ཙན་དན་བཀོད་པའི་རྒྱལ་ཁབ་ན། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་འགོ་བཙུགས་ཙམ་ཞུ་གེ། དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་ཚུ་ག་དེ་སྦེ་ཡོདཔ་ཨིན་ན་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་ཅིག་རྒྱང་བསྒྲགས་ཞུ་ཞིནམ་ལས་སོ་ནམ་རིག་འཕེལ་གྱི་ལས་རིམ་ཚུ་ཡང་ཏེ་ད་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། གསར་སྤང་ལུ་སྐྱེས་ལོ་47ལང་མི་གི་དེའུ་རཱཇ་ཁར་ཀི་གིས་ལོ་ན་མ་རན་པའི་ཁར་ལུ་ཏེ་ནང་མི་ཉེ་ཚན་ཅིག་ཨིན་མི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་18བཀལ་ནུག། གནད་དོན་འདི་གི་ཐད་ཁར་ལུ་འཁྲུན་ཆོད་འདི་ཡང་དགེ་ལེགས་ཕུག་དྲུང་ཁག་ཁྲིམས་ཁང་གིས་ཁ་ཙ་བཏོན་ནུག། ཏེ་བྱ་ངན་འདི་གི་སྐོར་ལས་ཧེ་མ་གི་ཟླཝ་ནང་ལུ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། དགེ་ལེགས་ཕུག་གི་ཁྲོམ་ཁ་ལུ་ད་ཚ་དྲོ་པ་ཆུ་ཚོད་10དེ་ཅིག་ཁར་ལུ་ཁྱིམ་ཐོག་གཅིག་འབད་མི་གི་གནས་སྐབས་ཀྱི་ཁྱིམ་ཅིག་མེ་གིས་འཚིག་སོ་ནུག། ཏེ་ཁྱིམ་དེ་ནང་ལུ་སོ་ནམ་གྱི་འཕྲུལ་ཆས་ཀྱི་མཛོད་ཁང་དང་བཟའ་ཆས་ཚོང་ཁང་དེ་ལས་ཟ་ཁང་ཅིག་ཡོདཔ་ད་མེ་རྐྱེན་དེ་གིས་རྒྱུ་ཅ་ལ་མང་ཤོས་ཅིག་ར་འཚིག་སྟེ་སྦེ་ཡོདཔ་ཨིན་པས། ཨིན་རུང་མེ་རྐྱེན་དེ་ལས་བརྟེན་ཏེ་སྦེ་མིའི་ཚེ་སྲོག་ལུ་བར་ཆད་རྐྱབ་སྟེ་ཡོད་པའི་གི་སྙན་ཞུ་ཚུ་མིན་འདུག། ཏེ་མེ་གསོད་སྡེ་ཚན་གྱིས་ཏེ་མེ་དེ་ཡང་ཉིནམ་ཆུ་ཚོད་12དེ་ཅིག་ཁར་ལུ་བསད་ཚུགས་ཏེ་སྦེ་ཡོདཔ་ད་མེ་རྐྱེན་དེ་ག་ཅི་ལས་བརྟེན་ཏེ་སྦེ་བྱུང་བྱུངམ་ཨིན་ན་ཤེས་མ་ཚུགས་པས། གནད་དོན་དེ་ཡང་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་ཡོདཔ་ཨིན་པས། ཏེ་ད་རེས་ཀྱི་མེ་རྐྱེན་དེ་གསར་སྤང་རྫོང་ཁག་ནང་ལུ་དུས་ཅི་འགོ་དང་པ་ཨིན་པས། རྒྱ་ནག་གི་ཁྲོམ་སོགས་སྦོམ་ལེ་ཤ་ཅིག་གི་ནང་ལུ་ར་ནད་གཞི་ཀོ་བིཌ་19ཚོད་འཛིན་འབད་ནི་གི་ལམ་ལུགས་འདི་ཚུ་ཏེ་ད་རུང་ར་ཧིང་གིས་དམ་དམ་སྦེ་ར་བཟོ་ནི་འགོ་བཙུགས་ཏེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་རྒྱ་ནག་གི་ཟི་རོ་ཀོ་བིཌ་གི་སྲིད་བྱུས་དེ་དམ་དམ་སྦེ་ར་ལག་ལེན་འཐབ་དོ་ཡོདཔ་ལས་བརྟེན་ཏེ་སྦེ་ཚོང་ལཱ་ཚུ་ཡང་སྒོ་བསྡམས་ཏེ་སྦེ་བཞག་དགོཔ་ཡོདཔ་མ་ཚད་མི་ས་ཡ་ལས་བཅད་དེ་གིས་སྦེ་ཁྱིམ་ནང་ར་སྡོད་དགོ་པའི་སླབ་ནུག་ཟེར་ཨིན་པས། པེ་ཅིང་གི་མཐའ་འཁོར་ལུ་ཡོད་མི་ཧེ་པེ་མངའ་སྡེ་ནང་ལུ་མི་ས་ཡ་བཞི་མ་ལངམ་ཅིག་བདུན་ཕྲག་མ་རྫོགསཔ་ཚུན་ཚོད་ཁྱིམ་ནང་སྡོད་དགོ་པའི་སླབ་སྟེ་འདུག། དེ་བཟུམ་སྦེ་ཊི་ཡན་ཅིན་གྱི་ཁྲོམ་སོགས་ནང་ཡང་མི་51ལུ་ནད་གཞི་དེ་ཡོད་པའི་མཐོང་བའི་ཤུལ་མ་མི་ས་ཡ་13ལྷགཔ་ཅིག་དྲོ་པ་ཆུ་ཚོད་6ལས་འགོ་བཙུགས་ཏེ་བརྟག་དཔྱད་འབད་དགོ་ནི་ཨིན་མས། དེ་ལས་མི་རློབས་ས་ཡ་ཕྱེད་དང་གསུམ་ཡོད་མི་ལུང་ཧྭ་ལུ་སྤྲོ་སྟོན་ལྟེ་བ་དང་བུང་ཚོང་དང་ཚོང་འབྲེལ་ལེ་ཤ་ཅིག་ར་སྒོ་བསྡམས་ཡོདཔ་མ་ཚད་དུས་སྟོན་སྦོམ་ཚུ་འགོ་འདྲེན་འཐབ་ནི་དེ་ཡང་གནས་སྐབས་ཅིག་བཀག་ཆ་འབད་དེ་འདུག། ཏེ་མི་ཚུ་ཁྲོམ་འདི་ནང་འཛུལ་ནི་གི་དོན་ལས་དུས་ཡུན་ཆུ་ཚོད་24གི་ནང་འཁོད་ནད་ཡམས་མེད་པའི་ལག་ཁྱེར་ཚུ་སྟོན་དགོ་ནི་ཨིནམ་མ་ཚད་ཟ་ཁང་ཚུ་ནང་ཡང་མི་ཚུ་ཨ་རྟག་གི་ཤོང་ཚད་ལས་བརྒྱ་ཆ་50ལས་བརྒལ་ཏེ་བཙུགས་མ་ཆོགཔ་ཨིན་མས། ཚོད་འཛིན་གྱི་ལམ་ལུགས་གསརཔ་ཚུ་ཡང་གཟའ་ཉིམ་ལས་ཡངས་ཆག་བཏང་ཚུགས་པའི་རེ་བ་འདུག། ཏེ་རྒྱ་ནག་ལུ་འགྲོ་འགྲུལ་བཀག་དམ་དང་མི་མང་བརྟག་དཔྱད་ཚུ་ལས་བརྟེན་ཚོང་ལཱ་དང་དཔལ་འབྱོར་ལུ་ཐོ་ཕོག་སྟེ་ར་ཡོད་རུང་རྒྱལ་ཁབ་དེ་གིས་ནད་ཡམས་མེདཔ་སྦེ་བཞག་ནི་གི་སྲིད་བྱུས་དེ་ལག་ལེན་འཐབ་སྟེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་གིས་སྦེ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ར་དེ་བཞིན་མི་ས་གནས་དེ་ཚུ་ནང་ལས་ཕར་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་4གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་རབ་གནས་འབད་ནི་དང་རྟེན་འབྲེལ་བརྩི་ནི་དགེ་སློང་ནང་འཛུལ་ནི་དང་ཆོས་འཆད་ཉན་འབད་ནི་རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ལེགས་པའི་བསྟུན་གྲོས་འབད་ནི་དེ་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་7པའི་གི་ཚེས་5གཟའ་པ་སངས་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་རིག་གནས་རྩིས་ལྷབ་ནི་དེ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་གཙོ་དོན་འདི་དང་དེ་ལས་གནམ་བཟང་ངན་གྱི་སྐོར་ལས་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་མ་ལུ་སོ་ནམ་རིག་འཕེལ་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡུ་སི་པང་གི་གློག་ཐག་KV11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་3གཟའ་ཉིམ་གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཡུ་སི་པང་དང་ཧུན་མཚོ་རྡོ་ཅོ་ལ་བཀྲ་ཤིས་སྒང་དགོན་པ་ལོངས་སྤྱོད་རྩེ་ལྕང་དགའ་ཕུག་དེ་ལས་བླམ་དཔལ་རི་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛོལ་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་སྣུམ་འཁོར་གྱི་གསོག་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50དེ་ཅིག་གིས་རྒྱལ་བློན་འབངས་གསུམ་ག་ར་ཞི་བདེ་འབྱུང་ཐབས་ལུ་རང་ཟླ་7པའི་ཚེས་8ལས་13སྤྱི་ཟླ་9པའི་སྤྱི་ཚེས་4ལས་8ཚུན་མ་ཎི་དུང་སྒྲུབ་གནང་ནི་དང་ཚེས་14དང་15སྤྱི་ཚེས་9དང་10ལུ་ལོ་ལྟར་གྱི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དབུ་འཛིན་གྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་177175གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཞབས་ཏོག་ལྷན་ཁག་ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGBགི་ཐོག་ལས་རེ་ཕེ་ལས་གླང་ཐེ་བརྒྱུད་དེ་ཀོ་ཤ་ལ་ཚུན་གྱི་གཞུང་ལམ་ལེགས་བཅོས་དང་ཀྲོང་གསར་ལས་རེ་ཕེ་དེ་ལས་ནང་སྒར་ལས་ལྕམ་མཁར་བརྒྱུད་དེ་ཨུ་ར་ཚུན་གྱི་གཞུང་ལམ་ལེགས་བཅོས་འབད་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13གི་ཉིནམ་ཆུ་ཚོད་12དང་སྐར་མ་30དང་ཆུ་ཚོད་1དང་སྐར་མ་5གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་བདུན་པའི་གི་ཚེས་5ལས་7སྤྱི་ཟླ་9པའི་གི་སྤྱི་ཚེས་1ལས་3ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་བདུན་པའི་གི་ཚེས་8ལས་15སྤྱི་ཟླ་9པའི་གི་སྤྱི་ཚེས་4ལས་10ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མེའོ་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50ལྷག་ཙམ་གྱི་སྒྲོལ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་ཚུད་ཚད་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་9པའི་གི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་འབུམ་གཉིས་རེ་ཡོད་ཟེར་ཨིན་མས། ཞུ་ཡིག་བྲིས་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་བྲིས་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་དགུ་པའི་གི་སྤྱི་ཚེས་5ལས་ཅ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ཏེ་རེས་གཟའ་སྤེན་པ་ཨ་རྟག་བཟུམ་སྦེ་ཏེ་ང་བཅས་ར་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་ལས་རིམ་ཕུལ་མི་ཚུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་ཏེ་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་ད་རེས་ཀྱི་དོན་ཚན་འདི་འབད་བ་ཅིན་ང་བཅས་ར་སྒོ་ནོར་ལས་ཁུངས་ཀྱི་འོག་ལུ་ཏེ་ད་རྒྱལ་ཡོངས་སྒོ་ནོར་སྨན་ཁང་གི་ཁ་ཐུག་ལས་སྦེ་ཏེ་ད་རེས་ནངས་པ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་དེ་སྦེ་བལྟ་འབད་བ་ཅིན་ཏེ་རྫོང་ཁག་ཁལ་གཅིག་ག་ཏེ་ལུ་འབད་རུང་ཡང་ཏེ་རོ་ཁྱི་དང་འབྲེལ་བའི་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཡོངས་སྒོ་ནོར་སྨན་ཁང་གི་ཁ་ཐུག་ལས་ད་འདི་གི་ཁོང་གི་འགོ་འཛིན་གྱི་ཐོག་ལས་སྦེ་ཏེ་ད་རེས་རོ་ཁྱི་གི་གཤག་བཅོས་དང་དེ་ལས་རོ་ཁྱི་གི་གྱངས་ཁ་འདི་ཚུ་མར་ཕབ་འབད་ནི་གི་དོན་ལུ་ཏེ་ཕྱག་ལཱ་འདི་ཚུ་རྩ་འགེངས་ཏེ་གནང་མི་ག་ར་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལས་རིམ་འདི་གི་ཏེ་དམིགས་ཡུལ་ག་ཅི་ཨིན་ན། ད་རེས་ཏེ་ལས་རིམ་འདི་གནས་ཚད་ག་ཏེ་གུ་ལྷོད་དེ་ཡོད་ག། ཏེ་ད་ལས་ཕར་གྱི་ཏེ་འཆར་གཞི་ཅིག་ག་དེ་སྦེ་ཡོད་ག། ད་འདི་ལས་རིམ་འདི་དེ་སྦེ་གཞི་བཙུགས་གནང་དགོ་པའི་གི་ཏེ་དམིགས་ཡུལ་ག་ཅི་ཨིན་ན། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་བརྙན་ཐུང་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རེས་ང་བཅས་དང་གཅིག་ཁར་ལུ་ཏེ་ང་བཅས་ར་ཐིམ་ཕུག་རྒྱལ་ཡོངས་སྒོ་ནོར་སྨན་ཁང་ནང་ལས་ཏེ་ད་དྲུང་འཚོ་ཟེར་རུང་འདྲ་ད་ཌོག་ཊར་ཏེ་ཀུན་ལེགས་རྡོ་རྗེ་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ད་ད་རེས་ད་ཌོག་ཊར་ཁྱོད་རའི་ཁ་ཐུག་ལས་ད་ད་ལྟོ་ང་གིས་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ད་ང་བཅས་ནཱ་བལྟ་སྟེ་འབད་བ་ཅིན་ད་འདི་ད་ང་བཅས་རོ་ཁྱི་དང་འབྲེལ་བའི་གི་ལས་རིམ་འདི་ཚུ་ཏེ་ཧེ་མ་ལས་ར་གདོང་ལེན་ཅན་ཅིག་དང་འདི་ཏེ་ལས་རིམ་འདི་ལོ་ལྟར་བཞིན་དུ་ཏེ་རྒྱལ་ཡོངས་ཀྱི་ལས་རིམ་བཟུམ་ཅིག་སྦེ་ཏེ་དེ་སྦེ་འཆར་གཞི་བརྩམས་ལཱ་འདི་ཚུ་འབདཝ་ད་འབདཝ་བཞིན་དུ་ར་འདུག། ཏེ་ད་རེས་དམིགས་བསལ་གྱིས་ད་འདི་ཚུ་ཏེ་ལས་རིམ་འདི་ཚུ་དེ་སྦེ་འཆར་གཞི་བརྩམས་ཏེ་གིས་སྦེ་དེ་སྦེ་གནང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལུས་ཚང་གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་ང་བཅས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། གཉིས་པ་ཟེརཝ་ད་ང་བཅས་རའི་སོ་ནམ་ལྷན་ཁག་གིས་ཏེ་མ་པ་ད་རེས་ཀྱི་སོ་ནམ་རིག་འཕེལ་གྱི་ལས་རིམ་སྦེ་ཨིན་ནང་ལས་ང་བཅས་རོ་ཁྱི་གི་སྐོར་ལས་ཀྱི་ལུ་གོ་སྐབས་གནང་མི་འདི་ལུ་སོ་ནམ་ལྷན་ཁག་ལུ་ཡང་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ཐད་ཀར་ལུ་སློབ་དཔོན་ཚང་གི་དྲི་བ་འདི་ལུ་ལན་ཅིག་ཞུ་བ་ཅིན་ཏེ་ང་བཅས་རོ་ཁྱི་གི་གཤག་བཅོས་འབད་ནི་འདི་ལུ་དང་ཕུ་ལས་འབད་དེ་ནུག་ལགས། ལགས། ད་ང་བཅས་འབད་བ་ཅིན་ང་བཅས་རའི་གི་འཆར་གཞི་གི་ལས་རིམ་ཚུ་འགོ་བཙུགས་པ་ལས་ཏེ་ང་བཅས་རའི་སྒོ་ནོར་ལས་ཁུངས་འདི་འགོ་བཙུགས་ཏེ་ཆུང་ཀུ་རེ་འབད་དེ་ར་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལས་ཐབས་ཤེས་མ་འདྲཝ་མ་འདྲཝ་འབད་ནུག་ལགས། དང་པ་ཅིག་ལུ་ང་བཅས་ཀྱིས་ཀྲོབ་ཏ་རྐྱབ་སྟེ་བསད་ནི་གི་ལགས། ནད་པ་རྩ་མེད་བཏང་ནི་གི་ལགས། རྩ་མེད་བཏང་ནི། གཉིས་པ་ཟེརཝ་ད་དུག་བྱིན་ཏེ་འབད་ནུག། གསུམ་པ་ཟེརཝ་ད་ཏེ་གཤག་བཅོས། ད་ང་བཅས་འབད་བ་ཅིན་ང་བཅས་རའི་གི་འཛམ་གླིང་ནང་World Rabies Day ཟེར་བརྩི་ནི་ཡོད་ལགས། ལགས། ཨ་ནི་དབྱིན་ཟླ་དགུ་པའི་གི་དབྱིན་ཚེས་28ལུ་ལགས། ལགས། ཨ་ནི་ར་འདི་ཏེ་ང་བཅས་ནཱ་ལུ་ འབྲུག་རྒྱལ་ཁབ་ལས་ཏེ་ང་བཅས་རའི་གཤག་བཅོས་རེ་བིས་ཀོན་ཊོལ་པོ་རོ་གརམ་ཟེར་བདུན་ཕྲག་རེ་འབད་ནི་འདུག་ལགས་རྫོང་ཁག་ནང་། ལགས། ཏེ་ཨིན་རུང་ཨ་ནི་འབདཝ་ད་ལུ་ནི་ལུ་སྟབས་མ་བདེ་ཁག་ཁ་གནམ་མེད་ས་མེད་སྦོམ་སྦེ་བྱུང་ནུག་ལགས། དང་པ་ཅིག་ལུ་ང་བཅས་རའི་གི་རྒྱལ་ཁབ་འདི་མཆོད་རྟེན་གྱི་རྒྱལ་ཁབ་སྦེ་ཏེ་སྲོག་བཅདཔ་ད་ཨ་ཙི་ཅིག་ང་བཅས་ཆོས་དང་མ་འཁྲིལ་ལགས། གཉིས་པ་སོངམ་ད་ང་བཅས་ཀྱི་ལས་རིམ་གཤག་བཅོས་འབད་རུང་གཤག་བཅོས་འདི་དུས་ཡུན་བརྟན་སྦེ་འབད་མ་ཚུགས་ནུག་པ་ལགས། དུས་ཡུན་ཐུང་ཀུ་ཅིག་འབད་བཞག། ནི་ནང་རོ་ཁྱི་པུ་ར་ཆ་མཉམ་ར་འབད་མ་ཚུགས། ཏེ་ང་བཅས་འབད་བ་ཅིན་བརྒྱ་ཆ་ལས་བརྒྱ་ཆ་20་30་དེ་ཅིག་བ་ལྷགཔ་མ་འབད། གཞན་ཚུ་ལྷག་འགྱོ་ལུས་འབདཝ་ད་ཏེ་གྱངས་ཁ་འདི་རང་བཞིན་གྱིས་ར་ཡར་འཛེགས་ག་སོང་ནུག། ཏེ་སྤྱིའི་གནས་སྐབས་འདི་ཏེ་ང་བཅས་ཀྱིས་ཨ་ནི་རོ་ཁྱི་ཞ་སི་ཟུ་ཨ་ནཱ་བཙུགས་ནུག་ལགས། ལགས། 2008་ལུ་ལགས། ལགས། ཏེ་ནི་ནང་ལས་སྟབས་མ་བདེ་ཁག་ཁ་ང་བཅས་རོ་ཁྱི་གི་ད་ཨིང་སྐད་ནང་འབད་བ་ཅིན་ཝེལ་ཕེར་མས་ལགས། ཕན་བདེ། ཁོང་གིས་ཁོང་པུ་ར་གཅིག་ཁར་བཙུགས་པ་ལས་ཏེ་ཁྱི་ཀོ་ཡོད་མི་བང་ཡོད་མི་ཚུ་གིས་ཏེ་བང་མེད་མི་ཚུ་སོ་བཏབ། ལ་ལུ་བསད་བསད། ལགས། ཏེ་ལྟོ་བྱིན་རུང་བང་མེད་མི་ཚུ་ལྟོ་མ་ཐོབ། ཨ་ནི་འབད་ནི་འདི་གིས་ཏེ་ཨ་ནི་སྦེ་ས་གོ་ཅིག་ནང་བཙུགས་རུང་ཏེ་ནི་གིས་ཕན་ཐབས་ཅིག་མ་བྱུང་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ཀྱི་ཨ་ནི་ལས་རིམ་འདི་གཤག་བཅོས་ཀྱི་ལས་རིམ་འདི་ད་2009་ལས་འགོ་བཙུགས་ནུག་ལགས། ལེགས་ཤོམ་སྦེ་ང་བཅས་ར་འབད་བ་ཅིན་ད་པྲོ་ཇེཀཊ་ཅིག་ར་འོང་སྦེ། ཨིན་རུང་ཏེ་ནི་ཊིམ་གཅིག་གིས་རྫོང་ཁག་20་ནང་ཁྱབ་དགོ་པས། འབདཝ་ལས་ཏེ་རྫོང་ཁག་རེ་རེ་ནང་ཟླཝ་རེ་འབད་མི་ཚུགས་པས་ལགས། ལ་ལུ་ནང་ཧབ་ཏ་གཉིས་འབད། ལ་ལུ་ནང་ཧབ་ཏ་གསུམ་འབད། ཨ་ནི་འབདཝ་ལས་ཏེ་རྐྱབ་རྐྱབ་པ་མ་རྐྱབ་སྨོ། ཏེ་ཁོང་ལོག་སྟེ་ནི་རྫོང་ཁག་ནང་ལྷོདཔ་ལས་ཏེ་མ་རྐྱབ་མི་ཚུ་གིས་ཕྱི་གུ་ཚར། ཕྱི་གུ་གིས་ཕྱི་གུ་ཚར་སྦེ་ཏེ་ཨ་ནི་སྦེ་ཐལ་སོང་ནུག་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་ལས་རིམ་འདི་འགོ་བཙུགས་དགོ་མི་དོན་དག་འདི་ར་ཏེ་ང་བཅས་ར་འབད་བ་ཅིན་རྒྱལ་ཡོངས་ང་བཅས་རའི་རྫོང་ཁག་20་འདི་སྟབས་གཅིག་ལུ་ལགས། ཐེངས་པོ་གཅིག་ལུ་འབད་ནི་གི་ལགས། སྦེ་བརྩམས་ཡི་ལགས། ལགས། ད་ནི་འབད་ནི་ང་བཅས་འཆར་གཞི་བརྩམས་ཨ་ནི་འབདཝ་ད་ལུ་རྫོང་ཁག་20་འདི་སྟབས་གཅིག་ལུ་ནད་པ་རྫོང་ཁག་རེ་རེ་ནང་ཧབ་ཏ་བདུན་ཕྲག་གཉིས་གཉིས་སྦེ་འབད་ནི་སྦེ་ལགས། ཨ་ནི་ཅིག་ད་ང་བཅས་ཀྱིས་རྫོགས་སོཔ་སྦེ་འབད་ནི་འབདཝ་ད་ཏེ་ནི་ག་ནད་ཡམས་ཀོ་བིཌ་ཀྱིས་སྦེ་ཨ་ཙི་སྟབས་མ་བདེཝ་ཡར་སོ་ཡི། ནི་སྟབས་མ་བདེཝ་འགྱོ་དགོ་མི་ནི་ཏེ་ཀོ་བིཌ་འདི་ཐོན་འགོ་ལས་ལོག་ཌའུན་འགྱོ། ང་བཅས་སྦྱོང་བརྡར་དང་བདེ་སྲུངཔ་ཨ་ནི་བརྩམ་དགོ་མི་འདི་ར་ཏེ་ང་བཅས་ལུ་མི་སྟོབས་མེད་ནི་འདི་གིས། ལགས། ཏེ་ལགས། བདེ་སྲུང་ལས་ཁུངས་མཉམ་འབྲེལ་འབད་དགོ་མི་རྩ་བ་འདི་ར་ཨ་ནི་ཨིན་ལགས། ལགས། མི་སྟོབས་འདི་ཁོང་ལས་བརྟེན། ང་བཅས་ལས་ཏེ་ང་བཅས་རའི་ཊེཀ་ནི་ཀལ་ཁྱད་ཆོས་འདི་ལགས། བརྟེན། ཨ་ནི་སྦེ་འགོ་བཙུགསཔ་ད་ལུ་ཏེ་ང་བཅས་ཀྱི་སྦྱོང་བརྡར་འདི་མཐར་འཁྱོལ་ཅིག་སྦེ་འབད་མ་ཚུགས་ལགས། ཨ་ནི་འབད་ནི་འདི་ཏེ་ང་བཅས་ཀྱིས་ཚར་གཉིས་སྦེ་འབད་དགོཔ་ཕེསི་སྦེ་ད་ང་བཅས་འབད་བ་ཅིན་ཕེསི་ཝན་ཕེསི་ཊུ་ཟེར་རིམ་པ་གཉིས་སྦེ། རིམ་པ་གཉིས་སྦེ་འབད་དགོཔ་ཐལ་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ཏེ་གྱངས་ཁ་གིས་ལང་མ་ཚུགས་ལགས། ང་བཅས་རའི་སྒོ་ནོར་གྱི་ཧོངས་ཏོ་ལས་འབད་རུང་བདེ་སྲུང་གི་ཧོངས་ཏོ་ལས་འབད་རུང་ཏེ་བདེ་སྲུངཔ་གྱངས་ཁ་ལང་མ་ཚུགས་པར་ཏེ་ང་བཅས་ཧེ་མ་ར་གི་རིན་རྫོང་ཁག་ཟེར་ལགས། ནི་ག་ཀོ་བིཌ་ནང་ཏེ་ནད་ཡམས་གནམ་མེད་ས་མེད་མི་སྲིད་ན་རྫོང་ཁག་11་འབད་མི་ཅིག་སྟབས་གཅིག་ལུ་འབད། ལགས། ནི་ཚར་གཅིག་བདུན་ཕྲག་གཉིས་ཀྱི་རྒྱབ་ལས་ཏེ་མར་རེཌ་རྫོང་ཁག་ནད་ཡམས་སྦོམ་ཐོན་ས་ནང་འབད་འབད་ཏེ་ཨ་ནི་སྦེ་འགྱོ་དོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ག་ཅི་སྨོ་ཟེར་བ་ཅིན་སྟབས་གཉིས་སྦེ་འབད་ནི་འདི་གིས་ཏེ་ང་བཅས་ལུ་སྟབས་བདེ་ཏོག་ཏོ་བྱུང་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་བདེ་སྲུངཔ་གི་གྱངས་ཁ་ལས་འབད་རུང་འཇམ་ཏོང་ཏོ་སྦེ་ཐོབ་ཚུགསཔ་ཅིག་འབད། ང་བཅས་རའི་སྒོ་ནོར་གྱི་མི་སྟོབས་ཀྱི་ཧོངས་ཏོ་ལས་འབད་རུང་འཇམ་ཏོང་ཏོ། ག་སྨོ་ཟེར་བ་ཅིན་རྫོང་ཁག་གཅིག་གཅིག་ནང་ཆ་རོགས་འབད་ཚུགས་པས་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཨ་ནི་སྐབས་ལུ་ཏེ་ང་བཅས་ཀྱིས་གཤག་བཅོས་ཅིག་སྟོང་ཕྲག་སྦེ་ནེམ་རྫོང་ཁག་20་གི་པུ་ར་སྦེ་བརྩི་བ་ཅིན་ཏེ་སྟོང་ཕྲག་34་དེ་ཅིག་འབད་དོ་ནུག་ལགས། ལགས། བདུན་ཕྲག་གཉིས་ཀྱི་ནང་འཁོད་ལགས། ལགས། རྫོང་ཁག་20་ནང་། ཏེ་ད་ལྟོ་ང་མདོར་བསྡུས་སྦེ་ཞུ་བ་ཅིན་ཧང་ད་ལྟོ་སོ་སོ་ང་བཅས་ཀྱིས་ནེ་ཤ་ནཱལ་ཀེམ་པེན་འདི་འབད་ཚརཝ་ཅིག་ཏེ་ང་བཅས་འབད་བ་ཅིན་ལྷག་འགྱོ་ཨ་ཙི་ལུསཔ་མས་པ་ལགས། ག་ཟེར་བདུན་ཕྲག་གཉིས་ཀྱི་ནང་འཁོད་ང་བཅས་ཀྱིས་འབད་ཚརཝ་སྦེ་འབད་ཞིན་ན་ཏེ་བཟུང་མ་ཚུགས་མི་ཚུ་ཏེ་ད་རུང་ང་བཅས་ཀྱིས་བསྟུན་ལས་འཆར་གཞི་བཟོ་ཡི་ལགས། མོ་པིང་ཟེར། ད་ལྷག་འགྱོ་ལུས་མི་ཚུ་ང་བཅས་ཀྱིས་ཏེ་ནི་ཚུ་ནི་འབདཝ་ལས་ཏེ་ང་བཅས་ཀྱིས་བཟུང་ནི་གི་ཐབས་ཤེས་གནས་སྐབས་སྦེ་སོ་སོ་སྦེ་བཏོན་དགོ་པས་ལགས། ག་སྨོ་ཟེར་བ་ཅིན་ཨ་ནི་ཚུ་མི་མཐོངམ་ཅིག་འགྱོ་འགྱོ་མི་མས་པ་ལགས། ཨ་ནི་འབདཝ་ལས་ཏེ་ང་བཅས་ཁབ་འདི་ཀྲོབ་མདའ་གུ་བཙུགས་ཏེ་ཌཱཊ་གཱན་ཟེར་སླབ་ཨིན་ལགས། ཨ་ནི་གུ་ལག་ལེན་འཐབ་དགོ་པས་ཐལ་སོ་ཡི་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་མ་གཞི་འཆར་གཞི་ནང་རུང་ང་བཅས་ཀྱིས་རྫོང་ཁག་20་འདི་སྟབས་གཅིག་ལུ་འབད་ནི་སྦེ་འབད་ཡི་ལགས། འབདཝ་ད་ལུ་ཏེ་ང་བཅས་ཀྲོབ་མདའ་གིས་ལང་མ་ཚུགས་པས་ལགས། ཏེ་ཨ་ནི་ད་རུང་ང་བཅས་ཀྱིས་རིམ་པ་ཚར་གཉིས་སྦེ་ལགས། རྫོང་ཁག་10ནང་ཚར་གཅིག་འབད། ཏེ་ག་ཅི་སྨོ་ཟེར་བ་ཅིན་རྫོང་ང་བཅས་ནཱ་ལུ་དཀྲོག་མདའ་རོགས་དཀྲོག་མདའ་ང་བཅས་ནཱ་མེད་ལགས། ང་བཅས་ནཱ་གྱངས་ཁ་ཆོདཔ་ཅིག་ཡོད་ལགས། མེད་དེ་རོགས་ནགས་ཚལ་ལས་ཁུངས་ལས་ལེན་དགོ་པས། ཏེ་ཁོང་ལས་འབདཝ་ལས་དཀྲོག་མདའ་ཁལ་གཅིག་དགུ་བ་ལྷགཔ་མིན་ནུག་ལགས། ལགས། ཏེ་ཨ་ནི་འདི་ལག་ལེན་འཐབ་ཅི་ཟེར་ཞུ་ནི་ལགས། ད་ནི་འདི་ནང་ཏེ་ད་རུང་ནི་བདུན་ཕྲག་ང་བཅས་ཀྱིས་བདུན་ཕྲག་གཉིས་འབད་ཡི་ལགས། བདུན་ཕྲག་གཉིས་གཉིས་གཉིས་སྦེ་རྫོང་ཁག་རེ་ནང་། ཨ་ནི་འབད་ཞིནམ་ལས་ད་རུང་ལྷག་འཕྲོ་ཨ་ཙི་རེ་ལུས་ཡི་ལགས། ད་ཨ་ནི་ལུས་མི་ནི་ཏེ་ད་ལྟོ་འབདཝ་ར་ཡོད་ཟེར་ཞུ་ནི་ལགས། ད་ལྟོ་འབདཝ་ད་ལུ་ཏེ་རྫོང་ཁག་གཅིག་གཉིས་ཅིག་རེ་རྫོགས་སོ་ཡི་ལགས། ད་དཔེ་སྦེ་ཞུ་བ་ཅིན་ཧཱ་རྫོགས་སོ་ཡི། སྤ་རོ་ལུ་ད་ལྟོ་ཨ་ཙི་ཅིག་རྫོགས་མ་སོང་བར་འབད་དེ་ར་ཡོད། ཐིམ་ཕུག་ལས་འབད་དེ་ར་ཡོད། སྤུ་ན་ཁ་དང་ཅིག་ཚར་གཅིག་རྫོགས་སོ་ཡི་ལགས། རྫོགས་རུང་ཁོང་ནཱ་ད་རུང་ཡོདཔ་ཅིག་ཁལ་གཅིག་དེ་ཅིག་ལུས་པའི་ལོ་རྒྱུས་སླབ་སྟེ་ད་རུང་ང་བཅས་ཡང་བསྐྱར་ར་འགོ་བཙུགས་ནི། ཏེ་མགར་ས་ཡང་རྫོགས་སོ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཕར་ང་བཅས་རའི་ཤར་ཕྱོགས་ལུ་འབད་བ་ཅིན་ཏེ་བཀྲ་ཤིས་སྒང་འབད་དགོ་ར་ཡོད་ཟེར། བཀྲ་ཤིས་གཡང་རྩེ་རེ་རེ་གཉིས་འབད། ཏེ་ལྷུན་རྩེ་འབད་དགོ་ཡོད་ཟེར་ཞུ་ནི། ཏེ་ང་བཅས་རའི་ནཱ་ད་ང་བཅས་འབད་བ་ཅིན་ཨིསཊ་སེན་ཊྲལ་ཟེར་སླབ་སྨོ་ལགས། རི་ཇན་སྦེ་བཙུགས་ད་ད་བུམ་ཐང་ར་ཀྲོང་གསར་མས། ཨ་ནི་གུ་འབད་དགོ་ཡོད་ཟེར་ཞུ་ནི་ལགས། ཏེ་ནཱ་ང་བཅས་དབང་འདུས་ར་རྩི་རང་གི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་ད་ག་སྨོ་ཟེར་བ་ཅིན་ར་ཁྱི་གྱངས་ཁ་ཉུང་སུ་ཅིག་ཨིན་ལགས། ཏེ་བཟུང་མི་འདི་ང་བཅས་དཀྲོག་མདའ་གིས་བཟུང་དགོ་ནི་འབད་ནི་འདི་གིས་ང་བཅས་ཀྱི་སྡེ་ཚན་གྱི་གྱངས་ཁ་འདི་ཉུང་སུ་ཅིག་ཨིན་ལགས། མི་སྡེ་ཚན་སྦེ་ཊིམ་རེ་རེ་ནང་ཏེ་སྡེ་ཚན་དྲུག་དྲུག་བ་ལྷགཔ་མེད་ཟེར་ཞུ་ནི་ལགས། ཏེ་ཨ་ནི་ད་ལྟོ་འབད་དགོ་ར་ཡོད། ད་ད་ལྟོ་སོ་སོ་ཧ་ཁ་ཙ་སོ་སོ་ང་བཅས་ཀྱིས་ཡོངས་བསྡོམས་ག་དེ་ཅིག་འབད་དོ་ནུག་ཟེར་བ་ཅིན་འགོ་བཙུགས་ཏེ་ལགས། ཨ་ནི་དབྱིན་ཟླ་གསུམ་པའི་ནང་ལས་འགོ་བཙུགས་ཡི་ལགས། ཨ་ནཱ་ལས་འགོ་བཙུགས་ཏེ་ད་ལྟོ་སོ་སོ་ 52,052 ར་ཏེ་401དེ་ཅིག་འབད་ནུག་ཟེར་ཞུ་ནི་ལགས། ད་ལྟོ་སོ་སོ། ད་ཨ་ནཱ་ལས་ང་བཅས་ཀྱིས་དབྱེ་བ་སྦེ་ཕྱེ་བ་ཅིན་ཏེ་ཇོ་བདག་ཡོད་མི་ར་ཇོ་བདག་མེད་མི་སྦེ་ཕྱེ་བ་ཅིན་ཇོ་བདག་མེད་མི་ནི་48,000ལྷགཔ་ཅིག་འབད་ད་ནུག་ཏེ་ཇོ་བདག་ཡོད་མི་ནི་ར་ཏེ་4000ལྷགཔ་ཅིག་ར་མས། ད་ནི་མ་ཚད་ནི་ནང་དོན་ཉིད་ལས་ང་བཅས་ར་གི་རང་དབང་ཡོད་མི་སྦྱིན་བདག་ཡོད་མི་ད་གཅེས་པའི་རོ་ཁྱི་ཟེར་སླབ་མས་ལགས། ཨ་ནི་པེཊ་ཌོག་ཟེར། ཨ་ནི་ཚུ་ཏེ་ང་བཅས་ཀྱི་ད་ཐབས་ལམ་རོ་ཁྱི་གྱངས་ཁ་འདི་མར་བཀག་ནི་གི་ཐབས་ལམ་འདི་ངོ་མ་འདི་ར་ཏེ་ཁོང་གིས་རོ་ཁྱི་ཚུ་ཨིན་ཅི་མིན་ཅི་ཐོ་བཀོད་འབད་དགོ་པས་ལགས། ཐོ་བཀོད་ཅིག་འབད་དགོ། ཏེ་ངོ་རྟགས་ཅིག་བཀལ་དགོ་ལགས། ད་ངོ་རྟགས་འདི་ང་བཅས་ཨིང་སྐད་ནང་འབད་བ་ཅིན་མའི་ཀོརོ་ཅིབ་ཟེར། ཏེ་ང་བཅས་ཀྱི་ནམ་བར་ཅིག་ཡོད་ལགས། ད་ནམ་བར་ཌི་ཇིཊ་སྦེ་འབད་བ་ཅིན་15སྦེ་ཐོན་འོང་ལགས། ཨ་ནི་ཅིག་ཨིན་ཅི་མིན་ཅི་བཙུགས་དགོ་པས་ལགས། ཨ་ནི་འདི་ད་ལྟོ་སོ་སོ་ང་བཅས་འབྲུག་རྒྱལ་ཁབ་ལུ་ག་དེ་ཅིག་བཙུགས་ད་ནུག་ཟེར་བ་ཅིན་ཏེ་8,000ལྷགཔ་ཅིག་བཙུགས་ནུག་ཟེར་ཞུ་ནི་ལགས། ཌོག་ཊར་ལགས་ཨ་ནི་ཞུ་ད་གེ་ལགས། ད་མ་པ་ད་ནཱ་གིས་རྒྱས་ཤིང་རྒྱསཔ་སྦེ་ར་གསུངས་གནང་སྟེ་ཨིན་རུང་ད་ཨ་ནི་བཟུམ་གྱི་ལཱ་འབདཝ་ད་ད་རེས་ང་བཅས་བདེ་སྲུང་ཁ་ཐུག་ལས་གཞུང་གི་ཁ་ཐུག་ལས་མཉམ་རུབ་ཀྱི་ཐོག་ལས་འབདཝ་ད་ང་བཅས་མི་སྡེ་ནང་ལས་འདི་ནང་ལུ་ད་རྒྱབ་སྐྱོར་འབད་རུང་འདྲ་ངོས་ལེན་འདི་ཚུ་ཅིག་ག་དེ་སྦེ་ག་དེ་སྦེ་འདུག་ལགས། ད་འདི་ཚུ་ཅིག་ད་ཆ་རོགས་འབད་དགོཔ་འདི་ཚུ་ད་ད་རེས་ང་བཅས་ཧེ་མ་འདི་བཟུམ་གྱི་ལས་རིམ་ཙམ་འབད་འབདཝ་ད་ལུ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་གྱི་གཤག་བཅོས་འབདཝ་ད་རོ་ཁྱི་འདི་ཆད་ཡི་ལོ་ཟེར་ལ་ལུ་ཅིག་གིས་རོ་ཁྱི་ཏེ་ཕར་སྦ་བཞག་པས་ལོ་ཡིབ་བཞག་པས་ལོ་གསང་སྟེ་གིས་བཞག་པས་ལོ་ཟེར་ཨ་ནི་བཟུམ་འབད་བའི་གི་ལོ་རྒྱུས་འདི་ཚུ་ལེ་ཤ་གོ་ནི་ཡོད་ལགས་ང་བཅས། ཨ་ནི་འབདཝ་ད་རེས་ག་དེ་སྦེ་འདུག་ལགས་འདི་གི་གནས་སྟངས་ཅིག་ལགས་ད་རེས། ཨ་ནི་ང་བཅས་ཀྱིས་ནི་ཨ་ནི་བཟུམ་གྱི་ནི་དཀའ་ངལ་ཐོན་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ཀྱིས་སེལ་ཏེ་རུང་ད་ང་བཅས་ཀྱི་ལས་རིམ་ད་ནེ་ཤ་ནཱལ་ཀེམ་པེན་ཨིན་རུང་འདྲ་མོ་པིང་གི་འབད་རུང་འདྲ་ཀོམ་པིང་འབདཝ་ད་ང་བཅས་ཀྱིས་ཧེ་མ་ར་ང་བཅས་ར་འབྲེལ་བ་ཡོད་མི་ད་ཡིག་ཚང་ཨིན་རུང་ལས་སྡེ་ཨིན་རུང་ཨ་ནི་ཚུ་ནང་ཕུ་ང་བཅས་ཀྱིས་ཞལ་འཛོམས་རེ་འབད་དོ་ལགས། སི་ཊེཀ་ཧོལ་ཌར་མི་ཊིང་ཟེར། ད་རྫོང་ཁག་ནང་འབད་བ་ཅིན་ཏེ་རྫོང་ཁག་བདག་སྐྱོང་མས། ཏེ་རྒེད་འོག་བདག་སྐྱོང་མས། ཏེ་དེ་དང་འཁྲིལ་ཏེ་ང་བཅས་རའི་སྒོ་ནོར་སྨོ་ལགས། ཏེ་ཨ་ནཱ་ལུ་དཀའ་ངལ་འདི་སེལ་དགོ་པ་ཅིན་ང་བཅས་བདེ་སྲུང་རྐྱངམ་ཅིག་སྒོ་ནོར་ལས་ཁུངས་རྐྱངམ་ཅིག་རྫོང་ཁག་རྐྱངམ་ཅིག་གིས་འབད་མི་ཚུགས་པས་ལགས། ནི་འདི་ང་བཅས་ཨིན་ཅི་མིན་ཅི་མཉམ་འབྲེལ་སྦེ་ མི་སྡེ་གི་རྒྱབ་སྐྱོར། རྒྱབ་སྐྱོར་འདི་དགོ་ར་དགོ་ལགས། ད་རྒྱབ་སྐྱོར་དགོ་ཟེར་མི་ག་སྨོ་ཟེར་བ་ཅིན་ད་དཔེ་སྦེ་ཞུ་བ་ཅིན་གཡུས་ཚན་ཅིག་ནང་ཨ་ནཱ་ལུ་རོ་ཁྱི་ག་དེ་སྦེ་ཡོད་ག་གནས་སྟངས་འདི་པུ་ར་ཕར་སྡོད་མི་ཚུ་གིས་ར་མཁྱེན་མས་ལགས། ཏེ་ཁོང་གིས་ཨ་ནཱ་ལུ་ང་བཅས་ཀྱི་གཡུས་སྒོ་ནང་སྤྱང་ཐམ་སྡོད་མི་རོ་ཁྱི་ཨ་ནི་ཅིག་ཡོད་ཨ་ནི་ཟེར་ངོ་ཡང་ཤེས་ལགས་ཁོང་གིས། ཏེ་ཁོང་གིས་ང་བཅས་ལུ་ཨ་ནི་ཅིག་ཡོད་སྟོན་པ་ཅིན་ཏེ་ང་བཅས་བཟུང་མི་འདི་རུང་ལ་ལུ་རུང་ད་རྫོང་ཁག་སོ་སོ་རྒེད་འོག་སོ་སོ་ནང་ཕར་གནམ་མེད་ས་མེད་ཆ་རོགས་ཐོབ་ཅི་ལགས། ང་བཅས་ལུ་རུང་མི་སྡེ་ལས་ལགས། རོགས་ཁོང་གིས་བཟུང་སྟེ་ང་བཅས་ལུ་སྤྲོད། ང་བཅས་ཀྱིས་འབག་ཕར་ཤ་ཅིག་སྦེ་ལོག་སྟེ་ར་ཕར་བཏང་། ཏེ་ལ་ལུ་གིས་ད་ཁོང་གིས་མ་བཟུང་རུང་ཨ་ནཱ་རོ་ཁྱི་ཡོད་ཟེར་སླབ་ནི། ཏེ་ཨ་ནི་ཚུ་ད་ཁོང་ཨིན་ཅི་མིན་ཅི་ཁོང་གིས་ང་བཅས་ཀྱི་ལོག་སྟེ་ནི་ཐོན་འོང་ལགས་མཇུག་ལས། ང་བཅས་ད་ལས་རིམ་འདི་མཇུག་བསྡུ་ཞིནམ་ལས་ལས་རིམ་འདི་རྩིས་སྤྲོད་དགོ་པས་ལགས། ཁོང་མར་རྫོང་ཁག་ལུ་སྤྲོད་དགོ་པས། ལགས། ཁྲོམ་སྡེ་ལུ་སྤྲོད་དགོ་པས། ལགས། ཏེ་རོགས་རྫོང་ཁག་འབདཝ་ལས་རྒེད་འོག་རང་རང་སོའི་རྒེད་འོག་ནང་འགྱོ་དགོ་ལས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་ཁོང་ར་ད་ལྟོ་ལས་ར་འགན་འཁྲི་འབག་དགོ་མི་ནི། ལགས། ག་སྨོ་ཟེར་བ་ཅིན་ང་བཅས་དམིགས་ཡུལ་འདི་བརྒྱ་ཆ་ལས་བརྒྱ་ཆ་སྒྲུབ་དགོ་ལགས། ད་ནི་ནཱ་རོ་ཁྱི་100 ཅིག་ཡོད་པ་ཅིན་ང་བཅས་ཀྱིས་རོ་ཁྱི་100 ཅིག་འདི་ར་ང་བཅས་ཀྱིས་གཤག་བཅོས་འབད་ཕྱུ་གུ་ཟ་ནི་མེདཔ་བཟོ་དགོ་ལགས། ཨ་ནི་འབདཝ་ད་བསྟུན་ལས་ང་བཅས་ཀྱིས་ཁོང་ར་གིས་སླབ་དགོ་པས་ལགས། ད་ང་བཅས་རྒེད་འོག་ནང་འབད་བ་ཅིན་རོ་ཁྱི་ཅིག་མེད། པུ་ར་གཤག་བཅོས་འབད་ཚར་མི་ཟེར། ཨ་ནི་འདི་ཁོང་གིས་འགན་འཁྲི་འབག་སྟེ་རོ་ཁྱི་གཅིག་ར་གཉིས་ར་མཐོང་རུང་ང་བཅས་ད་ལྟོ་མེན་དུས་ཚོད་འདུག་པ་ལགས། ད་ལྟོ་ང་བཅས་ལུ་གསུངས་གནང་པ་ཅིན་ང་བཅས་ཀྱིས་ཨིན་ཅི་མིན་ཅི་མི་བཏང་སྟེ་ཏེ་བཟུང་ཚུགས་ཟེར་ཞུ་ནི་ལགས། ཨིན་ད་ནཱ་གི་ཐད་ཀར་ལུ་ནཱ་གི་དྲི་བ་འདི་རྒྱབ་སྐྱོར་མས་ལགས། རྒྱབ་སྐྱོར་ལེགས་ཤོམ་སྦེ་ཐོབ་ལགས། ལགས། རོགས་ག་གི་གུ་ས་ལས་ལ་ལུ་གིས་བཟུང་ནི་གི་རྒྱབ་སྐྱོར། ལ་ལུ་གིས་བཟའ་འཐུང་གི་རྒྱབ་སྐྱོར་རེ་རོགས་ཨའོ་གནམ་མེད་ས་མེད་ལེགས་ཤོམ་མས་ཟེར། རྒྱལ་ཁབ་ལུ་ཏེ་དུས་ཡོད་ས་ཏེ་ཇུསི་རེ་ཆུ་རེ་བཀལ། ཨ་ནི་ཇ་རེ་བཀལ། ཏེ་གནམ་མེད་ས་མེད་རྒྱབ་སྐྱོར་ཐོབ་ཅི་ཟེར་ཞུ་ནི། ལགས་སོ། ཨ་ནི་ཞུ་ད་གེ་ལགས། ད་ཅིག་ང་བཅས་མི་གིས་ཨ་ནི་གི་ཉེན་ཁ་དང་དེ་ལས་བརྟེན་ཏེ་གི་ཁེ་ཕན་འདི་ཚུ་ཡང་ཧ་གོ་དགོཔ་ཁག་ཆེ་བས་ལགས། ང་བཅས་མི་གིས་ད་ཨ་ནི་སྦེ་ང་བཅས་ཅང་ཤེས་འདི་ཚུ་ད་རེས་གཞུང་གི་ཁ་ཐུག་ལས་འདི་བཟུམ་གྱི་ལས་རིམ་མ་བརྩམ་པར་སྦེ་ཏེ་ཅང་ཤེས་ཀྱི་གྱངས་ཁ་འདི་ཡར་ཕར་འགྱོ། ཨ་ནི་བཟུམ་འབད་བ་ཅིན་ང་བཅས་ར་མི་སྡེ་ལུ་གནོད་པ་ཅིག་དང་དེ་ལས་བརྟེན་ཏེ་གི་སྦེ་གནོད་ངན་ཅིག་ག་དེ་སྦེ་འོང་ག། ཨ་ནི་ཚུ་ཡང་ང་བཅས་མི་སེར་ཧ་མ་གོ་ལས་བརྟེན་ཏེ་གི་སྦེ་མེན་ན་མནོ་ཡི་ལགས། ཨ་ནི་ཅིག་ག་དེ་སྦེ་ཡོད་ལགས་འདི་ཚུ་ཡང་། ད་ང་བཅས་ར་གི་གནོད་པ་གི་སྐོར་ལས་ཞུ་བ་ཅིན་ཏེ་གནམ་མེད་ས་མེད་གནོད་པ་ཡོད་ཟེར་ཞུ་ནི་ལགས། ད་རོ་ཁྱི་འདི་གྱངས་ཁ་འདི་ཡར་ཡར་འགྱོ་བ་ལས་ཏེ་གྱངས་ཁ་མང་བ་ལས་སོ་བཏང་མི་མང་ལགས། དང་པ་ཅིག་ལུ་ང་བཅས་ད་མི་ཨིན་རུང་འདྲ་ཟེར་ང་བཅས་རའི་སྒོ་ནོར་སེམས་ཅན་ཨིན་རུང་འདྲ། ད་ལྟོ་ས་གོ་ལ་ལུ་ནང་ཕར་ཨ་ནི་རོ་ཁྱི་འདི་ད་ཨིང་སྐད་ནང་འབད་བ་ཅིན་ཕེ་རལ་ཟེར་སླབ་མས་ལགས། མར་གཡུས་སྒོ་ནང་ལས་སྦེ་ནགས་ཚལ་ནང་འགྱོ་དུས་ཏེ་མི་ནེ་བུ་འབྲེལ་བ་མེད། ཏེ་ཁོང་གི་ལྟོ་འདི་ཡང་ཅིན་རི་དྭགས་སེམས་ཅན་ར་བསད་ཟ། ཡང་ཅིན་ང་བཅས་རའི་གི་སྒོ་ནོར་སེམས་ཅན་ཆུང་ཀུ་ཞན་ཁོག་ཚུ་བསད་ཟ། ཨ་ནི་བཟུམ། གཉིས་པ་སོ་ད་ནད་འབད་ནི་གི་ལགས། ལགས་ལགས། ད་ནད་འབད་ནི་ད་ནད་ཟེར་ཞུ་ད་ལུ་ཏེ་ང་བཅས་ནད་ཁག་ཆེ་ཏོག་ཏོ་ཉེན་ཁ་ཆེ་ཏོག་ཏོ་འདི་ཏེ་འཁྱུ་ནད་འདི་མས་ལགས། རེ་བིསི་ཟེར་མི། ལགས། ད་རེ་བིསི་ཟེར་མི་ནི་འཁྱུ་ནད་འདི་ཏེ་ཨིན་ཅི་མིན་ཅི་རོ་ཁྱི་ལས་བརྟེན་ཏེ་ང་བཅས་མི་གུ་ཡང་ཐོབ་དགོ། སེམས་ཅན་སྒོ་ནོར་སེམས་ཅན་ཚུ་ཡང་ཏེ་རོ་ཁྱི་ན་ཆེ་བ་ཅིན་སོ་བཏབ་པ་ཅིན་ང་བཅས་གུ་བཀལ་ད་ལགས། ཨ་ནི་ཅིག། ཏེ་གཉིས་པ་སོ་ད་ནད་ནི་རྐྱངམ་ཅིག་མིན་འདུག་ལགས། འབུཔ་གི་ནད་རྒྱག་ཚུལ་ཡོད་ལགས། ད་ཊེབ་ཝོམ་ཟེར་སླབ་མས། ཨ་ནི་འབུཔ་ལས་ད་ཁོང་གི་ནང་ལས་སྦེ་མར་ང་བཅས་རའི་ཚོས་གཞི་ནང་ཕར་འཛུལ། ཁོང་གི་ཆབ་གསང་ནི་ནང་བཏང་། འབུཔ་འདི་ནི་ནང་བཀལ་ད་པ་ཅིན་ང་བཅས་ད་སག་ཨིན་རུང་འདྲ་ལེ་ཊས་ད་ས་ལཌ་ཟེར་སླབ་མས་པ་ལགས། ཨ་ནི་ཚུ་མ་བཙོ་བར་ཟ་ད་པ་ཅིན་ཏེ་ཨ་ནི་འབུཔ་འདི་ང་བཅས་ནང་འཛུལ་འོང་པ་ཅིན་ཏེ་ཡང་ཅིན་ཀླདཔ་ནང་འཛུལ་འོང་། ཡང་ཅིན་མཁལ་རྡོག་ནང་འཛུལ་འོང་། ཡང་ཅིན་མཆིནམ་ནང་འཛུལ་འོང་། ཏེ་སིསཊ་ཕོརམ་རྐྱབ་པས་ལགས། ཨ་ནི་ཚུ་ཏེ་ཅིག་གནོད་པ་ག་ཅི་འདུག་ཟེར་བ་ཅིན་རོ་ཁྱི་མང་བ་ལས་ཏེ་གནམ་མེད་ས་མེད་ཁྲོམ་ཁ་ལུ་འབད་བ་ཅིན་ཏེ་རླུང་འཁོར་གྱི་ཐུག་རྐྱེན་རེ་བྱུང་མས་ལགས། ད་རོ་ཁྱི་ཨ་ནི་སྦེ་འོང་དགོ་ལས་ཏེ་རླུང་འཁོར་འདི་སྡོདཔ་དགོ་ལས་རྒྱབ་ཀྱི་འདི་གིས་གདོང་གུ་རྐྱབ་སྨོ་ལགས། ཨ་ནི་མང་སུ་བྱུང་ལགས། གཅིག་ཏེ་ང་བཅས་རའི་ལྟ་བཤལ་ད་ཁག་ཆེ་ཤོས་ར་ལྟ་བཤལ་པ་ང་བཅས་ཊུ་རི་ཛམ་མས་ལགས། ད་རོ་ཁྱི་འདི་མངམ་ཡོདཔ་དགོ་ལས་ནི་ནང་ཏེ་ནི་ལས་ང་བཅས་ནཱ་རྒྱལ་ཁབ་ནང་འཁྱུ་ནད་འདི་ཡོད་པ་ཅིན་ཏེ་ལྟ་བཤལ་པ་འདི་ཡང་ཕར་ལས་ཚུར་འོངམ་ད་མནོ་བསམ་ལེ་ཤ་ལེ་ཤ་གཏང་དགོ་པས་ལགས། ཝའི་ཕར་འཁྱུ་ནད་ཡོད་ལོ། ཏེ་རོ་ཁྱི་མངམ་ཡོད་ལོ། ཝའི་རྒྱུན་ནང་ང་ལུ་ཉེན་ཁ་འདུག་ཟེར་ཏེ་ལྟ་བཤལ་ལུ་ཡང་ཐོ་ཕོག་ནི་གི་གནམ་མེད་ས་མེད་ནི་ནང་ཏེ་ནི་ལས་ཕྱི་རུ་ཞག་ཉལ་མ་བཏུབ་པའི་སྐད་ཀྱིས། ཨ་ནི་ཚུ་ཏེ་པུ་ར་ཨ་ནི་ཚུ་ང་བཅས་གནོད་པ་ཨིན་ལགས། ཏེ་ད་ཞུ་བ་ཅིན་ཞུ་ཡང་མི་ཚར་ཡི་ལགས། ཨིན་མས་ལགས། ཨིན་མས། ད་དེ་ལས་བརྟེན་ཏེ་གིས་སྦེ་ད་ང་བཅས་མི་གིས་འདི་ཚུ་ཡང་ཧ་གོ་དགོཔ་གནམ་མེད་ས་མེད་ཁག་ཆེ་བས་ལགས། ཅིན་ཞུ་ད་ད་རེས་ཀྱི་ང་བཅས་ར་ད་རྒྱལ་ཡོངས་ཀྱི་གནས་ཚད་ཁར་ལུ་ད་གནམ་མེད་ས་མེད་ད་ད་རེས་རོ་ཁྱི་གི་གྱངས་ཁ་ཚད་འཛིན་འབད་རུང་འབད་རུང་འདྲ་དེ་ལས་ནད་བཀག་ཐབས་ཀྱི་དོན་ལུ་ཏེ་ད་ལཱ་འདི་ཚུ་རྒྱ་ཆེ་དྲགས་སྦེ་ར་དེ་སྦེ་ཕྱག་ལཱ་གནང་མི་ག་ར་འདུག། ད་འདི་ཚུ་མི་ལུ་སྒྲུབ་ཚུགས་ནི་བཟུམ་སྦེ་འདུག་ག་ལགས། ད་ག་དེ་སྦེ་འདུག་ལགས། ད་རེས་ཀྱི་གནས་སྟངས་ཅིག་གཟིགས་སྦེ་འབདཝ་ད་ལུ་ལགས། མ་པ་ད་ལྟོ་ང་བཅས་ཀྱིས་ད་ཨ་ནེ་སྦེ་ཕོ་སོ་གུ་བཀལ་སྦེ་བལྟ་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་96 97 དེ་ཅིག་གུ་རུ་བཀལ་ཚུགས་ནུག་ལགས། ལགས། ང་བཅས་ཀྱིས་ ད་ཡོདཔ་ཅིག་བརྒྱ་ཆ་ལས་གསུམ་བཞི་དེ་ཅིག་ལྷག་འགྱོ་འདུག་ལགས། ཏེ་ནི་ད་ལྟོ་འབདཝ་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་རྫོང་ཁག་ཚརཝ་ཟེར་རུང་རྫོང་ཁག་གཅིག་གཉིས་ཅིག་བ་ལས་མ་ཚར་ལགས། ད་ནི་ཚར་ཞིནམ་ཏེ་ཁོང་ར་གིས་ཏེ་ང་བཅས་འབད་བ་ཅིན་ད་ང་བཅས་རྫོང་ཁག་ལུ་རྫོང་ཁག་ནང་ད་གཤག་བཅོས་མ་རྐྱབ་མི་རོགས་ཅིག་སྐྱེ་མི་ཟེར་ཁོང་ར་གིས་ཨ་ནེམ་ཞུ་ཡིག་བཙུགས་དགོ་ལགས། བཙུགས་ཞིནམ་ཏེ་ཨ་ནི་ལས་ང་བཅས་ར་གི་ང་བཅས་ད་ལས་ཁུངས་མས། ང་བཅས་རའི་གོ་གནས་ལས་ཁུངས་གོ་གནས་ལས་ཁུངས་ཀྱིས་སྦེ་ཞིབ་དཔྱད་ཅིག་ཞིབ་དཔྱད་ཟེརཝ་ད་ང་བཅས་ཀྱིས་ཕར་རྒྱུག་སྟེ་རྐྱབ་ནི་མེན་ལགས། ཁོང་གིས་བཀལ་མི་འདི་བདེན་ག་མེན་ན་ག་ཏེ་ཨ་ནི་ལས་རོགས་ལྟ་རྟོག་པ་བཙུགས་དགོ་ལགས། ལྟ་རྟོག་པ་འདི་ང་བཅས་རའི་གོ་གནས་ལས་ཁུངས་ལས་འབྲེལ་བ་མེད་མི་ལྟ་རྟོག་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ལཱ་འབད་མི་འདི་ང་བཅས་ར་འབད་ད་ང་བཅས་རོགས་ཀྱིས་ཆ་བཞག་མི་བཏུབ་པས་ལགས། ཏེ་རོགས་ལྟ་རྟོག་པ་སོ་སོ་ཅིག་བཙུགས་ནི་ལགས། ང་བཅས་འབྲེལ་བ་མེད་མི་ཅིག། ཨ་ནི་བཙུགས་ཞིནམ་ཨ་ནི་གིས་སྦེ་རོགས་ཕར་པུ་ར་སར་ཝེ་འབད་ཞིབ་དཔྱད་རྐྱབ་ཞིནམ་རོགས་ཨ་ནི་རྫོང་ཁག་ནང་མེན་ཏེ་ད་རོགས་ཅིག་གཤག་བཅོས་མ་རྐྱབ་མི་ཅིག་ཡང་མིན་ནུག་ཟེར་རྟགས་བསྟན་ད་པ་ཅིན་ཏེ་གྲུབ་འབྲས་རོགས་ཁོང་གི་སྙན་ཞུ་ཨ་ནི་སྦེ་ཐོན་པ་ཅིན་ཏེ་ཁོང་ང་བཅས་ཀྱིས་ད་མེན་ད་ཨ་ནི་རྫོང་ཁག་འདི་ད་བརྒྱ་ཆ་ལས་བརྒྱ་ཆ་གྲུབ་སོ་ནུག་ཟེར། ཨ་ནི་ཏེ་གྲུབ་ནི་གི་ཐད་ཁར་ལྷོདཔ་ད་རུང་གྲུབ་སོ་ནི་གི་ཟེར་མནོཝ་མས་ལགས། ང་དོགས་པ་མེད་ལགས། ལགས། ད་ལྟོ་ལགས། ཁྲོག་ཁྲོ་ཨ་ནི་ད་འཕྲོ་མཐུད་དེ་ར་ཅིག་ཞུ་གེ་ལགས། ད་ད་རེས་ཀྱི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་འདི་ཚུ་ད་ཕྱག་ལཱ་ཚུ་མ་ཐུབ་ཐུབ་སྦེ་གནང་མི་ག་དེམ་ཅིག་སྦེ་ང་བཅས་ཀྱི་ད་ད་རེས་ཀྱི་འཆར་གཞི་དང་འཁྲིལ་ཏེ་གི་སྦེ་ར་ཏེ་ལས་རིམ་འདི་དེ་སྦེ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་རོགས་ཅིག་རབས་ཆད་ནི་གི་ཉེན་ཁ་མེད་ག་ལགས། ག་དེ་སྦེ་འོང་ལགས། དེ་ཚུ་ཤེས་ལགས། ད་རུང་ད་ང་བཅས་གཤག་བཅོས་རོགས་ཅིག་ཡོད་ཟེར་ཅིག་གཤག་བཅོས་འབད་བཞག་པ་ཅིན་ད་རྒྱལ་ཁབ་ནང་རོགས་ཅིག་མེད་ར་མེདཔ་སྦེ་འགྱོ་ནི་གི་ཉེན་ཁ་ཡང་འོང་ནི་མེན་ན་ལགས། ག་དེ་སྦེ་འོང་ལགས། དེ་ཚུ། ཨ་ནི་ལུ་སྦེ་སོང་གནམ་མེད་ས་མེད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ང་བཅས་ཀྱི་དམིགས་ཡུལ་འདི་ང་བཅས་སྤྱང་འཁྱམས་ཏེ་ཡོད་མི་རོགས་ཅིག་འདི་ཏེ་བརྒྱ་ཆ་ལས་བརྒྱ་ཆ་ང་བཅས་གཤག་བཅོས་འབད་དགོ་པས་ལགས། ད་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དགོ་ལས་ཏེ་ཁོ་རབས་ཆད་ར་ཆད་དགོ་པས་ལགས། ད་རབས་ཆད་ད་ད་རིས་གཤག་བཅོས་འབད་ནངས་པ་རབས་ཆད་མི་འགྱོ་ལགས། ཁོ་ལོ་རྒས་ཏེ་ཤི་དགོ་པས་ལགས། སོ་ལ་ལུ་ལོ་10སྦེ་སྡོད་འོང་། ལ་ལུ་11སྡོད་འོང་། ད་ལྟོ་ཕྱི་གུ་སྦེ་ཡོད་མི་ཚུ་ལོ་12 13སྡོད་འོང་ལགས། ཏེ་ཨ་ནི་ཚུ་ཚུ་མ་པ་རུང་ལོ་ལྟར་བཞིན་དུ་མར་མར་འགྱོ་འོང་ལགས། རྒན་རྒས་ཚུ་ཤི་ཤི་འགྱོ། ཨ་ནི་འབདཝ་ད་ཏེ་རབས་ཆད་ནི་མས་མནོ་སྦེ་ཏེ་ང་བཅས་ར་ནམ་ཅིག་ཚེ་ང་བཅས་ར་གི་རྒྱལ་ཁབ་ནང་ཡོད་མི་སྤྱང་ཁྱི་འདི་རབས་ཆད་ག་ནི་བ་ཅིན་བཏོན་ཟེར་བ་ཅིན་མི་ནུས་པས་ལགས། ཨ་ནི་དོན་ལས་ང་བཅས་ཀྱི་སྤྱང་ཁྱི་ཀོན་ཛར་ཝེ་ཤཱན་ཟེར་ལགས། ད་ཨ་ནི་ང་བཅས་ར་གི་རྒྱལ་ཁབ་ཀྱི་གསོ་སྐྱོང་འབད་བཞག་ནི་གི་ལགས། ལོག་སྟེ་ནི་བཏོན་དགོ་ཟེར་བ་ཅིན་བཏོན་ཆོག་ཆོག་སྦེ་ཏེ་ང་བཅས་ཀྱི་གསོ་སྐྱོང་ཁང་ཅིག་ཡར་ཡུལ་སྲིད་སྤང་ལུ་རྐྱབ་དོ་ཟེར་ཞུ་ནི་ལགས། ནི་དོན་ལས་ང་བཅས་ཀྱི་རོགས་ཆེ་ག་གི་གུ་ས་ལས་ཐུག་བཞག་ཡི་ལགས། ད་རྫོང་ཁག་མར་ང་བཅས་ར་གི་ས་མཚམས་དང་ཏེ་འབྲུག་པའི་ས་མཚམས་དང་ཏེ་མ་ཐུག་ལགས། མར་ལས་མ་ཐུག་མི་དོན་དག་འདི་ག་ཅི་སྨོ་ཟེར་བ་ཅིན་མར་ལུ་མཆོད་གནས་ཡོད་པས་ལགས། ད་མར་ང་བཅས་ཀྱི་མར་གྱི་མཆོད་གནས་འདི་ང་བཅས་རའི་ནཱ་ནོར་རྫས་ལུ་འབག་ཐོན་ལོང་ནུག། ཏེ་མར་ལས་མ་ཐུག། ནངས་པ་ང་བཅས་ཀྱི་གཞལམ་སྒང་མོང་སྒར་བུམ་ཐང་ཀྲོང་གསར་དབང་འདུས་ཕུ་ར་སྤ་རོ་ཧཱ་པུ་ར་ལས་ཐུག་སྟེ་ཡོད་ལགས། ཏེ་ད་ལྟོ་ང་བཅས་ཀྱིས་བསྡོམས་ཏེ་34ཐུག་སྟེ་བཞག་ཡི་ཟེར་ལེགས་ཤོམ་དང་ཏེ་ལགས། ད་ཨ་ནི་ཚུ་ང་བཅས་ཀྱིས་ད་ལྟོ་ཞིབ་དཔྱད་རྐྱབ་ག་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་སྤྱང་ཁྱི་ཟེརཝ་ད་སྤྱང་ཁྱི་ངོ་མ་དགོ་པས་ལགས། ད་ནཱ་ཐིམ་ཕུག་ལས་ཐུག་པ་ཅིན་ཡང་ཅིན་ཏེ་རུང་རྒྱབ་ཕྱི་ནས་སྤུ་སླ་བསྲེ་ཚུ་འོང་ག་མི་ཤེས། ལ་ལུ་ཕྱིའི་རྒྱལ་ཁབ་ལས་བཏོན་ཏེ་མི་རོགས་ཕྱི་ནས་སྤུ་སླ་བསྲེ། ཨ་ནི་ཚུ་ང་བཅས་མི་དགོ་ལགས། ང་བཅས་སྤྱང་ཁྱི་ངོ་མ་ཨ་ནི་བཟུམ་གྱི་ཨ་ནི་ ཌོག་ཊར་ལུ་ཨ་ནི་འཕྲོ་མཐུད་དེ་ར་ཞུ་བ་ད་སྤྱང་ཁྱི་ངོ་མ་ཟེརཝ་ད་ལུ་ཨ་ནི་དབྱེ་བ་ཅིག་ག་དེ་སྦེ་ཕྱེ་གནངམ་མས་ལགས། སྤྱང་ཁྱི་ངོ་མ། ད་ང་བཅས་འབད་བ་ཅིན་ཨ་ནི་ཕྱི་ཁ་ལས་འབད་ཚོ་ཕྱི་ཁ་ལས་ཤེས་ལགས། ང་བཅས་སྤུ་ཆ་དང་ཁོ་གི་བཟོ་རྣམ་བཟོ་རྣམ་དང་ཨ་ནི་ཚུ་ཤེས། ཏེ་ངོ་མ་འདི་ང་བཅས་ཇིན་བལྟ་དགོ་པས་ལགས། ལགས། ཇིན། ད་ང་བཅས་ར་གི་ད་དཔེ་སྦེ་ཞུ་བ་ཅིན་ལགས། ད་ཕྱིའི་རྒྱལ་ཁབ་ཀྱི་ཇར་མན་ཤེ་ཕརཌ་ཟེར་སླབ་མས། ཨ་ནི་གི་ཇིན་བལྟ་བ་ཅིན་རུང་ཁོ་གི་ཇིན་སོ་སོ་སྦེ་ཐོན་འོང་ལགས། ལགས། ད་སྤྱང་ཁྱི་ང་བཅས་རྒྱབ་ཕྱི་བ་ཅིན་སོ་སོ་ཐོན་འོང་། ཏེ་ང་བཅས་ཀྱི་སྤྱང་ཁྱི་བ་ཅིན་སོ་སོ། ད་ཨ་ནི་ནཱ་གི་རྒྱབ་ཕྱི་གི་ཇིན་ཨ་ནི་ཚུ་ཨ་ཙི་རེ་འབད་བ་ཅིན་ལ་ལུ་ཅོག་འཐདཔ་ཐོན་འོང་ལགས། ལགས། ཨ་ནི་བཟུམ་མི་དགོ་པས་ལགས། ང་བཅས་ཀྱི་སླ་བསྲེ་ཚུ་འདི་སྤྱང་ཁྱི་ངོ་མ་ལགས། ཁོ་ར་ཨ་ནི། ལགས་ལགས། ཨ་ནི་འབད་ནི་ད་ལྟོ་ཨ་ནི་ཚུ་ཞིབ་དཔྱད་རྐྱབ་དགོ་ར་ཨིན་ཟེར་ཞུ་ནི་ལགས། ལགས། ལགས། ད་ཅི་ད་ང་བཅས་ར་སྤྱང་ཁྱི་དང་དེ་ལས་ང་བཅས་ར་གསོ་སྟེ་གི་བཞག་མི་གི་རོགས་ཁྱི་ཨ་ནི་ཚུ་ག་ར་ད་ཞིབ་དཔྱད་འདི་ཚུ་མ་ཐུབ་ཐུབ་སྦེ་ར་གནང་སྟེ་ཨ་ནི་འབདཝ་ད་ལུ་ད་འདི་ཚུ་ང་བཅས་ནཱ་ཐིམ་ཕུག་ཕར་ཚུར་འབད་བ་ཅིན་ལོ་རྒྱུས་ཅིག་ད་ད་རེས་ད་རོགས་ཁྱི་ཨ་ནི་ཚུ་འབད་འབདཝ་ད་ད་རེས་རྒྱལ་ཡོངས་ཀྱི་ཁ་ཐུག་ལས་ལྟ་རྟོག་འདི་ཚུ་གནང་སྦེ་འབདཝ་ད་ད་སྤྱང་ཁྱི་རང་གི་ཁྱིམ་སྒོ་ཁ་ལུ་ཨ་ནི་སྦེ་འོང་སྟེ་གི་སྦེ་བཞེས་སྒོ་བྱིན་བཞག་མི་ཚུ་ག་དེམ་ཅིག་འདི་ལས་བརྟེན་ཏེ་སྟབས་མ་བདེཝ་རེ་ཐོན་སོངམ་འདྲཝ་ཅིག་འབད་བ་ཅིན་ཨ་བཞེས་སྒོ་བྱིན་མི་འདི་ལུ་ཉེན་ཁ་ཕོག་ལོ་ཟེར་ ཟེར་ཨ་ནི་བཟུམ་སྦེ་ལ་ལུ་ཅིག་འདྲོག་བྱེལ་འཐབ་སྟེ་གིས་སྦེ་ད་རོགས་ཅིག་ལུ་བཞེས་སྒོ་བྱིན་ནི་ཡང་བཞག་དཔ་གི་ལོ་རྒྱུས་འདི་ཚུ་གོ་ཡི་ལགས། འདི་ཚུ་ཅིག་ག་དེ་སྦེ་ཡོད་ལགས་ཁྲིམས་ལུགས་དང་ལམ་ལུགས་ནང་ལས་ཕར་ལགས། ལགས་ལགས། ད་ང་བཅས་ར་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ད་རང་གི་རོ་ཁྱི་ཡོད་པ་ཅིན་ལགས། ཨིན་ཅི་མིན་ཅི་དང་པ་ཅིག་ལུ་ཐོ་བཀོད་རྐྱབ་ནི་ལགས། རེ་ཇིས་ཊེ་ཤཱན་ཟེར་སླབ་ནི། གཉིས་པ་སོངམ་ད་ངོ་རྟགས་བཀལ་ནི་ལགས། རྟགས་བཀལ་ནི། ད་ཨ་ནི་འདི་ང་བཅས་མའི་ཀྲོ་ཅིབ་བཙུགས་དོ་ལགས། མའི་ཀྲོ་ཅིབ་བཙུགས་དོ་བ་ཅིན་ཕན་པ་གནམ་མེད་ས་མེད་ཡོད་ལགས། ལགས། གཅིག་གལ་སྲིད་ག་དེམ་ཅིག་སྦེ་རོ་ཁྱི་གི་སྦྱིན་བདག་འདི་གིས་རོ་ཁྱི་འདི་བྱོག་དོ་བ་ཅིན་ལགས། འཚོལ་མ་ཐོབ་སྨོ་ལགས། འབད་བ་ཅིན་ག་གིས་ར་ཐོབ་རུང་ང་བཅས་སླབ་པ་ཅིན་ང་བཅས་ནཱ་འཕྲུལ་ཆས་ཡོད་གོ་ལགས། ཨ་ནི་ད་ནི་གི་ལགས། ད་ནམ་བར་ཐལཝ་ཅིག་ནམ་བར་འདི་ང་བཅས་ཀྱི་ཌེ་ཊ་བེསི་ཡོད་ལགས་ཀམ་པིའུ་ཊར་ནང་། ད་ཨ་ནཱ་བཙུགས་པ་ལས་ད་ཨ་ནཱ་ལུ་པུ་ར་ཐོན་འོང་ལགས། པ་སྦྱིན་བདག་གི་མིང་སྦྱིན་བདག་གི་ཁ་གསལ་འདི་ཚུ། ཁ་གསལ་པུ་ར་ཐོན་འོང་ལགས། ལགས། ཏེ་ཨ་ནི་ལས་ང་བཅས་རོགས་བརྒྱུད་འཕྲིན་ཅིག་ཕར་ལྷག་གཏང་སྨོ་ལགས། ཁྱོད་རོ་ཁྱི་འདི་ཨ་ནཱ་འདུག་ཟེར་བ་ཅིན་ཏེ་རོ་ཁྱི་ར་རོ་ཁྱི་བྱོག་མི་ར་སྦྱིན་བདག་ཕྱེ་ཚུགས་ལགས། གཅིག་ཕན་པ་ཨ་ནི་ཨིན་ལགས། གཉིས་ཕན་པ་འདི་ག་ཅི་འདུག་ཡོད་ཟེར་བ་ཅིན་ང་བཅས་ད་ང་བཅས་རའི་ཁྲིམས་ལུགས་ཚུ་ལག་ལེན་འཐབ་ད་ཏེ་རོ་ཁྱི་འདི་གི་སོ་འདི་བལྟ་མི་ནི་རོ་ཁྱི་འདི་ཨ་ནི་ཨིན་ཟེར་བ་ཅིན་ཏེ་སྦྱིན་བདག་ག་ཨིན་ན་ཕྱེ་ཚུགས་ལགས། ད་ད་ལྟོ་ཧེ་མ་འབད་བ་ཅིན་རོ་ཁྱི་ངོ་ཕྱེ་མི་ཚུགས་པས་ལགས། ལགས་ལགས། ད་ག་ཨིན་ན་སྦྱིན་བདག་ག་ཨིན་ན་གོ་མ་སོ་ཅིག་ངོ་རྟགས་ག་ཅི་མིན་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་ཏེ་སྦྱིན་བདག་ཡོད་མི་ཚུ་ལུ་ད་ཨིན་ཅི་མིན་ཅི་ང་བཅས་ར་གི་སྒོ་ནོར་གྱི་བཅའ་ཁྲིམས་2001་ར་ཏེ་སྒྲིག་གཞི་2017་གི་སྒྲིག་གཞི་ནང་གསལ་རི་རི་སྦེ་ཡོད་ལགས། ད་རོ་ཁྱི་སྦྱིན་བདག་ཡོད་མི་རོ་ཁྱི་ཚུ་ཕྱི་ཁར་བཏང་མ་ཆོག་པས། རང་གི་ས་གོ་ནང་བཞག་ནི་མ་གཏོགས་ཅིག་གལ་སྲིད་ག་དེམ་ཅིག་སྦེ་ཕྱི་ཁར་འབག་དགོ་པ་ཅིན་ཐགཔ་བཏགས་ཏེ། ལགས། ད་ཁོ་ཨོལ་ལྐོག་གུ་ཐགཔ་བཏགས་རང་གིས་ཤེས་ཏེ་ར་འགྱོ་དགོ་པས། ཏེ་ཨ་ནི་ཚུ་ང་བཅས་ཀྱིས་ནད་མེད་ཕའིན་ཕོགཔ་མས་ལགས། ད་ང་བཅས་འབད་བ་ཅིན་ཁྲིམས་ལུགས་ར་འཁྲིལཝ་ད་ཉེས་བྱ་བཀལ་དགོ་པས་ལགས། ཏེ་ཉེས་བྱ་དེ་ང་བཅས་ཨ་ནི་གསལ་རི་རི་ཡོད་ཟེར་ཞུ་ནི། ལགས། ད་ནཱ་ལས་ཕར་ང་བཅས་འགྲུལ་འགྲུལ་ད་ཨ་ནི་ཚུ་པུ་ར་མི་མང་ལུ་ང་བཅས་ཞུ་ནི་ཟེར་ཞུ་ནི་ལགས། ལགས། ལགས། གལ་སྲིད་ག་དེམ་ཅིག་སྦེ་སོ་བཏགས་པ་ཅིན་ག་དེ་ཅིག་ཕོགཔ་ཨིན་ན་ཕྱི་ཁ་ལུ་ཨ་ནི་སྦེ་ཤེས་རོ་ཁྱི་རྐྱང་འཁྱམས་སྡོད་པ་ཅིན་ཏེ་ནཱ་ལུ་ཉེས་བྱ་ག་དེ་ཅིག་ཕོགཔ་ཨིན་ན་ཨ་ནི་ཚུ་ང་བཅས་ཀྱིས་ནཱ་ལས་ཕར་ད་དུས་ཡུན་ཐུང་ཀུ་ཅིག་ནང་ང་བཅས་ཀྱིས། ལགས་ལགས་ལགས། ཏེ་འདི་གིས་ང་བཅས་ལོག་ཤུལ་ལས་ལས་རིམ་ཅིག་སོ་སོ་སྦེ་ར་བརྩམ་གེ་ལགས། ལགས། ཅིག་ཨ་ནི་ཞུ་ད་དགོ་པས་ལགས། ད་ང་བཅས་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་རྫོང་ཁག་ཁལ་གཅིག་ག་ར་ནང་ལས་ཕར་ད་རོ་ཁྱི་འདི་ཚུ་གཤག་བཅོས་དང་འདི་ཚུ་བྱ་བཞག་བྱ་བཞག་སྒྲུབ་ཚུགསཔ་སྦེ་འབད་ནི་ཟེར། ཏེ་ན་ཧིང་གཞེས་ནིང་ཅིག་ང་བཅས་རའི་ཁ་ཐུག་ལས་སྒོ་ནོར་གྱི་ལས་ཁུངས་དང་གཅིག་ཁར་ལུ་ཏེ་ལས་རིམ་བརྩམ་འབདཝ་ད་ང་བཅས་ས་མཚམས་ཀྱི་རྫོང་ཁག་ནང་ལས་ཕར་ཏེ་ཨ་ཙི་ལཱ་ཁག་བཏང་འོང་ཟེར་བའི་གི་ཏེ་འདི་གང་ལོ་རྒྱུས་འདི་ཚུ་དེ་སྦེ་གསུང་ནི་འདུག་ལགས། ད་ད་རེས་ཅིག་འདི་ད་རེས་ཀྱི་ཅིག་ག་དེ་སྦེ་ཡོད་ག་ཟེར། ད་རེས་ཧེ་མ་བཟུམ་སྦེ་ར་གདོང་ལེན་འདི་དེ་སྦེ་ར་བྱུང་སྟེ་འདུག་ག་ལགས། ག་དེ་སྦེ་འདུག་ལགས། དེ་ཚུ་ཤེས་ལགས། ཡོད་ལགས། ད་ང་བཅས་མར་ས་མཚམས་ད་ཏེ་སྟབས་ང་བཅས་ལུ་དཀའ་ངལ་ཐོན་མི་ནི་ར་ཨ་ནི་ཨིན་ལགས། ལགས། ད་ད་རེས་ང་བཅས་དཔེ་སྦེ་ཞུ་གེ་ལགས། ད་བསམ་སྤྱི་ཕུན་ཚོགས་དཔལ་རི་མས་ལགས། ད་ད་རེས་ང་བཅས་ཀྱིས་ད་རོ་ཁྱི་ད་ཡོད་མི་ཚུ་པུ་ར་རྐྱབ་ཚར་ཡི་ཟེར་སྡོད་སྦེ་ནངས་པ་ལྟ་བར་འགྱོ་བ་ལས་ད་རུང་རྣམ་ཅོ་མ་གཏོགས་མི་ཐོན་ནི་འདུག་ལགས། གསརཔ། ལགས། ད་ཨ་ནི་ཚུ་མར་ལས་འོངམ་མས་པ་ལགས། ད་ཨ་ནི་གི་གདོང་ལེན་འདི་ང་བཅས་འབད་ར་འབད་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་རའི་ནཱ་རྫོང་ཁག་ཐིམ་ཕུག་ལུ་སྤ་རོ་ལུ་འབད་བ་ཅིན་ཚར་གཅིག་བཟོ་ཞིན་ན་ཏེ་འོང་ནི་ཉེན་ཁ་མིན་ནུག་པ་ལགས། ད་ལགས། དཔེར་ན་ཉེ་འདབས་ནཱ་ར་ཐིམ་ཕུག་མས། ཐིམ་ཕུག་ཡང་པུ་ར་རྐྱབ། བརྒྱ་ཆ་ལས་བརྒྱ་ཆ་རྐྱབ། སྤ་རོ་ཡང་བརྒྱ་ཆ་ལས་རྐྱབ་པ་ཅིན་ནཱ་གི་རོ་ཁྱི་ཕར་འགྱོ་རུང་གཤག་བཅོས་རྐྱབ་རྐྱབ་མས་པ་ལགས། ལགས། ད་མར་ས་མཚམས་ད་ཏེ་ཨ་ནི་ཡོད་པས་ལགས། ད་རེས་པུ་ར་རྐྱབ་ཚརཝ་ད་ཧབ་ཏ་གཅིག་རྒྱབ་ལས་ད་རུང་གཅིག་གཉིས་ཅིག་ཆདཔ་མས་ལགས། ད་ཨ་ནི་གི་དོན་ལས་ང་བཅས་ག་སྨོ་ཟེར་བ་ཅིན་རོགས་མར་ལས་འོང་མི་ནི་ཡང་ཅིན་མར་སྦྱིན་བདག་འོང་ལགས། ཕར་ལུ་ལོ། ཨ་ནི་འབད་ནི་འདི་ཏེ་ང་བཅས་ནཱ་ལུ་གནས་སྐབས་འདི་སོ་སོ་སྦེ་སྟོན་དོ་ཟེར་ཞུ་ནི་ལགས། ལགས། ད་མར་ལུ་ཨ་ནི་རོ་ཁྱི་བཞག་སའི་གི་ཁྱིམ་རེ་རྫོང་ཁག་རེ་རེ་ནང་ཁྱིམ་རེ་རྐྱབ་དགོ་པས། ག་སྨོ་ཟེར་བ་ཅིན་ཨ་ནི་བཟུམ་ཐལ་བ་ཅིན་ཏེ་ང་བཅས་ཁྲོང་ཁྲོ་གཤག་བཅོས་མ་རྐྱབ་པར་འབད་ཞིན་ན་ཨ་ནཱ་བཙུགས་བཞག་སྟེ་རོགས་མར་ལུ་སྦྱིན་བདག་ཡོད་ག་མེད་ག་ཏེ་དུས་ཚོད་ཅིག་བྱིན་དགོ་པས་ཟེར་ཞུ་ནི་ལགས། ལགས། ཏེ་རོགས་སྦྱིན་བདག་ཡོད་པ་ཅིན་ཐོན་འོང་ལགས། ཏེ་ནཱ་རོ་ཁྱི་འགྱོ་ནི་ཡར་འདུག་ཟེར་སྨོ་ལགས། ཏེ་གལ་སྲིད་ག་དེ་སྦེ་མ་ཐོན་པ་ཅིན་ཏེ་ནཱ་ཚུ་ད་ང་བཅས་ཀྱིས་ཐབས་ཤེས་སོ་སོ་སྦེ་སྟོན་དོ་ཟེར་ཞུ་ནི་ལགས། ལགས། ད་གཤག་བཅོས་རྐྱབ་སྡོད་པ་ཅིན་ཏེ་ང་བཅས་ཀྱིས་ནམ་ཅིག་ཟེར་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་སྤྱང་ཁྱི་མེདཔ་བཟོ་མི་ཚུགས་ལགས། ལགས། ཨ་ནི་འབད་ནི་འདི་གིས་ཏེ་ནཱ་ཐབས་ཤེས་སོ་སོ་སྦེ་ར་སྟོན་དགོ་པས་ཟེར་ཞུ་ནི་ལགས། ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་སྟེ་ར་ཡར་སོང་ལགས། ད་ཨ་ནི་འབདཝ་ད་ལུ་མཇུག་ཅིག་ལགས། ང་ར་གི་དྲི་བ་སྦེ་མི་ཞུ། ད་ངེའི་དྲི་བ་དང་མ་ཚིགཔ་ནཱ་གིས་གསུང་དགོཔ་རེ་ཡོད་པ་ཅིན་ང་བཅས་མི་སེར་གྱིས་མཁྱེན་དགོཔ་ཡོད་པ་ཅིན་ལགས། ལགས་ལགས། ད་ང་གིས་མི་སེར་ལུ་གསོལ་འདེབས་ཟེར་རུང་ཏེ་ད་ང་བཅས་རའི་གི་ལས་རིམ་འདི་ཡོདཔ་ཅིག་མཇུག་བསྡུ་ཁན་གུ་ཐལ་སོ་ལགས། ད་ང་བཅས་འབད་བ་ཅིན་ཏེ་ཨ་ནི་འབདཝ་ལས་མི་ཚུ་གིས་ད་ད་ལྟོ་ཚུན་ཚོད་རུང་གནམ་མེད་ས་མེད་རྒྱབ་སྐྱོར་བྱིན་ཡི་ལགས། ཕར་རྫོང་ཁག་ཚུ་ནང་ད་རྒེད་འོག་ རྫོང་ཁག་བདག་སྐྱོང་དེ་ནང་ལས་མར་མི་སྡེ་ད་ང་བཅས་གཡུས་སྒོ་བདའ་སྟེ་ཨ་ནི་ཚུ་གིས་རོ་ཁྱི་བཟུང་ནི་ལས་འགོ་བཙུགས་རོ་ཁྱི་ག་ལ་ཕར་ཡོདཔ་ཨིན་ན་ཨ་ནི་ནང་དེ་ཉིད་ལས་བཟའ་འཐུང་ཡང་ལ་ལུ་གིས་ཨ་ནི་སྦེ་འབདཝ་ད་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་ཅིག་རྒྱབ་སྐྱོར། ད་ནཱ་ལས་ཕར་འབད་རུང་ང་བཅས་ཀོམ་བིང་ཟེར་ད་ལྷག་འགྱོ་འབད་འགྱོ་ཨ་ཙི་རེ་ལུས་ཏེ་ཡོདཔ་ལགས། ཨ་ནི་འབདཝ་ད་ལས་ཏེ་ཨ་ནི་རྒྱབ་སྐྱོར་འདི་ང་བཅས་གནམ་མེད་ས་མེད་ཁག་ཆེ་ལགས། ག་སྨོ་ཟེར་བ་ཅིན་ང་བཅས་ཀྱིས་ཁོང་ཕར་སྡོད་མི་མི་གིས་མཐོང་བ་ལགས། ག་ལ་ཕར་ཡོད་ན། ཏེ་ཨ་ནི་ད་མི་མང་ཤོས་ཀྱིས་ཧ་གོ་ལགས། གཤག་བཅོས་རྐྱབ་མི་ཚུ་པུ་ར་རྣམ་ཅོ་ཏོག་ཏོ་སྦེ་ཡོད་ལགས། ཏེ་མ་རྐྱབ་མི་ཚུ་རྣམ་ཅོ་རུང་ལེགས་ཤོམ་སྦེ་སྡོད་དོ་བུ་ཨ་བཟུམ་མཐོང་བ་ཅིན་ཏེ་ང་བཅས་ལུ་སྙན་ཞུ་ཅིག་གནང་གནང་བ་ཅིན་ཏེ་ང་བཅས་ཀྱིས་དེ་འཕྲོ་ལས་བཟུང་མ་གཏོགས། གཉིས་པ་ཟེརཝ་ད་རང་རང་སོའི་སྦྱིན་བདག་ཡོད་མི་རོ་ཁྱི་ཚུ་ཏེ་ཕྱི་ཁར་བཏང་མ་ད་ཟེར་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཕྱི་ཁར་བཏང་དགོཔ་ལས་ང་བཅས་མགུ་འཐོམ་མས་ལགས། ད་ཨ་ནི་སྦྱིན་བདག་ཡོདཔ་ཨིན་ན་མེདཔ་ཨིན་ན་ཟེར་སྨོ་ལགས། ལྷག་འགྱོ་ཨ་ནི་སྦེ། ཏེ་ཐད་ཀར་ང་བཅས་ཀྱིས་བཟུང་ཡང་བཟུང་ནི་མས། བཟུང་དགོཔ་ལས་ཏེ་ལོག་སྟེ་ལས་སྦྱིན་བདག་ཐོནམ་མས་ལགས། ཨ་ནི་མའི་ཀྲོ་ཅིབ་ཁྲག་ཞགཔ་འདི་བཙུགས་བཙུགསཔ། ཨ་ནི་འབདཝ་ད་ཏེ་སྟབས་མ་བདེ་རེ་ཐོནམ་མས། ཨ་ནི་འབད་ནི་འདི་གིས་རང་རང་སོ་གི་རོ་ཁྱི་འདི་ཏེ་རང་རང་སོ་གི་བདག་འཛིན་ས་གོ་ནང་ར་བདག་འཛིན་འབད་དེ་བཞག་གནང་ཟེར། ད་མཇུག་ར་ཏེ་ང་བཅས་ཀྱིས་ད་ཨ་ནི་ལས་རིམ་འདི་མཇུག་བསྡུ་ཞིནམ་ལས་ཏེ་རྩིས་སྤྲོད་ནི་ལགས། རྫོང་ཁག་ཨིན་རུང་འདྲ་ཁྲོམ་སྡེ་ཨིན་རུང་འདྲ་ཨ་ནི་འབདཝ་ལས་འགན་འཁྲི་ཨ་ནི་ཚུ་ཨེ་ཀའུན་ཊེ་བི་ལི་ཊི་རེས་པོན་སི་བི་ལི་ཊི་འདི་པུ་ར་ང་བཅས་མར་ཁོང་ལུ་སྤྲོད་ནི་ལགས། འོང་ལགས། ད་ང་བཅས་ཀྱིས་རྩིས་སྤྲོད་དགོཔ་ལས་བརྒྱ་ཆ་ལས་བརྒྱ་ཆ་སྦེ་རྩིས་སྤྲོདཔ་སྨོ་ལགས། ད་ཨ་ནི་རྩིས་ལེནམ་ད་ཁོང་ར་གིས་ར་བརྒྱ་ཆ་ཡར་སོ་ཡི་ཟེར་བརྒྱ་ཆ་ལས་བརྒྱ་ཆ་འགྲུབ་སོ་ཡི་ཟེར་མི་ནི་ཁོང་ར་ལས་དགོ་ལགས། ང་བཅས་ཀྱིས་སླབ་སྟེ་མི་བཏུབ་པས་ལགས། ཨ་ནི་འབདཝ་ད་ཏེ་ད་རྫོང་ཁག་ཨིན་རུང་འདྲ་ཏེ་རྒེད་འོག་བདག་སྐྱོང་ཨིན་རུང་འདྲ་ང་བཅས་སྒོ་ནོར་རྒེད་འོག་ནང་ཕར་ཕྱག་ཞུ་མི་ཨིན་རུང་འདྲ་ཨ་ནི་ཚུ་གིས་ཨ་ཙི་ཅིག་ད་རྩ་འགེངས་ཏེ་ང་བཅས་རའི་གི་རང་རང་སོ་གི་རྒེད་འོག་ནང་རང་རང་སོ་གི་སྤྱི་འོག་ནང་ཕར་པུ་ར་བརྒྱ་ཆ་ལས་བརྒྱ་ཆ་འགྲུབ་ཚུགས་པའི་གི་ཏེ་ཁོང་གིས་ཨ་ནི་ཅིག་འབད་ཚུགས་པ་ཅིན་ཏེ་ལོག་སྟེ་ལས་ང་བཅས་གལ་སྲིད་ག་དེམ་ཅིག་སྦེ་གསརཔ་རེ་ཐོན་མ་རྐྱབ་འབད་བ་ཅིན་ཏེ་འདི་ཐད་ར་རུང་ཁོང་ར་གི་རྫོང་ཁག་ནང་ང་བཅས་སྒོ་ནོར་དྲུང་འཚོ་ཡོད་ལགས། ཏེ་ཁོང་ར་རབ་རུབ་སྟེ་ཏེ་ཁོང་གིས་འབད་མ་ཚུགས་པ་ཅིན་ཏེ་ང་བཅས་ཧང་ཏོ་ལས་ཏེ་ནཱ་ལས་ང་བཅས་གྲོགས་རམ་འདི་ག་དེ་དྲག་དྲག་ང་བཅས་ཕུལ་འོང་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ཌོག་ཊར་དགེ་ལེགས་ཁ་ཐུག་ལས་ཏེ་རྒྱས་ཤིང་རྒྱསཔ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལུ་ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་མེད། ཨ་ནི་ད་ཅི་ང་རའི་ཁ་ཐུག་ལས་ཏེ་ལོགས་སུ་སྦེ་ཞུ་དགོཔ་ག་ནི་མེད་ལགས། ད་ནཱ་མ་བཏུབ་བཏུབ་སྦེ་ད་ང་བཅས་ར་དྲུང་འཚོ་དགེ་ལེགས་རྡོ་རྗེ་ཁ་ཐུག་ལས་གསུང་གནང་སྟེ་ད་ད་རེས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་རོ་ཁྱི་གི་གཤག་བཅོས་དང་དེ་བཟུམ་སྦེ་ཏེ་ང་བཅས་ནད་གཞི་འདི་ཚུ་བཀག་ཐབས་ཀྱི་དོན་ལུ་ཏེ་ལས་རིམ་འདི་ཚུ་རྒྱ་ཆེ་དྲགས་སྦེ་ར་འབད་བའི་སྒང་ར་འདུག། ཨ་ནཱ་ལུ་ག་དེ་དྲག་དྲག་ཅིག་ང་བཅས་ར་མི་སྡེའི་ཁ་ཐུག་ལས་ཏེ་རྒྱབ་སྐྱོར་དགོཔ་ཁག་ཆེཝ་ག་དེམ་ཅིག་གསུང་གནང་སྟེ་འདི་ཚུ་རྒྱབ་སྐྱོར་མཛད་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ང་བཅས་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23260000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་འབུམ་2རེ་ཡོད་ཟེར་ཨིན་མས། ཞུ་ཡིག་འབྲི་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་འབྲི་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་དགུ་པའི་གི་སྤྱི་ཚེས་5ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་ Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་ www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ནཱ་ལས་ཕར་ང་བཅས་ད་རེས་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་ད་སློབ་གྲྭ་དང་འབྲེལ་བའི་གི་མིང་ཚིག་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་དང་པ་ར་ད་ལྟོ་ང་བཅས་ར་གི་སླབ་སྲོལ་ཡོད་པའི་གི་ཚིག་ཅིག་ག་དེ་སྦེ་འདུག་ཟེར་བ་ཅིན་ཅེར་ཟེར། ད་ཨ་ནི་ཅེར་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་བཅས་ར་ག་ར་གིས་ཏེ་འདི་ལག་ལེན་འཐབ་སྟེ་གི་སྦེ་ཡོད། ད་ཨ་ནི་ཅེར་ཟེར་མེན་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་རྐང་ཁྲིད་ཟེར་ལགས། དར་ཁྱབ་བཏང་དགོ་པའི་གི་ཚིག་འདི་རྐང་ཁྲིད་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་འདི་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་དཔེ་ཆ་རྐང་ཁྲི་གུ་བཞག་མི་བཏུབ་ཟེར་ལགས། ང་བཅས་རའི་གི་དཔེ་ཆ་འདི་ཚུ་རྐང་ཁྲི་གུ་བཞག་མི་བཏུབ་ཟེར། ད་ཨ་ནི་ཅེར་ཟེར་མི་འདི་མ་སླབ་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་རྐང་ཁྲིད་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། དེ་ལས་ད་ཅི་ད་རེས་ང་བཅས་ཀྱིས་ག་དེ་སྦེ་ལག་ལེན་འཐབ་སྟེ་ཡོད་ཟེར་བ་ཅིན་སློབ་གྲྭ་ནང་ལས་ཕར་ད་ཊེགསི་བུཀ་ཟེར་ལགས། ད་ཨ་ནི་ཊེགསི་བུཀ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་རའི་གི་ཏེ་ད་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དར་ཁྱབ་བཏང་དགོ་པའི་གི་ཚིག་འདི་སློབ་དེབ་ཟེར་ལགས། ད་ཨ་ནི་ཊེགསི་བུཀ་ཟེར་མི་འདི་མེན་པར་འབད་ཞིནམ་ད་སློབ་དེབ་ཟེར་མི་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་སློབ་དེབ་ལྷག་ནི་གི་གོམས་འདྲིས་ཚུད་བཅུག་དགོ་ཟེར། ང་བཅས་རའི་ཨ་ལོ་འདི་ཚུ་སློབ་དེབ་ལྷག་ནི་གི་གོམས་འདྲིས་ཚུད་བཅུག་དགོ་ཟེར་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། གཙོ་བོ་ར་ད་ལྟོ་སླབ་སྲོལ་ཡོད་པའི་གི་ཚིག་ཊེགསི་བུཀ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་སློབ་དེབ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་དེ་བཟུམ་སྦེ་ར་ད་པེན་སིལ་ཟེར་མི་འདི་ལག་ལེན་འཐབ་སྟེ་གི་སྦེ་ཡོད་ང་བཅས་ར་ག་ར་གིས་ལགས། ད་ཨ་ནི་དར་ཁྱབ་སོང་སྟེ་ཡོད་པའི་གི་པེན་སིལ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་པི་སི་ཟེར་ལགས། ཨ་ནི་པི་སི་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་པི་སི་དངུལ་འཇོག་སྟེ་གི་སྦེ་ཕྱག་ནི་ག་མནོ་ས་མ་བཀོ་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་པ་ཅིན་ པེ་སི་དངུལ་ཞོག་སྟེ་གི་སྦེ་ག་མནོ་ས་ལུ་ཕར་བཀོ་མ་ད་ཟེར། ད་ཨ་ནི་སྦེ་ང་བཅས་ར་ད་ལྟོ་སླབ་སྲོལ་ཡོད་པའི་གི་པེན་སིལ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་པེ་སི་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་གཅིག་འདི་ཊེ་བཱལ་ཟེར་མི་འདི་དར་ཁྱབ་ཡར་སོ་ཡི་ལགས། ད་འདི་ད་ང་བཅས་ར་སློབ་ཁང་ནང་ལས་ཕར་ཏེ་འདི་ཚུ་ལག་ལེན་འཐབ་སྟེ་གི་སྦེ་ར་ཡོད། ད་ཨ་ནི་ཊེ་བཱལ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་བྲིས་ཁྲི་ཟེར་ལགས། བྲིས་ཁྲི་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་བྲིས་ཁྲི་འདི་ཧིང་སངས་ས་སྦེ་བཞག་དགོ་ཟེར། བྲིས་ཁྲི་འདི་ཧིང་སངས་ས་སྦེ་བཞག་དགོ་ཟེར་ལགས། ད་ཨ་ནི་ཊེ་བཱལ་ཟེར་མི་འདི་མ་སླབ་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་བྲིས་ཁྲི་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་ད་ང་བཅས་ར་སློབ་ཁང་ནང་ལུ་ལག་ལེན་འཐབ་སྟེ་གི་སྦེ་ཡོད་མི་བེལེཀ་བོཌ་ཟེར་མི་འདི་དར་ཁྱབ་ཡར་སོ་ཡི་ལགས། བེལེཀ་བོཌ་གུ་ལུ་ལྟ་ཤིག་ཟེར། བེལེཀ་བོཌ་གུ་ལུ་བྲིས་ཤིག་ཟེར་ཏེ་དེ་སྦེ་ཡར་སོ་ཡི། ད་ཨ་ནི་རོགས་ཀྱི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྦྱང་ཤིང་ཟེར་ལགས། སྦྱང་ཤིང་ཟེར། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་སྦྱང་ཤིང་གུ་ལུ་ཟླ་ཚེས་འདི་ཚུ་བྲིས་ཏེ་གི་སྦེ་འདུག་ཟེར། ང་བཅས་རའི་སློབ་ཁང་ནང་ལུ་ཡོད་མི་གི་སྦྱང་ཤིང་འདི་གུ་ལུ་ཟླ་ཚེས་འདི་ཚུ་ག་ར་བྲིས་ཏེ་གི་སྦེ་འདུག་ཟེར། ད་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། སླབ་མ་དགོ་པའི་གི་ཚིག་འདི་བེལེཀ་བོཌ་ཟེར་མི་འདི་ཏེ་དར་ཁྱབ་གཏང་དགོ་པའི་གི་ཚིག་འདི་སྦྱང་ཤིང་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་སྦྱང་ཤིང་གུ་ལུ་ལག་ལེན་འཐབ་མི་གི་ད་ཅོག་ཟེར་སླབ་ཨིན་པས། ཨ་ནི་དར་ཁྱབ་ཡར་སོ་ཡི་ལགས། ག་ལས་ཅོག་ཅིག་མིན་འདུག་ག། སྦྱང་ཤིང་གུ་ལུ་ཡི་གུ་ཅིག་འབྲི་དགོ་པས་ཟེར། ཨ་ནི་ཅོག་ཟེར་མི་འདི་རོགས་ཀྱི་ཁ་སྐད་ཨིན། ང་བཅས་རའི་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ས་སྨྱུག་ཟེར་ལགས། ས་སྨྱུག་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་ས་སྨྱུག་འདི་ཀ་ར་གིས་བཟོཝ་ཨིན་ཟེར། ས་སྨྱུག་འདི་རྒྱུ་གཙོ་བོ་ཀ་ར་གིས་བཟོཝ་ཨིན་ཟེར། ད་ཨ་ནི་ཅོག་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་ཏེ་ས་སྨྱུག་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ང་བཅས་ར་ཨ་ལུ་ཆ་ཁྱབ་ཀྱིས་ག་ར་འབད་དེ་འབད་ཟེར་ཅི་རུང་ར་ག་ལས་པེན་ཅིག་མིན་འདུག་ག་ཟེར། ཨ་ནི་པེན་ཟེར་མི་འདི་དར་ཁྱབ་ཡར་སོ་ཡི་ལགས། ད་ཨ་ནི་པེན་ཟེར་མེན་པར་འབད་ཞིནམ་ད་ང་བཅས་རའི་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་སྨྱུ་གུ་ཟེར་ལགས། པེན་ཟེར་མི་འདི་མ་སླབ་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་སྨྱུ་གུ་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་སྨྱུ་གུ་གི་སྣག་རྩི་རྫོགས་སོ་ནུག་ཟེར། ངེ་གི་སྨྱུ་གུ་འདི་སྣག་རྩི་རྫོགས་སོ་ནུག་ཟེར། ཨ་ནི་ད་པེན་ཟེར་མེན་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་སྨྱུ་གུ་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲུང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་47 ལང་མི་གི་ཕོ་སྐྱེས་ཅིག་གིས་ལོ་ན་ཚོད་མ་རན་པའི་ཁར་ལུ་ནང་མི་ཉེ་ཚན་ཅིག་ཡང་ཨིན་མི་གི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་18བཀལ་ནུག། ད་རེས་ནངས་པ་འགོ་འདྲེན་འཐབ་པའི་ཁར་ཡོད་པའི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་ནང་ལུ་སྤ་རོ་ཨེཕ་སི་དང་ཐིམ་ཕུག་ཨེཕ་སི་གིས་གནས་རིམ་དང་པའི་ནང་ལུ་ལྷོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། གསར་སྤང་ལུ་སྐྱེས་ལོ་47ལང་མི་ཏེ་དེའུ་རཱཇ་ཁར་ཀི་གིས་ལོ་ན་ཚོད་མ་རན་པའི་ཁར་ལུ་ནང་མི་ཉེ་ཚན་ཅིག་ཨིན་མི་གི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་18བཀལ་ནུག། གནད་དོན་འདི་གི་ཐད་ཁར་ལུ་འཁྲུན་ཆོད་དེ་ཡང་དགེ་ལེགས་ཕུག་དྲུང་ཁག་ཁྲིམས་ཁང་གིས་ཁ་ཙ་བཏོན་ཏེ་སྦེ་ཡོདཔ་ཨིན་པས། ཏེ་བྱ་ངན་འདི་གི་སྐོར་ལས་ཧེ་མ་གི་ཟླཝ་ནང་ལུ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། དགེ་ལེགས་ཕུག་གི་ཁྲོམ་ཁ་ལུ་ད་ས་དྲོ་པ་ཆུ་ཚོད་10དེ་ཅིག་ཁར་ལུ་ཐོག་གཅིག་འབད་མི་གནས་སྐབས་ཀྱི་ཁྱིམ་ཅིག་མེ་གིས་འཚིག་སོ་ནུག། ཏེ་ཁྱིམ་དེ་ནང་ལུ་སོ་ནམ་གྱི་འཕྲུལ་ཆས་ཀྱི་མཛོད་ཁང་དང་བཟའ་ཆས་ཚོང་ཁང་དེ་ལས་ཟ་ཁང་ཅིག་ཡང་ཡོདཔ་ད་མེ་རྐྱེན་དེ་གིས་ཏེ་རྒྱུ་ཅ་ལ་དེ་ཚུ་ཡང་མང་ཤོས་ར་འཚིག་སྟེ་སྦེ་ཡོདཔ་ཨིན་པས། ཨིན་རུང་མེ་རྐྱེན་དེ་ལས་བརྟེན་ཏེ་སྦེ་མིའི་ཚེ་སྲོག་ལུ་བར་ཆད་རྐྱབ་སྟེ་ཡོད་པའི་སྙན་ཞུ་ཚུ་མིན་འདུག། མེ་གསོད་སྡེ་ཚན་གྱིས་མེ་དེ་ཡང་ཉིནམ་ཆུ་ཚོད་12དེ་ཅིག་ཁར་ལུ་བསད་ཚུགས་ཏེ་སྦེ་ཡོདཔ་ད་མེ་རྐྱེན་དེ་ག་ཅི་ལས་བརྟེན་ཏེ་སྦེ་བྱུང་སྟེ་ཡོདཔ་ཨིན་ན་མ་ཤེསཔ་ཨིན་པས། ཏེ་གནད་དོན་དེ་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་ཁར་ཡོདཔ་ཨིན་པས། ཏེ་ད་རེས་ཀྱི་མེ་རྐྱེན་དེ་གསར་སྤང་རྫོང་ཁག་དེ་ནང་ལུ་དུས་ཅི་འགོ་དང་པ་བྱུངམ་ཨིན་པས། བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་ལུ་ཡོད་པའི་གི་གོ་ལ་ཁྲོམ་གྱི་ཏེ་ས་ཆའི་ཇོ་བདག་དེ་ཚུ་གིས་ཁོང་ར་གི་སྒྲིང་ཁྱིམ་དེ་ཚུ་རྐྱབ་ཚར་དགོ་པའི་དུས་ཚོད་དེ་ད་རུང་ར་ལོ་གཉིས་ཀྱི་རིང་ལུ་ཕར་འཕུལ་རྐྱབ་སྟེ་སྦེ་འདུག། ཏེ་སྤྱི་ལོ་2015ལུ་འགོ་བཙུགས་མི་གི་ཏེ་འཆར་གཞི་དང་འཁྲིལ་དོ་བཟུམ་འབད་བ་ཅིན་ས་ཆའི་ཇོ་བདག་དེ་ཚུ་གིས་ཐོག་གཉིས་འབད་མི་གི་སྒྲིང་ཁྱིམ་དེ་ཚུ་ན་ཧིང་རྐྱབ་ཚར་དགོཔ་ཨིན་པས། རྒྱལ་ཁབ་ནང་ཁྲོམ་རྙིང་ཤོས་ཅིག་ཨིན་མི་གོ་ལ་ཁྲོམ་བསྒྱུར་བཅོས་ཀྱི་ལཱ་ཚུ་སྤྱི་ལོ་2015ལུ་འགོ་བཙུགས་ཡོདཔ་ད་དེ་ཡང་ས་ཆའི་ཇོ་བདག་ལ་ལུ་ཅིག་གིས་ལག་ཁྲམ་ཐོབ་ཅི་ར་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། ཨིན་རུང་ད་རེས་ཁྲོམ་འདི་ནང་སྒྲིང་ཁྱིམ་དག་པ་ཅིག་མ་གཏོགས་གཞན་མི་གོང་འཕེལ་གྱི་ལཱ་ཚུ་དེ་ཅིག་ར་འགོ་འདྲེན་འཐབ་སྟེ་མེདཔ་ཨིན་མས། ཏེ་ཁྲོམ་འདི་ནང་ས་ཆའི་ཇོ་བདག་76ཡོད་ས་ལས་ད་རེས་སྒྲིང་ཁྱིམ་རྐྱབ་ཚར་མི་དེ་ཁོང་23ལས་བརྒལ་མེདཔ་ཨིན་མས། ནད་ཡམས་ལས་བརྟེན་ཏེ་གིས་སྦེ་ལོ་ཕྱེད་དང་གསུམ་དེ་ཅིག་ཏེ་ཁོང་ཏེ་ང་བཅས་ལྟ་རུང་དེ་ནི་རུང་ཏེ་ཁྱིམ་རྐྱབ་དགོ་མནོ་རུང་རྐྱབ་མ་ཚུགས་པའི་གི་གནས་སྟངས་ཁར་ལྷོད་ཅི། ཏེ་ཨིན་རུང་ང་བཅས་ཁ་ཐུག་ལས་རུང་གནམ་མེད་ས་མེད་ཨུ་ཚུགས་ཀྱིས་བང་སོང་སྟེ་མ་འབད། ད་རུང་ད་ལྟོ་གི་གནས་སྟངས་འདི་ག་ར་གིས་ཧ་གོ་དགོ། བར་སྐབས་ཅིག་ཁར་རྫོང་ཁག་བདག་སྐྱོང་གིས་ས་ཆའི་ཇོ་བདག་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་སྐབས་ནད་ཡམས་ལས་བརྟེན་འོང་འབབ་ལུ་ཐོ་ཕོག་མི་དང་རྒྱུ་ཆ་གི་གོང་ཚད་ཚུ་ཡར་སེང་འགྱོ་མི་ལུ་གཞི་བཞག་སྟེ་ཞག་དུས་དེ་ཕར་འཕུལ་རྐྱབ་སྟེ་འདུག། ཏེ་ཞག་དུས་གསརཔ་དང་འཁྲིལཝ་ད་ཇོ་བདག་ཚུ་གིས་ཁོང་རའི་སྒྲིང་ཁྱིམ་ཚུ་སྤྱི་ལོ་2024སྤྱི་ཟླ་བརྒྱད་པའི་ནང་ལས་རྐྱབ་ཚར་དགོཔ་སྦེ་ཨིན་མས། ད་ད་ལས་ཕར་ད་ཟླཝ་བཞི་དང་ལྔ་ད་ལོ་གཅིག་གི་ནང་འཁོད་ནང་ར་ཏེ་གནས་སྟངས་འདི་ཨ་ཙི་ལེགས་ཤོམ་འགྱོ། ཅ་ནམ་གྱི་གོང་ཚད་དེ་མར་འབབ། དཔལ་འབྱོར་གྱི་གནས་སྟངས་འདི་ཨ་ཙི་ཡར་དྲག་འགྱོ་བའི་སྒང་ལས་དེ་ཚུ་ད་ལོ་གཉིས་དེ་ཅིག་གི་ནང་འཁོད་ནང་ལུ་འདི་ཏེ་ཁོང་ར་གི་མ་རྩ་དང་ཁོང་ར་གི་ལྕོགས་གྲུབ་དང་འཁྲིལ་ཏེ་སྦེ་ད་ཅི་ང་ཞུ་དོ་བཟུམ་སྦེ་ཡོད་པ་གིས་ཏེ་ཐོག་གཉིས་རྐྱབ། ཏེ་མེད་པ་གིས་ཏེ་ཁྱིམ་ཐོག་གཅིག་འདི་སྒྲིང་ཁྱིམ་ལེགས་ཤོམ་སྦེ་རྐྱབ་སྦེ་རྐྱབ་ཚུགས་པའི་རེ་བ་ང་བཅས་གོ་སྐབས་ཁོང་ལུ་ཕུལ་ཡི་ལགས། སྒྲིང་ཁྱིམ་ཚུ་རྐྱབ་མ་ཚར་ཚུན་ཚོད་ནང་འཁོད་ཀྱི་འཁོར་ལམ་རྩི་ནག་བཏང་ནི་དང་ཁྲོམ་ལམ་བདའ་སྟེ་གློག་མེ་བཙུགས་ནི་དེ་ལས་ཆུ་ཡུར་བསལ་ནི་དང་མི་ལམ་བཟོ་ནི་བཟུམ་གྱི་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་མི་འབད་ནི་ཨིནམ་ད་དེ་ཡང་མཐུན་རྐྱེན་དེ་ཚུ་མགྱོགས་པ་ར་མེདཔ་འགྱོ་ནི་ལས་བཀག་ནི་གི་དོན་ལུ་ཨིན་མས། ཏེ་ཞག་དུས་ཕར་འཕུལ་རྐྱབ་མི་ལུ་ས་ཆའི་ཇོ་བདག་ཚུ་སེམས་དགའ་སྟེ་ཡོདཔ་མ་ཚད་ལཱ་ཚུ་ཡང་ག་དེ་མགྱོགས་མགྱོགས་མཇུག་བསྡུ་ཚུགསཔ་སྦེ་འབད་ནི་གི་རེ་བ་འདུག། ད་ལས་ཕར་ནད་ཡམས་འདི་ཞི་དོ། ད་འདི་ནང་ལུ་ལེགས་ཤོམ་སྦེ་ར་མཇུག་བསྡུ་ཚུགས་འོང་མནོ་བསམ་བཏང་ཡི་ལགས། ད་འཕྲལ་མགྱོགས་ར་མཇུག་བསྡུ་གེ་ཟེར་བ་ཅིན་ད་རེས་ནད་ཡམས་ཀྱིས་སྦེ་ཏེ་ནད་ཡམས་བྱུངམ་ལས་བརྟེན་ཏེ་སྦེ་འབད་མ་ཚུགས། ད་ལས་ཕར་འབདཝ་ད་ལུ་ལོ་གཉིས་ནང་འཁོད་ནང་འདི་ཏེ་རྐྱབ་ཚུགས་འོང་མས་ལགས། अब यो रङखाकले त་2 इयर्स दिएको छ, तर ལོ་གཉིས་ཕར་འཕུལ་རྐྱབ་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས། ནད་ཡམས་ལས་བརྟེན་འོང་འབབ་ལུ་ཐོ་ཕོག་མི་འདི་གིས་ས་ཆའི་ཇོ་བདག་ལེ་ཤ་ཅིག་གིས་ར་ལཱ་ཚུ་འགོ་བཙུགས་མ་ཚུགས་པར་ཡོད། དེ་མ་ཚད་སྐྱིན་འགྲུལ་ཡང་འཇམ་ཏོང་ཏོ་སྦེ་ཐོབ་མི་ཚུགས་པས། सानो घर भएर कोही बेला बिओबीहरूले पनि लोन त अलि दिँदैन रहेछ कति बेला। ད་རེས་ཁྲོམ་འདི་ནང་སྒྲིང་ཁྱིམ་གསུམ་རྐྱབ་པའི་བསྒང་ཡོདཔ་མ་ཚད་ད་རུང་གཞན་མི་ས་ཆའི་ཇོ་བདག་དྲུག་གིས་ཡང་གནང་བ་ཐོབ་སྟེ་ཡོདཔ་ལས་སྒྲིང་ཁྱིམ་ཚུ་མགྱོགས་པ་ར་རྐྱབ་ནི་སྦེ་ཡོདཔ་ཨིན་མས། ཏེ་ཁྲོམ་འདི་བཀྲ་ཤིས་ཆོས་གླིང་དྲུང་ཁག་གི་སྦུག་ལུ་ར་ཆགས་ཏེ་ཡོདཔ་ལས་ཁྲོམ་འདི་ནང་དྲུང་ཁག་འདི་ནང་གི་རྒེད་འོག་ལྔ་གིས་མ་དོ་བར་འོད་གསལ་རྩེ་དང་གསང་སྔགས་ཆོས་གླིང་གི་རྒེད་འོག་གི་མི་ཚུ་ཡང་འོང་དོ་ཡོདཔ་ཨིན་མས། གོ་ལ་ཁྲོམ་འདི་ནམ་ལས་ཆགས་ཡོདཔ་ཨིན་ན་ཏན་ཏན་སྦེ་མི་ཤེས་དོ་ཡོདཔ་ཨིན་རུང་མི་ལེ་ཤ་ཅིག་གིས་ར་ཁྲོམ་འདི་སྤྱི་ལོ་1960གྲངས་ནང་ཆགས་ཡོད་མི་བསམ་རྩེ་ཁྲོམ་མ་ཆགས་པའི་ཧེ་མ་ལས་ར་ཆགས་ནུག་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། སྤྱི་ལོ་2019ལུ་བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་སྨིན་གྲུབ་གླིང་གི་གཡུས་ཁའི་མི་སེར་འདི་ཚུ་ལུ་དྲེག་ལའི་གཙང་ཆུ་གུ་ལས་ཏེ་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་བྱིན་ནི་སྦེ་ཁས་ལེན་འབད་ནུག། ཨིན་རུང་ད་རེས་འབདཝ་ད་ལུ་ལོ་གསུམ་ལྷག་སོང་རུང་ཟམ་འདི་རྐྱབ་ནི་གི་ལོ་རྒྱུས་ར་མེདཔ་ཨིན་པས། མི་ཚུ་གིས་སླབ་མི་ནང་ལུ་ཁོང་གི་གཡུས་ཚན་འདི་ཏེ་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་སྣུམ་འཁོར་ཐལ་བའི་གི་ཟམ་ཅིག་འདི་ཨིན་ཅི་མིན་ཅི་ར་དགོ་ཟེར་བཤད་ཅི། ད་རེས་སྣུམ་འཁོར་ཐལ་བའི་ཟམ་ཅིག་མེད་མི་ལུ་བརྟེན་མི་ཚུ་གིས་ཁོང་རའི་སྣུམ་འཁོར་ཚུ་ཨ་ནི་གཙང་ཆུ་གི་མཐའ་མར་བཞག་སྟེ་སྤྲིན་ཟམ་ཅིག་ཡོད་མི་དེ་ལག་ལེན་འཐབ་ཨིན་མས། དེ་བཟུམ་སྦེ་ཁོང་ལ་ལུ་ཅིག་གིས་ཁུར་ཆ་རྒྱས་པ་འབག་སྟེ་དུས་ཡུན་ཆུ་ཚོད་ཕྱེད་དེ་ཅིག་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། ཟམ་མེད་པའི་སྒང་ལས་ང་བཅས་ཀྱིས་ག་ཅི་ར་འབད་རུང་ཅ་ལ་ཕར་དང་ཚུར་འབག་ནི་འབག་སྟེ་ཕར་དང་བསྐྱལ་ནི་འབད་རུང་ཚུར་དང་འབག་འོང་ནི་འབད་རུང་ཕར་དང་ཚུར་ག་ཅི་ར་འབད་ནི་འབད་རུང་ཏེ་ཟམ་པ་མེད་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། པའི་བ་ན་ཐུ་ལོ་ཅིན། སྣུམ་འཁོར་ཚུ་ནཱ་ལུ་ལྷོད་མི་ཚུགས་ཏེ་ཡོདཔ་ལས་ཨམ་སྲུ་ཚུ་ཨ་ལུ་སྐྱེ་བའི་སྐབས་གནམ་མེད་ས་མེད་ལཱ་ཁག་བཏངམ་མས། आउँदाखेरि चाहिँ पुरा प्रब्लम भएको छ। हामी यो दोकान थाप्नेहरू दोकान हुने अब गाउँकै मान्छे। ང་ར་ནཱ་ལུ་ཚོང་ཁང་ཆུང་ཀུ་ཅིག་བཙུགས་ཏེ་ཡོདཔ་ལས་ཚོང་ག་ར་རྒྱས་པ་འབག་དགོཔ་ཐོན་དོ་ཡོདཔ་ལས་ལཱ་ཁག་འདུག། དེ་བཟུམ་སྦེ་མི་ག་ར་གིས་ཆུམ་དང་ཚོགས་ཏོག་མར་ཁུ་ལས་འགོ་བཙུགས་ཏེ་ག་ར་རྒྱས་པ་འབག་དགོ་དོ་ཡོདཔ་ལས་ལཱ་ཁག་བཏངམ་མས། त्यसले गर्दा साह्रो समस्या भइरहेको छ हाम्रो यहाँ गाउँमा। भन्दाखेरि एकदम साह्रै इमर्जेन्सी अब। ཟམ་ཅིག་མེད་པའི་སྒང་ལས་གློ་བུར་དུ་ནདཔ་ཚུ་སྐྱེལ་དགོཔ་ཐོན་པའི་སྐབས་ལཱ་ཁག་བཏངམ་མས། སྨན་ཁང་ནང་དང་དྲུང་ཁག་ཡིག་ཚང་ནང་འགྱོ་ནི་ལུ་ལཱ་ཁག་བཏངམ་མས། ད་རེས་ང་བཅས་ཀྱིས་སྤྲིན་ཟམ་ཅིག་ཡོད་མི་དེ་ལག་ལེན་འཐབ་དོ་ཡོད་རུང་དེ་ཡང་ཆུ་གིས་ཕྱགས་འབག་ནི་བཟུམ་ཅིག་འདུག། यसपालि झन्डै लग्यो। ཕུན་ཚོགས་ཐང་རྒཔོ་འཇམ་དབྱངས་རྒྱལ་མཚན་གྱིས་སླབ་མི་ནང་མ་དངུལ་མེད་ནི་དེ་གིས་རྒེད་འོག་བདག་སྐྱོང་གི་ཁ་ཐུག་ལས་ཟམ་རྐྱབ་ནི་གི་ལཱ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། དེ་ཡང་ཁོ་གིས་བཀོད་མི་ནང་སྣུམ་འཁོར་ཐལ་བའི་ཟམ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་70དེ་ཅིག་དགོཔ་ཡོདཔ་ཨིན་རུང་སྤྱི་ལོ་2021ལུ་རྒེད་འོག་གིས་དངུལ་ཀྲམ་ས་ཡ་26ལས་བརྒལ་བགོ་བཀྲམ་འབད་མ་ཚུགས་ཟེར་བཤད་ཅི། ཏེ་ད་རེས་ཀྱི་རྩིས་ལོ་ནང་ཡང་མ་དངུལ་མེདཔ་ལས་རྫོང་ཁག་དང་རྒེད་འོག་བདག་སྐྱོང་གཉིས་ཆ་རའི་ཁ་ཐུག་ལས་ཟམ་རྐྱབ་ནི་གི་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་གི་ལཱ་འགོ་མེད་ཟེར་ཨིན་མས། དེ་དང་གཅིག་ཁར་བློན་ཆེན་གྱིས་དུས་ཅི་སྤྱི་ཟླ་ལྔ་པའི་ནང་ལུ་རྒེད་འོག་དེ་ནང་གཟིགས་སྐོར་གནང་བར་བྱོན་པའི་སྐབས་མི་ཚུ་གིས་ཟམ་ཅིག་དགོ་པའི་སྐོར་ལས་ཞུ་བ་འབད་ཡོདཔ་ལས་བློན་ཆེན་ཡེ་སངས་ཀྱིས་ཞབས་ཏོག་ལྷན་ཁག་ལུ་གནད་དོན་འདི་བལྟ་དགོ་པས་སླབ་ནུག། ཏེ་ཞབས་ཏོག་ལྷན་ཁག་གིས་བཀོད་མི་ནང་ཁོང་གི་ཁ་ཐུག་ལས་ཟམ་རྐྱབ་ནི་གི་འོས་འབབ་ཚུ་བལྟ་ནི་གི་དོན་ལུ་ཟམ་གྱི་ཁྱད་ཆོས་དང་གཅིག་ཁར་མགྱོགས་པ་ར་ས་གོ་དེ་ནང་འགྱོ་ནི་གི་འཆར་གཞི་ཡོདཔ་ཨིན་མས། དེ་འབདཝ་ལས་ག་དེ་ཅིག་སྦེ་སྡེ་ཚན་དེ་གིས་ས་གོ་དེ་ནང་ཟམ་རྐྱབ་ནི་གི་འོས་འབབ་ཡོདཔ་སྦེ་མཐོང་པ་ཅིན་སྨིན་གྲུབ་གླིང་གི་ཁྱིམ་གུང་པ་45དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འབད་བའི་སྒང་ཡོད་མི་དེ་ནང་ལུ་སྤ་རོ་ཨེཕ་སི་དང་ཐིམ་ཕུག་ཨེཕ་སི་དེ་སྐོར་བདུན་བདུན་རེ་འདྲ་འདྲ་ཐོབ་སྟེ་གི་སྦེ་གནས་རིམ་དང་པ་ནང་ལུ་ཡོདཔ་ཨིན་པས། ཏེ་གཟའ་སྤེནམ་གི་ཚེ་སྡེ་ཚན་དྲག་ཤོས་གཉིས་ཀྱི་བར་ན་ལུ་རྩེད་འགྲན་འབད་དེ་སྦེ་ཡོདཔ་ད་དེ་སྒང་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཏེ་གི་སྦེ་རྒྱལ་ཕམ་ཕྱེ་མ་ཚུགས་པས། དེ་བཟུམ་སྦེ་ལྕང་གླིང་མའི་ཐང་ནང་ལུ་བསྟན་སྲུང་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་སྐབས་ལུ་བསྟན་སྲུང་ཨེཕ་སི་གིས་གོལ་གསུམ་བཙུགས་ཏེ་སྦེ་ཡོད་རུང་བི་ཨེཕ་ཨེཕ་ཨེ་ཀ་ཌེ་མི་གིས་གོལ་གཅིག་ཡང་བཙུགས་མ་ཚུགས་པར་ཕམ་སོཔ་ཨིན་པས། ན་ཧིང་རྒྱལ་ཁ་ཐོབ་མི་སྤ་རོ་ཨེཕ་སི་གིས་རྩེད་འགྲན་མཇུག་དེ་ནང་གོལ་གཅིག་བཙུགས་མི་དེ་བརྩིཝ་ད་ད་ལྟོ་ཚུན་ཚོད་བསྡོམས་ཀྱིས་གོལ་17བཙུགས་ཡོདཔ་ད་ཧེ་མའི་རྩེད་འགྲན་ཁག་གཉིས་ནང་ལུ་གོལ་བརྒྱད་བརྒྱད་བཙུགས་ནུག། དེ་བཟུམ་སྦེ་ད་རེས་ཀྱི་འགྲན་བསྡུར་ནང་ལུ་གོལ་མཐོ་ཤོས་དེ་ཡང་སྤ་རོ་ཨེཕ་སི་ནང་ལས་ཕྱི་རྒྱལ་ལས་འོང་མི་རྐང་རྩེདཔ་ཀ་ཛུ་ཧོ་མ་གིས་བཙུགས་ཡོདཔ་ཨིན་མས། དེ་ཡང་ཇ་པཱན་ལས་ཨིན་མི་རྐང་རྩེདཔ་དེ་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གསུམ་འབདཝ་ད་བསྡོམས་ཀྱིས་གོལ་དྲུག་བཙུགས་ནུག། དེ་ལས་གནས་རིམ་གསུམ་པའི་ནང་འབྲུག་ལྷ་ཡུལ་ཨེཕ་སི་ཡོདཔ་ད་སྡེ་ཚན་དེ་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གཉིས་འབད་ས་ལས་གཉིས་ཆ་ར་རྒྱལ་ཁ་ཐོབ་ཡོདཔ་ཨིན་མས། དེ་བཟུམ་སྦེ་འགྲན་བསྡུར་དེ་གི་གནས་རིམ་མཇུག་གསུམ་པའི་ནང་འབྲུག་རྐང་རྩེད་ཚོགས་པའི་པི་རེ་སི་ཌེནཊ་ཀབ་ཀྱི་རྐང་རྩེད་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་དང་ཨེཕ་སི་ཊ་ཀིན་དེ་ལས་སྤ་རོ་རིན་སྤུངས་ཨེཕ་སི་ཚུ་ཨིན་མས། དེ་ནང་ལས་ཨེཕ་སི་ཊ་ཀིན་འདི་རྒྱལ་ཁབ་ནང་ལུ་རྐང་རྩེད་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་འགྲན་བསྡུར་འདི་ནང་ལུ་འགོ་དང་པ་གྲལ་ཁར་གཏོགསཔ་ཨིན་མས། ཏེ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལུ་རྩེད་འགྲན་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འཛམ་གླིང་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན། རྒྱ་ནག་གི་ཁྲོམ་སྡེ་སྦོམ་ལེ་ཤ་ཅིག་གི་ནང་ལུ་ར་ནད་གཞི་ཀོ་བིཌ་19ཚོད་འཛིན་འབད་ནི་གི་ལམ་ལུགས་འདི་ཚུ་ད་རེས་ལས་ཧེང་སྐལ་ར་དམ་དམ་སྦེ་ར་བཟོ་ནི་འགོ་བཙུགས་ཏེ་འདུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་རྒྱ་ནག་གིས་ཛི་རོ་ཀོ་བིཌ་གི་སྲིད་བྱུས་འདི་དམ་དམ་སྦེ་ར་ལག་ལེན་འཐབ་དོ་ཡོདཔ་ལས་བརྟེན་ཚོང་ལཱ་འདི་ཚུ་སྒོ་བསྡམས་བཞག་དགོཔ་མ་ཚད་ མི་ས་ཡ་ལས་ཅིག་དེ་སྦེ་ཏེ་ཁྱིམ་ནང་ར་སྡོད་དགོ་པས་སླབ་སྟེ་འདུག་ཟེར་ཨིན་པས། པེ་ཅིང་གི་མཐའ་འཁོར་ལུ་ཡོད་མི་ཧེ་པེ་མངའ་སྡེ་ནང་ལུ་མི་ས་ཡ་བཞི་མ་ལངམ་ཅིག་བདུན་ཕྲག་མ་རྫོགསཔ་ཚུན་ཚོད་ཁྱིམ་ནང་སྡོད་དགོ་པས་སླབ་སྟེ་འདུག། དེ་བཟུམ་སྦེ་ཊི་ཡན་ཅིན་གྱི་ཁྲོམ་ས་ནང་ཡང་མི་51ལུ་ནད་གཞི་དེ་ཡོདཔ་སྦེ་མཐོང་བའི་ཤུལ་མ་མི་ས་ཡ་13ལྷགཔ་ཅིག་དྲོ་པ་ཆུ་ཚོད་6ལས་འགོ་བཙུགས་ཏེ་བརྟག་དཔྱད་འབད་དགོ་ནི་ཨིན་མས། དེ་ལས་མི་རློབས་ས་ཡ་ཕྱེད་དང་གསུམ་ཡོད་མི་ལུང་ཧྭ་ལུ་སྤྲོ་སྟོན་ལྟེ་བ་དང་བུང་ཚོང་དང་ཚོང་འབྲེལ་ལེ་ཤ་ཅིག་ར་སྒོ་བསྡམས་ཡོདཔ་མ་ཚད་དུས་སྟོན་སྦོམ་ཚུ་འགོ་འདྲེན་འཐབ་ནི་དེ་ཡང་གནས་སྐབས་ཅིག་བཀག་ཆ་འབད་དེ་འདུག། ཏེ་མི་ཚུ་ཁྲོམ་འདི་ནང་འཛུལ་ནི་གི་དོན་ལས་དུས་ཡུན་ཆུ་ཚོད་24གི་ནང་འཁོད་ནད་ཡམས་མེད་པའི་ལག་ཁྱེར་ཚུ་སྟོན་དགོ་ནི་ཨིནམ་མ་ཚད་ཟ་ཁང་ཚུ་ནང་ཡང་མི་ཚུ་ཨ་རྟག་གི་ཤོང་ཚད་ལས་བརྒྱ་ཆ་50ལས་བརྒལ་ཏེ་བཙུགས་མ་ཆོགཔ་ཨིན་མས། ཚད་འཛིན་གྱི་ལམ་ལུགས་གསརཔ་ཚུ་ཡང་གཟའ་ཉིམ་ལས་ཡངས་ཆག་བཏང་ཚུགས་པའི་རེ་བ་འདུག། ཏེ་རྒྱ་ནག་ལུ་འགྲོ་འགྲུལ་བཀག་དམ་དང་མི་མང་བརྟག་དཔྱད་ཚུ་ལས་བརྟེན་ཚོང་ལཱ་དང་དཔལ་འབྱོར་ལུ་ཐོ་ཕོག་སྟེ་ར་ཡོད་རུང་རྒྱལ་ཁབ་དེ་གིས་ནད་ཡམས་མེདཔ་སྦེ་བཞག་ནི་གི་སྲིད་བྱུས་དེ་ལག་ལེན་འཐབ་སྟེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། དགེ་ལེགས་ཕུག་གི་དྲུང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་47ལང་མི་གི་ཕོ་སྐྱེས་ཅིག་གིས་ལོ་ན་ཚོད་མ་རན་པའི་ཁར་ལུ་ནང་མི་ཉེ་ཚན་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་18བཀལ་ནུག། ད་རེས་ནངས་པ་འགོ་འདྲེན་འཐབ་པའི་ཁར་ཡོད་པའི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་ནང་ལུ་སྤ་རོ་ཨེཕ་སི་དང་ཐིམ་ཕུག་ཨེཕ་སི་དེ་གནས་རིམ་དང་པའི་ནང་ལུ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ར་ཏེ་གཞན་མི་གི་ས་གནས་དེ་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་བདུན་པའི་གི་ཚེས་4གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་རབ་གནས་འབད་ནི་རྟེན་འབྲེལ་བརྩི་ནི་དགེ་སློང་ནང་འཛུལ་ནི་དང་ཆོས་བཤད་ཉན་འབད་ནི་དེ་ལས་རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་5གཟའ་པ་སངས་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་དང་རབ་གནས་འབད་ནི་ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་བཅས་པའི་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་གློག་ཆས་དང་འབྲེལ་བའི་གི་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་དེ་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322་60000་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322་60000་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2236000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་9པའི་གི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་200,000་རེ་ཡོད་ཟེར་ཨིན་མས། ཞུ་ཡིག་བྲི་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་བྲི་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱིར་ཚོང་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ཕྱི་དངུལ་བརྗེ་སོར་གྱི་བཅའ་ཡིག་དང་སྒྲིག་གཞི་2021རྩ་ཚན་24དང་འཁྲིལཝ་ད་རྒྱ་གར་རྒྱལ་ཁབ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་དངུལ་ཚུ་དངུལ་ཁང་བརྒྱུད་དེ་རུ་པི་གི་ཐོག་ལས་ལེན་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕྱིར་ཚོང་འཐབ་མི་ཚུ་གིས་སྤྱི་ཟླ་9པའི་གི་སྤྱི་ཚེས་5ལས་བཅའ་དམ་གྱི་འཛུལ་སྒོ་ཚུ་ནང་ལུ་ཕྱིར་ཚོང་གི་སྐོར་ལས་གསལ་སྟོན་མ་འབད་བའི་སྔ་གོང་ལས་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འབད་ཐབས་ལུ་Bank Export Registration Form ལེན་དགོ་ཟེར་ཨིན་མས། Bank Export Registration Form ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ནང་ལས་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕྱི་དངུལ་བརྗེ་སོར་འགོ་དཔོན་ཆོས་རྗེ་དབང་འདུས་དང་ཡེ་ཤེས་རྡོ་རྗེ་དང་གཅིག་ཁར་ཀླད་ཀོར་5253889དང་ཡང་ན་ཀླད་ཀོར་2323111དེ་ལས་ཐད་ཀར་ཨང་225གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ད་ཁྱོད་ར་ཤེས་པ་ལགས། ད་ང་བཅས་རྒྱལ་ཁབ་ཀྱི་ཕྱག་ལཱ་ནང་ལས་ད་རེས་UN པིས་ཀི་པིང་ནང་ལུ་འགྱོཝ་ད་གནམ་མེད་ས་མེད་སྐལ་བ་བཟང་ཡི། ཏེ་ད་དེ་གུ་ལུ་ཡང་ཁུ་ཤི་བཟུམ་སྦེ་ཨ་ནི་ཁུ་ཤི་གི་པོསི་ཊིང་བཟུམ་ཨ་ནི་བཟུམ་སྦེ་མ་ཐོབ་ས། ཁྱོད་ར་ཤེས་པ་ལགས་Light Quick Reaction Team ཟེར་ཏེ་ཕར་Central African Republic མི་ནུསྐ་ནང་ལུ་འགྱོཝ་ད་གནམ་མེད་ས་མེད་ཉེན་ཁ་ཆེ་སའི་གི་ས་གོ་ཅིག་ནང་ལུ་ཨིན། རོགས་དམག་རྐྱབ་སའི་གི་སྦུག་ན་ར་བསྐྱལ་ཏེ་ཟེར་ཆེ། ཏེ་ད་ཁུ་ཤི་པོསི་ཊིང་ཅིག་ང་བཅས་རིས་ཆད་ག་ཅི་སྦེ་མ་བཀལཝ་ང་ཨ་ནི་སྐོར་ལས་སྒྲུང་འདྲ་ཅིག་སླབ་གེ། ཏེ་ད་རེས་ཕར་UN པིས་ཀི་པིང་ནང་ལུ་གོ་སྐབས་ཅིག་བཟོ་སྦེ་བཏངམ་ད་ལུ་ཏི་རུ་གི་དོན་དག་ལས་མེན་པ་ལགས། ད་རྒྱལ་ཁབ་གཞན་ཁ་གི་འདི་ང་སླབ་མི་ཤེས། དེ་འབདཝ་ད་ལ་ལུ་ཅིག་གིས་འདི་མནོ་དོ་འོང་། ཨའུ་ད་ཏི་རུ་ཅིག་བཟོ་ནི་གི་འོས་འབབ་སྦོམ་ཅིག་ཨིན་པས་ཟེར། ཏེ་ང་འདི་ཧེ་མ་ལས་ར་གུང་ལེན་དང་ང་བཅས་ནང་དོ་ཁ་སླབ་འབདཝ་ད་ད་ཏི་རུ་གི་ལོ་རྒྱུས་འདི་མ་སླབ་མས་ཟེར། ད་ཏི་རུ་གི་ལོ་རྒྱུས་ཨིན་ར་མེན། ང་བཅས་འབྲུགཔ་ཚུ་འདི་ནང་ལུ་བཅའ་མར་གཏོགས་མི་འདི་དེ་སྒང་གནམ་ལོ་71ང་ར་ཡབ་ཀྱི་ཡབ་ཀྱི་སྐབས་ལུ་འབྲུག་རྒྱལ་གསུམ་པ་འདི་72ལུ་དགོངསམ་རྫོགས་གནང་ཡི་སྨོ། ཏེ་མ་གཤགསཔ་ཅིག་གི་ཧེ་མ་ཏེ་ང་བཅས་གནམ་མེད་ས་མེད་ཕྱག་ལཱ་སྦོམ་སྦེ་མཛད་དེ་སྦེ་United Nations གི་མེམ་བར་ཤིབ་འདི་ཐོབ་ཅི་པ་ལགས། ཏེ་དེ་མེན་རང་དབང་རྒྱལ་ཁབ་ཏན་ཏན་ཅིག་བཟོ་མ་ཚུགས་ལགས། རྒྱལ་ཁབ་ཨིན་ན་མེན་ན་ཟེར་གི་ལེ་ཤ་ཅིག་གིས་དོགས་པ་སྐྱེ་ས། ཡང་ད་མ་ང་བཅས་རོགས་རྒྱལ་ཁབ་གཞན་གྱི་གྲལ་ཁར་ཡང་བརྡབ་མི་ད་ག་ཟེར། གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་སྦེ་བཞུགས་ནུག་ས། ཏེ་ཨ་ནེམ་ཅིག་གི་སྐབས་ལུ་ཏེ་རྒྱལཔོ་ཞིང་ཕེབས་ཀྱི་ཕྱག་ལཱ་ཚུ་མཛད་དེ་སྦེ་ད་United Nations གི་མེམ་བར་ཤིབ་ཅིག་འདི་ག་དེ་སྦེ་འབད་རུང་དགོ་ཟེར། ཏེ་འགོ་དང་པ་མར་ནིའུ་ཡོག་ལུ་ང་བཅས་འབྲུག་གི་རྒྱལ་དར་འདི་ཡར་ནམ་མཁར་ཕྱར་ཚུགསཔ་ད་གནམ་མེད་ས་མེད་སྨོན་ལམ་མཐུད་དེ་སྦེ་བསམ་རྫོགས་ཡི་ས། ཏེ་དེ་སྒང་ལས་ད་དཔལ་ལྡན་འབྲུག་པའི་རྒྱལ་ཁབ་འདི་རང་དབང་རྒྱལ་ཁབ་ཨིན་ཟེར་ཏེ་རྟགས་མཚན་སྦོམ་ཅིག་སྦེ་ཐོན། ད་ཨ་ནི་གི་རྒྱབ་ལས་འདི་འཇམ་ཏོང་ཏོ་སྦེ་ག་གིས་འཕྱོག་མི་ཚུགས་པ་ང་བཅས་ལས། ཞུན་ཕེབས་སྒོམ་ལོ་གཅིག་གི་རྒྱབ་ལས་རྫོགས་སོ་ཡི་ཟེར། ཏེ་ཨ་ནེམ་ཅིག་ནང་འཁོད་ནང་ལས་འབྲུག་རྒྱལ་བཞི་པ་གིས་སྦེ་ཏེ་ཕྱག་ལཱ་ཚུ་ག་ར་འགན་ཁུར་བསྣམས་སྦེ་ཏེ་ལེགས་ཤོམ་སྦེ་མཛད་གནང་ཡི། ད་རང་གི་མི་སེར་ཅིག་ང་བཅས་ཨ་རྟག་ར་གྲོགས་རམ་རོགས་ལས་ར་ལེན་སྡོད་མི་རྒྱལ་ཁབ་ཅིག་ལགས། ལཱ་ཆུང་ཀུ་ཅིག་ར་འབད་རུང་རང་ལས་བཏོན་མི་ཚུགས་པས། རྒྱལ་ཁབ་འདི་སྤྱང་ཀ་ཨིན། མི་སེར་ཉམ་ཆུང་ཨིན། ཏེ་གོང་འཕེལ་བཏང་མི་གི་རྒྱལ་ཁབ་ཟེར། ཏེ་ཕར་ལས་ཚུར་ལས་རོགས་བྱིན་མི་རེ་ཐོན་འབད་བ་ཅིན་ལེན། ཏེ་དེ་མེན་བུ་ལོན་འཚོལ། World Bank, ADB, IMF, JICA, European Investment Bank ཟེར་ཏེ་ཕར་དང་ཚུར་ལས་ཨ་ལུ་ཚུ་ཕར་ཕྱི་རྒྱལ་ཁབ་དཔེ་ཆ་ཅིག་ལྟ་བར་བཏང་དགོ་རུང་སི་ཀོ་ལར་ཤིཔ་ཅིག་འཚོལ། ཏེ་རང་གིས་བཏོན་དགོ་པ་ཅིག་བཏོན་མ་ནུམ། ལང་ཡང་མ་ལང་། རོགས་ཕར་ཕྱི་གླིངཔ་ཚུ་གིས་རྒྱབ་སྐྱོར་གྱི་ཐོག་ལས་སྦེ་སི་ཀོ་ལར་ཤིཔ་ཅིག་མི་བྱིན་ག། རྒྱ་གར་གཞུང་གིས་སི་ཀོ་ལར་ཤིཔ་ཅིག་མི་བྱིན་ག་ཟེར་ཨ་ནི་སྦེ་ལཱ་འབད་སྡོད་མི་གི་རྒྱལ་ཁབ་ཅིག་ཨིན་ཟེར། ད་ང་བཅས་མནོ་བསམ་བཏང་ཐངས་འདི་དུམ་གྲ་ཅིག་འགྱུར་དགོ་པས། ད་དུས་དང་བསྟུན་ད་ལཱ་འབད་ཐངས་འདི་སོར་རན་ཅི། ད་ང་བཅས་ཧེ་མ་འབྲུག་རྒྱལ་བཞི་པ་གི་ངོ་སྒང་ལུ་འབད་བ་ཅིན་མེདཔ་འདི་དེ་ར་དེ་ཟེར་ག་ནི་ཡང་མེད། ཤེས་མི་ཤེས། ལང་ཡང་མི་ལང་། ད་འབྲུག་རྒྱལ་ལྔ་པ་ཟེར་ངེའི་དུས་རབས་ནང་ང་བཅས་ཀྱི་དུས་རབས་ནང་ལྷོདཔ་ད་ད་ཧ་ལམ་ཅིག་རོགས་རྒྱལ་བ་གོངམ་དང་འབྲུག་རྒྱལ་བཞི་པ་གིས་ཏེ་ཕྱག་ལཱ་ཚུ་ལེགས་ཤོམ་སྦེ་མཛད་སྦེ་ང་བཅས་རྐངམ་ལོང་སའི་གི་ས་གོ་ཅིག་བཙུགས་གནང་ཡི་པ་ལགས། ཕའུན་ཌེ་ཤཱན་ཟེར་གཞི་འགྱམ་ཅིག་ཡོད་ས། ད་ཨ་ནཱ་ལས་འགོ་བཟུང་སྟེ་སྦེ་ང་བཅས་ད་རང་གི་རིག་པ་དང་ཡོན་ཏན་ཏེ་རང་གི་བསམ་པ་སེམས་བསྐྱེད་དང་དོན་ཧིང་འདི་གཡོག་བཀོལ་རན་ཅི་ཟེར། ཏེ་ད་ཕྱག་ལཱ་འདི་མ་འདྲཝ་མ་འདྲཝ་མ་འདྲཝ་སྦེ་ད་དུས་ཅི་སང་ཕོད་ཟེར་མི་བཞག། ད་མ་པ་ལས་ར་ང་བཅས་མནོ་བསམ་ར་རྒྱ་ཆེ་ས་སྦེ་བཏང་། ཉེན་ཁ་ཡང་འབག་སྟེ་སྟབས་མ་བདེཝ་དུམ་གྲ་རེ་ཐོན་འོང་། དེ་འབདཝ་ད་སེལ་མ་ཚུགསཔ་འདི་མེད། ག་ར་རྡོབ་འགྲིག། ཏེ་ཨ་ཙི་རེ་དཀའཝ་ཡང་སྤྱད་འོང་ཟེར། ཏེ་མི་ལུ་འགན་ཁུར་ཡང་ཐེབས་བཀལ་དགོ་པས། ཏེ་ལཱ་འབདན་འབད་ར་འབད་དགོཔ་ཡོད་ཟེར། ཏེ་ད་ང་བཅས་མི་ཚུ་རིག་མ་གི་མ་ཅིག་ཡུདཔ་ད་རེ་མ་ཅིག་ལཱ་འབད་མ་ཤེས་པས་ཐོན་འོང་། ཏེ་ལང་ཤོར་ཐལ་བཅུག་ནི་མི་འོང་། ད་ང་བཅས་འབད་ཐངས་ར་སོར་ཏེ་སྦེ་འགྱོ་ཡི། ཏེ་ཨ་ནི་སྦེ་ར་འབད་ད་པ་ཅིན་རྒྱལ་ཁབ་ཕྱུགཔོ་ཡང་ནི་འོང་། རྒྱལ་ཁབ་སྒྲིང་སྒྲིང་ཡང་ནི་འོང་། རོགས་འབྲུག་རྒྱལ་བཞི་པ་གིས་གོ་སྐབས་ལེགས་ཤོམ་གནང་མི་འདི་ང་བཅས་འཕྲོ་བརླག་མ་བཏངམ་ཅིག་སྦེ་རྒྱལ་ཁབ་འདི་ད་དུམ་གྲ་ཅིག་འགྱུར་རན་ཅི་ཟེར། ལོ་གསུམ་ལོ་བདུན་ལོ་10གྱི་རིང་ལུ་ངོ་རབས་ཕྱེ་མ་ཚུགསཔ་སྦེ་བཟོ་ནི་གི་གདོང་ཁར་འབག་ཅི་ཟེར། ད་ཨ་ནི་བཟུམ་གྱི་ལཱ་འདི་ཁྱོད་ར་གིས་དུམ་གྲ་ཅིག་ཐང་ཐང་ཅིག་གོ་དགོ་འོང་། ད་ཞི་གཡོགཔ་གི་སྲིད་བྱུས་དང་ལམ་ལུགས་ཚུ་ཡང་སོར། འབད་ཐངས་བཅའ་ཐངས་ཚུ་ཡང་སོར། འཆར་དངུལ་ཟེར་བ་ཇེཊ་ཀྱི་ཨ་ནི་བཟུམ་གྱི་སྒྲིག་གཞི་ཚུ་ཡང་སོར། ད་ག་ར་ལུ་རྩིས་དང་མང་སུ་ཅིག་བཏང་། ཚོད་དང་མང་སུ་ཅིག་བཀུག། སླབ་ནི་བཅའ་ནི་མང་སུ་ཅིག་ཐོན། ག་ར་ཨམ་ལེ་ལེ་དང་ཚ་ཕར་ཕར་བཟོ་སྦེ་ཏེ་རྟགས་མཚན་ལེགས་ཤོམ་ཨིན་ཟེར། ད་གཙང་མ་སྡོད་པར་ག་ར་གི་ཐ་ཡང་སུ་ཅིག་སྦེ་གདོང་ཁར་ཐོན། ད་ལཱ་འདི་འབད་དགོ་པས། ཏེ་དཔལ་འབྱོར་གྱི་ཐད་ཁར་ལྷོདཔ་ད་ལམ་ལུགས་ལེ་ཤ་སོར་དོ། ཨ་ལུ་ཚུ་གི་ཆོས་ཡོན་ཏན་བྱིན་ཐངས་འདི་ལམ་ལུགས་ལེ་ཤ་སོར་དོ། ཁོང་ར་གི་ཤེས་ཚད་འདི་ལམ་ལུགས་ལེ་ཤ་སོར་དོ། སྤུས་ཚད་འདི་ལམ་ལུགས་ལེ་ཤ་སོར་དོ། ཏེ་མི་སེར་ཚོང་རྐྱབ་ནི་གི་དོ་རུང་ལམ་འདི་ཏེ་གུ་ཡངས་ཏོག་ཏོ་སྦེ་བཟོ། ལམ་གསརཔ་སྦེ་ཏེ་དེ་ཚུ་ཡང་ཏེ་མི་སེར་ཡར་རྒྱས་བཏང་ཚུགསཔ་སྦེ་ར་བཟོ་ནི་གི་ཐབས་ལམ་ཚུ་སྟོན། ཏེ་ཨ་ནི་ཚུ་ཨིན། ད་ཨ་ནི་ཚུ་ང་ཁྱོད་ལུ་ག་ཅི་སླབ། ཁྱོད་དམག་མི་མས། ཕར་མི་ནུ་སི་ཀ་ལུ་འགྱོ་རནམ་གདོང་ཁར་འབགཔ་ད་ད་ཨ་ནི་ཁྱོད་ལུ་རེ་ལི་ཝེནསི་ག་ཅི་ཡོད་ས། ག་ཅི་སྦེ་ཁྱོད་ལུ་དེ་བཟུམ་ལོ་རྒྱུས་དེ་སྦེ་སླབ་དགོཔ་ཨིན་ན། ཁྱོད་ལག་པར་ལག་ཆ་འབག་མི་མེད། བུ་ལེཊ་པུརུཕ་ཇེ་ཀེཊ་གྱོན་མི་མེད། ད་རིས་འབདཝ་ད་ནཱ་ཕྱི་ཁར་ཨར་མརཌ་བེ་ཀལ་ཚུ་བཙུགས། ད་ཕར་ནཱ་ཏེ་འགྱོ་རན་མི་གི་གདོང་ཁར་འབགཔ་ད་ལུ་ད་རྒྱལཔོ་གི་ཁ་ཐུག་ལས་ལོ་རྒྱུས་ག་ནི་ཡང་མེན་པར་ད་ང་བཅས་རྒྱལ་ཁབ་ནང་འབདན་ཕྱག་ལཱ་གསརཔ་ཡོད། འགན་ཁུར་གསརཔ་ཡོད། གནས་སྐབས་གསརཔ་སྟོན་དོ། མ་འདྲཝ་སྦེ་ར་འབད་ནི་ཨིན་ཟེར། འབད་འབད་དོ་ཟེར། ཁྱོད་ནཱ་ལས་སྦེ་ཕར་ཡུ་ཨེན་པིས་ཀི་པིང་ནང་འགྱོཝ་ད། That is one very important step ཟེར། ང་བཅས་ཀྱི་ལཱ་འདི་ང་ད་ཅི་གོང་ལས་སླབ་དོ་བཟུམ་སྦེ་ཨ་རྟག་ར་རོགས་ལས་ལགཔ་བརྐྱང་སྟེ་སྦེ་གྲོགས་རམ་ལེན་ནི་མེན་པར་ད་ང་བཅས་ཀྱིས་རོགས་འཛམ་གླིང་སྤྱི་ཚོགས་ཀྱི་སྦུག་ན་ལུ་ང་བཅས་ཀྱིས་འགན་ཁུར་འབག་ནི་ར་མས་ཟེར། ད་ང་བཅས་ཧེ་མ་ཚུར་ལེན་ལེནམ་འབད་ནི་གི་བཀའ་དྲིན་དགའ་ཚོར་ཅིག་བསམ་ཤེས་ང་བཅས་ཀྱིས་ཕར་ཕུལ་ནི་ར་མས་ཟེར། ད་རོགས་འཛམ་གླིང་ནང་ལུ་རྒྱལ་ཁབ་རང་གཅིག་མེན་པར་མཐའམ་དེ་ཁ་ལས་ཕར་ག་ར་གིས་ཚ་གྱང་ཅིག་ལང་། ཏེ་ཕར་ལུ་ཉན་ཚུགསཔ་ཅིག་ཡོདཔ་ད་ཕྱག་ཞུ་ནི་ཟེར། ཏེ་ཨ་ནི་འབད་ནི་འདི་ང་སླབ་ཨིན། ང་བཅས་ཏི་རུ་གིས་བལྟ་སྟེ་སྦེ་མེན་ཟེར། ཏི་རུ་གི་དོན་དག་ལས་འདི་ཏི་རུ་བཟོ་ནི་གི་ཐབས་ལམ་ག་དེ་སྦེ་ཡོད་གནས་སྐབས་སྟོན་ཚུགས་ལགས། ད་ང་བཅས་འབྲུག་རྒྱལ་ཁབ་འདི་རྒྱལ་ཁབ་འདི་འགྱུར་ཏེ་རྒྱལ་ཁབ་ཀྱི་ཕྱག་ལཱ་མཛད་ཐངས་འདི་འགྱུར་ཏེ་ཨ་ལུ་འབད་བ་ཅིན་ད་ཕོཝ་རྒྱགས་པའི་རྟགས་སྨོ་ལགས། ཧེ་མ་འབད་བ་ཅིན་ཨ་ལུ་ཆུང་ཀུ་མས་སྨོ། ག་ཅི་འགྱུར་ཚུགས་པ་ད་ལྟོ་ལམ་འགྱོ་ནི་ར་མ་ཅང་ཟེར། ཤུལ་མ་འབད་བ་ཅིན་ཨ་ཙི་སྦོམ་ཡར་སོ་རུང་ཨའེ་ཧེ་མ་དང་ཕྱདཔ་ད་འདི་ཨ་ཙི་སྦོམ་ཡར་སོ་ཡི། ལྟོ་ལེགས་ཤོམ་སྦེ་ཟ་མ་ཡི། དཔེ་ཆ་ལེགས་ཤོམ་སྦེ་ལྟ་མ་ཡི། ད་ལྟོ་འདི་ཁྱོད་འགན་ཁུར་འབག་མི་ཚུགས། ཨ་ནི་སྦེ་རྩེདམོ་སྦོམ་སྦེ་རྩེ། ཨའུ་ཨ་ལུ་ཆུང་ཀུ་སྦེ་ད་ལྟོ་གནམ་མེད་ས་མེད་རི་ཁ་ལས་ཡང་མ་བཏང་། ཉེན་ཁ་མི་ཐེག། ཨ་ཙི་ཁྱིམ་གྱི་ཉེ་འདབས་ནང་ར་ཨ་ཙི་ཞབས་དྲང་འོང་མེན་ན། ད་ལྟོ་སྦོམ་མ་ཚར་ཏེ་ཟེར། ཕམ་སྦེ་ཟེར། ང་བཅས་རྒྱལ་ཁབ་འབད་བ་ཅིན་ཨ་ནི་བཟུམ་སྦེ་སྡོད་ཡོད་པ་ལགས། ད་ཕོཝ་རྒྱགས་སོ་ཡི་ཟེར། ད་ཨ་ལུ་མེན་ལགས། ད་ཕོ་རྒས་འབད་རུང་ཨམ་སྲུ་འབད་རུང་ད་ལཱ་ངོ་མ་འབད་རུང་མི་གི་གདོང་ཁར་འབག་ཅི་ལགས། ཧེ་མ་འབད་བ་ཅིན་འདི་གྲོགས་རམ་དགོ་པས། ཧེ་མ་འབད་བ་ཅིན་ཕམ་དགོ་པས། ཧེ་མ་འབད་བ་ཅིན་སྤུན་ཆ་དགོ་པས། ཧེ་མ་འབད་བ་ཅིན་སློབ་གྲྭ་ནང་བཏང་། སློབ་གྲྭ་ནང་ལུ་སློབ་དཔོན་དགོ་པས། དཔེ་ཆ་ལྷབ་དགོ་པས། རང་གིས་སྟོན་མི་ཚུགས། རོགས་ལས་ལེན་ཏེ་སྦེ་ཟ་དགོ། རོགས་ལས་བརྟེན་ཏེ་སྦེ་སྡོད་དགོ། ད་ཕོཝ་རྒྱགས་སོ་ཡི། ད་ད་ལྟོ་ཡང་ཨ་ལུ་བཟུམ་སྦེ་སྡོད་ནི་འབད་བ་ཅིན་ལྟ་མ་སྐྱེ་ས་སྐྱེ་ཡི་ཟེར། ད་ཅེནཇ་ཊེན་སི་ཕོར་མེ་ཤཱན་ཟེར་མི་འདི་ཨ་ནི་ཟེར། ང་བཅས་ལུ་ད་ལྟོ་མདོར་བསྡུས་ཅིག་སྦེ་སླབ་བཞག་པས། སོ་ང་བཅས་ཀྱི་མི་སེར་ཚུ་ཡང་དམག་མི་ཚུ། When your lives are in harm's way, when you have to take this risk, you are answering the call of duty and you are contributing towards nation building ཟེར། ང་བཅས་རྒྱལ་ཁབ་ལུ་ཉེན་ཁ་འབག། ཐག་རིང་ས་རྒྱ་མཚོ་ཕར་ཁ་ལུ་ཕྱག་ཞུ་བར་འགྱོ། འཛམ་གླིང་ནང་ལུ་རྒྱལ་ཁབ་མ་ཧེ་འགྲིག་པའི་གི་གྲལ་ཁ་ལས་ཉེན་ཁ་ཆེ་སའི་ས་གོ་ནང་ཨ་ནི་བཟུམ་གྱི་འགན་ཁུར་འབག་ནི་གི་གོ་སྐབས་ཅིག་ཐོབ། ད་རུང་ཕར་སྡོདཔ་ད་ལུ་ཁྱེད་ཀྱིས་རྩ་ལེགས་ཤོམ་སྦེ་འགན་སྦེ་ཕྱག་ཞུ་འོང་འཐུས་མི་ཤོར་ཟེར། འདི་ང་ཤེས་ལགས། རོགས་གཞན་དང་ཕྱདཔ་ད་འདི་ང་བཅས་དྲག་འོང་། ང་བཅས་འགྲིག་ཟེར། ཁྱེད་ག་ར་འབད་རུང་ར་ཀོ་ཅི་ཅི་སྦེ་གི་ཨ་ལུ་བུ་ཚུ་ཙང་ཙང་ནཱ་སྡོདཔ་ད་ལང་ཤོར་མ་ཐལ། ག་ར་ཉམ་ཆུང་ཨིན། ཁྱེད་ང་ཡོད་ཟེར། སེམས་འགྲིག། གཟུགས་ཀྱི་ཅིག་འབད་རུང་ར་ལུས་འདི་ང་བཅས་གནམ་མེད་ས་མེད་སྒྲིང་སྒྲིང་ཡོད། ལ་བརྒལ་འགྱོ་དགོ་རུང་ང་བཅས་འགྱོ་ཚུགས་ཟེར། ཆུ་བརྒལ་དགོ་རུང་ང་བཅས་བརྒལ་ཚུགས། ལ་ལུ་ཅིག་འདི་ནཱ་ལས་ཕར་ལང་སྟེ་ཅིག་འགྱོ་ག་ལས་བུང་ཁ་འདྲིས་འོང་པས། ག་ར་ཞག་ལེགས་ཤོམ་སྦེ་ཉལ། ལྟོ་ལེགས་ཤོམ་སྦེ་ཟ། ཁྱིམ་གྱི་ལཱ་འབདཝ་མེད་འབད་ནི་འདི་གིས་གཟུགས་ཀྱིས་མི་ལྕོགས་པས། ང་བཅས་དམག་མི་ར་དྲག། སོ་ཁྱེད་ཀྱིས་འདི་ཕྱག་ལེགས་ཤོམ་སྦེ་ཞུ། ད་ཨ་ནི་གི་ཐད་ཁར་ལས་ཏེ་ང་བཅས་རྒྱལ་ཁབ་སྦེ་ད་འགྲིག་གི་འགྲིག་གི་འགྲིག་གི་བཏང་། ཏེ་ད་ཕོཝ་རྒྱགས་པའི་གི་གྲལ་ཁར་ཚུད་པས་ཟེར། ད་ཨ་ནི་ལས་བརྟེན་ང་བཅས་ཨ་ལུ་ཚུ་གནམ་མེད་ས་མེད་ཡར་རྒྱས་བཏང་། ང་བཅས་ཨ་ལུ་ཚུ་ཕྱུགཔོ་ཐོན་ནི་གི་འོས་འབབ་ཡོད་ཟེར། ཁོང་ར་ཤུལ་མ་རྒྱབ་ལོག་ལྟཝ་ད་འདི་ཝའེ་ང་བཅས་ཀྱི་ཚེ་འདི་ནང་ལུ་ཨ་ནེམ་ཅིག་གོ་སྐབས་ཐོབ་འོང་ཟེར་མི་འདི་སྦེ་གཉིད་ལམ་ནང་ཡང་མ་མཐོང་སྨོ་ཟེར། ཨ་ནི་ཐོབ་བཟོ་ཡི་ཟེར། ཏེ་རང་རྒྱལ་ཁབ་ལས་སྦེ་ར་ཏེ་ཨ་ནི་སྦེ་ཐོབ་བཟོ་བཀའ་དྲིན་བསྐྱང་ཡི་ཟེར། ཨ་ནི་སླབ་ཚུགསཔ་ཅིག་འདི་ང་བཅས་སྟོན་ཚུགས་ཟེར། But many things to be done. ད་རེས་UN peacekeeping གི་འདི་one of the most important symbolic steps ཨིན་ཟེར། ཏེ་འགོ་ར་ཁྱེད་ལས་སྦེ་བཙུགས། ཏེ་bureaucratic transformation, economic transformation, policy transformation, legal transformation, transformation in education. ད་ང་བཅས་རྒྱལ་ཁབ་འདི་འབདན་མ་འོངས་པ་མ་འོངས་པ་ཟེར་ལཱ་ལེ་ཤ་ཡོད། ཁྱེད་ར་ཕར་སྡོད་རུང་ཁྱེད་ར་ཚ་གྱང་མ་ལང་། ང་བཅས་བཟུམ་ག་ར་ནཱ་ཉིནམ་གཅིག་ར་ཉལ་མ་ཚུགས་པར་ལཱ་འབད་དོ་ཟེར། Every day. ད་པེན་ཌེ་མིག་འདི་གིས་ང་བཅས་ནཱ་ཏེ་དྲན་པ་གསརཔ་ཅིག་ར་བཙུགས་ཅི། ཉིནམ་གཅིག་ར་ཉལ་མ་ཚུགས། ང་བཅས་འདི་ནེ་ཤ་ནཱལ་ཧོ་ལི་ཌེ་ལོ་ཝིཀ་ཨེནཌ་ལོ་after office, free time ལོ་ཟེར་ག་ཅི་མེད། ཏེ་ང་བཅས་ཉལ་ཚུགས་དགོ་མནོ་བས་མེད་ཟེར། 110% སྦེ། ག་དེ་ཅིག་དུས་ཚོད་འགོར་རུང་ང་བཅས་འདི་ལཱ་འབད་དེ་ར་སྡོད་འོང་། ཏེ་རྒྱལ་ཁབ་ཀྱི་ད་འབདན་ལམ་གསརཔ་སྟོན་རན་པས་ཟེར། ཏེ་དུས་ཚོད་གང་མི་འགོར། So, UN peacekeeping is the first step. And I'm also happy that we got this light quick reaction team. ད་ཨ་ནི་ང་བཅས་ཀྱིས་ལེགས་ཤོམ་སྦེ་ཕྱག་ཞུ། ང་བཅས་ཀྱིས་མིང་གཏམ་ཅིག་བཏོན། དམག་མི་ཚུ་སྒྲིག་ལས་ཅིག་འབད་རུང་རོགས་གཞན་བ་ང་བཅས་དྲག་པས་ཟེར། ཁེ་ཀོ་ལས་ར་འབད་རུང་རོགས་གཞན་བ་ང་བཅས་དྲག་པས་ཟེར། ག་ར་གཞོནམ་ཚ་ཏང་ཏ་ཙང་ཙ་འདུག་ཟེར། པ་དེ་ཐ་དམ་ཚིག་ཏེ་ཌི་བོ་ཤཱན་ཌིསི་པི་ལིན་རེངཀ་སི་ཊག་ཅར་ར་འབད་རུང་གནམ་མེད་ས་མེད་ང་བཅས་ཡིང་ངེ་ཐིང་ངེ་འདུག་ཟེར་བ་ཅིན་དེ་དམག་མི་གཞན་ཚུ་གི་དོན་དག་ལས་ལམ་སྟོན་འོང་སྨོ། པས་ང་ཡུ་ཨེན་ཀོན་ཝེན་ཤཱན་ཅིག་སྦེ་མི་བཞག་ས། དམིགས་ཡུལ་འདི་ཡུ་ཨེན་ཀོན་ཝེན་ཤཱན་འདི་ཊུ་ཐི་རི་སྦེ་བཏང་ནི་གི་ལམ་སྟོན་དགོ་པས། ཏེ་འབྲུག་ལུང་པ་ལུ་དམག་མི་ག་མེད། ཨར་བི་ཨེ་དང་པོ་ལིསི་ཨར་བི་ཇི་བརྩི་བ་ཅིན་ཏེ་རང་གི་སར་བིསི་ཊའིམ་ནང་ལུ་འདི་ག་ར་གོ་སྐབས་ཚར་གཅིག་འདི་ཐོབ་བཟོ་ར་བཟོ་དགོ་པས་ས། ཏེ་དོ་རུང་ང་ཏི་རུ་གི་ལོ་རྒྱུས་མེན་ལགས། ཨེགསི་པོ་ཞར་དགོ་པས། མོ་ཌརན་ཨར་མི་བཟོ་དགོ་པ་ཅིན་ང་བཅས་དྲན་པ་བཏགས་དགོ་པས། ཧ་གོ་དགོ་པས། ཨ་ནི་ཡོན་ཏན་བསག་དགོ་པས། དེ་མེན་གནམ་གྲུ་ནང་ཉིནམ་གཅིག་འཛུལ་འགྱོ་འགྱོཝ་མེད་པའི་མི། ཇོན་ག་རི་ནང་ཇོན་རེལ་ག་རི་ནང་ག་ཏེ་ལྷོད་ཅི་ཟེར་བ་ཅིན་མའོ་ལུ་ལྷོད་ཅི་ལགས། ཀོལ་ཀ་ཏ་ལུ་ཚར་གཅིག་ལྷོད་ཅི་ལགས། སི་ལི་གུ་རི་ལུ་ཚར་གཅིག་ལྷོད་ཅི་ལགས། ཏེ་ཨ་ནི་བཟུམ་སྦེ་སྡོད་སྦེ་ཏེ་འཛམ་གླིང་གི་གནས་སྟངས་ག་དེ་སྦེ་ཨིན་ན་ཧ་མ་གོ། ཕྱིའི་རྒྱལ་ཁབ་ག་ཏེ་མ་ཡོད། མངམ་ར་གནམ་གྲུ་ནང་ར་གནམ་གྲུ་ནང་ན་འཛུལ་ག་ཟེར་ཨ་ནི་བཟུམ་སྦེ་གོ་སྐབས་མ་བཟོ་སྦེ་ཏེ་ལྟ་མ་ཉམ་ཆུང་ཏོག་ཏོ་སྦེ་ལུས་འོང་ཟེར། ཤུལ་མ་རང་དགོངསམ་ཞུ་འགྱོ་དོ་ལས་ཚོང་ཅིག་རྐྱབ་དགོ་པ་ཅིན་ཀོན་ཊེཀ་ཊར་ཅིག་འབད་དགོ་པ་ཅིན་གཡུས་ཁར་སོ་ནམ་གྱི་ལཱ་འབད་དགོ་རུང་ག་ཅི་ལས་ཅིག་རང་གི་གནས་སྐབས་ཅིག་སྟོན་དགོ་པ་ཅིན་ག་ཅི་མ་མཐོང་མི་གི་མི་གནས་སྐབས་གསརཔ་སྟོན་ཚུགསཔ་ལཱ་ཁག་ཅིག་འོང་། ཏེ་ང་བཅས་དམག་མི་ཚུ་ཚེ་འདི་ནང་ལུ་ཚར་གཅིག་འདི་ཕྱི་ཁར་བཏང་ར་བཏང་དགོ་པས་ཟེར། ལྟ་རྒྱ་མཐོང་རྒྱ་ར་མེད་དྲགས། དྲན་པ་བཏགས་ཐངས་ར་མེད་དྲགས་ས། ཙོ་ཨ་ནི་ཁྱེད་ཕྱག་ལེགས་ཤོམ་སྦེ་ཞུ་འཐུས་མ་ཤོར། ད་ཁྱེད་འདི་འགན་ཁུར་གནམ་མེད་ས་མེད་སྦོམ་ཨིན། མཇལ་ར་མ་སོང་། ཕྱག་གནམ་མེད་ས་མེད་རྩ་འགེངས་ཏེ་སྦེ་ཞུ་ས། ཏེ་ཁྱེད་ཀྱི་བཀའ་དྲིན་ལས་སྦེ་ཏེ་ཤུལ་མ་ང་བཅས་བཀའ་དྲིན་ཅན་གཅིག་མ་ཚད་གཉིས་གསུམ་བཞི་ཨ་ནི་སྦེ་བཏང་། ཁྱེད་ར་གི་མཉམ་རོགས་ཚུ་ཨར་བི་ཨེ་ཨར་བི་ཇི་ཨར་བི་པི་གི་ཕོ་སྐྱེས་དང་ཨམ་སྲུ་དམག་མི་ཚུ་ཁོང་ར་གི་ཚེ་འདི་ནང་ལུ་ཚར་གཅིག་འདི་ཡུ་ཨེན་པིསི་ཀི་པིང་འདི་བཏང་ཚུགསཔ་སྦེ་ར་བཟོ་དགོ་ས། ད་རིས་ཐིམ་ཕུག་རྒྱལ་ས་ལུ་སྦེ་ནོར་བུ་ལའིཊ་ཟེར་མི་ཨེལ་ཨི་ཌི་ལའིཊ་གི་ཅ་ཆས་ཚུ་ཕྱི་རྒྱལ་ཁབ་ལས་སྦེ་ནང་འདྲེན་འབད་དེ་ཨེ་སེམ་བཱལ་ཟེར་སྒྲིག་ཁང་ཚུ་ནང་ལུ་སྦེ་འབད་དོ་ཡོདཔ་ཨིན་མས། ཏེ་ཨེལ་ཨི་ཌི་ཤེལ་ཏོག་དང་དེ་ཨ་རྟག་ལག་ལེན་འཐབ་མི་ཤེལ་ཏོག་གཉིས་ཀྱི་བར་ན་ཁྱད་པར་འདི་ངོ་མ་ར་ང་བཅས་ར་གློག་ཤུགས་ཀྱི་ནུས་ཤུགས་ཚུ་ཉུང་སུ་སྦེ་སྤྱོད་དོ་ཡོདཔ་ཨིན་མས། ཏེ་ནོར་བུ་ལའིཊ་གིས་འབད་བ་ཅིན་ད་རིས་ཨེལ་ཨི་ཌི་ཤེལ་ཏོག་གི་གློག་ཤུགས་དགུ་འབད་མི་ཚུ་ལུ་དངུལ་ཀྲམ་88་སྦེ་བཙོང་དོ་ཡོདཔ་ཨིནམ་ད་སྤྱིར་བཏང་ད་རིས་ཁྲོམ་ཁ་གི་ཚོང་ཁང་ཚུ་ལས་འབད་བ་ཅིན་དངུལ་ཀྲམ་200་རེ་འབད་དོ་ཡོདཔ་ཨིན་མས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ད་གཡུས་སྒོ་ལས་ཕར་བལྟ་སྟེ་འགྱོ་བལྟཝ་ད་ལགས། ད་གཡུས་ཁ་ནང་ལས་ཕར་ས་མཐའ་ཟུར་སོ་ནམ་པ་འདི་ཕར་བཞུགས་མི་འདི་ཚུ་གིས་ག་ར་བལབ་སྔོན་མ་གི་དང་ཕུ་གི་བལབ་ཨ་ནི་དམརཔོ་འདི་ཧེ་ལོ་ཇེན་བལབ་ཟེར་སླབ་མས། ག་ར་ཨ་ནི་ལག་ལེན་འཐབ་སྟེ་འདུག་པ་ལགས། ཏེ་ང་བཅས་ཀྱིས་ཁོང་ལུ་ཝ་ཏེ་བལབ་དཀརཔོ་འདི་ལག་ལེན་འཐབ་ནི་དེ་སྦེ་ག་ཅི་སྦེ་ལག་ལེན་འཐབ་སྨོ་ཟེར་སླབ་ད་ཁོང་གིས་མང་ཤོས་ཀྱིས་ར་པ་ཨ་ནི་བལབ་དཀརཔོ་འདི་ཏེ་ང་བཅས་ཀྱིས་ཉོ་ར་མི་ཚུགས་པས་ཟེར། ཏེ་གོང་ཚད་འདི་སྒང་ལས་300་400་སྦེ་ཏེ་ཕར་ཨིན་ཌི་ཡ་ལས་ནང་འདྲེན་འཐབ་འཐབ་ཀྱི་བལབ་འདི་ཚུ་ཁྲོམ་ཁ་ལས་ཕར་གོང་ཚད་ཨ་ནི་སྦེ་འདུག་ཟེར། ཏེ་ང་བཅས་ཀྱིས་འདི་ཉོ་ར་མི་ཚུགས་པས་ཟེར་མང་ཤོས་ར་ཁོང་ད་ཉོ་མ་ཚུགས་ནི་དེ་གིས་ཨ་ནི་བལབ་དམརཔོ་འདི་ར་ལག་ལེན་འཐབ་འདུག་པ་ལགས། ཏེ་ང་བཅས་ར་དེ་ལས་ཁོང་ན་གཞོན་ང་དང་གཅིག་ཁར་ཁོང་ན་གཞོན་ལྔ་དང་ཅིག་ཡོད་ལགས། ཏེ་ཁོང་དང་གཅིག་ཁར་སྡོད་སྦེ་ཏེ་ཨ་ནི་བཟུམ་སྦེ་ཨིན་པས། ཏེ་ང་བཅས་ཨ་ནཱ་ལས་གོ་སྐབས་ཅིག་ལེན་གེ་མེན་ན་ཟེར་བལྟཝ་ད་ཏེ་ཁོང་གིས་ཨིན་མས་ཟེར་སླབ། དེ་ལས་ང་བཅས་སྡོད། དེ་ལས་ཨ་ནི་བལབ་དཀརཔོ་འདི་ང་བཅས་ལྔ་དྲུག་དེ་ཅིག་ཉོ་སྦེ་ཏེ་ཞིབ་འཚོལ་ཅིག་འབད་ད་ལགས་ང་བཅས་ར་གིས། ཏེ་ཞིབ་འཚོལ་ཅིག་འབད་ད་དེ་ལས་ངེ་གི་ནང་ལུ་རུང་ཕར་བདེ་བ་ཐང་ལས་བདེ་བ་ཐང་ཨ་ནི་ཕར་པོ་ལི་ཊེག་ནིག་ལས་རུང་པཱསི་འབད་མི་གི་ཁོང་ཨེ་ལེག་ཊི་ཤཱན་གཉིས་གསུམ་ཅིག་ཡོད་ཨ་ལོ་ལགས། ཏེ་ཁོང་དང་གཅིག་ཁར་སྡོདཔ་ད་ལུ་དེ་ལས་ང་བཅས་ཀྱིས་དེ་ལས་ཨ་ནཱ་ལས་ཕོ་ཚོད་ཅིག་ཐོན་ཡི་ལགས། ཏེ་ང་བཅས་ཀྱིས་བལབ་འདི་ང་བཅས་ར་གིས་བཟོ་སྦེ་ཨ་ནི་འབད་བ་ཅིན་དེ་ལས་མི་སེར་ལུ་ཁེ་ཏོག་ཏོ་སྦེ་བྱིན་ཚུགས་ནི་མས་ཟེར། ག་ར་ཏེ་དེ་ཡང་མ་དགོ་པའི་ཅ་ཆས་འདི་ཚུ་ག་ར་བཏོན་བཏང་། དེ་ལས་དགོ་པའི་ཅ་ཆས་རྐྱངམ་ཅིག་བཞག། སྤུས་ཚད་ལས་འབད་དེ་འབད་རུང་ཡང་ཏེ་རུང་ནང་འདྲེན་འབད་མི་གི་བལབ་ཅོག་ར་གཅིག་སྦེ་སྤུས་ཚད་ད་ལོ་གེ་རན་ཊི་ཟེར་སླབ་མས་ལགས་ཁོང་གིས། ཏེ་ཨ་ནི་ཡང་ ལོ་གཉིས་དང་ལྔ་གི་བར་ན་ལས་ཕར་ང་བཅས་ཀྱིས་བྱིན་ཞིན་ན་ཏེ་ང་བཅས་ཨ་ནི་འདི་ཚུ་ག་ར་ཊེསཊ་འབད་ཀོ་ལི་ཕའིཌ་འབད་ཞིན་ན་ཏེ་ད་ལྟོ་ང་བཅས་ཀྱིས་ད་གནས་སྐབས་ཅིག་ཨ་ནི་སྦེ་མཐོང་ཞིན་ན་དེ་ལས་ང་བཅས་ཀྱིས་ཨ་ནི་ལཱ་འདི་འགོ་བཙུགས་ཟེར་ཞུ་ནི། ད་ག་དེ་སྦེ་ཟེར་སྨོ་ལགས། ད་རིས་ནཱ་ཏེ་ཅ་ཆས་འདི་ཚུ་ཏེ་ནང་འདྲེན་འབད་དེ་གིས་སྦེ་ཏེ་ག་ར་ནཱ་ལུ་ང་བཅས་ར་ཏེ་སྒྲིག་ཁང་འདི་ཚུ་ནང་ལུ་སྒྲིགཔ་ཨིན་མས་ལགས། ད་ཨེ་སེམ་བཱལ་འབདཝ་ཟེར་ཏེ་དེ་སྦེ་སླབ་ཨིན་མས་ལགས། འདི་ཚུ་ག་དེ་སྦེ་ཟེར་ཨིན་ན་ཅ་ཆས་འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག་འདི་ཚུ་ཚར་ཅིག་སྟོན་གནང་པ་ཅིན་ལགས། ཏེ་ནཱ་ལགས་ལགས། ང་བཅས་ཀྱིས་ཐབས་ཅིག་འབད་བ་ཅིན་བཱལབ་ནང་ན་ལུ་ང་བཅས་ཀྱིས་ཨ་ནི་ཅ་ཆས་འགྱོ་དགོཔ་ཁོང་ལྔ་དེ་ཅིག་ཡོད་ལགས། ད་ཨ་ནི་འདི་DOB་ཟེར་སླབ་མས་ལགས། Drivers on board ཟེར་བཱལབ་ནང་མེ་འབར་མི་གི་ཨ་ནི་འདི་ཚུ་འདི་ག་ར་LED་ཨིན་ལགས། ཨ་ནི་ཏེ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཡང་ང་བཅས་མ་དགོཔ་འདི་ཚུ་ག་ར་བཏོན་བཏང་སྟེ་ང་བཅས་ར་ནཱ་དགོ་མི་རྐྱངམ་ཅིག་བཙུགས་སྦེ་ལགས། སྤུས་ཚད་ཡོད་མི་དགོ་མི་རྐྱངམ་ཅིག་བཙུགས་སྦེ་ཨ་ནི་འདི་drivers on board ཟེར་སླབ་ཨིན་ལགས། དེ་ལས་ཨ་ནི་འདི་ཧིཊ་སིངཀ་ཟེར་སླབ་ཨིན་ལགས། ཏེ་བཱལབ་དྲོད་བཏགས་པ་ཅིན་ཏེ་ཁོ་གིས་ཨ་ནི་དྲོད་མ་བཏགས་པར་ཁོ་གིས་བཞག་ཚུགས་པས་ལགས། ནང་ན་ལུ་ཨ་ནི་ཧིཊ་སིངཀ་ཟེར། དེ་ལས་ཨ་ནི་འདི་ཌི་ཕིའུ་ཛར་ཟེར་སླབ་ཨིན་ལགས། ཏེ་བཱལབ་ནང་ན་ལུ་མེ་འབརཝ་ཅིག་དེ་ལས་ཨ་ནི་མེ་འདི་ཕར་བཏང་སྟེ་འོད་འདི་ཨ་ནི་གིས་གཏོར་བཏངམ་མས་པ་ལགས། ཌི་ཕིའུ་ཛར་ཟེར། དེ་ལས་ང་བཅས་ཀྱིས་འདི་གི་ཐོག་ཁ་གི་ཨ་ནཱ་བཙུགས་ནི་གི་B22་ཀེབ་ཟེར། ཏེ་ཨ་ནི་སི་ཀྲུ་སྦེ་ཡོད་མི་ཡང་ཡོད། ཏེ་ཨ་ནི་B22་ཀེབ་ཟེར་སླབ་ཨིན། དེ་ལས་ང་བཅས་ཀྱིས་དེ་ལས་གཙོ་བོ་ར་ཅིག་ཨ་ནི་IC་ཌ་རའི་བར་ཟེར་སླབ་ཨིན་ལགས། ཨ་ནི་འདི་ཏེ་ང་བཅས་ཀྱིས་ཡར་ལས་ཨ་ནི་སྦེ་བཏང་སྟེ་ང་བཅས་ར་གི་བཏུབ་ཅ་ཆས་འབག་འོང་། ཨ་ནི་སྦེ་བཏང་སྟེ་འབག་ཞུ་ན་ལགས། དེ་ལས་ད་ཨ་ཕི་ནང་ལུ་འབད་དགོཔ་ག་ཅི་ཡང་མེད་ལགས། ང་བཅས་ཀྱིས་འབག་འོང་། དེ་ལས་ཨ་ནི་འདི་བཅག་ཞིན་ན་དེ་ལས་རོགས་ཁོང་ར་གི་ཝཊ་དང་གཅིག་ཁར་བསྟུན་ཏེ་ཨ་ནི་ཡང་བཅག་སྦེ་ཁོང་ར་གི་ད་ཨ་ནི་ཝཊ་དང་གཅིག་ཁར་བསྟུན། དེ་ལས་ཨ་ཕི་ནང་ལུ་ཨ་ནི་ནང་ལུ་ཕིཊ་རྐྱབ་སྦེ་ལགས། དེ་ལས་ཕིཊ་རྐྱབ། དེ་ལས་ད་དཔྱེ་འབད་བ་ཅིན་ཨ་ནཱ་བཟོ་ཚར་ཚརཝ་མས། ཏེ་ང་བཅས་ཀྱིས་ཨ་ནི་ཕིཊ་རྐྱབ་ནང་ན་ལུ་ཨ་ནི་བཙུགས། དེ་ལས་ཨ་ནི་B22་ཀེབ་འདི་བཙུགས་སྦེ་ཨ་ནེམ་ཅིག་ར་ཨིན་ལགས། འབད་དགོཔ་འདི། ད་འདི་ཚུ་ནཱ་འབག་འོང་སྦེ་ག་ར་སྒྲིག་ཁང་འདི་ནང་ལུ་ཨ་ནི་སྦེ་མཛད་དོ་མས་སྨོ། ཨིན་ལགས། ཏེ་ང་བཅས་ནཱ་ཨ་ལུ་ཡོདཔ་ཅིག་བརྒྱད་དེ་ཅིག་ཏེ་རོགས་ག་ར་ཁོང་ར་རོགས་ཨ་ཕི་ནཱ་ཁྱད་ཆོས་འགྱོ་སྟེ་ཡོད་ལགས། ཨ་ནི་ག་ར་སྒྲིག་ཁང་ནང་རྐྱབ་སྟེ་ནཱ་ར་ཨ་ནི་བཟུམ་སྦེ་འབདཝ་ཨིན། ལགས། ཏེ་ལྟ་མ་ག་དེ་སྦེ་ང་བཅས་ར་ད་འདི་ཚུ་ཅ་ཆས་འདི་ཚུ་ག་དེ་སྦེ་སྒྲིག་ཁང་སྒྲིག་སྟེ་གིས་སྦེ་དེ་ལས་ང་བཅས་ར་གི་ཏེ་LED་གི་ད་ཤེལ་ཏོག་འདི་ག་དེ་སྦེ་ཏེ་མེ་འབར་ཚུགས་ཚུགས་ཀྱི་བར་ན་ལུ་ག་དེ་སྦེ་བཟོ་དོ་ག་འདི་ཚུ་ང་བཅས་ཀྱིས་ལྟ་མ་སྟོན་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ད་རིས་LED་གི་ཤེལ་ཏོག་འདི་ལགས་ད་རིས་ནཱ་གིས་བཟོ་མི་དང་ཏེ་ང་བཅས་ར་ཁྲོམ་ཁ་ལས་ཡོད་མི་གི་ད་ཤེལ་ཏོག་འདི་ཚུ་ད་གོང་གི་ཁྱད་པར་འབད་བ་ཅིན་ག་དེ་སྦེ་ཡོད་ག། ད་LED་གི་ཤེལ་ཏོག་ཟེར་མི་འདི་ལགས་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན་ཨ་ནི་ཚུ་ཡང་ཅིག་ཧིང་སངས་ས་སྦེ་གསུང་གནང་པ་ཅིན་ལགས། ད་སྔོན་མ་གི་བཱལབ་ཨ་ནི་ཧེ་ལོ་ཇེན་དམརཔོ་འདི་ལགས། བཱལབ་དམརཔོ་འདི་ཨ་ཕི་འདི་ཡོདཔ་ཅིག་དང་ད་སྔོན་མ་གི་བཱལབ་གི་100་ཝཊ་དང་ད་རིས་ནངས་པ་གི་ད་ཨ་ནི་LED་གི་བཱལབ་ཡོདཔ་ཅིག་ཝཊ་བཞི་འབད་མི་འདི་ཨ་ནི་ཁོང་གཉིས་ཀྱི་ཁྱད་པར་འདི་ཡང་བཞི་འབད་མི་འདི་ལུ་དང་འབད་མི་ཚུགས་པས་ལགས། དང་གནམ་མེད་ས་མེད་ཅ་དིང་སྟེ་སྦེ། དེ་ལས་ཨ་ནཱ་ལས་འདི་དེ་ལས་ཝཊ་ལྔ་དྲུག་བདུན་དགུ་བཅུ་ཐམ་ཨ་ནི་སྦེ་འགྱོཝ་མས་པ་ལགས། ཨ་ནི་འདི་ཏེ་སྔོན་མ་གི་100་ཝཊ་དང་ད་རིས་ནངས་པ་གི་ཝཊ་བཞི་གི་བར་ན་ལུ་ཁྱད་པར་ད་100་ཝཊ་དང་ཝཊ་བཞི་གི་བར་ན་ཁྱད་པར་འདི་ད་96་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་གི་ཁྱད་པར་འདུག་པ་ལགས། ད་དང་འབད་བ་ཅིན་ལགས། ད་ང་གིས་ནཱ་ལུ་ང་བཅས་ཧ་གོ་ནི་གི་དོན་ལས་ཨ་ནི་སྦེ་ཞུ་བ་ཅིན་ཨ་ནེམ་ཅིག། དེ་ལས་ཨ་ནི་ང་བཅས་འོང་ལགས། ཏེ་གློག་ཤུགས་ཀྱི་ཚད་ཡང་ད་དཔྱེ་འབད་བ་ཅིན་ཨ་ནི་LED་དང་ཨ་ནི་ཧེ་ལོ་ཇེན་གྱི་བར་ན་ལུ་ཁྱད་པར་འདི་བརྒྱ་ཆ་ལས་འབད་བ་ཅིན་85འདུག་པ་ལགས། 85ཨ་ནི་གིས་ཉུངམ་མས་པ་ལགས། ཨ་ནི་གིས་ཏེ་དང་ད་ཨ་ནི་འདི་ཚུ་འདི་ད་ནངས་པ་ག་གིས་གཟིགས་ས་མེད། མཐོང་ར་མིན་འདུག། ད་གོང་ཚད་ཀྱི་ཐོག་ལས་འབད་བ་ཅིན་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཨ་ནི་ཧེ་ལོ་ཇེན་བཱལབ་མི་སེར་འདི་ཚུ་གིས་ད་ལྟོ་ཡང་བརྒྱ་ཆ་90་དེ་ཅིག་གིས་ཨ་ནི་ཧེ་ལོ་ཇེན་བཱལབ་ར་ལག་ལེན་འཐབ་སྡོད་ནུག། ཏེ་ཁོང་གིས་ཏེ་ཨ་ནི་བཱལབ་དཀརཔོ་འདི་ཁོང་གིས་ཉོ་ནི་གི་རུང་འོས་འབབ་ར་མིན་འདུག། ག་ཅི་སྨོ་ཟེར་བ་ཅིན་གོང་གནམ་མེད་ས་མེད་སྦོམ་མས་ཟེར། ཨ་ནི་ལུ་བལྟ་སྟེ་ད་ང་བཅས་ཀྱིས་འབད་བ་ཅིན་ད་དཔྱེ་འབད་བ་ཅིན་ཨ་ནི་འདི་9་ཝཊ་མས། ང་བཅས་ཀྱི་གོང་ཚད་འདི་88རྐྱངམ་ཅིག་ར་ཨིན་ལགས། ད་རུང་ང་བཅས་ཀྱིས་ཨ་ཙི་ཅིག་བུང་ཚོང་སྦེ་འབག་པ་ཅིན་ང་བཅས་ཀྱིས་60ལུ་བྱིནམ་ཨིན་ལགས་ཨ་ནི་འདི། དེ་ལས་སྤུས་ཚད་དང་ཨ་ནི་འདི་ཚུ་ཡང་གནམ་མེད་ས་མེད་ད་གཞན་མི་ཕར་ལས་རུང་ཁོང་གིས་ད་ཨ་ནི་LED་བཱལབ་བཟོ་མི་ར་ང་བཅས་ཀྱིས་ཡང་སྤུས་ཚད་ཨ་ནི་སྦེ་ར་བཟོ་སྟེ་ལགས། ད་ལོ་གཉིས་དང་ལྔ་གི་བར་ན་བཟོ། དེ་ཕྱི་ཁ་ལས་ལྕགས་ཡང་མི་བཅག་ལགས། ག་དེ་ཅིག་ག་དེ་སྦེ་ད་བླུགས་ལྕགས་ཡང་མི་བཅག། དེ་ལས་མེདཔ་འགྱོ་སྟེ་འབད་རུང་ང་བཅས་ར་གིས་ལོག་སྟེ་ལེན། ང་བཅས་ར་གིས་ཉོ་ཞིན་ན་ཏེ་ཨ་ཕི་ནང་ཅ་ཆས་འདི་ཚུ་ག་ར་ང་བཅས་ཀྱིས་ལོག་སྟེ་བཙུགས། ཨ་ནི་ག་དེ་སྦེ་ཨིན་ན་ད་ཅི་ནཱ་གིས་གསུངས་མི་གུ་ད་ལོག་སྟེ་ག་དེམ་ཅིག་སྦེ་ད་ཨ་ནི་ཚུ་ ཏེ་ནངས་པ་གནངས་ཚེ་ད་ང་བཅས་ར་གི་ད་ལྟོ་LED ཤེལ་ཏོག་འདི་སྨོ་ལགས། ད་ཁྱིམ་ནང་ལུ་རང་གིས་ལག་ལེན་འཐབ། ཏེ་རྙིངམ་འགྱོ་བའི་སྒང་ལས་ལོག་སྟེ་ཏེ་ནཱ་བུ་གིས་ལེན་ནི་གི་ད་འདི་ཚུ་གི་ད་ལམ་ལུགས་འདི་ཚུ་ཡང་ནཱ་བཟོ་དོ་ཟེར་ཏེ་འབདཝ་ད་ལུ་ག་དེ་སྦེ་ག་དེ་སྦེ་ཏེ་ག་ཅི་ཟེར། ད་ང་བཅས་ཀྱིས་ཨ་ནི་པོ་ཀོ་གུ་ར་ང་བཅས་ཀྱིས་བྲིས་ཏེ་ཡོད་ལགས། ད་ཨ་ནི་བལབ་འདི་ཁོང་གིས་ཉོ་ཞིནམ་ད་ཡོདཔ་ཅིག་ལོ་གསུམ་བཞི་གི་རྒྱབ་ཁ་ལས་ད་བལབ་འདི་གནགཔོ་སྦེ་འགྱོ་ཡང་ལག་ལེན་འཐབ་མ་བཏུབ་པ་ཅིན་ང་བཅས་ཀྱིས་ལོག་སྟེ་བལབ་ལུ་ཡོདཔ་ཅིག་ཏི་རུ་ཁལ་རེ་འབད་རུང་ཡང་15་རེ་འབད་རུང་ང་བཅས་ཀྱིས་བྱིན་ཞིནམ་ཨ་ནི་ལོག་ང་བཅས་ཀྱིས་ལོག་ཉོཝ་ཨིན་ལགས། ཨ་ནི་ཉོ་ཞིནམ་དེ་ལས་ཨ་ནི་བལབ་འདི་ཚུ་ག་ར་ཕྱག་གསརཔ་བཟོ། དེ་ལས་ནང་ན་གི་ཅ་ཆས་འདི་ག་ཅི་མེདཔ་འགྱོ་ཡི་ན་ཡང་ང་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་། དེ་ལས་ང་བཅས་ཀྱིས་ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་སྦེ་ལགས། ཏེ་ཅ་ཆས་སོར་དགོཔ་ཨ་ནི་གཉིས་རྐྱངམ་ཅིག་འབད་དོ་བ་ལགས། ཏེ་ཨ་ནི་གཉིས་སོར་ཞིནམ་དེ་ལས་ང་བཅས་ཀྱིས་ཡང་ཨ་ནི་འདི་ཚུ་འདི་ང་བཅས་ཀྱིས་གསརཔ་སྦེ་བཟོ་ཞིནམ་དེ་ལས་ལོག་སྟེ་ཁོང་ར་ལུ་གོང་ཚད་ལས་བརྒྱ་ཆ་50་སྦེ་ཕབ་ཞིནམ་ང་བཅས་ཀྱིས་ལོག་སྟེ་ཁོང་ར་ལུ་བཙོང་ནི་ལགས། ཏེ་ག་དེམ་ཅིག་སྦེ་འགོར་རུང་ཁོང་གིས་ཉོ་མ་བཏུབ་པ་ཅིན་ཏེ་ང་བཅས་ཨ་ནི་བལབ་འདི་ཚུ་ག་ར་སྒྲོམ་ཞིནམ་དེ་ལས་རོགས་གཡུས་ཁ་མཐའ་ཟུར་རོགས་ལྷ་ཁང་གྲྭ་ས་སྒོམ་སྡེ་དེ་ལས་ང་བཅས་ར་གི་སློབ་གྲྭ་དེ་ལས་ཨ་ནི་བལབ་ཉོ་མ་ཚུགས་མི་གི་དེ་ལས་མི་ད་བལབ་ཉོ་མ་ཚུགས་མི་མི་འདི་ཚུ་ཡོད་པ་ཅིན་ང་བཅས་ཁོང་ལུ་རོགས་ཞལ་འདེབས་སྦེ་བྱིན་ནི་སྦེ་ང་བཅས་ཀྱིས་ཨ་ནི་སྦེ་བཀོད་ནི་གི་དེ་ལས་ང་བཅས་ཀྱིས་ཨ་ནི་པོ་ཀོ་གུ་ཡང་ག་ར་ཨ་ནི་སྦེ་ད་ཨ་ནི་མ་བཏུབ་བཏུབ་སྦེ་བྲིས་ཏེ་ཡོད་ལགས། ཏེ་ནོར་བུ་ལའིཊ་གཞི་བཙུགས་འབད་མི་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་སྦེ་གཞི་བཙུགས་འབད་མི་དེ་གིས་སྤྱིར་བཏང་20་བཅད་ནི་ལས་མར་ཕབ་འབད་ནི་ཨིནམ་ད་ན་གཞོན་ཚུ་ལུ་ལཱ་གཡོག་ཚུ་ཡང་སྤྲོད་ཚུགས་ནི་གི་གོ་སྐབས་ཚུ་འདུག་ཟེར་ཨིན་མས། ཏེ་LED་ཤེལ་ཏོག་དེ་གི་ཅ་ཆས་ཚུ་ག་ར་ནང་འདྲེན་འབད་དེ་ང་བཅས་ར་ན་གཞོན་ཚུ་གིས་སྒྲིག་ཁང་ཚུ་འབད་དོ་ཡོདཔ་ཨིན་མས། ལགས་སོ། ཏེ་ད་ང་བཅས་ནོར་བུ་ལའིཊ་ཏེ་ཨ་ནི་ད་ལྟོ་ད་ཨ་ནི་བཟུམ་ཅིག་སྦེ་ཞུ་བ་ཅིན་འདི་ཏེ་ནང་ཟེར་ལུ་ཨ་ནི་བཟུམ་ག་དེ་སྦེ་བཟོ་དོ་ག། ཏེ་ནཱ་ལས་པོརོ་སེསི་ག་དེ་སྦེ་བཟོ་དོ་ག་ཨ་ནི་ཆུང་ཀུ་ཅིག་ཞུ་བ་ཅིན་ཏེ་དང་པ་ར་ཨ་ནི་བཟུམ་སྦེ་ཏེ་DOB་ཟེར་ཨ་ནི་བཟུམ་ལེ་ཤ། ཏེ་ཨ་ནཱ་ལས་ཁོང་ཌའི་ཨོཌ་ཀྱིས་ཨ་ནི་བཟུམ་སྦེ་ཨ་ནི་འབག་འོང་། ཏེ་ཨ་ནཱ་ལས་ང་བཅས་རེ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 ་ནཱ་ལས་འཐུ་ཞིནམ་ལས་དེ་ལས་ནཱ་IC་ཌ་རའི་ཝར་ཟེར་ལགས། ཏེ་ཨ་ནི་ད་9་ཝཊ་གི་མས། 9་ཝཊ་གི་IC་ཌ་རའི་ཝར་ཁོ་ར་གིས་ར་ཚོད་ལྟ་བསྟུན་བསྟུན་གྱིས་ཨ་ནི་བཟུམ་སྦེ་ཡར་ལས་ག་ར་བཟོ་སྦེ་སྦེ། ཏེ་ངོ་མ་ར་ཏེ་ནཱ་ད་ཀ་རེནཊ་ཤུགས་འོངམ་ད་ཨ་ནི་བཟུམ་འབདཝ་ད་ལུ་ཏེ་ཤོརཊ་མི་འགྱོ་ནི་གི་དོན་ལས། སོ་ཨ་ནཱ་ལས་ད་ལྟོ་གི་ནང་འདི་ད་པ་ལཱསི་དང་པ་ལཱསི་ཟེར་ཨ་ནི་པ་ལཱསི་དང་པ་ལཱསི་ནཱ་བཙུགས། སོ་ད་ནཱ་ལས་ཨ་ནི་ཀེམཔ་འབད། ཏེ་ཨ་ཙི་ད་ཨ་ནི་བཟུམ་ཝའི་ཡར་ལུས་འདུག་ག་ཡང་ཅིན་ཀ་ནེག་ཤཱན་ཀྲིག་ཀྲི་ཕོག་ནུག་ག་ཨ་ནི་ཅིག་བལྟ་འབད་ཞིནམ་ལས་དེ་ལས་ང་གིས་སྦེ་ནཱ་ལས་ཕར་ཁོང་ཕར་ཨ་ནི་བཙུགས་མི་འདི་ནང་ལུ་ཕར་པཱསི་འབད་བས། ལགས། དེ་ལས་ཨ་ནི་ག་ར་ད་བཏུབ་ནུག་མི་བཏུབ་ནུག་ག་དེ་ལས་ལའིན་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་པུ་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནཱ་ལས་སྦེ་ང་གིས་ཕར་པན་ཅིང་ནང་ལུ་སྦེ་བཏང་པས། ཕར་པན་ཅིང་ནང་ལུ་ཁོང་ཕར་པན་ཆ་འབད་ནི་གི་དེ་ལས་ཁོང་ར་ཊིམ་སོ་སོ་སྦེ་ར་ཡོད། ལགས། ད་ཨ་ནི་DOB་དང་ཨ་ནི་IC་ཌ་རའི་ཝར་འདི་ཨ་ནི་སྦེ་ཕར་ལས་ཕིགསི་རྐྱབ་སྦེ་དེ་ལས་ངེའི་ལག་པར་ལྷོད་པས། ཏེ་ངེའི་ལག་པར་ལྷོདཔ་ད་ལུ་ཏེ་ཨ་ནི་བཟུམ་སྦེ་ཧིཊ་སིངཀ་ཟེར་ཞུ་ཡི་ལགས། ཧིཊ་སིངཀ་ཟེར་ཨ་ནི་སྦེ་སྦོམ་ཨ་ནི་སྦེ་ཝཊ་དང་འཁྲིལ་འཁྲིལ་ཨ་ནི་སྦེ་སྦོམ་ཆུང་སྦེ་ཡོད་ལགས། ཏེ་ཨ་ནི་འདི་དེ་ལས་ཨ་ནི་སྦེ་ཧིཊ་སིངཀ་ནང་བཙུགས་ཞིནམ་ལས་དེ་ལས་ཧིཊ་སིངཀ་ནང་བཙུགས་སྦེ་སྦེ་དེ་ལས་ཨ་ནི་བི་ཊུ་ཊུ་བེསི་འདི་བཙུགས་པས་ལགས། ཏེ་ཨ་ནི་བེསི་ཟེར་མ་འདྲཝ་མ་འདྲཝ་འོན་ཏེ་མ་འདྲཝ་ལེ་ཤ་འདུག་ལགས། E27་ཨ་ནི་བཟུམ་སྦེ་འདུག་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་མང་ཤོས་ཅིག་ཏེ་ཨ་ནི་བི་ཊུ་ཊུ་འདི་ལག་ལེན་འཐབ་སྟེ་ཏེ་ང་བཅས་ནོར་བུ་ལའིཊསི་གིས་ཏེ་བི་ཊུ་ཊུ་གིས་སྦེ་བཟོ་ཡི་ལགས། དེ་ལས་ཨ་ནི་འདི་ཨ་ནི་བི་ཊུ་ཊུའི་པིན་བི་ཊུ་ཊུའི་པིན་འདི་དེ་ལས་ང་བཅས་མར་ཝའི་ཡར་ཕིགསིང་གི་དོན་ལུ་ལགས། ཏེ་ཨ་ནཱ་ལུ་སོལ་ཌ་རིང་རྐྱབ་ར་བཏུབ་པས། ཏེ་ཨ་ནི་ང་བཅས་ཀྱིས་འདི་ཏེ་ཨ་ནི་ནོཊ་འདི་བཙུགས་དོ་ཞུ་ནི། དེ་ལས་ཨ་ནི་ད་ཨ་ནི་མར་འོག་ལུ་ཨ་ནི་ཕིགསི་རྐྱབ་སྦེ་དེ་ལས་ང་བཅས་ཀྱིས་ཨ་ནི་ཀྲིམ་པར་མེ་ཤིན་ནང་བཙུགས། ཏེ་ཀྲིམ་པར་མེ་ཤིན་ནང་བཙུགས་སྦེ་ཏེ་ཨ་ནི་ཏེ་ཀྲིམ་འབད་ཏེ་ཀྲིམ་འབད་ཞིནམ་ལས་དེ་ལས་ང་ནེགསི་པར་སོན་ནང་ཊེསི་ཊིང་གི་དོན་ལུ་བསྐྱལ་དོ། ང་གིས་ནཱ་ཊེསི་ཊིང་ནང་ལྷོདཔ་ད་ལུ་འདི་ཁོ་གིས་ཕར་ལས་ཨ་ནི་སྦེ་བཟོ་སྦེ་བཏང་མི་འདི་ཨ་ནི་ཝཊ་མི་ཊར་ཟེར་ཞུ་བས། ཏེ་ཨ་ནི་ནང་ལུ་ཝཊ་འདི་ཀོན་ཕརམ་འབད་བས་ལགས། ཏེ་ཨ་ནཱ་བཟུམ་ཅིག་འབད་བ་ཅིན་ད་ནཱ་9་ཝཊ་ཟེར་མས་སྨོ་ལགས། ཏེ་ཨ་ནཱ་ལས་ཨ་ནཱ་ཀོན་ཕརམ་འགྱོ་ཞིནམ་ད་ལས་ཏེ་ང་གིས་ག་མིང་གི་དོན་ལུ་ཨ་ནི་མར་བཞག་ནི་གི་དོན་ལུ་ཕར་ག་མིང་ནང་ལུ་བཏང་པས་ལགས། ཕར་ལས་ག་ར་ཨེ་སེམ་བཱལ་འབད་སྦེ་ཏེ་ངེའི་ལག་པར་ཨ་ནི་སྦེ་ཏེ་ལྷོད་འོང་ལགས། གམ་མར་བཞག་པ། ཏེ་ཨ་ནི་ནང་ལས་ང་གིས་ནཱ་གམ་བཞག་སྦེ་ད་ནཱ་གམ་སྐམ་ས་ཨིན་ལགས་ནཱ་འདི། ཏེ་གམ་འདི་ཨ་ནི་སྦེ་སྡོད་འོང་པ་ལགས། མར་ལས་ཉོཝ་ད་འདི། ཏེ་ཨ་ནི་གམ་འདི་ནཱ་ཨ་ནི་པོ་ཏོ་ནང་བླུགས་སྦེ་ཨ་ནི་འདི་གམ་བཞག་ནི་གི་དོན་ལུ་པོ་ཏོ་ཆུང་ཀུ་འདི་ནང་བླུགས་སྦེ་ཏེ་ནཱ་ང་གིས་གམ་ཨ་ནི་སྦེ་ནཱ་གམ་བཞག་འོང་ལགས་ཨ་ནི་སྦེ། གམ་འདི་ཨ་ནི་པིན་ཏང་ཏ་སྦེ་བཞག་དགོ་ལགས་ཨ་ནི། ཏེ་ཨ་ནི་གམ་བཞག་ཚརཝ་ཅིག་ཏེ་ང་གིས་ནཱ་སྐམ་ནི་བཞག་འོང་པ་ལགས། ཏེ་སྐམ་ནི་འདི་མེ་ཤིན་ཨ་ནི་གིས་སྐམ་འོང་ལགས། ཨ་ནི་གིས་ཏེ་མི་ནིཊ་གཅིག་དེ་ཅིག་ནང་སྐམ་སོང་ལགས་ཏེ། ཏེ་ཨ་ནི་སྦེ་མི་ནི་ཊི་གཅིག་དང་གཅིག་ནང་སྐམ་ཚརཝ་ཅིག་ཏེ་སྐམ་ཚར་མི་འདི་ང་གིས་ཏེ་ཨ་ནི་འདི་ཡར་འཐུ་སྦེ་ཨ་ནི་སྐམ་མི་འདི་ཚུ་ཡར་འཐུ་སྦེ་ཏེ་ཨ་ནི་ཌི་ཕིའུ་ཛར་མགུ་ཏོ་འདི་བཙུགས་དགོ་པས་ལགས། ཨ་ནི་ཌི་ཕིའུ་ཛར་འདི་ཨ་ནི་སྦེ་ད་ཊེབ་ད་བཙུགས་བཞག་སྦེ་དེ་ལས་ཨ་ནི་འདི་ཕར་པེ་ཀེ་ཇིང་རུམ་ནང་བསྐྱལ་འོང་ཟེར་ཞུ་ནི་ལགས། ལགས་ཏེ་ད་མཇུག་ར་ཨ་ནི་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ཀྱིས་ཕའི་ནཱལ་ཊེསི་ཊིང་ཅིག་ལགས། ད་ལ་ལུ་ད་སྒམ་བཟུམ་ཅིག་འབད་བ་ཅིན་སྒམ་ལེགས་ཤོམ་སྦེ་འགྱོ་ནུག་ག་མ་འགྱོ་ནུག་ག། ཏེ་མ་གི་B22བཟུམ་ཅིག་འབད་བ་ཅིན་B22ཡང་ཏེ་ལེགས་ཤོམ་སྦེ་འགྱོ་ནུག་མ་འགྱོ་ནུག་ག་ཨ་ནི་ཚུ་ག་ར། ཏེ་ཏེ་ཏེ་ཨ་ནི་བཀས་བཅད་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ད་ཝ་ཡར་ཀ་ནེག་ཤཱན་འདི་ཚུ་ལགས། ལགས་དེ་ལས་ཨ་ནཱ་ལས་ག་ར་མཇུག་བསྡུ་ཞིནམ་ལས་དེ་ལས་ཕའི་ནལ་ལི་ད་ཨ་ནི་ཊེསི་ཊིང་ཅིག་ད་ཁོ་ག་ར་ཏེ་ད་ཨ་ནཱ་ལས་ད་འབདན་ག་ར་བཏུབ་མས་ཟེར། དེ་ལས་ཨ་ནཱ་ལས་འདི་ཊེསི་རྐྱབ་ཚར་ཞིནམ་ལས་དེ་ལས་ཨ་ནཱ་ལས་འདི་དེ་ལས་ང་བཅས་ཕར་པེ་ཀེ་ཇིང་དང་དེ་ལས་ཨ་ནི་MRP་རེཊ་བཟོ་ས་ལུ་ཨ་ནི་སོ་སོ་ནང་སྦེ་དེ་ལས་ཨ་ནཱ་ལས་སྦེ་ག་ར་སོ་སོ་གི་རུམ་ནང་སྦེ་བཏང་དོ་ཟེར་ཞུ་ནི། ལགས་སོ། ནཱ་འབད་བ་ཅིན་ནཱ་པེ་ཀེ་ཇིང་རུམ་ཨིན། སོ་ནཱ་བཱལབ་པེཀ་རྐྱབ་སྦེ་དེ་ལས་MRP་སེཊ་སྦེ་དེ་ལས་ནཱ་ལས་སྦེ་ང་བཅས་བཏངམ་ཨིན། ལགས། ད་གོང་ཚད་ཀྱི་ཐད་ལུ་འབད་རུང་ད་རིས་ནཱ་LED་དང་ཤེལ་ཏོག་འདི་ཚུ་དང་དེ་ལས་ང་བཅས་ར་ཁྲོམ་ཁ་ལུ་ཡོད་མི་གི་ཤེལ་ཏོག་འདི་ཚུ་གི་བར་ན་ལུ་ཁྱད་པར་རེ་ཡོད་ག། ག་དེམ་ཅིག་གི་ཚད་ཁྱད་པར་ཡོད་ག། ནཱ་གི་བཙོང་མི་འདི་གུ་ཤེལ་ཏོག་འདི་ཚུ་ལགས། ཨ་ནི་ཚུ་གི་སྐོར་ལས་ཅིག་གསུང་གནང་ལགས། ད་གོང་ཚད་ཀྱི་ཐད་ཁར་འབད་བ་ཅིན་ད་ཨ་ནི་འདི་22ཝཊ་མས་ལགས། ང་བཅས་ཀྱིས་200ཙམ་ཅིག་ཨིན་ལགས། དོ་རུང་བུང་ཚོང་ལུ་ང་བཅས་ཀྱིས་ཨ་ནཱ་ལས་མར་ཕབ་སྟེ་བྱིན་མས་ལགས། དེ་ལས་ཨ་ནི་འབད་བ་ཅིན་ང་བཅས་ཀྱིས་18ཝཊ་ལགས། དེ་ལས་གོང་ཚད་འདི་འབད་བ་ཅིན་158ལགས། དེ་ལས་ཨ་ནི་འདི་ང་བཅས་ཀྱིས་15ཝཊ་མས། ཝཊ་15མས་ལགས། ཏེ་གོང་ཚད་འདི་འབད་བ་ཅིན་130ལགས། དེ་ལས་འདི་དང་འདྲཝ་སྦེ་ར་ཝཊ་12ལགས། ཏེ་གོང་ཚད་འདི་འབད་བ་ཅིན་100ལགས། དེ་ལས་འདི་མཇུག་ར་ང་བཅས་ཀྱི་ཝཊ་9འདི་ལགས། ཏེ་གོང་ཚད་འདི་འབད་བ་ཅིན་88ལགས། ང་བཅས་ཀྱིས་གོང་ཚད་ཨ་ནེམ་ཅིག་ཕབ་སྟེ་ང་བཅས་ར་ས་གནས་མཐའ་ཟུར་ནང་སྡོད་མི་འདི་ཚུ་ལུ་ཨ་ནི་ཁོང་ཕར་བཞུགས་མི་འདི་ཚུ་གི་དོན་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་སླབ་པ་ཅིན་ཁོང་གིས་ཨ་ནི་དགའ་ཐོབ་སྦེ་ཉོ་འབག་མས་པ་ལགས། ཏེ་དགའ་ཐོབ་སྦེ་ཉོ་འབག་ཞིནམ་ལས་ཏེ་ཁོང་ཕར་ཨ་ནི་ལག་ལེན་འཐབ་པ་ཅིན་ལགས། དེ་ལས་ང་བཅས་ཀྱི་གློག་ཨ་ནི་གློག་མེ་འདི་ཚུ་ཡང་ཏེ་ད་ཁོང་གིས་ཧེ་ལོ་ཇན་དང་ཨ་ནི་ཕྱདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས་88དེ་ཅིག་མར་ཕབ་ཨིན་མས་པ་ལགས། ཏེ་ཁོང་གིས་ཕར་ཕབ་ད་ར་ང་བཅས་ར་ནཱ་གི་རྒྱལ་ཡོངས་ཀྱི་ནང་ལུ་དེ་ལས་ཏེ་གློག་ཤུགས་ག་དེ་ཅིག་མར་ཕབ་ཅི་ང་བཅས་ཨ་ནེམ་ཅིག་ཁེབ་ས་ཏེ་གཞུང་ལུ་ཡང་ཏེ་ཁོང་གིས་ཨ་ནེམ་ཅིག་མར་རུང་གློག་ཤུགས་མར་ཕྱི་རྒྱལ་ཁབ་ནང་བཙོངམ་ད་ལུ་ང་བཅས་གཞུང་ལུ་མ་དངུལ་ཨ་ནེམ་ཅིག་ཕན་ཐོགས་ནི་མས་པ་ལགས། ཏེ་མནོ་བསམ་ཨ་ནེམ་ཅིག་བཏང་སྦེ་ད་ཏེ་ནཱ་འབྲུག་རྒྱལ་ཁབ་ནང་བསྐྱོད་ནཱ་ར་སྡོད་ནཱ་ར་བཟའ་ད་གཞུང་དང་མི་སེར་ལུ་ཕན་པ་ཅིག་ག་ཅི་འབད་མི་ཚུགས་ཟེར་ཅིག་འདི་མནོ་བསམ་ཨ་ནི་ཅིག་བཏང་སྦེ་པ་ཨ་ནི་འབད་བ་ཅིན་ལེགས་ཤོམ་མེན་མས་ཟེར་སླབ་སྦེ་ང་བཅས་ཏེ་ཨ་ནི་ཁེ་ཏོག་ཏོ་སྦེ་བཟོ། ཏེ་མི་སེར་འདི་ཚུ་ག་ར་ལུ་ཏེ་འོས་འབབ་ཡོདཔ་སྦེ་བཟོ་སྦེ་ཏེ་བཙོང་མི་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཅི་ད་རིས་འདི་བཟུམ་མའི་གི་ད་ལཱ་འདི་ཚུ་ད་ལྟོ་གསརཔ་སྦེ་འགོ་བཙུགས་པའི་གི་ནམ་དུས་ལུ་ད་གདོང་ལེན་འདྲཝ་ག་ཅི་ག་ཅི་ར་བྱུང་མས་ལགས། ད་གདོང་ལེན་འདི་ད་སླབ་པ་ཅིན་ནཱ་སླབ་སྦེ་མི་ཚང་ནི་མས། ད་ང་གིས་གདོང་ལེན་ནང་ལས་ད་སྦོམ་ཤོས་ཅིག་སླབ་པ་ཅིན་ད་གདོང་ལེན་འདི་གཙོ་བོ་ར་མ་དངུལ་ཅིག་མས་ལགས། མ་དངུལ་ཅིག། ད་རང་ནང་ཡོད་མི་འདི་ད་ཨ་ནི་ཞིབ་འཚོལ་རེ་འབད་བའི་ལོ། དེ་ལས་ཨ་ནི་ཅ་ཆས་འདི་ཚུ་ནང་འདྲེན་འབད་བའི་ཟེར་ང་བཅས་ཀྱིས་ད་ངེའི་མ་དངུལ་ལས་ག་ར་ཨ་ནཱ་བཙུགས་སྦེ། ད་ཨ་ནཱ་ལས་ཕར་ཡང་ད་ས་གོ་འབད་རུང་ཨ་ཙི་ཅིག་བདེ་ཏོག་ཏོ་བྱ་ཨ་ཙི་སྦོམ་སྦེ། དེ་ལས་ད་ཨ་ལུ་ནཱ་གི་ད་ན་གཞོན་ལུ་ཡང་གཡོག་གི་གོ་སྐབས་ཨ་ཙི་ཅིག་ལེགས་ཤོམ་སྦེ་མང་སུ་སྦེ་བྱིན་ནི་འབད་བ་ཅིན་ད་ས་གོ་འབད་རུང་ཨ་ཙི་བདེ་ཏོག་ཏོ་སྦེ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་བཙུགས་པར་འགྱོ་གེ་ཟེར་ད་ལྟོ་ང་ལུ་མ་དངུལ་གྱི་དཀའ་ངལ་ཡོད་ལགས། ད་མ་དངུལ་ཁང་འདི་ཚུ་ནང་ལས་ད་རུང་གི་དོ་གཏད་མེད་པར་དངུལ་རེ་མི་ཐོབ་པས་ལགས། ཏེ་ཨ་ནི་འབད་ནི་གི་ད་ཨ་ནི་གི་དཀའ་ངལ་ཡོད། ང་གིས་དངུལ་ཁང་ནང་བཙུགས་སྦེ་ཏེ་ཁོང་གིས་རུང་ང་ལུ་འདི་ད་ལྟོ་འདི་བྱིན་མ་བཏུབ་ལགས། ཨ་ནི་གི་ད་དཀའ་ངལ་སྦོམ་ཅིག་ཨ་ནི་ཡོད་ཟེར་ཞུ་ནི། ད་ལྟོ་མ་པ་གཞི་བཙུགས་འབད་དེ་གིས་སྦེ་ད་ཧ་ལམ་ཅིག་ད་ལོ་ལང་མ་ལང་ཅིག་འགྱོ་དོ་ཡོད་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ནཱ་ཅ་ཆས་འདི་ཚུ་ནཱ་འབག་འོང་ད་སྒྲིག་ཁང་འདི་ཚུ་སྒྲིག་དེ་ལས་ད་བཙོང་ནི་གི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་ཡོད་ལགས། ཅ་ཆས་ད་LED་ང་བཅས་ར་ཤེལ་ཏོག་འདི་ཚུ་ད་ཚོང་འབྲེལ་གྱི་ནང་ལུ་ད་བཙོང་ནི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་འདུག་ལགས། ལགས་ལགས། ང་བཅས་ཀྱིས་ད་ཨ་ནི་སྒྲིག་ཁང་ད་ཨེ་སེམ་བི་ལི་འདི་ཚུ་བཟོ་སྦེ་ང་ཨ་ནི་ངེའི་ཚོང་འབྲེལ་འདི་འགོ་བཙུགས་སྦེ་ཧ་ལམ་ཟླཝ་ལྔ་དེ་ཅིག་ཡར་སོ་ཡི་ལགས། ཏེ་ཟླཝ་ལྔ་དེ་ཅིག་ལུ་ང་བཅས་ཀྱིས་བལབ་བསྡོམས་ཀྱིས་ཧ་ལམ་80000དེ་ཅིག་ང་བཅས་ཀྱིས་བཟོ་ཚར་ཡི་ལགས། བལབ་ཨ་ནེམ་ཅིག་བཟོ་ཚར་ཨེ་སེམ་བི་ལི་འབད་སྦེ། དེ་ལས་ཏེ་ཚོང་འབྲེལ་གྱི་ནང་འདི་ང་བཅས་ཚོང་འབྲེལ་འཐབ་སྟེ་ཏེ་ང་བཅས་ཀྱིས་བལབ་འདི་ཚུ་ད་རྫོང་ཁག་འབད་བ་ཅིན་ང་བཅས་ཀྱིས་བུམ་ཐང་ཀྲོང་གསར་ཧཱ་སྤ་རོ་དར་དཀར་ན་རྩི་རང་དེ་ལས་ ཐིམ་ཕུག་དེ་ལས་དབང་འདུས་ཕོ་བྲང་དང་སྤུ་ན་ཁ་ང་བཅས་ཨ་ནེམ་ཅིག་བཀལ་ཡི་ལགས། ཏེ་ད་ཨ་ནེམ་ཅིག་བཀལ་ཏེ་ཧ་ལམ་ཟླཝ་གཉིས་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བཀལ་ཚར་བའི་ཤུལ་ལུ་ང་བཅས་ཀྱིས་མ་དངུལ་དེ་ཅིག་འབད་བ་ཅིན་ང་བཅས་ཀྱིས་ཧ་ལམ་འབུམ་25་དེ་ཅིག་བཟོ་ཡི་ལགས། ད་ལྟོ་ཟླཝ་གཉིས་ཀྱི་བར་ན་ལུ། ད་དོ་རུང་ར་ད་ཁ་སྐོང་སྦེ་དོ་རུང་མཁོ་མངགས་འབད་མི་སྨོ་ལགས། ད་ཨ་ནི་བཟུམ་འབད་མི་འདུག་ག་ལགས། ག་དེ་སྦེ་འདུག་ལགས། གནས་སྟངས་ནཱ་བུ་གི་ཁ་ཐུག་ལས་ད་ཤར་ཕྱོགས་རྫོང་ཁག་ནང་ལས་ཕར་ལྷོ་ཕྱོགས་རྫོང་ཁག་ནང་ལས་ཕར་གཙོ་བོ་ང་བཅས་ར་ད་མང་ཤོས་ཅིག་ད་རྫོང་ཁག་ནང་ལས་ཕར་འགྱོ་གཡུས་ཚན་ནང་ལས་ཕར་ཡང་འགྱོ་བལྟཝ་ད་ལུ་ད་ཁོང་གིས་མཁོ་མངགས་འབད་མི་རེ་འདུག་ག་ལགས། ད་ད་རིས་ཨེལ་ཨི་ཌི་གི་ད་ཤེལ་ཏོག་འདི་དགོ་པའི་གི་དེ་ཚུ་ག་དེ་སྦེ་འདུག་ལགས། དེ་ཡོད་ལགས། ད་ཁོང་གིས་གཙོ་བོ་ར་ཨ་ནི་ཁག་ཆེ་བས་པ་ལགས། ཁོང་གིས་ད་ཨ་ནི་ཧ་གོ་དགོཔ་འདི་ལགས། ད་གོང་ཚད་ཨ་ནེམ་ཅིག་མས་ཟེར། ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་གོང་ཚད་ད་22ཝཊ་ལུ་འདི་གོང་ཚད་200། དེ་ལས་ཨ་ནི་ད་ཝཊ་15ལུ་འདི་ཏེ་གོང་ཚད་ག་ཅི་ལོ་གོང་ཚད་འདི་160་དེ་ཅིག། དེ་ལས་ཨ་ནི་ཝཊ་12ལུ་འདི་ང་བཅས་གོང་ཚད་121་དེ་ཅིག་སྦེ། ད་གོང་ཚད་པ་ཨ་ནི་ཨེལ་ཨི་ཌི་བཱལབ་འདི་གོང་ཚད་ཨ་ནེམ་ཅིག་ཁེ་ཏོག་ཏོ་སྦེ་ཐོབ་པས་ཟེར་ཁོང་ལུ་གཙོ་བོ་ཁ་ཨ་ནི་ཧ་གོ་དགོཔ་འདི་ཁག་ཆེ་བས་པ་ལགས། ཏེ་ཁོང་གིས་ཨ་ནི་སྦེ་ད་ཅི་འབད་བ་ཅིན་ང་བཅས་དང་ཞག་ཕར་དབང་འདུས་ཕོ་བྲང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཏེ་ཕར་ལུ་ཨ་ནི་དབང་འདུས་ཕོ་བྲང་ལུ་བཙུགསཔ་ད་ཏེ་མི་འདི་ཚུ་གིས་གནམ་མེད་ས་མེད་ཏེ་ཕར་གྱི་མི་འདི་ཚུ་གིས་པ་གོང་ཚད་ཨ་ནི་བཟུམ་སྦེ་ཁེ་ཏོག་ཏོ་ཟེར་གནམ་མེད་ས་མེད་སྤུ་སྟེ་འོང་། ཏེ་ཨ་ནི་ཕར་དབང་འདུས་ཕོ་བྲང་ལས་ཕར་བརྡ་ཁྱབ་ཐེབས་སྦེ་ཏེ་ཨ་ནི་ཁོང་གིས་གནམ་མེད་ས་མེད་ཏེ་ཕར་ད་དབང་འདུས་ཕོ་བྲང་ལས་ང་བཅས་ཀྱིས་བཙོང་ནི་ང་བཅས་དགོ་ནི་ཟེར་ང་བཅས་ཨ་ནི་སྦེ་འབད་དགོ་པས་ཟེར་གནམ་མེད་ས་མེད་ཨ་ནི་སྦེ་བཏང་སྟེ་འོངམ་འོང་ས་མེད། ད་ང་བཅས་ཀྱིས་ཕར་ནམ་ག་དེ་ཅིག་བཀལ་ཚུགས་ག་ག་དེ་སྦེ་བཀལ་ན་ཨ་ནི་གི་གདོང་ལེན་ཅིག་ཐོན་ཏེ་ཡོད་ལགས། ད་ནངས་པ་འབད་བ་ཅིན་ང་བཅས་ཀྱིས་ད་ལྟོ་འདི་བཱལབ་ནང་རྐྱངམ་ཅིག་སྦེ་བཟོ་ཡི་ལགས། བཱལབ་ཝཊ་5་དེ་ཅིག་བཟོ་ཡི། དེ་ལས་ང་བཅས་ཀྱིས་དོ་རུང་ཤུལ་མ་མ་པ་བཟོ་ནི་ཡང་འགོ་བཙུགས་ཡི། དེ་ལས་ང་བཅས་ཀྱིས་ནཱ་བིལ་ཌིང་ནང་ལས་ཕར་བཙུགས་ནི་གི་སར་ཕེསི་ལའིཊ་ལོ། དེ་ལས་ཀོན་སིལ་ལའིཊ་ལོ། དེ་དང་འདྲཝ་སྦེ་ཊིའུབ་ལའིཊ་ཟེར་ང་བཅས་ཀྱིས་ཨ་ནི་གསུམ་ཡང་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་ད་ལྟོ་འདི་ས་གོ་འབད་རུང་ཨ་ཙི་ཅིག་གོ་ལྡོག་དྲགས་སྦེ་སྟབས་མ་བདེ་ཁག་ཁ་སྦེ་ཡོད། ཏེ་མཇུག་ལས་མཇུག་སུ་འདི་ང་བཅས་ཀྱི་ས་གོ་ཡང་ཨ་ཙི་ཅིག་བང་ཆེ་ཏོག་ཏོ་སྦེ་དེ་ལས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཡང་མང་ཤོས་སྦེ་བྱིན་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་མ་ཚུགསཔ་འདི་ཚུ་འདི་འབད་མ་ཚུགསཔ་འདི་མ་པ་ལས་མི་སྲིད་པས་པ་ལགས། འབད་ཚུགས་པས་ལགས། ཨིན་རུང་ཡང་ད་གཞུང་དང་དེ་ལས་འདི་དང་འདྲ་བའི་གི་ལས་སྡེ་འདི་ཚུ་གི་རྒྱབ་སྐྱོར་དང་དེ་ལས་ད་རོགས་རམ་ཨ་ཙི་རེ་བྱིན་པ་ཅིན་ང་བཅས་ན་གཞོན་འདི་ཚུ་ལུ་ལྕོགས་གྲུབ་འདི་མ་པ་ལས་འདུག་ཟེར་ཞུ་ནི། ཏེ་ནོར་བུ་ལའིཊ་འདི་དུས་ཅི་དབྱིན་ཟླ་གཉིས་པའི་ནང་ལུ་འགོ་བཙུགས་ཏེ་ཡོདཔ་ཨིནམ་ད་ད་རེས་འབདཝ་ད་རྫོང་ཁག་བརྒྱད་དེ་ཅིག་ནང་ལུ་བཀྲམ་སྤེལ་70000་དེ་ཅིག་བཟོ་སྐྲུན་འབད་དེ་བཀྲམ་སྤེལ་འབད་དེ་འདུག། ཏེ་ཨེལ་ཨི་ཌི་ཤེལ་ཏོག་འདི་གིས་ད་རེས་ཨ་རྟག་ལག་ལེན་འཐབ་མི་འདི་བ་ལས་བརྒྱ་ཆ་70་དེ་ཅིག་གློག་ཤུགས་ཀྱི་ནུས་ཤུགས་མར་ཕབ་སྦེ་ལག་ལེན་འཐབ་ཚུགས་དོ་ཡོདཔ་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡུལ་སྲོལ་དཔང་ཡིག་གི་གློག་ཐག་ཀེ་ཝི་11་འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་3་གཟའ་ཉིམ་གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཡུལ་སྲོལ་དཔང་དང་ཧུམ་མཚོ་རྡོ་ཅོ་ལ་བཀྲ་ཤིས་སྒང་དགོན་པ་ལོངས་སྤྱོད་རྩེ་ལྕང་དགའ་ཕུག་དེ་ལས་བླམ་དཔལ་རི་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50་དེ་ཅིག་གིས་རྒྱལ་བློན་འབངས་གསུམ་ག་ར་ཞི་བདེ་བྱུང་ཐབས་ལུ་རང་ཟླ་7་པའི་ཚེས་8་ལས་13་སྤྱི་ཟླ་9་པའི་སྤྱི་ཚེས་4་ལས་8་ཚུན་མ་ཎི་དུང་སྒྲུབ་གནང་ནི་དང་ཚེས་14་དང་15་སྤྱི་ཚེས་9་དང་10་ལུ་ལོ་ལྟར་གྱི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དབུ་འཛིན་གྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17717549་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཞབས་ཏོག་ལྷན་ཁག་ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGP་གི་ཐོག་ལས་རེ་ཕེ་ལས་གླང་ཐེ་བརྒྱུད་དེ་ཀོ་ཤ་ལ་ཚུན་གྱི་གཞུང་ལམ་ལེགས་བཅོས་དང་ཀྲོང་གསར་ལས་རེ་ཕེ་དེ་ལས་ནང་སྒར་ལས་ལྕམ་མཁར་བརྒྱུད་དེ་ཨུ་ར་ཚུན་གྱི་གཞུང་ལམ་ལེགས་བཅོས་འབད་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་གི་ཉིནམ་ཆུ་ཚོད་12་དང་སྐར་མ་30་དང་ཆུ་ཚོད་1་དང་སྐར་མ་5་གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོའི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འགྱོ་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945་གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་7་པའི་གི་ཚེས་5་ལས་7་སྤྱི་ཟླ་9་པའི་གི་སྤྱི་ཚེས་1་ལས་3་ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་7་པའི་གི་ཚེས་8་ལས་15་སྤྱི་ཟླ་9་པའི་གི་སྤྱི་ཚེས་4་ལས་10་ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50་ལྷག་ཙམ་གྱིས་སྒྲོལ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6་ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་གྲོང་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་འབྲུག་གི་དགའ་བདེ་གི་ཡིག་ཚང་ལྟེ་བ་དང་འཁྲིལ་བ་ཅིན་ཏེ་རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་པས། དགེ་ལེགས་ཕུག་དྲུང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་47ལང་མི་གི་ཕོ་སྐྱེས་ཅིག་གིས་ལོ་ན་ཚོད་མ་རན་མི་དང་ནང་མི་ཉེ་ཚན་ཅིག་ཨིན་མི་ཅིག་ལུ་དབང་ཚད་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་18བཀལ་ནུག། ད་རིས་ནངས་པ་འགོ་འདྲེན་འཐབ་པའི་ཁར་ཡོད་པའི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་ནང་ལུ་སྤ་རོ་ཨེཕ་སི་དང་ཐིམ་ཕུག་ཨེཕ་སི་འདི་གནས་རིམ་དང་པའི་ནང་ལུ་ཡོདཔ་ཨིན་པས། ད་གནས་ཚུལ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། གསར་སྤང་ལུ་སྐྱེས་ལོ་47ལང་མི་གི་དེའུ་རཱཇ་ཀར་ཀི་གིས་ལོ་ན་ཚོད་མ་རན་པའི་ཁར་ལུ་ཏེ་ནང་མི་ཉེ་ཚན་ཅིག་ཨིན་མི་གི་བུམོ་ཅིག་ལུ་དབང་ཚད་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་18བཀལ་ནུག། གནད་དོན་འདི་གི་ཐད་ཁར་ལུ་འཁྲུན་ཆོད་འདི་ཡང་དགེ་ལེགས་ཕུག་དྲུང་ཁག་ཁྲིམས་ཁང་གིས་ཁ་ཙ་བཏོན་ཏེ་སྦེ་ཡོདཔ་ཨིན་པས། ཏེ་བྱ་ངན་འདི་གི་སྐོར་ལས་ཧེ་མ་གི་ཟླཝ་ནང་ལུ་དགེ་ལེགས་ཕུག་གི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། དགེ་ལེགས་ཕུག་གི་ཁྲོམ་ཁ་ལུ་ད་ཚ་དྲོ་པ་ཆུ་ཚོད་10དེ་ཅིག་ཁར་ལུ་ཐོག་གཅིག་འབད་མི་གི་གནས་སྐབས་ཀྱི་ཁྱིམ་ཅིག་མེ་གིས་འཚིག་སོ་ནུག། ཏེ་ཁྱིམ་འདི་ནང་ལུ་སོ་ནམ་གྱི་འཕྲུལ་ཆས་ཀྱི་མཛོད་ཁང་དང་བཟའ་ཆས་ཀྱི་ཚོང་ཁང་དེ་ལས་ཟ་ཁང་ཅིག་ཡོདཔ་ད་མེ་རྐྱེན་འདི་གིས་རྒྱུ་ཅ་ལ་མང་ཤོས་ཅིག་ར་འཚིག་སྟེ་སྦེ་ཡོདཔ་ཨིན་པས། ཨིན་རུང་མེ་རྐྱེན་འདི་ལས་བརྟེན་ཏེ་སྦེ་མིའི་ཚེ་སྲོག་ལུ་བར་ཆད་རྐྱབ་སྟེ་ཡོད་པའི་སྙན་ཞུ་ཚུ་མིན་ནུག། ཏེ་མེ་གསད་མི་གི་སྡེ་ཚན་འདི་གིས་མེ་འདི་ཡང་ཉིན་མ་ཆུ་ཚོད་12དེ་ཅིག་ཁར་ལུ་བསད་ཚུགས་སྦེ་ཡོདཔ་ད་མེ་རྐྱེན་འདི་ག་ཅི་ལས་བརྟེན་ཏེ་སྦེ་བྱུང་སྟེ་ཡོདཔ་ཨིན་ན་མ་ཤེསཔ་ཨིན་པས། གནད་དོན་འདི་ཁྲིམས་སྲུང་འགག་པ་གིས་ཏེ་ཞིབ་དཔྱད་འབད་བའི་ཁར་ཡོདཔ་ཨིན་པས། ཏེ་ད་རེས་ཀྱི་མེ་རྐྱེན་འདི་གསར་སྤང་རྫོང་ཁག་ནང་ལུ་ཏེ་དུས་ཅི་འགོ་དང་པ་བྱུངམ་ཨིན་པས། རྒྱལ་ཁབ་ནང་འཁོད་ཀྱི་སློབ་གྲྭ་མང་ཤོས་ཅིག་གི་ནང་ལུ་ར་སློབ་སྟོན་གྱི་ཏེ་ལས་རིམ་འདི་ཚུ་ས་སྨྱུག་ལག་ལེན་འཐབ་སྟེ་གི་སྦེ་ཏེ་འབད་དོ་ཡོདཔ་ད་ཐིམ་ཕུག་ལུ་ཡོད་པའི་གི་ཏེ་སློབ་གྲྭ་ཁག་གཉིས་ཀྱི་ནང་ལུ་སློབ་སྟོན་གྱི་ལས་རིམ་འདི་ཚུ་གསརཔ་ཅིག་ཏེ་འགོ་བཙུགས་ཏེ་སྦེ་ཡོདཔ་ཨིན་པས། དེ་ཡང་ཏེ་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་དང་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་གི་ཏེ་སློབ་གྲྭ་དེ་ཚུ་ནང་ལུ་བརྡ་དོན་འཕྲུལ་རིག་གི་མཐུན་རྐྱེན་ཚུ་བཙུགས་མི་འདི་ད་རེས་འགོ་དང་པ་བརྡ་དོན་འཕྲུལ་རིག་གི་ཏེ་མཐུན་རྐྱེན་བཙུགས་མི་འདི་ད་རེས་སྒོ་འབྱེད་འབད་དེ་སྦེ་ཡོདཔ་ཨིན་པས། ཏེ་མཐུན་རྐྱེན་དེ་ཚུ་ལས་བརྟེན་ཏེ་སྦེ་སྦྱང་བརྩོན་འབད་ནི་དང་སློབ་སྟོན་འབད་ནི་འདི་ཚུ་ཡང་ཏེ་འཕྲུལ་རིག་ལག་ལེན་འཐབ་སྟེ་སྦེ་འགོ་འདྲེན་འཐབ་ཚུགས་ནི་ཨིན་པས། བརྡ་དོན་འཕྲུལ་རིག་བཙུགས་ཡོད་པའི་སློབ་ཁང་ཚུ་ཡང་ཨ་ནི་བཟུམ་སྦེ་མཐོངམ་ཨིན་མས། བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མའི་སློབ་རིམ་བརྒྱད་པའི་སློབ་ཕྲུག་ཚུ་ས་ཆ་རིག་པའི་ཆོས་ཚན་འདི་ལྷབ་པའི་སྒང་ཨིནམ་ད་ཀུན་ལེགས་ཆོས་སྒྲོན་གྱིས་མེ་འདི་ས་ཁྲ་གི་སྐོར་ལས་སྙན་ཞུ་འབད་བའི་སྒང་ཨིན་མས། ཨིན་རུང་སློབ་སྦྱོང་ཚུ་ཧེ་མ་བཟུམ་སྦེ་སློབ་དཔོན་ཚུ་གིས་ར་སྟོན་སྡོད་ནི་མེན་པར་མང་ཤོས་ཅིག་ར་སློབ་ཕྲུག་ཁོང་ར་གིས་ལྷབ་དགོ་དོ་ཡོདཔ་ཨིན་མས། ཏེ་སློབ་སྦྱོང་དང་སློབ་སྟོན་ཚུ་དག་སྣང་ཅན་ཅིག་སྦེ་བཟོ་ནི་གི་དོན་ལུ་ཨ་ནི་སློབ་ཕྲུག་ཚུ་གིས་འཕྲུལ་རིག་ཚུ་ལག་ལེན་འཐབཔ་ཨིན་མས། སློབ་ཁང་འདི་ནང་སློབ་དཔོན་དང་སློབ་ཕྲུག་རེ་ལུ་གློག་རིག་རེ་དང་གློག་རིག་གི་སྦྱང་ཤིང་དེ་ལས་ཡོངས་འབྲེལ་གྱི་མཐུན་རྐྱེན་ཚུ་ཡོདཔ་ཨིན་མས། In outside of conventional classroom, you are དེ་བཟུམ་གྱི་འཕྲུལ་རིག་ཚུ་ལས་བརྟེན་ཧེ་མ་བཟུམ་སྦེ་ཧ་མ་གོ་མི་དང་མ་ཤེས་མི་གནད་དོན་རེ་ཐོན་པའི་སྐབས་སློབ་དཔོན་ཚུ་ལུ་འདྲི་དགོཔ་མི་ཐོན་པས། དེ་ཡང་ཡོངས་འབྲེལ་ནང་ལས་སྦེ་ལྷབ་ཚུགས་པས། Have a doubt, you don't have to ask the teacher, you can just Google it. Usually we would have to get help from our parents and all if we have to make presentation. ཨ་རྟག་འབད་བ་ཅིན་ཕམ་ཚུ་ལས་རྒྱབ་སྐྱོར་ལེན་དགོཔ་ཐོནམ་ཨིན། ཏེ་གློག་རིག་ལེབ་ཊོབ་ནང་ལས་ག་ཅི་དགོཔ་ཅིག་ཐོབ་ཚུགསཔ་ལས་ལེགས་ཤོམ་སྦེ་ར་ལྷབ་སྦྱང་འབད་ཚུགས་པས། Screens like this, it's much easier for the entire class to see. Students can come up themselves, but teacher just have to monitor only. སློབ་ཁང་ནང་བརྡ་དོན་འཕྲུལ་རིག་ཚུ་བཙུགས་མི་ལུ་བརྟེན་སློབ་ཕྲུག་ཚུ་གིས་ཞིབ་འཚོལ་ཚུ་ཁོང་ར་གིས་འབད་དེ་གནས་སྐབས་སུ་སྟོན་ནི་འདུག། ཏེ་ལྷབ་སྦྱང་དང་སློབ་སྟོན་ཚུ་ཁོང་གིས་འབད་དོ་ཡོདཔ་ལས་སློབ་དཔོན་ཚུ་གིས་འབད་དགོཔ་ཟེར་རུང་སློབ་ཕྲུག་ཚུ་ལུ་དོན་ཚན་ཚུ་བྱིན་ཏེ་རྒྱབ་སྐྱོར་འབད་ནི་དང་ལྟ་རྟོག་ཚུ་འབད་ནི་འདི་ར་ཨིན་མས། Or to do that way. So most of the works will be done by student itself. ཏེ་ལོ་ལྔ་གི་ལས་འགུལ་འདི་ཡང་ཀོ་རི་ཡ་གི་ཤེས་རིག་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་ཡོདཔ་ད་དེ་ཡང་འཕྲུལ་རིག་ཚུ་བརྒྱུད་དེ་ལྷབ་སྦྱང་འབད་ནི་དང་སློབ་དཔོན་གྱི་ལྕོགས་གྲུབ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་62ལྷགཔ་ཅིག་གནས་ཡོདཔ་ཨིན་མས། ཏེ་ང་བཅས་ཀྱི་ད་ལྟོ་གི་སློབ་ཁང་འདི་ཚུ་ལུ་ཏེ་ད་རེས་ནཱ་ལུ་གཞི་བཙུགས་འབད་དེ་ཡོད་པའི་གི་སློབ་ཁང་གི་ཌི་ཛའིན་བཟུམ་ཅིག་ལུ་ཏེ་འབད་ནི་གི་ཏེ་ཚུགསཔ་ཟེར་ར་མནོཝ་མས་ལགས། དེ་འབདཝ་ད་བརྡ་དོན་འཕྲུལ་རིག་གི་ཏེ་ག་ར་དགོཔ་འདུག་ག་ཟེར་བ་ཅིན་ཏེ་ག་ར་འདི་ང་བཅས་ཀྱིས་བཙུགས་མ་ཚུགས་ཏེ་འབད་རུང་ཏེ་དགོ་པའི་གི་ཆ་ཆས་འདི་ཚུ་འདི་ད་དེང་སང་གི་ཤེས་རིག་གི་ལམ་ལུགས་ཀྱི་འགྱུར་བ་དང་བསྟུན་ཏེ་འབདཝ་ད་ལུ་འདི་ཚུ་འདི་དགོ་ར་དགོ་པས། ཏེ་ཨ་ནི་འདི་ང་བཅས་ཀྱིས་ཏེ་ སྒྲུབ་ནི་གི་ནང་ལུ་ཏེ་ང་བཅས་ཀྱིས་བརྩོན་ཤུགས་འབད་འོང་ཟེར་ཞུ་ནི། ད་རུང་ཀོ་རི་ཡ་གཞུང་གིས་ཤུལ་མའི་ལོ་བཞི་ནང་སློབ་དཔོན་ཚུ་ལུ་དེ་བཟུམ་གྱི་འཕྲུལ་རིག་ལག་ལེན་འཐབ་ཐངས་ཀྱི་སྐོར་ལས་སྦྱོང་བརྡར་ཚུ་ཡང་བྱིན་ནི་ཨིན་མས། ཏེ་ད་རེས་ཀྱི་སློབ་གྲྭ་གཉིསཔ་དེ་ཡང་ཀོ་རི་ཡ་གི་ཤེས་རིག་ལྷན་ཁག་གིས་འོས་འབབ་ཀྱི་ཞིབ་འཇུག་ཅིག་འབད་མི་དང་འཁྲིལ་ཏེ་གདམ་ཁ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། བསམ་རྩེ་བཀྲ་ཤིས་ཆོས་གླིང་ལུ་ཡོད་པའི་གི་ཏེ་གོ་ལ་ཁྲོམ་གྱི་ས་ཆའི་ཇོ་བདག་འདི་ཚུ་ཁོང་ར་གི་སྒྲིང་ཁྱིམ་འདི་ཚུ་རྐྱབ་ཚར་དགོ་པའི་གི་ཞག་དུས་དེ་ད་རུང་ར་ལོ་གཉིས་ཀྱི་རིང་ལུ་ཕར་འཕུལ་རྐྱབ་སྟེ་སྦེ་བྱིན་ནུག། སྤྱི་ལོ་2015ལུ་ཏེ་འགོ་བཙུགས་མི་གི་འཆར་གཞི་དང་འཁྲིལ་དོ་བཟུམ་འབད་བ་ཅིན་ས་ཆའི་ཇོ་བདག་འདི་ཚུ་གིས་ཐོག་གཉིས་འབད་མི་གི་སྒྲིང་ཁྱིམ་འདི་ཚུ་ན་ཧིང་རྐྱབ་ཚར་དགོཔ་ཨིན་པས། རྒྱལ་ཁབ་ནང་ཁྲོམ་རྙིང་ཤོས་ཅིག་ཨིན་མི་གོ་ལ་ཁྲོམ་བསྒྱུར་བཅོས་ཀྱི་ལཱ་ཚུ་སྤྱི་ལོ་2015ལུ་འགོ་བཙུགས་ཡོདཔ་ད་དེ་ཡང་ས་ཆའི་ཇོ་བདག་ལ་ལུ་ཅིག་གིས་ལག་ཁྲམ་ཐོབ་ཅི་ར་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། ཨིན་རུང་ད་རེས་ཁྲོམ་འདི་ནང་སྒྲིང་ཁྱིམ་དག་པ་ཅིག་མ་གཏོགས་གཞན་མི་གོང་འཕེལ་གྱི་ལཱ་ཚུ་དེ་ཅིག་ར་འགོ་འདྲེན་འཐབ་སྟེ་མེདཔ་ཨིན་མས། ཏེ་ཁྲོམ་འདི་ནང་ས་ཆའི་ཇོ་བདག་76ཡོད་ས་ལས་ད་རེས་སྒྲིང་ཁྱིམ་རྐྱབ་ཚར་མི་དེ་ཁོང་23ལས་བརྒལ་མེདཔ་ཨིན་མས། ནད་ཡམས་ལས་བརྟེན་ཏེ་གིས་སྦེ་ལོ་ཕྱེད་དང་གསུམ་དེ་ཅིག་ཏེ་ཁོང་ཏེ་ང་བཅས་ལྟ་རུང་དེ་ནང་ལུ་ཏེ་ཁྱིམ་རྐྱབ་དགོ་མནོ་རུང་རྐྱབ་མ་ཚུགས་པའི་གི་གནས་སྟངས་ཁར་ལྷོད་ཅི། ཏེ་ཨིན་རུང་ང་བཅས་ཁ་ཐུག་ལས་རུང་གནམ་མེད་ས་མེད་ཨུ་ཚུགས་ཀྱིས་བང་སོང་སྟེ་མ་འབད། ད་རུང་ད་ལྟོ་གི་གནས་སྟངས་འདི་ག་ར་གིས་ཧ་གོ་དགོ། བར་སྐབས་ཅིག་ཁར་རྫོང་ཁག་བདག་སྐྱོང་གིས་ས་ཆའི་ཇོ་བདག་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་སྐབས་ནད་ཡམས་ལས་བརྟེན་འོང་འབབ་ལུ་ཐོ་ཕོག་མི་དང་རྒྱུ་ཆ་གི་གོང་ཚད་ཚུ་ཡར་སེང་འགྱོ་མི་ལུ་གཞི་བཞག་སྟེ་ཞག་དུས་འདི་ཕར་འཕུལ་རྐྱབ་སྟེ་འདུག། ཏེ་ཞག་དུས་གསརཔ་དང་འཁྲིལཝ་ད་ཇོ་བདག་ཚུ་གིས་ཁོང་རའི་སྒྲིང་ཁྱིམ་ཚུ་སྤྱི་ལོ་2024སྤྱི་ཟླ་བརྒྱད་པའི་ནང་ལས་རྐྱབ་ཚར་དགོཔ་སྦེ་ཨིན་མས། ད་ལས་ཕར་ད་ཟླཝ་བཞི་དང་ལྔ་ད་ལོ་གཅིག་གི་ནང་འཁོད་ནང་ར་ཏེ་གནས་སྟངས་འདི་ཨ་ཙི་ལེགས་ཤོམ་འགྱོ། ཅ་ནམ་གྱི་གོང་ཚད་ཏེ་མར་འབབ། དཔལ་འབྱོར་གྱི་གནས་སྟངས་འདི་ཨ་ཙི་ཡར་དྲག་འགྱོ་བའི་སྒང་ལས་འདི་ཚུ་ད་ལོ་གཉིས་དེ་ཅིག་གི་ནང་འཁོད་ནང་ལུ་འདི་ཏེ་ཁོང་ར་གི་མ་རྩ་དང་ཁོང་ར་གི་ལྕོགས་གྲུབ་དང་འཁྲིལ་ཏེ་སྦེ་ད་ཅི་ང་ཞུ་དོ་བཟུམ་སྦེ་ཡོད་པ་གིས་ཏེ་ཐོག་གཉིས་རྐྱབ། ཏེ་མེད་པ་གིས་ཏེ་ཁྱིམ་ཐོག་གཅིག་འདི་སྒྲིང་ཁྱིམ་ལེགས་ཤོམ་སྦེ་རྐྱབ་སྦེ་རྐྱབ་ཚུགས་པའི་རེ་བ་ང་བཅས་གོ་སྐབས་ཁོང་ལུ་ཕུལ་ལགས། སྒྲིང་ཁྱིམ་ཚུ་རྐྱབ་མ་ཚར་ཚུན་ཚོད་ནང་འཁོད་ཀྱི་འཁོར་ལམ་རྩི་ནག་བཏང་ནི་དང་ཁྲོམ་ལམ་བདའ་སྟེ་གློག་མེ་བཙུགས་ནི་དེ་ལས་ཆུ་ཡུར་སེལ་ནི་དང་མི་ལམ་བཟོ་ནི་བཟུམ་གྱི་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་མི་འབད་ནི་ཨིནམ་ད་དེ་ཡང་མཐུན་རྐྱེན་འདི་ཚུ་མགྱོགས་པ་ར་མེདཔ་འགྱོ་ནི་ལས་བཀག་ནི་གི་དོན་ལུ་ཨིན་མས། ཏེ་ཞག་དུས་ཕར་འཕུལ་རྐྱབ་མི་ལུ་ས་ཆའི་ཇོ་བདག་ཚུ་སེམས་དགའ་སྟེ་ཡོདཔ་མ་ཚད་ལཱ་ཚུ་ཡང་ག་དེ་མགྱོགས་མགྱོགས་མཇུག་བསྡུ་ཚུགསཔ་སྦེ་འབད་ནི་གི་རེ་བ་འདུག། ད་ལས་ཕར་ནད་ཡམས་འདི་ཞི་དོ། ད་འདི་ནང་ལུ་ལེགས་ཤོམ་སྦེ་ར་མཇུག་བསྡུ་ཚུགས་འོང་མནོ་དོ་ཨིན་ལགས། ད་འཕྲལ་མགྱོགས་ར་མཇུག་བསྡུ་གེ་ཟེར་བ་ཅིན་ད་རེས་ནད་ཡམས་ཀྱིས་འབད་དེ་ནད་ཡམས་བྱུངམ་ལས་བརྟེན་ཏེ་སྦེ་འབད་མ་ཚུགས། ད་ལས་ཕར་འབདཝ་ད་ལུ་ལོ་གཉིས་ནང་འཁོད་ནང་འདི་ཏེ་རྐྱབ་ཚུགས་འོང་མས་ལགས། अब यो जोङखाकले त་2 इयर्स दिएको छ, तर ལོ་གཉིས་ཕར་འཕུལ་རྐྱབ་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས། ནད་ཡམས་ལས་བརྟེན་འོང་འབབ་ལུ་ཐོ་ཕོག་མི་འདི་གིས་ས་ཆའི་ཇོ་བདག་ལེ་ཤ་ཅིག་གིས་ར་ལཱ་ཚུ་འགོ་བཙུགས་མ་ཚུགས་པར་ཡོད། འདི་མ་ཚད་སྐྱིན་འགྲུལ་ཡང་འཇམ་ཏོང་ཏོ་སྦེ་ཐོབ་མི་ཚུགས་པས། सानो घर भएर कोही बेला बिओबीहरूले पनि लोन त अहिले दिँदैन रहेछ कति बेला। ད་རེས་ཁྲོམ་འདི་ནང་སྒྲིང་ཁྱིམ་གསུམ་རྐྱབ་པའི་བསྒང་ཡོདཔ་མ་ཚད་ད་རུང་གཞན་མི་ས་ཆའི་ཇོ་བདག་དྲུག་གིས་ཡང་གནང་བ་ཐོབ་སྟེ་ཡོདཔ་ལས་སྒྲིང་ཁྱིམ་ཚུ་མགྱོགས་པ་ར་རྐྱབ་ནི་སྦེ་ཡོདཔ་ཨིན་མས། ཏེ་ཁྲོམ་འདི་བཀྲ་ཤིས་ཆོས་གླིང་དྲུང་ཁག་གི་སྦུག་ལུ་ར་ཆགས་ཏེ་ཡོདཔ་ལས་ཁྲོམ་འདི་ནང་དྲུང་ཁག་འདི་ནང་གི་རྒེད་འོག་ལྔ་གིས་མ་དོ་བར་འོད་གསལ་རྩེ་དང་གསང་སྔགས་ཆོས་གླིང་གི་རྒེད་འོག་གི་མི་ཚུ་ཡང་འོང་དོ་ཡོདཔ་ཨིན་མས། གོ་ལ་ཁྲོམ་འདི་ནམ་ལས་ཆགས་ཡོདཔ་ཨིན་ན་ཏན་ཏན་སྦེ་མི་ཤེས་དོ་ཡོདཔ་ཨིན་རུང་མི་ལེ་ཤ་ཅིག་གིས་ར་ཁྲོམ་འདི་བསམ་རྩེ་ཁྲོམ་མ་ཆགས་པའི་ཧེ་མ་ལས་ར་ཆགས་ནུག་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་གཞུང་འབྲུག་གི་དགའ་བདེ་གི་ཡིག་ཚང་ལྟེ་བ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་མཐོ་ཤོས་འདི་ར་ཐིམ་ཕུག་རྫོང་ནང་ལུ་ཡོདཔ་ཨིན་པས། ཏེ་དེ་ཡང་ཧེ་མ་གི་ལོ་ཕྱེད་དང་གསུམ་གྱི་ནང་འཁོད་ལུ་ཐིམ་ཕུག་ལུ་ཁྲིམས་འགལ་གྱི་ལཱ་འབད་མི་འདི་3100ལྷགཔ་ཅིག་སྙན་ཞུ་འབད་དེ་འབད་འདུག། ཏེ་དེ་བཟུམ་སྦེ་ར་སྙན་ཞུ་དང་འཁྲིལ་བ་ཅིན་ཏེ་ཁྲིམས་འགལ་གྱི་ལཱ་འབད་མི་མང་ཤོས་ར་མགར་ས་རྫོང་ཁག་ནང་ལས་40ལྷགཔ་ཅིག་དང་ལྷུན་རྩེ་རྫོང་ཁག་ནང་ལས་50མ་ལངམ་ཅིག་ཐོན་མི་ཨིན་པས། བྱ་ངན་འབད་མི་ཐིམ་ཕུག་གི་འོག་ལས་ར་སྤུ་ན་ཁ་རྫོང་ཁག་ནང་ལུ་580ལྷགཔ་ཅིག་དང་གསར་སྤང་ལུ་530དེ་ཅིག་སྙན་ཞུ་འབད་དེ་ཡོདཔ་ཨིན་མས། དེ་ལས་ཆུ་ཁ་ལུ་510ལྷགཔ་ཅིག་དང་སྤ་རོ་ལུ་470། དེ་བཟུམ་སྦེ་དབང་འདུས་ཕོ་བྲང་ལུ་420ལྷགཔ་ཅིག་དང་བསམ་རྩེ་རྫོང་ཁག་ནང་ལུ་380ལྷགཔ་ཅིག་ཡོདཔ་སྦེ་སྙན་ཞུ་འབད་ནུག། ཏེ་རྒྱལ་གཞུང་འབྲུག་གི་དགའ་བདེ་ཡིག་ཚང་ལྟེ་བ་དང་འཁྲིལ་བ་ཅིན་ན་ཧིང་ལོ་གཅིག་ནང་རྫོང་ཁག་20ནང་ལུ་ཁྲིམས་འགལ་གྱི་ལཱ་ངན་འབད་མི་ན་གཞོན་160དེ་ཅིག་འབད་ས་ལས་དུས་ཅི་ཟླཝ་བདུན་གྱི་ནང་འཁོད་ལུ་ར་ན་གཞོན་100ལྷགཔ་ཅིག་ཐོན་ཡི་ཟེར་ཨིན་མས། དེ་བཟུམ་སྦེ་སྨྱོ་རྫས་དང་འབྲེལ་བའི་ཁྲིམས་འགལ་གྱི་ལཱ་ངན་འབད་མི་གི་གྱངས་ཁ་འདི་ཡང་ན་ཧིང་200ལྷགཔ་ཅིག་འབད་ས་ལས་དུས་ཅི་ཟླཝ་བདུན་གྱི་ནང་འཁོད་ལུ་140མ་ལངམ་ཅིག་ལུ་ལྷོད་དེ་སྦེ་འདུག། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་སླབ་མིའི་ནང་ཁྲིམས་འགལ་གྱི་ལཱ་ངན་འབད་མི་ཡར་སེང་འགྱོ་མི་དང་བསྟུན་ཁོང་གི་ཁ་ཐུག་ལས་ཐབས་ལམ་ཚུ་བཏོན་བཏོནམ་ས་ར་ཡོད་ཟེར་བཤད་ཅི། ད་སྨྱོ་རྫས་འདི་སྨྱོ་རྫས་ཀྱི་བྱ་བ་ངན་པ་འབད་མི་འདི་ཚུ་ཡང་ཉིནམ་གཅིག་ལས་ཉིནམ་གཅིག་ཡར་སེང་འགྱོ་དོ་ཟེར་ཞུ་ནི། ཧེ་མ་ར་སྨྱོ་རྫས་ཡར་དང་མར་འབག་སྐྱེལ་མི་ཨིན་མས། དེ་ལས་ཏེ་དེ་ལས་སྨྱོ་རྫས་ཀྱི་ཉོ་ཚོང་འབད་མི་ཨིན་མས། ཚོང་འབྲེལ་འཐབ་མི། དེ་ལས་ངོ་མ་འདི་ར་ད་མར་ཅ་ལ་འདི་ག་ཏེ་ལས་ཐོབ་དོ་ག། སཔ་ལའི་འབད་མི་འདི་ག་ཨིན་ན། ཏེ་དེ་ལས་ཌི་ལར་འདི་ག་ཨིན་ན། ཏེ་ཨ་ནི་མས་ངོ་མ་འདི་ར། ད་ང་བཅས་ད་ལྟོ་ཞིབ་དཔྱད་རྐྱབ་ད་ལུ་ད་ང་བཅས་ཀྱི་ངོ་མ་འདི་ར་ད་ཌི་ལར་འདི་ག་ཨིན་ན་སཔ་ལའི་ཡར་འདི་ག་ཨིན་ན་འདི་ཚུ་ང་བཅས་ཀྱིས་ནང་ན་ར་མ་བཏུབ་བཏུབ་སྦེ་ཏེ་ང་བཅས་ཞིབ་དཔྱད་རྐྱབ་སྟེ་གིས་སྦེ་བལྟ་དོ་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་ཁྲིམས་འགལ་གྱི་ལཱ་ངན་འབད་མི་ཚུ་ཁྲིམས་ལུགས་དང་འཁྲིལ་ཏེ་ར་ངོས་ལེན་འབད་ནི་ཟེར་ཨིན་མས། ད་ལྟོ་ཚུན་ཚོད་ང་བཅས་ཀྱི་ལོ་ཆུང་ཀུ་ཨིན་མས། ལོ་18ལས་མར་ད་ཨིན་མས། སློབ་ཕྲུག་ཨིན་མས་ཟེར་སླབ་སྟེ་གིས་སྦེ་ང་བཅས་ཀྱིས་ཡངས་ཆག་འབདཝ་འབད་ས་འདི་ཡོད་ཟེར་སླབ། ད་དེ་ལས་ཕར་ད་འདི་ང་བཅས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ར་ལཱ་འབད་ནི་མ་གཏོགས་ཅིག་ང་བཅས་ཡངས་ཆག་རྩ་དང་སྤུ་ལས་ར་མི་འབད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་རའི་སློབ་ཕྲུག་འདི་ཚུ་འབད་རུང་ན་གཞོན་འདི་ཚུ་གིས་འབད་རུང་སེམས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ད་མི་ངོམ་ཁོང་ར་གི་འགན་ཁུར་ཅིག་ཡོད་པས། སློབ་ཕྲུག་འབད་རུང་ན་གཞོན་འབད་རུང་མི་ངོམ་ག་ར་འབད་རུང་སྨྱོ་རྫས་ཀྱི་ལག་ལེན་འཐབ་མི་འབད་རུང་ཉོ་ཚོང་འབད་མི་འབད་རུང་ཚོང་འབྲེལ་འཐབ་མི་འབད་རུང་ར་འདི་ཚུ་ག་རེ་རེ་བཞིན་དུ་མི་ངོམ་རེ་རེ་བཞིན་དུ་གི་འགན་ཁུར་ཅིག་ཡོད། འདི་འགན་ཁུར་འདི་ཏེ་ཁྲིམས་ལུགས་དང་ལམ་ལུགས་དང་འཁྲིལ་ཏེ་གིས་སྦེ་འབག་དགོཔ་འདི་ཁག་ཆེ་ཟེར་སླབ་ནི། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་རྒྱལ་ཁབ་ནང་ལུ་དེ་བཟུམ་གྱི་ལཱ་ངན་ཚུ་བཀག་དགོ་པ་ཅིན་ཕམ་དང་སློབ་དཔོན་དེ་ལས་འབྲུག་མི་ག་ར་གིས་འགན་ཁུར་འབག་དགོཔ་འདི་ཁག་ཆེཝ་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། སྤྱི་ལོ་2019ལུ་བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་སྨིན་གྲུབ་གླིང་གི་གཡུས་ཁའི་མི་སེར་འདི་ཚུ་ལུ་ཏེ་བདེ་ཀླའི་གཙང་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་བྱིན་ནི་སྦེ་ཁས་ལེན་འབད་དེ་སྦེ་འདུག། ཏེ་ཨིན་རུང་ད་རེས་འབདཝ་ད་ལུ་ལོ་གསུམ་ལྷག་སོང་རུང་ཟམ་འདི་རྐྱབ་ནི་གི་ལོ་རྒྱུས་ར་མེདཔ་ཨིན་པས། ཏེ་མི་ཚུ་གིས་སླབ་མིའི་ནང་ལུ་ཁོང་གི་གཡུས་ཚན་འདི་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་སྣུམ་འཁོར་ཐལ་བའི་གི་ཟམ་འདི་ཨིན་ཅི་མིན་ཅི་ར་དགོ་ཟེར་ཨིན་པས། ད་རེས་སྣུམ་འཁོར་ཐལ་བའི་ཟམ་ཅིག་མེད་མི་ལུ་བརྟེན་མི་ཚུ་གིས་ཁོང་རའི་སྣུམ་འཁོར་ཚུ་ཨ་ནི་གཙང་ཆུ་གི་མཐའ་མར་བཞག་སྟེ་སྤྲིན་ཟམ་ཅིག་ཡོད་མི་དེ་ལག་ལེན་འཐབ་ཨིན་མས། དེ་བཟུམ་སྦེ་ཁོང་ལ་ལུ་ཅིག་གིས་ཁུར་ཆ་རྒྱས་པ་འབག་སྟེ་དུས་ཡུན་ཆུ་ཚོད་ཕྱེད་དེ་ཅིག་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། ཟམ་མེད་པའི་སྒང་ལས་ང་བཅས་ཀྱིས་ག་ཅི་ར་འབད་རུང་ཅ་ལ་ཕར་དང་ཚུར་འབག་ནི་འབག་སྟེ་ཕར་དང་སྐྱེལ་ནི་འབད་རུང་ཚུར་དང་འབག་འོང་ནི་འབད་རུང་ཕར་དང་ཚུར་ག་ཅི་ར་འབད་ནི་འབད་རུང་ཏེ་ཟམ་པ་མེད་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། པའི་བ་ན་ཐུ་ལོ་ཅིན། སྣུམ་འཁོར་ཚུ་ནཱ་ལུ་ལྷོད་མི་ཚུགས་ཏེ་ཡོདཔ་ལས་ཨམ་སྲུ་ཚུ་ཨ་ལུ་སྐྱེ་བའི་སྐབས་གནམ་མེད་ས་མེད་ལཱ་ཁག་བཏངམ་མས། आउँदाखेरि चाहिँ पुरा प्रब्लम भएको छ। हामी यो दोकान थाप्नेहरू दोकान हुने अब गाउँकै मान्छे। ང་ར་ནཱ་ལུ་ཚོང་ཁང་ཆུང་ཀུ་ཅིག་བཙུགས་ཏེ་ཡོདཔ་ལས་ཚོང་ག་ར་རྒྱས་པ་འབག་དགོཔ་ཐོན་དོ་ཡོདཔ་ལས་ལཱ་ཁག་འདུག། དེ་བཟུམ་སྦེ་མི་ག་ར་གིས་ཆུམ་དང་ཚོགས་ཏོག་མར་ཁུ་ལས་འགོ་བཙུགས་ཏེ་ག་ར་རྒྱས་པ་འབག་དགོ་དོ་ཡོདཔ་ལས་ལཱ་ཁག་བཏངམ་མས། साह्रो समस्या भइरहेको छ हाम्रो यहाँ गाउँमा। भन्दाखेरि एकदम साह्रै इमर्जेन्सी अब। ཟམ་ཅིག་མེད་པའི་སྒང་ལས་གློ་བུར་དུ་ནདཔ་ཚུ་སྐྱེལ་དགོཔ་ཐོན་པའི་སྐབས་ལཱ་ཁག་བཏངམ་མས། སྨན་ཁང་ནང་དང་དྲུང་ཁག་ཡིག་ཚང་ནང་འགྱོ་ནི་ལུ་ལཱ་ཁག་བཏངམ་མས། ད་རེས་ང་བཅས་ཀྱིས་སྤྲིན་ཟམ་ཅིག་ཡོད་མི་དེ་ལག་ལེན་འཐབ་དོ་ཡོད་རུང་དེ་ཡང་ཆུ་གིས་ཕྱགས་འབག་ནི་བཟུམ་ཅིག་འདུག། यसपालि झन्डै लग्यो। ཕུན་ཚོགས་ཐང་རྒཔོ་འཇམ་དབྱངས་རྒྱལ་མཚན་གྱིས་སླབ་མིའི་ནང་མ་དངུལ་མེད་ནི་དེ་གིས་རྒེད་འོག་བདག་སྐྱོང་གི་ཁ་ཐུག་ལས་ཟམ་རྐྱབ་ནི་གི་ལཱ་ཚུ་འགོ་བཙུགས་མ་ཚུགས་ཟེར་ཨིན་མས། དེ་ཡང་ཁོ་གིས་བཀོད་མིའི་ནང་སྣུམ་འཁོར་ཐལ་བའི་ཟམ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་70དེ་ཅིག་དགོཔ་ཡོདཔ་ཨིན་རུང་སྤྱི་ལོ་2020ལུ་རྒེད་འོག་གིས་དངུལ་ཀྲམ་ས་ཡ་26ལས་བརྒལ་བགོ་བཀྲམ་འབད་མ་ཚུགས་ཟེར་བཤད་ཅི། ཏེ་ད་རེས་ཀྱི་རྩིས་ལོ་ནང་ཡང་མ་དངུལ་མེདཔ་ལས་རྫོང་ཁག་དང་རྒེད་འོག་བདག་སྐྱོང་གཉིས་ཆ་རའི་ཁ་ཐུག་ལས་ཟམ་རྐྱབ་ནི་གི་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་གི་ལཱ་འགོ་མི་ཟེར་ཨིན་མས། དེ་དང་གཅིག་ཁར་བློན་ཆེན་གྱིས་དུས་ཅི་སྤྱི་ཟླ་ལྔ་པའི་ནང་ལུ་རྒེད་འོག་དེ་ནང་གཟིགས་སྐོར་གནང་པར་བྱོན་པའི་སྐབས་མི་ཚུ་གིས་ཟམ་ཅིག་དགོ་པའི་སྐོར་ལས་ཞུ་བ་འབད་ཡོདཔ་ལས་བློན་ཆེན་ཡེ་སངས་ཀྱིས་ཞབས་ཏོག་ལྷན་ཁག་ལུ་གནད་དོན་འདི་བལྟ་དགོ་པས་སླབ་ནུག། ཏེ་ཞབས་ཏོག་ལྷན་ཁག་གིས་བཀོད་མིའི་ནང་ཁོང་གི་ཁ་ཐུག་ལས་ཟམ་རྐྱབ་ནི་གི་འོས་འབབ་ཚུ་བལྟ་ནི་གི་དོན་ལུ་ཟམ་གྱི་ཁྱད་ཆོས་དང་གཅིག་ཁར་མགྱོགས་པ་ར་ས་གོ་དེ་ནང་འགྱོ་ནི་གི་འཆར་གཞི་ཡོདཔ་ཨིན་མས། དེ་འབདཝ་ལས་ག་དེ་ཅིག་སྦེ་སྡེ་ཚན་དེ་གིས་ས་གོ་དེ་ནང་ཟམ་རྐྱབ་ནི་གི་འོས་འབབ་ཡོདཔ་སྦེ་མཐོང་པ་ཅིན་སྨིན་གྲུབ་གླིང་གི་ཁྱིམ་གུང་པ་45དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འབད་བའི་སྐབས་ཡོད་མི་དེ་ནང་ལུ་སྤ་རོ་ཨེཕ་སི་དང་ཐིམ་ཕུག་ཨེཕ་སི་གིས་སྐུགས་བདུན་བདུན་རེ་ཐོབ་སྟེ་གིས་སྦེ་གནས་རིམ་དང་པ་ནང་ལུ་ཡོདཔ་ཨིན་པས། ཏེ་གཟའ་སྤེན་པའི་གི་ཚེ་སྡེ་ཚན་དྲག་ཤོས་གཉིས་ཀྱི་བར་ན་ལུ་རྩེད་འགྲན་འབད་དེ་སྦེ་ཡོདཔ་ད་དེ་ཁར་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགས་པས། དེ་བཟུམ་སྦེ་ལྕང་གླིང་མའི་ཐང་ནང་ལུ་ཏེ་བསྟན་སྲུང་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་སྐབས་ལུ་ཡང་བསྟན་སྲུང་ཨེཕ་སི་གིས་གོལ་གསུམ་བཙུགས་ཏེ་སྦེ་ཡོད་རུང་བི་ཨེཕ་ཨེཕ་ཨེ་ཀ་ཌེ་མི་གིས་གོལ་གཅིག་ལས་བརྒལ་ཏེ་སྦེ་བཙུགས་མ་ཚུགས་པར་ཕམ་སོཔ་ཨིན་མས། ན་ཧིང་རྒྱལ་ཁ་ཐོབ་མི་སྤ་རོ་ཨེཕ་སི་གིས་རྩེད་འགྲན་མཇུག་འདི་ནང་གོལ་གཅིག་བཙུགས་མི་འདི་བརྩིཝ་ད་ད་ལྟོ་ཚུན་ཚོད་བསྡོམས་ཀྱིས་གོལ་17བཙུགས་ཡོདཔ་ད་ཧེ་མའི་རྩེད་འགྲན་ཁག་གཉིས་ནང་ལུ་གོལ་བརྒྱད་བརྒྱད་བཙུགས་ནུག། དེ་བཟུམ་སྦེ་ད་རེས་ཀྱི་འགྲན་བསྡུར་ནང་ལུ་གོལ་མཐོ་ཤོས་འདི་ཡང་སྤ་རོ་ཨེཕ་སི་ནང་ལས་ཕྱི་རྒྱལ་ལས་འོང་མི་རྐང་རྩེདཔ་ཀ་ཛུ་ཧོ་མ་གིས་བཙུགས་ཡོདཔ་ཨིན་མས། འདི་ཡང་ཇ་པཱན་ལས་ཨིན་མི་རྐང་རྩེདཔ་འདི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གསུམ་འབདཝ་ད་བསྡོམས་ཀྱིས་གོལ་དྲུག་བཙུགས་ནུག། དེ་ལས་གནས་རིམ་གསུམ་པའི་ནང་འབྲུག་ལྷ་ཡུལ་ཨེཕ་སི་ཡོདཔ་ད་སྡེ་ཚན་འདི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གཉིས་འབད་ས་ལས་གཉིས་ཆ་ར་རྒྱལ་ཁ་ཐོབ་ཡོདཔ་ཨིན་མས། དེ་བཟུམ་སྦེ་འགྲན་བསྡུར་འདི་གི་གནས་རིམ་མཇུག་གསུམ་པའི་ནང་འབྲུག་རྐང་རྩེད་ཚོགས་པའི་པི་རེ་སི་ཌེནཊ་ཀབ་ཀྱི་རྐང་རྩེད་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་དང་ཨེཕ་སི་ཊར་ཀིན་དེ་ལས་སྤ་རོ་རིན་སྤུངས་ཨེཕ་སི་ཚུ་ཨིན་མས། འདི་ནང་ལས་ཨེཕ་སི་ཊར་ཀིན་འདི་རྒྱལ་ཁབ་ནང་ལུ་རྐང་རྩེད་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་འགྲན་བསྡུར་འདི་ནང་ལུ་འགོ་དང་པ་གྲལ་ཁར་གཏོགསཔ་ཨིན་མས། ཏེ་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལུ་རྩེད་འགྲན་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་འདི་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། རྒྱལ་གཞུང་འབྲུག་གི་དགའ་བདེ་གི་ཡིག་ཚང་ལྟེ་བ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་དེ་ཡར་སེང་འགྱོ་དོ་ཡོདཔ་ཨིན་པས། དགེ་ལེགས་ཕུག་དྲུང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་47ལང་མི་གི་ཕོ་སྐྱེས་ཅིག་གིས་ལོ་ན་ཚོད་མ་རན་མི་དང་ནང་མི་ཉེ་ཚན་ཅིག་ཨིན་མི་གི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་18བཀལ་ནུག། ད་རིས་ནངས་པ་འགོ་འདྲེན་འཐབ་པའི་ཁར་ཡོད་པའི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་ནང་ལུ་ཏེ་སྤ་རོ་ཨེཕ་སི་དང་ཐིམ་ཕུག་ཨེཕ་སི་དེ་གནས་རིམ་དང་པའི་ནང་ལུ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་གཞན་མི་གི་ས་གནས་དེ་ཚུ་ནང་ཕར་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་ཏེ་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་དེ་ཚུ་མ་ཞུ་ཧེ་མ་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་འཛམ་གླིང་སྤྱི་ཚོགས་ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་ལུ་གསུང་བཤད་གནང་སྟེ་ཡོད་མི་དང་དེ་ལས་དེ་གི་ཤུལ་མ་ལུ་མི་མང་གསལ་བསྒྲགས་དང་དེ་ལས་གློག་མེ་ལུ་བརྟེན་པའི་གི་སྣུམ་འཁོར་དང་འབྲེལ་བའི་གི་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། བཀའ་དྲིན་ཆེ། ད་ཁྱོད་ར་ཤེས་པ་ལགས། ད་ང་བཅས་རྒྱལ་ཁབ་ཀྱི་ཕྱག་ལཱ་ནང་ལས་ད་རིས་ཡུ་ཨེན་པིས་ཀི་པིང་ནང་ལུ་འགྱོཝ་ད་གནམ་མེད་ས་མེད་སྐལ་བ་བཟང་ཡི། ཏེ་ད་དེ་གུ་ལུ་ཡང་ཁུ་ཤི་བཟུམ་སྦེ་ཨ་ནི་ཁུ་ཤི་གི་པོསི་ཊིང་བཟུམ་ཨ་ནི་བཟུམ་སྦེ་མ་ཐོབ་ས། ཁྱོད་ར་ཤེས་པ་ལགས། Light Quick Reaction Team ཟེར་ཏེ་ཕར་Central African Republic མི་ནུས་ཀ་ནང་ལུ་འགྱོཝ་ད་གནམ་མེད་ས་མེད་ཉེན་ཁ་ཆེ་སའི་གི་ས་གོ་ཅིག་ནང་ལུ་ཨིན། རོགས་དམག་རྐྱབ་སའི་གི་སྦུག་ན་ར་བསྐྱལ་ཏེ་ཟེར་ཆེ། ཏེ་ད་ཁུ་ཤི་པོསི་ཊིང་ཅིག་ང་བཅས་རིས་ཆད་ག་ཅི་སྦེ་མ་བཀལཝ་ང་ཨ་ནི་སྐོར་ལས་སྒྲུང་འདྲ་ཅིག་སླབ་གེ། ཏེ་ད་རིས་ཕར་ཡུ་ཨེན་པིས་ཀི་པིང་ནང་ལུ་གོ་སྐབས་ཅིག་བཟོ་སྦེ་བཏངམ་ད་ལུ་ཏི་རུ་གི་དོན་དག་ལས་མེན་པ་ལགས། ད་རྒྱལ་ཁབ་གཞན་ཁ་གི་འདི་ང་སླབ་མི་ཤེས། དེ་འབདཝ་ད་ལ་ལུ་ཅིག་གིས་འདི་མནོ་དོ་འོང་། ཨའུ་ད་ཏི་རུ་ཅིག་བཟོ་ནི་གི་འོས་འབབ་སྦོམ་ཅིག་ཨིན་པས་ཟེར། ཏེ་ང་འདི་ཧེ་མ་ལས་ར་གུང་ལེན་དང་ང་བཅས་ནང་དོ་ཁ་སླབ་འབདཝ་ད་ད་ཏི་རུ་གི་ལོ་རྒྱུས་འདི་མ་སླབ་མས་ཟེར། ད་ཏི་རུ་གི་ལོ་རྒྱུས་ཨིན་ར་མེན། ང་བཅས་འབྲུགཔ་ཚུ་འདི་ནང་ལུ་བཅའ་མར་གཏོགས་མི་འདི་དེ་སྔ་གནམ་ལོ་71ང་ར་ཡབ་ཀྱི་ཡབ་ཀྱི་སྐབས་ལུ་འབྲུག་རྒྱལ་གསུམ་པ་འདི་72ལུ་དགོངསམ་རྫོགས་གནང་ཡི་སྨོ། ཏེ་མ་གཤགསཔ་ཅིག་གི་ཧེ་མ་ཏེ་ང་བཅས་གནམ་མེད་ས་མེད་ཕྱག་ལཱ་སྦོམ་སྦེ་མཛད་དེ་སྦེ་ཡུ་ནའི་ཊེཌ་ནེ་ཤཱནསི་གི་མེམ་བར་ཤིབ་འདི་ཐོབ་ཅི་པ་ལགས། ཏེ་དེ་མེན་རང་དབང་རྒྱལ་ཁབ་ཏན་ཏན་ཅིག་བཟོ་མ་ཚུགས་ལགས། རྒྱལ་ཁབ་ཨིན་ན་མེན་ན་ཟེར་གི་ལེ་ཤ་ཅིག་གིས་དོགས་པ་བཅད་ས། ཡང་ད་མ་ང་བཅས་རོགས་རྒྱལ་ཁབ་གཞན་གྱི་གྲལ་ཁར་ཡང་བརྡབ་མི་ད་ག་ཟེར། གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་སྦེ་བཞུགས་ནུག་ས། ཏེ་ཨ་ནེམ་ཅིག་གི་སྐབས་ལུ་ཏེ་རྒྱལཔོ་ཞིང་ཕེབས་ཀྱི་ཕྱག་ལཱ་ཚུ་མཛད་དེ་སྦེ་ད་ཡུ་ནའི་ཊེཌ་ནེ་ཤཱནསི་གི་མེམ་བར་ཤིབ་ཅིག་འདི་ག་དེ་སྦེ་འབད་རུང་དགོ་ཟེར། ཏེ་འགོ་དང་པ་མར་ནིའུ་ཡོག་ལུ་ང་བཅས་འབྲུག་གི་རྒྱལ་དར་འདི་ཡར་ནམ་མཁར་ཕྱར་ཚུགསཔ་ད་གནམ་མེད་ས་མེད་སྨོན་ལམ་མཐུད་དེ་སྦེ་བསམ་རྫོགས་ཡི་ས། ཏེ་དེ་སྒང་ལས་ད་དཔལ་ལྡན་འབྲུག་པའི་རྒྱལ་ཁབ་འདི་རང་དབང་རྒྱལ་ཁབ་ཨིན་ཟེར་ཏེ་རྟགས་མཚན་སྦོམ་ཅིག་སྦེ་ཐོན། ད་ཨ་ནི་གི་རྒྱབ་ལས་འདི་འཇམ་ཏོང་ཏོ་སྦེ་ག་གིས་འཕྱོག་མི་ཚུགས་པ་ང་བཅས་ལས། ཞུན་ཕེབས་སྒོམ་ལོ་གཅིག་གི་རྒྱབ་ལས་རྫོགས་སོ་ཡི་ཟེར། ཏེ་ཨ་ནེམ་ཅིག་ནང་འཁོད་ནང་ལས་འབྲུག་རྒྱལ་བཞི་པ་གིས་སྦེ་ཏེ་ཕྱག་ལཱ་ཚུ་ག་ར་འགན་ཁུར་གནང་སྦེ་ཏེ་ལེགས་ཤོམ་སྦེ་མཛད་གནང་ཡི། ད་རང་གི་མི་སེར་ཅིག་ང་བཅས་ཨ་རྟག་ར་གྲོགས་རམ་རོགས་ལས་ར་ལེན་སྡོད་མི་རྒྱལ་ཁབ་ཅིག་ལགས། ལཱ་ཆུང་ཀུ་ཅིག་ར་འབད་རུང་རང་ལས་བཏོན་མི་ཚུགས་པས། རྒྱལ་ཁབ་འདི་སྤྱང་ཀ་ཨིན། མི་སེར་ཉམ་ཆུང་ཨིན། ཏེ་གོང་འཕེལ་བཏང་མི་གི་རྒྱལ་ཁབ་ཟེར། ཏེ་ཕར་ལས་ཚུར་ལས་རོགས་བྱིན་མི་རེ་ཐོན་འབད་བ་ཅིན་ལེན། ཏེ་དེ་མེན་བུ་ལོན་འཚོལ། World Bank, ADB, IMF, JICA, European Investment Bank ཟེར་ཏེ་ཕར་དང་ཚུར་ལས་ཨ་ལུ་ཚུ་ཕར་ཕྱིའི་རྒྱལ་ཁབ་དཔེ་ཆ་ཅིག་ལྟ་བར་བཏང་དགོ་རུང་སི་ཀོ་ལར་ཤིཔ་ཅིག་འཚོལ། ཏེ་རང་གིས་བཏོན་དགོ་པ་ཅིག་བཏོན་མ་ནུམ། ལང་ཡང་མ་ལང་། རོགས་ཕར་ཕྱི་གླིངཔ་ཚུ་གིས་རྒྱབ་སྐྱོར་གྱི་ཐོག་ལས་སྦེ་སི་ཀོ་ལར་ཤིཔ་ཅིག་མི་བྱིན་ག། རྒྱ་གར་གཞུང་གིས་སི་ཀོ་ལར་ཤིཔ་ཅིག་མི་བྱིན་ག་ཟེར་ཨ་ནི་སྦེ་ལཱ་འབད་སྡོད་མི་གི་རྒྱལ་ཁབ་ཅིག་ཨིན་ཟེར། ད་ང་བཅས་མནོ་བསམ་བཏང་ཐངས་འདི་དུང་ཏ་ཅིག་འགྱུར་དགོ་པས། ད་དུས་དང་བསྟུན་ད་ལཱ་འབད་ཐངས་འདི་སོར་རན་ཅི། ད་ང་བཅས་ཧེ་མ་འབྲུག་རྒྱལ་བཞི་པ་གི་ངོ་སྒང་ལུ་འབད་བ་ཅིན་མེདཔ་འདི་དེ་ར་དེ་ཨིན་ཟེར། ག་ནི་ཡང་མེད། ཤེས་མི་ཤེས། ལང་ཡང་མི་ལང་། ད་འབྲུག་རྒྱལ་ལྔ་པ་ཟེར་ངེའི་དུས་རབས་ནང་ང་བཅས་ཀྱི་དུས་རབས་ནང་ལྷོདཔ་ད་ད་ཧ་ལམ་ཅིག་རོགས་རྒྱལ་བ་གོངམ་དང་འབྲུག་རྒྱལ་བཞི་པ་གིས་ཏེ་ཕྱག་ལཱ་ཚུ་ལེགས་ཤོམ་སྦེ་མཛད་སྦེ་ང་བཅས་རྐངམ་ལོང་སའི་གི་ས་གོ་ཅིག་བཙུགས་གནང་ཡི་པ་ལགས། ཕའུན་ཌེ་ཤཱན་ཟེར་གཞི་འགྱམ་ཅིག་ཡོད་ས། ད་ཨ་ནཱ་ལས་འགོ་བཟུང་སྟེ་སྦེ་ང་བཅས་ད་རང་གི་རིག་པ་དང་ཡོན་ཏན་ཏེ་རང་གི་བསམ་པ་སེམས་བསྐྱེད་དང་དོན་ཧིང་འདི་གཡོག་བཀོལ་རན་ཅི་ཟེར། ཏེ་ད་ཕྱག་ལཱ་འདི་མ་འདྲཝ་མ་འདྲཝ་མ་འདྲཝ་སྦེ་ད་དུས་ཅི་སང་ཕོད་ཟེར་མི་བཞག། ད་མ་པ་ལས་ར་ང་བཅས་མནོ་བསམ་ར་རྒྱ་ཆེ་ས་སྦེ་བཏང་། ཉེན་ཁ་ཡང་འབག་སྟེ་སྟབས་མ་བདེཝ་དུང་ཏ་རེ་ཐོན་འོང་། དེ་འབདཝ་ད་སེལ་མ་ཚུགསཔ་འདི་མེད། ག་ར་རྡོབ་སྒྲིག། ཏེ་ཨ་ཙི་རེ་དཀའཝ་ཡང་སྤྱད་འོང་ཟེར། ཏེ་མི་ལུ་འགན་ཁུར་ཡང་ཐེབས་བཀལ་དགོ་པས། ཏེ་ལཱ་འབདན་འབད་ར་འབད་དགོཔ་ཡོད་ཟེར། ཏེ་ད་ང་བཅས་མི་ཚུ་རིག་མ་གི་མ་ཅིག་ཡུདཔ་ཐེངས་རེ་མ་ཅིག་ལཱ་འབད་མ་ཤེསཔ་སྦེ་ཐོན་འོང་། ཏེ་ལང་ཤོར་ཐལ་བཅུག་ནི་མི་འོང་། ད་ང་བཅས་འབད་ཐངས་ར་སོར་ཏེ་སྦེ་འགྱོ་ཡི། ཏེ་ཨ་ནི་སྦེ་ར་འབད་ད་པ་ཅིན་རྒྱལ་ཁབ་ཕྱུགཔོ་ཡར་ནི་འོང་། རྒྱལ་ཁབ་སྒྲིང་སྒྲིང་ཡར་ནི་འོང་། རོགས་འབྲུག་རྒྱལ་བཞི་པ་གིས་གོ་སྐབས་ལེགས་ཤོམ་གནང་མི་འདི་ང་བཅས་འཕྲོ་བརླག་མ་བཏངམ་ཅིག་སྦེ་རྒྱལ་ཁབ་འདི་ད་དུང་ཏ་ཅིག་འགྱུར་རན་ཅི་ཟེར། ལོ་གསུམ་ལོ་བདུན་ལོ་10གྱི་རིང་ལུ་ངོ་ར་ཕྱེ་མ་ཚུགསཔ་སྦེ་བཟོ་ནི་གི་གདོང་ཁར་འབག་ཅི་ཟེར། ད་ཨ་ནི་བཟུམ་གྱི་ལཱ་འདི་ཁྱོད་ར་གིས་དུང་ཏ་ཅིག་ཐང་ཐང་ཅིག་གོ་དགོ་འོང་། ད་ཞི་གཡོགཔ་གི་སྲིད་བྱུས་དང་ལམ་ལུགས་ཚུ་ཡང་སོར། འབད་ཐངས་བཅའ་ཐངས་ཚུ་ཡང་སོར། འཆར་དངུལ་ཟེར་བ་ཇེཊ་གི་ཨ་ནི་བཟུམ་གྱི་སྒྲིག་གཞི་ཚུ་ཡང་སོར། ད་ག་ར་ལུ་རྩིས་དང་མང་སུ་ཅིག་བཏང་། ཚོད་དང་མང་སུ་ཅིག་བཀུག། སླབ་ནི་བཅའ་ནི་མང་སུ་ཅིག་ཐོན། ག་ར་ཨམ་ལེ་ལེ་དང་ཚ་ཕར་ཕར་བཟོ་སྦེ་ཏེ་རྟགས་མཚན་ལེགས་ཤོམ་ཨིན་ཟེར། ད་གཙང་མ་སྡོད་པར་ག་ར་གི་ཐ་ཡང་སུ་ཅིག་སྦེ་གདོང་ཁར་ཐོན། ད་ལཱ་འདི་འབད་དགོ་པས། ཏེ་དཔལ་འབྱོར་གྱི་ཐད་ཁར་ལྷོདཔ་ད་ལམ་ལུགས་ལེ་ཤ་སོར་དོ། ཨ་ལུ་ཚུ་གི་ཆོས་ཡོན་ཏན་བྱིན་ཐངས་འདི་ལམ་ལུགས་ལེ་ཤ་སོར་དོ། ཁོང་ར་གི་ཤེས་ཚད་འདི་ལམ་ལུགས་ལེ་ཤ་སོར་དོ། སྤུས་ཚད་འདི་ལམ་ལུགས་ལེ་ཤ་སོར་དོ། ཏེ་མི་སེར་ཚོང་རྐྱབ་ནི་གི་དོ་རུང་ལམ་འདི་ཏེ་གུ་ཡངས་ཏོག་ཏོ་སྦེ་བཟོ། ལམ་གསརཔ་སྦེ་ཏེ་དེ་ཚུ་ཡང་ཏེ་མི་སེར་ཡར་རྒྱས་བཏང་ཚུགསཔ་སྦེ་ར་བཟོ་ནི་གི་ཐབས་ལམ་ཚུ་སྟོན། ཏེ་ཨ་ནི་ཚུ་ཨིན། ད་ཨ་ནི་ཚུ་ང་ཁྱོད་ལུ་ག་ཅི་སླབ། ཁྱོད་དམག་མི་མས། ཕར་མི་ནུས་ཀ་ལུ་འགྱོ་རནམ་གདོང་ཁར་འབགཔ་ད་ད་ཨ་ནི་ཁྱོད་ལུ་རེ་ལི་ཝེནསི་ག་ཅི་ཡོད་ཟེར། ག་ཅི་སྦེ་ཁྱོད་ལུ་དེ་བཟུམ་ལོ་རྒྱུས་དེ་སྦེ་སླབ་དགོཔ་ཨིན་ན། ཁྱོད་ལག་པར་ལག་ཆ་འབག་མི་མེད། བུ་ལེཊ་པུ་རུཕ་ཇེ་ཀེཊ་གྱོན་མི་མེད། ད་རིས་འབདཝ་ད་ནཱ་ཕྱི་ཁར་ཨར་མརཌ་བེ་ཀལ་ཚུ་བཙུགས། ད་ཕར་ནཱ་ཏེ་འགྱོ་རན་མི་གི་གདོང་ཁར་འབགཔ་ད་ལུ་ད་རྒྱལཔོ་གི་ཁ་ཐུག་ལས་ལོ་རྒྱུས་ག་ནི་ཡང་མེད་པར་ད་ང་བཅས་རྒྱལ་ཁབ་ནང་འབདན་ཕྱག་ལཱ་གསརཔ་ཡོད། འགན་ཁུར་གསརཔ་ཡོད། གནས་སྐབས་གསརཔ་སྟོན་དོ། མ་འདྲཝ་སྦེ་ར་འབད་ནི་ཨིན་ཟེར། འབད་འབད་དོ་ཟེར། ཁྱོད་ནཱ་ལས་སྦེ་ཕར་ཡུ་ཨེན་པིས་ཀི་པིང་ནང་འགྱོཝ་ད། That is one very important step ཟེར། ང་བཅས་ཀྱི་ལཱ་འདི་ང་ད་ཅི་གོང་ལས་སླབ་དོ་བཟུམ་སྦེ་ཨ་རྟག་ར་རོགས་ལས་ལགཔ་བརྐྱངས་ཏེ་སྦེ་གྲོགས་རམ་ལེན་ནི་མེན་པར་ད་ང་བཅས་ཀྱིས་རོགས་འཛམ་གླིང་སྤྱི་ཚོགས་ཀྱི་སྦུག་ན་ལུ་ང་བཅས་ཀྱིས་འགན་ཁུར་འབག་ནི་ར་མས་ཟེར། ད་ང་བཅས་ཧེ་མ་ཚུར་ལེན་ལེནམ་འབད་ནི་འདི་གིས་བཀའ་དྲིན་དགའ་ཚོར་ཅིག་བསམ་ཤེས་ང་བཅས་ཀྱིས་ཕར་ཕུལ་ནི་ར་མས་ཟེར། ད་རོགས་འཛམ་གླིང་ནང་ལུ་རྒྱལ་ཁབ་རང་གཅིག་མེན་པར་མཐའམ་ཐད་ཁར་ལས་ཕར་ག་ར་གིས་ཚ་གྱང་ཅིག་ལང་། ཏེ་ཕར་ལུ་ཉན་ཚུགསཔ་ཅིག་ཡོདཔ་ད་ཕྱག་ཞུ་ནི་ཟེར། ཏེ་ཨ་ནི་འབད་ནི་འདི་གིས་ང་སླབ་ཨིན། ང་བཅས་ཏི་རུ་གི་ལྟ་སྟེ་སྦེ་མེན་ཟེར། ཏི་རུ་གི་དོན་དག་ལས་འདི་ཏི་རུ་བཟོ་ནི་གི་ཐབས་ལམ་ག་དེ་སྦེ་ཡོད་གནས་སྐབས་སྟོན་ཚུགས་ལགས། ད་ང་བཅས་འབྲུག་རྒྱལ་ཁབ་འདི་རྒྱལ་ཁབ་འདི་འགྱུར་ཏེ་རྒྱལ་ཁབ་ཀྱི་ཕྱག་ལཱ་མཛད་ཐངས་འདི་འགྱུར་ཏེ་ཨ་ལུ་འབད་བ་ཅིན་ད་ཕོཝ་རྒྱགས་པའི་རྟགས་སྨོ་ལགས། ཧེ་མ་འབད་བ་ཅིན་ཨ་ལུ་ཆུང་ཀུ་མས་སྨོ། ག་ཅི་འགྱུར་ཚུགས་པ། ད་ལྟོ་ལམ་འགྱོ་ནི་ར་མ་བྱང་ཟེར། ཤུལ་མ་འབད་བ་ཅིན་ཨ་ཙི་སྦོམ་ཡར་སོང་རུང་ཧེ་མ་དང་ཕྱདཔ་ད་འདི་ཨ་ཙི་སྦོམ་ཡར་སོ་ཡི། ལྟོ་ལེགས་ཤོམ་སྦེ་ཟ་མས། དཔེ་ཆ་ལེགས་ཤོམ་སྦེ་ལྟ་མས། ད་ལྟོ་འདི་ཁྱོད་འགན་ཁུར་འབག་མི་ཚུགས། ཨ་ནི་སྦེ་རྩེདམོ་སྦོམ་སྦེ་རྩེ། ཨའུ་ཨ་ལུ་ཆུང་ཀུ་སྦེ་ད་ལྟོ་གནམ་མེད་ས་མེད་རི་ཁ་ལས་ཡང་མ་བཏང་། ཉེན་ཁ་མི་ཐེག། ཨ་ཙི་ཁྱིམ་གྱི་ཉེ་འདབས་ནང་ར་ཨ་ཙི་ཞབས་དྲང་འོང་མེན་ན། ད་ལྟོ་སྦོམ་མ་ཚར་ཏེ་ཟེར། ཕངས་པས་ཟེར། ང་བཅས་རྒྱལ་ཁབ་འབད་བ་ཅིན་ཨ་ནི་བཟུམ་སྦེ་སྡོད་ཡོད་པ་ལགས། ད་ཕོཝ་རྒྱགས་སོ་ཡི་ཟེར། ད་ཨ་ལུ་མེན་ལགས། ད་ཕོ་རྒས་འབད་རུང་ཨམ་སྲུ་འབད་རུང་ད་ལཱ་ངོ་མ་འབད་རུང་མི་གི་གདོང་ཁར་འབག་ཅི་ལགས། ཧེ་མ་འབད་བ་ཅིན་འདི་གྲོགས་རམ་དགོ་པས། ཧེ་མ་འབད་བ་ཅིན་ཕམ་དགོ་པས། ཧེ་མ་འབད་བ་ཅིན་སྤུན་ཆ་དགོ་པས། ཧེ་མ་འབད་བ་ཅིན་སློབ་གྲྭ་ནང་བཏང་། སློབ་གྲྭ་ནང་ལུ་སློབ་དཔོན་དགོ་པས། དཔེ་ཆ་ལྷབ་དགོ་པས། རང་གིས་སྟོན་མི་ཚུགས། རོགས་ལས་ལེན་ཏེ་སྦེ་ཟ་དགོ། རོགས་ལས་བརྟེན་ཏེ་སྦེ་སྡོད་དགོ། ད་ཕོཝ་རྒྱགས་སོ་ཡི། ད་ད་ལྟོ་ཡང་ཨ་ལུ་བཟུམ་སྦེ་སྡོད་ནི་འབད་བ་ཅིན་ལྟ་མ་སྐྱེ་ས་སྐྱེ་ཡི་ཟེར། ད་ཅེནཇ་ཊཱནསི་ཕོར་མེ་ཤཱན་ཟེར་མི་འདི་ཨ་ནི་ཟེར། ང་བཅས་ལུ་ད་ལྟོ་མདོར་བསྡུས་ཅིག་སྦེ་སླབ་བཞག་པས། སོ་ང་བཅས་ཀྱི་མི་སེར་ཚུ་ཡང་དམག་མི་ཚུ། When your lives are in harm's way, when you have to take this risk, you are answering the call of duty and you are contributing towards nation building ཟེར། ང་བཅས་རྒྱལ་ཁབ་ལུ་ཉེན་ཁ་འབག། ཐག་རིང་ས་རྒྱ་མཚོ་ཕར་ཁ་ལུ་ཕྱག་ཞུ་བར་འགྱོ། འཛམ་གླིང་ནང་ལུ་རྒྱལ་ཁབ་མ་ཧེ་འདྲེས་པའི་གི་གྲལ་ཁ་ལས་ཉེན་ཁ་ཆེ་སའི་ས་གོ་ནང་ཨ་ནི་བཟུམ་གྱི་འགན་ཁུར་འབག་ནི་གི་གོ་སྐབས་ཅིག་ཐོབ། ད་རུང་ཕར་སྡོདཔ་ད་ལུ་ཁྱེད་ཀྱིས་རྩ་ལེགས་ཤོམ་སྦེ་འགན་སྦེ་ཕྱག་ཞུ་འོང་འཐུས་མི་ཤོར་ཟེར། འདི་ང་ཤེས་ལགས། རོགས་གཞན་དང་ཕྱདཔ་ད་འདི་ང་བཅས་དྲག་འོང་། ང་བཅས་འགྲིག་ཨིན་ཟེར། ཁྱེད་ག་ར་འབད་རུང་ར་ཀོ་ཅིག་ཅིག་སྦེ་གི་ཨ་ལུ་བུ་ཚུ་ཙང་ཙ་ནཱ་སྡོདཔ་ད་ལང་ཤོར་མ་ཐལ། ག་ར་ཉམ་ཆུང་ཨིན། ཁྱེད་ང་ཡོད་ཟེར། སེམས་སྒྲིང་། གཟུགས་ཀྱི་ཅིག་འབད་རུང་ར་ལུས་འདི་ང་བཅས་གནམ་མེད་ས་མེད་སྒྲིང་སྒྲིང་ཡོད། ལ་བརྒལ་འགྱོ་དགོ་རུང་ང་བཅས་འགྱོ་ཚུགས་ཟེར། ཆུ་བརྒལ་དགོ་རུང་ང་བཅས་བརྒལ་ཚུགས། ལ་ལུ་ཅིག་འདི་ནཱ་ལས་ཕར་ལང་སྟེ་ཅིག་འགྱོ་ག་ལས་བུང་ཁ་སྒྲིང་འོང་པས། ག་ར་ཞག་ལེགས་ཤོམ་སྦེ་ཉལ། ལྟོ་ལེགས་ཤོམ་སྦེ་ཟ། ཁྱིམ་གྱི་ལཱ་འབད་འབདཝ་མེད་པའི་འདི་གིས་གཟུགས་ཀྱིས་མི་ལྕོགས་པས། ང་བཅས་དམག་མི་ར་དྲག། སོ་ཁྱེད་ཀྱིས་འདི་ཕྱག་ལེགས་ཤོམ་སྦེ་ཞུ། ད་ཨ་ནི་གི་ཐད་ཁར་ལས་ཏེ་ང་བཅས་རྒྱལ་ཁབ་སྦེ་ད་འགྲུལ་གྱིན་འགྲུལ་གྱིན་འགྲུལ་གྱིན་བཏང་། ཏེ་ད་ཕོཝ་རྒྱགས་པའི་གི་གྲལ་ཁར་ཚུད་པས་ཟེར། ད་ཨ་ནི་ལས་བརྟེན་ང་བཅས་ཨ་ལུ་ཚུ་གནམ་མེད་ས་མེད་ཡར་རྒྱས་བཏང་། ང་བཅས་ཨ་ལུ་ཚུ་ཕྱུགཔོ་ཐོན་ནི་གི་འོས་འབབ་ཡོད་ཟེར། ཁོང་ར་ཤུལ་མ་རྒྱབ་ལོག་བལྟཝ་ད་འདི་ཝའེ་ང་བཅས་ཀྱི་ཚེ་འདི་ནང་ལུ་ཨ་ནེམ་ཅིག་གོ་སྐབས་ཐོབ་འོང་ཟེར་མི་འདི་སྦེ་གཉིད་ལམ་ནང་ཡང་མ་མཐོང་སྨོ་ཟེར། ཨ་ནི་ཐོབ་བཟོ་ཡི་ཟེར། ཏེ་རང་རྒྱལ་ཁབ་ལས་སྦེ་ར་ཏེ་ཨ་ནི་སྦེ་ཐོབ་བཟོ་བཀའ་དྲིན་བསྐྱང་ཡི་ཟེར། ཨ་ནི་སླབ་ཚུགསཔ་ཅིག་འདི་ང་བཅས་སྟོན་ཚུགས་ཟེར། But many things to be done. ད་རེས་ UN peacekeeping གི་འདི one of the most important symbolic steps ཨིན་ཟེར། ཏེ་འགོ་ར་ཁྱེད་ལས་སྦེ་བཙུགས། ཏེ་ bureaucratic transformation, economic transformation, policy transformation, legal transformation, transformation in education. ད་ང་བཅས་རྒྱལ་ཁབ་འདི་འབདན་མ་འོངས་པ་མ་འོངས་པ་ཟེར་ལཱ་ལེ་ཤ་ཡོད། ཁྱོད་ར་ཕར་སྡོད་རུང་ཁྱོད་ར་ཚ་གྱང་མ་ལང་། ང་བཅས་བཟུམ་ག་ར་ནཱ་ཉིནམ་གཅིག་ར་ཉལ་མ་ཚུགས་པར་ལཱ་འབད་དོ་ཟེར། Every day. ད་པེན་ཌེ་མིག་འདི་གིས་ང་བཅས་ནཱ་ཏེ་དྲན་པ་གསརཔ་ཅིག་ར་བཙུགས་ཅི། ཉིནམ་གཅིག་ར་ཉལ་མ་ཚུགས། ང་བཅས་འདི་ནེ་ཤ་ནཱལ་ཧོ་ལི་ཌེ་ལོ་ཝིཀ་ཨེནཌ་ལོ་after office free time ལོ་ཟེར་ག་ཅི་མེད། ཏེ་ང་བཅས་ཉལ་ཚུགས་དགོ་མནོ་བ་མེད་ཟེར། 110% སྦེ། ག་དེ་ཅིག་དུས་ཚོད་འགོར་རུང་ང་བཅས་འདི་ལཱ་འབད་དེ་ར་སྡོད་འོང་། ཏེ་རྒྱལ་ཁབ་ཀྱི་ད་འབདན་ལམ་གསརཔ་བཏོད་རན་པས་ཟེར། ཏེ་དུས་ཚོད་གང་མི་འགོར། So, UN peacekeeping is the first step. And I'm also happy that we got this light quick reaction team. ད་ཨ་ནི་ང་བཅས་ཀྱིས་ལེགས་ཤོམ་སྦེ་ཕྱག་ཞུ། ང་བཅས་ཀྱིས་མིང་གཏམ་ཅིག་བཏོན། དམག་མི་ཚུ་ཌི་ལེ་ཅིག་འབད་རུང་རོགས་གཞན་བ་ང་བཅས་དྲག་པས་ཟེར། ཁེ་ཀོ་ལས་ར་འབད་རུང་རོགས་གཞན་བ་ང་བཅས་དྲག་པས་ཟེར། ག་ར་གཞོནམ་ཚ་ཏང་ཏ་ཙང་ཙ་འདུག་ཟེར། པ་ དཔའ་གདེང་ཐ་དམ་ཚིག་ད་ཌི་བོ་ཤཱན་ཌིསི་པི་ལིན་རེངཀ་སི་ཊྲག་ཅར་ར་འབད་རུང་གནམ་མེད་ས་མེད་ང་བཅས་ཡིད་ངེ་ཐིང་ངེ་འདུག་ཟེར་བ་ཅིན་དེ་དམག་མི་གཞན་ཚུ་གི་དོན་དག་ལས་ལམ་སྟོན་འོང་སྨོ། བས་ང་ཡུ་ཨེན་ཀོན་ཊིན་ཇེནཊ་ཅིག་སྦེ་མི་བཞག་ས། དམིགས་ཡུལ་འདི་ཡུ་ཨེན་ཀོན་ཊིན་ཇེནཊ་འདི་ཊུ་ཐི་རི་སྦེ་བཏང་ནི་གི་ལམ་སྟོན་དགོ་པས། ཏེ་འབྲུག་ལུང་པ་ལུ་དམག་མི་ག་མེད། ཨར་བི་ཨེ་དང་པོ་ལིསི་ཨར་བི་ཇི་བརྩི་བ་ཅིན་ཏེ་རང་གི་སར་བིསི་ཊའིམ་ནང་ལུ་ཏེ་ག་ར་གོ་སྐབས་ཚར་གཅིག་འདི་ཐོབ་བཟོ་ར་བཟོ་དགོ་པས་ས། ཏེ་དོ་རུང་ང་ཏི་རུ་གི་ལོ་རྒྱུས་མེན་ལགས། ཨེགསི་པོ་ཞར་དགོ་པས། མོ་ཌརན་ཨར་མི་བཟོ་དགོ་པ་ཅིན་ང་བཅས་དྲན་པ་བཏགས་དགོ་པས། ཧ་གོ་དགོ་པས། ཨ་ནི་ཡོན་ཏན་བསག་དགོ་པས། དེ་མེན་གནམ་གྲུ་ནང་ཉིནམ་གཅིག་འཛུལ་འགྱོ་འགྱོཝ་མེད་པའི་མི། ཇོན་ག་རི་ནང་ཇོན་རེལ་ག་རི་ནང་ག་ཏེ་ལྷོད་ཅི་ཟེར་བ་ཅིན་མའོ་ལུ་ལྷོད་ཅི་ལགས། ཀོལ་ཀ་ཏ་ལུ་ཚར་གཅིག་ལྷོད་ཅི་ལགས། སི་ལི་གུ་རི་ལུ་ཚར་གཅིག་ལྷོད་ཅི་ལགས། ཏེ་ཨ་ནི་བཟུམ་སྦེ་སྡོད་སྦེ་ཏེ་འཛམ་གླིང་གི་གནས་སྟངས་ག་དེ་སྦེ་ཨིན་ན་ཧ་མ་གོ། ཕྱིའི་རྒྱལ་ཁབ་ག་ཏེ་མ་ཡོད། མངམ་ར་གནམ་གྲུ་ནང་ར་གནམ་གྲུ་ནང་ན་འཛུལ་ཡི་ག་ཟེར་ཨ་ནི་བཟུམ་སྦེ་གོ་སྐབས་མ་བཟོ་སྦེ་ཏེ་ལྟ་མ་ཉམ་ཆུང་ཏོག་ཏོ་སྦེ་ལུས་འོང་ཟེར། ཤུལ་མ་རང་དགོངསམ་ཞུ་འགྱོ་དོ་ལས་ཚོང་ཅིག་རྐྱབ་དགོ་པ་ཅིན་ཀོན་ཊེཀ་ཊར་ཅིག་འབད་དགོ་པ་ཅིན་གཡུས་ཁར་སོ་ནམ་གྱི་ལཱ་འབད་དགོ་རུང་ག་ཅི་ལས་ཅིག་རང་གི་གནས་སྐབས་ཅིག་སྟོན་དགོ་པ་ཅིན་ག་ཅི་མ་མཐོང་མི་གི་མི་གནས་སྐབས་གསརཔ་སྟོན་ཚུགསཔ་ལཱ་ཁག་ཅིག་འོང་། ཏེ་ང་བཅས་དམག་མི་ཚུ་ཚེ་འདི་ནང་ལུ་ཚར་གཅིག་འདི་ཕྱི་ཁར་བཏང་ར་བཏང་དགོ་པས་ཟེར། ལྟ་རྒྱ་མཐོང་རྒྱ་ར་མི་འདྲ། དྲན་པ་བཏགས་ཐངས་ར་མི་འདྲ་ས། སོ་ཨ་ནི་ཁྱེད་ཕྱག་ལེགས་ཤོམ་སྦེ་ཞུ་འཐུས་མ་ཤོར། ད་ཁྱེད་འདི་འགན་ཁུར་གནམ་མེད་ས་མེད་སྦོམ་ཨིན། མཇལ་ར་མ་སོང་། ཕྱག་གནམ་མེད་ས་མེད་རྩ་འགེངས་ཏེ་སྦེ་ཞུ་ས། ཏེ་ཁྱེད་ཀྱི་བཀའ་དྲིན་ལས་སྦེ་ཏེ་ཤུལ་མ་ང་བཅས་ཀོན་ཊིན་ཇེནཊ་གཅིག་མ་ཚད་གཉིས་གསུམ་བཞི་ཨ་ནི་སྦེ་བཏང་། ཁྱེད་ར་གི་མཉམ་རོགས་ཚུ་ཨར་བི་ཨེ་ཨར་བི་ཇི་ཨར་བི་པི་གི་ཕོ་སྐྱེས་དང་ཨམ་སྲུ་དམག་མི་ཚུ་ཁོང་ར་གི་ཚེ་འདི་ནང་ལུ་ཚར་གཅིག་འདི་ཡུ་ཨེན་པིསི་ཀི་པིང་འདི་བཏང་ཚུགསཔ་སྦེ་ར་བཟོ་དགོ་ས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡུལ་སྲོལ་དཔང་གི་གློག་ཐག་ཀེ་ཝི་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་3གཟའ་ཉིམ་གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཡུལ་སྲོལ་དཔང་དང་ཧུམ་མཚོ་རྡོ་ཅོ་ལ་བཀྲ་ཤིས་སྒང་དགོན་པ་ལོངས་སྤྱོད་རྩེ་ལྕང་དགའ་ཕུག་དེ་ལས་བླམ་དཔལ་རི་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50དེ་ཅིག་གིས་རྒྱལ་བློན་འབངས་གསུམ་ག་ར་ཞི་བདེ་འབྱུང་ཐབས་ལུ་རང་ཟླ་7པའི་ཚེས་8ལས་13སྤྱི་ཟླ་9པའི་སྤྱི་ཚེས་4ལས་8ཚུན་མ་ཎི་དུང་སྒྲུབ་གནང་ནི་དང་ཚེས་14དང་15སྤྱི་ཚེས་9དང་10ལུ་ལོ་ལྟར་གྱི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དབུ་འཛིན་གྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་177175གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཞབས་ཏོག་ལྷན་ཁག་ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGBགི་ཐོག་ལས་རེ་ཕེ་ལས་གླང་ཐེ་བརྒྱུད་དེ་ཀོ་ཤ་ལ་ཚུན་གྱི་གཞུང་ལམ་ལེགས་བཅོས་དང་ཀྲོང་གསར་ལས་རེ་ཕེ་དེ་ལས་ནང་སྒར་ལས་ལྕམ་མཁར་བརྒྱུད་དེ་ཨུ་ར་ཚུན་གྱི་གཞུང་ལམ་ལེགས་བཅོས་འབད་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13གི་ཉིནམ་ཆུ་ཚོད་12དང་སྐར་མ་30དང་ཆུ་ཚོད་1དང་སྐར་མ་5གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྙིང་སྟོབས་ཉི་མའི་ ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945་གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་བདུན་པའི་གི་ཚེས་5་ལས་7་སྤྱི་ཟླ་དགུ་པའི་གི་སྤྱི་ཚེས་1་ལས་3་ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་འཚལ་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་བདུན་པའི་གི་ཚེས་8་ལས་15་སྤྱི་ཟླ་དགུ་པའི་གི་སྤྱི་ཚེས་4་ལས་10་ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མེའོ་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གིས་སྦེ་ཞལ་གྲངས་50་ལྷག་ཙམ་གྱིས་སྒྲོལ་མ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6་ལས་མཁན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དེ་ཅིག་ཉོ་བྱོན་གནང་ཟེར་ཞུ་བ་འབདཝ་ཨིན་མས། ང་བཅས་རའི་རྒྱལ་ཁབ་འདི་འཕྲལ་དང་ཕུགས་ཀྱི་མི་རབས་ཚུ་གི་མཐའ་དོན་ལུ་རྒྱལ་ཁབ་ཀྱི་རང་བཞིན་ཐོན་ཁུངས་དང་མཐའ་འཁོར་ཚུ་བདག་འཛིན་འབད་མི་ཅིག་ཨིན་པའི་ཁར་མི་སྡེ་དཔལ་འབྱོར་གོང་འཕེལ་བཏང་བའི་སྐབས་ལུ་ཡང་ཉེན་སྲུང་དང་ལྡན་པའི་མཐའ་འཁོར་ཅིག་སྦེ་རྒྱུན་སྐྱོང་འཐབ་ཞིན་ན་ཡུན་བརྟན་གོང་འཕེལ་གྱི་གཞི་རྩ་ལུ་གནས་མི་རྒྱལ་ཁབ་ཅིག་ཨིན། ཏེ་དེ་ཡང་འབྲུག་གི་རྩ་ཁྲིམས་ཆེན་མོའི་ནང་ལུ་རྒྱལ་ཁབ་ཀྱི་རང་བཞིན་ཐོན་ཁུངས་བདག་འཛིན་དང་མཐའ་འཁོར་ཉམས་ཆག་ཚུ་སྔོན་འགོག་འབད་ནིའི་དོན་ལུ་འབྲུག་གི་ས་ཆའི་ཁྱོན་བསྡོམས་ལས་ཉུང་ཤོས་བརྒྱ་ཆ་60་འདི་དུས་རྒྱུན་དུ་ནགས་ཚལ་གྱི་ཁྱབ་ཁོངས་འོག་ལུ་ངེས་པར་དུ་འཛིན་སྐྱོང་འཐབ་དགོཔ་སྦེ་བཀོད་དེ་ཡོདཔ་ཨིན། འདི་དང་འབྲེལ་མཐའ་འཁོར་ཉམས་སྲུང་གི་ལྷན་ཐབས་ལུ་འཕྲལ་བཙོག་རླུང་ཚད་འཛིན་འབད་ནི་དང་ཕུགས་ལུ་ཉེན་སྲུང་དང་ལྡན་པའི་མཐའ་འཁོར་ཅིག་སྦེ་རྩ་བརྟན་བཞག་ནི་དམིགས་གཏད་བསྐྱེད་དེ་སྤྱི་ལོ་2018་ལས་ཚུར་འབྲུག་ཡུན་བརྟན་དང་བཙོག་རླུང་ཉུང་བའི་སྐྱེལ་འདྲེན་གྱི་ལམ་ལུགས་བརྒྱུད་དེ་གློག་ཤུགས་འགྲུལ་འཁོར་ལས་འགུལ་ཅིག་འགོ་བཙུགས་ཏེ་ད་རེས་ལག་ལེན་འཐབ་བཞིན་པ་སྦེ་ར་འདུག། ཏེ་ལས་འགུལ་འདི་འགོ་བཙུགསཔ་ད་ལུ་ལོ་གསུམ་གྱི་ལས་འགུལ་སྦེ་འགོ་བཙུགས་གནང་སྟེ་ར་འབད་རུང་ད་བར་སྐབས་ཅིག་ཁ་ལས་ནད་ཡམས་ཀྱི་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་གིས་སྦེ་ཏེ་ལོ་གཅིག་གི་དོན་ལུ་ད་རུང་ཕར་འཕུལ་འབད་དེ་གིས་སྦེ་ད་ད་རེས་ཀྱི་ལོ་དབྱིན་ཟླ་དགུ་པ་ནང་ལུ་ཏེ་ལས་འགུལ་འདི་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དམིགས་ཡུལ་ངོ་མ་འདི་ར་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དམིགས་ཡུལ་ངོ་མ་འདི་དམིགས་ཡུལ་གཅིག་འདི་ད་ང་བཅས་ཀྱི་གློག་ཤུགས་ལས་བརྟེན་པའི་གི་སྣུམ་འཁོར་འདི་ཚུ་ནང་འདྲེན་འབད་མི་འདི་ཚུ་ཏེ་གླ་འཁོར་ལུ་འགྱུར་བ་འགྱུར་བཅོས་འབད་ནི་གི་དང་དེ་ལས་གཅིག་འདི་ད་ང་བཅས་ར་གློག་ཤུགས་འཕྲུལ་ཐོག་བསྐྱར་གསོ་འབད་ནི་གི་འཕྲུལ་ཆས་ཚུ་ཏེ་རྫོང་ཁག་ཁལ་གཅིག་ག་ར་ནང་ལུ་ཁྱབ་ཚུགསཔ་སྦེ་རྐྱབ་ནི་གི་དམིགས་ཡུལ་འདི་དེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལས་འགུལ་འདི་གིས་བཙོག་རླུང་མར་ཕབ་དང་མཐའ་འཁོར་ཉམས་སྲུང་ལུ་ལྷན་ཐབས་བྱུང་བའི་ཁར་གློག་ཤུགས་འགྲུལ་འཁོར་ནང་འདྲེན་འབད་མི་ལས་བརྟེན་རྒྱལ་ཁབ་ནང་ས་སྣུམ་ནང་འདྲེན་མར་ཕབ་འབད་ཚུགས་པའི་ཁེ་ཕན་ཚུ་ཡོདཔ་ཨིན་པས། ང་བཅས་ར་གི་གློག་མེ་གི་སྣུམ་འཁོར་དང་ཏེ་སྤྱིར་བཏང་གི་སོ་ནམ་གྱི་སྣུམ་འཁོར་གྱི་བར་ན་ལུ་ཁྱད་པར་སྦོམ་འདུག། ཏེ་ཁྱད་པར་ཡོདཔ་འདི་ག་ར་གིས་ཤེས། ཁྱད་པར་གྱིས་མ་ཚད་གློག་མེ་གི་སྣུམ་འཁོར་འདི་ཚུ་ལུ་ཁེ་ཕན་ག་ཅི་ཡོདཔ་ཨིན་ན་ཟེར་བ་ཅིན་ད་ཁེ་ཕན་འདི་ཏེ་ད་རེས་ནངས་པ་དེང་སང་གི་འཕྲུལ་གསརཔ་ཅིག་རིག་པ་གསརཔ་ཅིག་ནང་འོངམ་ད་མི་སེར་གྱིས་ཨ་ཙི་ཅིག་བློ་མ་བདེཝ་ཅིག་ཡིད་མ་ཆེསཔ་ཅིག་འོང་མས། ཨ་ནི་འབདཝ་ལས་བརྟེན་ཏེ་གིས་ཕྲང་ཕྲང་ས་ར་ང་བཅས་ར་ཕར་གློག་མེ་གི་སྣུམ་འཁོར་འདི་ཉོ་ནི་འདི་ལུ་ཚེ་སྲོག་ས་ཅིག་པ་ག་རིན་གནམ་མེད་ས་མེད་སྦོམ་ཅིག་མིན་འདུག། གོང་འདི་ཏེ་ཏི་རུ་འབུམ་ཁལ་ལྔ་ཁལ་གཅིག་དང་ལྔ་དང་དྲུག་ཨ་ནི་སྦེ་སྤྲོད་དགོ་པས། ད་ཨ་ནི་འབདཝ་ད་ལུ་ཝའི་ག་རི་འདི་མ་འོངས་པ་ལུ་ག་དེ་སྦེ་འོང་ག་སྨོ། བློ་གཏད་དོ་དོ་འདི་ང་བཅས་ར་མ་ཁུ་ལུ་མི་ག་རི་འདི་ར་འོང་ཟེར་བའི་གི་རྣམ་རྟོག་ཅིག་འདུག་པ་ལགས། ད་ཨ་ནི་འདི་ཏེ་ད་རེས་ནངས་པ་གི་ད་རེས་ནངས་པ་ཏེ་ཨ་ནི་རྣམ་རྟོག་འདི་ང་བཅས་ཀྱིས་བྲལ་དགོཔ་འདི་རྣམ་རྟོག་བྲལ་ཏེ་གིས་སྦེ་གློག་མེ་དྲག་ཟེར་མི་འདི་མཁྱེན་དགོཔ་འདི་ཁག་ཆེ། ཏེ་རོགས་ཚན་རིག་གི་ཁ་ཐུག་ལས་འབད་རུང་ཡང་འདྲ། ད་རེས་ནངས་པ་གི་རྒྱལ་སྤྱི་གི་གནས་སྟངས་འཛམ་བུ་གླིང་གི་གནས་སྟངས་འབད་དེ་ར་འབད་ཟེར་རུང་ཡང་འདྲ། དེ་ལས་རང་གི་ཏེ་མིག་མཐོང་ལག་མཐོང་གི་ཁ་ཐུག་ལས་འབད་ལྟ་སྟེ་གིས་འབད་ཟེར་རུང་ཡང་འདྲ། གློག་མེ་གི་སྣུམ་འཁོར་འདི་འདི་ར་དྲག་པས་པ་ལགས། དྲག་དགོ་པའི་གི་ཁུངས་ཡང་ལེ་ཤ་ར་འདུག། དང་པ་ཅིག་ལུ་གློག་མེ་གིས་ང་བཅས་ར་གི་གཟུགས་ཁམས་ལུ་ཡང་འདི་ཕན་པས་ཟེར་ཨིན་པས། གློག་མེ་གིས་འདི་ཏེ་ག་ཅི་སྨོ་ཟེར་བ་ཅིན་ང་བཅས་བཙོག་རླུང་འདི་ཚུ་དང་གཅིག་ཁར་འབྲེལ་བ་འཐབ་མ་དགོ་ནི་འདི་གིས་ནད་གཞི་ལས་འབྲེལ་བ་འཐབ་ནི་མིན་འདུག། གཉིས་པ་ཟེརཝ་ད་ལུ་འདི་གིས་ང་བཅས་ག་རི་ཉེན་ཁ་འདི་ཡང་འདི་ཆུང་ཟེར་ཨིན་པས་པ་ལགས། ག་རི་གློག་མེ་གི་ག་རི་འདི་ཏེ་འདི་དང་ཕྱེ་བ་ཅིན་བེ་ཊི་རི་འདི་ཏེ་བེ་ཊི་རི་འདི་ག་ར་འོག་ལུ་འབདཝ་ད་ག་རི་གི་རྒྱུ་འདི་ག་ར་སྦུག་ནང་ལུ་འཐོན་འབདཝ་ད་ལུ་ཏེ་ག་དེམ་ག་རི་སྦེ་ཤུགས་སྦེ་ག་དེམ་ཅིག་འགྱོ་དགོཔ་ཐོན་འབད་བ་ཅིན་ཏེ་ག་རི་ཕར་སྒོམ་རྒྱུ་སྦེ་འགྱོ་ནི་གི་ཉེན་ཁ་ཨ་ཙི་ཆུང་ཟེར་ཨ་ནི་སྦེ་སླབ་ཨིན་པས་ལགས། དེ་འབདཝ་ད་ད་ང་གིས་ནཱ་ལས་ཞུཝ་ད་ཨ་ནི་སྦེ་བཏང་དགོ་ཟེར་བ་འདི་མེན་ལགས། འཛམ་གླིང་ནང་ནད་ཡམས་ཚོད་འཛིན་གྱི་སྒྲིག་གཞི་ལག་ལེན་འཐབ་མི་དང་འགྲོ་འགྲུལ་གྱི་བཀག་ཆ་ཚུ་ལས་བརྟེན་ལས་འགུལ་འདི་ཆགས་དུས་ཁ་ལས་ལོ་གཅིག་ཕར་བཤུད་རྐྱབ་སྟེ་ཡོདཔ་ད་དུས་ཅི་སྤྱི་ཟླ་དགུ་པའི་ནང་ལས་གློག་ཤུགས་གླ་འཁོར་300ནང་འདྲེན་འཐབ་ཚར་ནི་ཨིན་མི་དང་འབྲེལ་ལས་འགུལ་གྱི་དུས་ཡུན་ཡང་མཇུག་བསྡུ་ནི་ཨིནམ་ད་ད་རེས་བཟུམ་ཅིག་འབད་བ་ཅིན་དང་འདོད་ཅན་གྱི་མི་ངོམ་ཚུ་གིས་གློག་ཤུགས་འགྲུལ་འཁོར་300འདི་མཁོ་མངགས་འབད་ཚར་ཏེ་ཡོདཔ་ད་མཁོ་མངགས་ཀྱི་དོན་ལུ་ཐོ་བཀོད་འབད་ནི་འདི་ཨ་ནེམ་ཅིག་སྦེ་མཚམས་འཇོག་འབད་དེ་འདུག། ད་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་LEDS ཟེར་Low Emission Development Strategy for Transport Sector ཟེར་མི་ཅིག་ང་བཅས་ཀྱི་RSTA གི་ཁ་ཐུག་ལས་སྦེ་ལགས། ཏེ་ན་ཧིང་གི་ལོ་ལུ་ཏེ་ཆ་འཇོག་གྲུབ་སྦེ་ལག་ལེན་འཐབ་པའི་བསྒང་ཡོད་ཟེར་ཞུ་ནི་ཨིན་ལགས། དེ་ནང་ལུ་ཡང་ཁག་ཆེ་ཤོས་ཅིག་ག་ཅི་ཁེལ་ཏེ་ཡོད་ཟེར་བ་ཅིན་ང་བཅས་ཀྱི་གློག་ཤུགས་ལས་བརྟེན་པའི་སྣུམ་འཁོར་འདི་ད་ད་ལས་ཕར་ལོ་30གི་ནང་ན་ལུ་ད་ག་དེ་སྦེ་ཏེ་ག་དེ་སྦེ་ལག་ལེན་འཐབ་ནི་ཨིན་ན་དེ་ཚུ་གི་སྐོར་ལས་ཧིང་སངས་ས་སྦེ་དེ་ནང་བཀོད་དེ་ཡོད། ཏེ་དེ་གིས་མ་ཚད་ང་བཅས་ཀྱི་EV road map ཟེར་ང་བཅས་ཀྱི་ལོ་15གི་འཆར་གཞི་ཅིག་ཡང་ཏེ་ང་བཅས་ཀྱིས་ཟིན་བྲིས་འཐབ་སྟེ་ཡོད། དེ་ཡང་མགྱོགས་པ་ར་ཏེ་ཡར་ལས་གཞུང་གི་ཁ་ཐུག་ལས་ཆ་འཇོག་གནང་ནི་གི་དོན་ལུ་ཏེ་ང་བཅས་གཞུང་ལུ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་དུས་ཅི་སྤྱི་ཟླ་ལྔ་པའི་སྤྱི་ཚེས་7ལུ་གློག་ཤུགས་འགྲུལ་འཁོར་ནང་འདྲེན་འབད་དེ་བཀྲམ་སྤེལ་འབད་མི་ཚུ་གིས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་གློག་ཤུགས་འགྲུལ་འཁོར་50ལྷགཔ་ཅིག་བཀྲམ་སྤེལ་འབད་མི་ནང་རྒྱལ་ཁབ་ནང་འཁོད་ལས་གླ་འཁོར་མཁོ་མངགས་འབད་དེ་ཡོད་མི་ཚུ་གིས་ལས་རིམ་འདི་ནང་འབྲེལ་གཏོགས་འབད་དེ་གློག་ཤུགས་འགྲུལ་འཁོར་སྤྱོད་ནི་ལུ་དང་འདོད་བསྐྱེད་དགོ་པའི་བསམ་འཆར་ཚུ་བཤད་དེ་ཡོདཔ་ཨིན། གློག་མེ་གི་གླ་འཁོར་འདི་ལེན་དགོ་པའི་གི་རྒྱུ་མཚན་ངོ་མ་ར་ད་གཅིག་ད་ང་བཅས་བཙོག་རླུང་འདི་མར་ཕབ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ད་ང་བཅས་ད་ཨ་ནི་མར་ཁུ་གི་གོང་འདི་ཡར་གནམ་མེད་ས་མེད་ཡར་འགྱོཝ་ལས་བརྟེན་ད་ཨ་ཙི་ཅིག་ང་བཅས་ལུ་ཁེ་ཕན་འོང་ནི་མས་ཟེར་ཏེ་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་འབྲུག་རྒྱལ་ཁབ་འདི་ད་གཞན་དང་མ་འདྲ་བའི་གི་རྒྱལ་ཁབ། དེ་ལས་གཞན་རྒྱལ་ཁབ་ཀྱིས་སྤྱོད་ད་བཏུབ་པའི་གི་རྒྱལ་ཁབ། ད་དེ་ནང་དེ་ཉིད་ལས་ང་བཅས་ར་ཏེ་བཙོག་རླུང་འདི་མར་ཕབ་འབད་ནི་གི་དོན་ལུ་གཅིག་དང་དེ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱིས་མ་ཚད་འཛམ་གླིང་རྒྱལ་ཁབ་འདི་ད་ཉིནམ་གཅིག་བ་ཉིནམ་གཅིག་འགྱུར་བཅོས་འགྱོ། དེ་ནང་དེ་ཉིད་ལས་ཏེ་མར་ཁུ་གི་གོང་ཚད་འདི་ད་ཧེ་མ་ཧེ་ར་མ་ཚུགས་པའི་གི་གོང་ཚད་ཧེ་སྦེ་འབདཝ་ད་ལུ་ཏེ་དུམ་གྲ་ཅིག་ཏེ་ད་གློག་མེ་གི་ག་རི་འདི་ཨ་ཙི་ཅིག་མི་དྲག་ག་ཟེར་མནོ་སྦེ་ཏེ་ད་རེས་སེམས་ཤུགས་བསྐྱེད་སྦེ་ཏེ་ཉོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཧེ་མ་ག་རི་འདི་གིས་དང་ད་ལྟོ་ཨེ་ལི་ཊིག་ཀར་འདི་གིས་ཕན་ཐོགས་པས་ཟེར་ཞུ་མི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ད་ལྟོ་གི་ནང་ལུ་འདི་གནམ་མེད་ས་མེད་ཟད་འགྲོ་བཏང་དགོཔ་ཅིག་མིན་འདུག་པ་ལགས། ད་ཧེ་མ་གི་འབད་བ་ཅིན་འདི་གནམ་མེད་ས་མེད་ཟད་འགྲོ་འགྱོཝ་མས་པ་ལགས། ཏེ་ད་ལྟོ་གི་འབད་བ་ཅིན་འདི་ཏེ་མར་ཁུ་ནང་བླུག་མི་དགོ་པས། དེ་ལས་ཏེ་མོ་བཱའིལ་ཅེནཇ་འབད་མི་དགོ་པས། དེ་ལས་ཨ་ནི་འདི་ཚུ་ག་ར་གསོ་མི་དགོ་པས་པ་ལགས། ཧེ་མ་གི་འབད་བ་ཅིན་འདི་མོ་བཱའིལ་གསོ་དགོ་པས། དེ་ལས་ཏེ་ཆུ་བླུག་དགོ་པས་ལགས། ཨ་ནི་འབདཝ་ད་ལུ་ད་ལྟོ་གི་འབད་བ་ཅིན་འདི་གནམ་མེད་ས་མེད་ཟད་འགྲོ་བཏང་དགོཔ་ཅིག་མིན་འདུག་པ་ལགས། ཨ་ནི་འབད་ནི་འདི་གིས་གོ་སྐབས་ཨ་ཙི་ཅིག་ཐེབས་ཐོབ་ནི་མས་ཟེར་ཞུ་མི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། ལོན་འདི་ཚུ་ག་ར་ད་རེས་ཁ་ཙ་ལས་ཆ་འཇོག་གྲུབ་ང་བཅས་ང་གིས་ཡར་སོ་ཡི་ཟེར་ཞུ་དོ་ལགས། ད་ད་ལས་ཕར་ད་ད་རེས་འབདཝ་ད་ཏེ་རྟེན་འབྲེལ་གྱི་ནང་ལུ་ང་བཅས་ང་གིས་སྦེ་བཅའ་མར་གཏོགས་ཚུགས་ཅི་ཟེར་ཞུ་དོ་ལགས། ཏེ་ང་བཅས་རྫོང་ཁག་ ལྔ་གི་ནང་ལུ་སོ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 ་སྦེ་ད་རིས་ཨ་ནི་སྦེ་ཆ་འཇོག་ཡར་སོ་ཡི་ཟེར་ཞུ་དོ། ཏེ་ད་དེ་སྦེ་ལེན་དགོ་མི་གི་དམིགས་པ་ར་ད་ང་བཅས་དང་པར་དུ་ང་བཅས་ཀྱི་རང་བཞིན་གནས་སྟངས་འདི་ཚུ་ཏེ་ད་ལེགས་ཤོམ་བཞག་ནི་གི་དོན་ལས། ལས་འགུལ་འདི་གིས་ད་ལྟོ་ཚུན་ཚོད་རྒྱལ་ཁབ་ནང་གློག་ཤུགས་གླ་འཁོར་129་བཀྲམ་སྤེལ་འབད་ཡོདཔ་བཞིན་དུ་འདི་ཚུ་གིས་མི་མང་ལུ་ཞབས་ཏོག་བྱིན་ཏེ་ར་ཡོདཔ་ཨིན་པས། ཏེ་འབྲུག་གླ་འཁོར་ཚོགས་པ་དང་འཁྲིལ་བ་ཅིན་འདས་པའི་ལོ་ཚུ་ནང་ནང་འདྲེན་འབད་ཡོད་པའི་གློག་ཤུགས་འགྲུལ་འཁོར་ཚུ་གླ་འཁོར་སྦེ་སྤྱོད་མི་འདི་གིས་སྐྱིན་འགྲུལ་དུས་ཚོད་ཁར་བཏབ་ཚུགས་པའི་ཁར་ས་སྣུམ་ཉོ་སྤྱོད་འབད་མ་དགོཔ་ལས་བརྟེན་འཚོ་བ་སྐྱོང་ནི་ནང་ཡང་ལྷན་ཐབས་སྦོམ་སྦེ་བྱུངམ་ལས་གླ་འཁོར་བཏང་མི་མང་ཤོས་ཅིག་གིས་གློག་ཤུགས་འགྲུལ་འཁོར་ཉོ་སྒྲུབ་འབད་ནི་ལུ་དང་འདོད་བསྐྱེད་དེ་ཡོད་ཟེར་ཨིན་པས། ཊེག་སི་ཨེ་སོ་སི་ཨེ་ཤཱན་ཟེར་རུང་འབད་རུང་འདྲ་ཨིན་ལགས། ད་ང་བཅས་ཊེག་སི་ཚོགས་པ་གི་ཁ་ཐུག་ལས་ཏེ་ང་བཅས་གློག་ཤུགས་ཀྱི་ཏེ་སྣུམ་འཁོར་འདི་ཚུ་ད་གཞན་ཅིག་བལྟ་མི་དགོཔ་ལགས། ད་རིས་ཨ་ནི་སྦེ་ཁྲ་ལམ་ལམ་མེ་ནང་འོང་མི་སྒང་ལས་འདི་ཏེ་དང་པ་ར་ང་བཅས་ཀྱི་ད་གཞུང་དང་ཏེ་ང་བཅས་ལུ་རྒྱབ་སྐྱོར་གནང་མི་ལས་ཁུངས་དང་ལས་སྡེ་འདི་ཚུ་གི་རྒྱབ་སྐྱོར་འདི་ང་བཅས་ཀྱིས་བག་ཏོ་མ་ཤོར་ཡི་ཟེར་བའི་གི་ཏེ་ད་མནོ་བསམ་ཅིག་ཏེ་ངེའི་ཧོངས་ལས་དེ་སྦེ་བཏང་དོ་ཟེར་ཞུ་ནི་སྦེ་ལགས། ད་གཉིས་པ་ཟེརཝ་ད་ལུ་ད་ང་བཅས་གླ་འཁོར་བཏང་མི་སྦྱིན་བདག་འདི་ཚུ་ཡང་སང་ལངས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་ཡར་སོ་ཡི་ལགས། ཏེ་བར་ན་ལུ་ང་བཅས་ཀྱི་ད་ནད་ཡམས་འདི་ཚུ་ཐོན་འབདཝ་ད་ལུ་ཏེ་འོང་མ་ཚུགས་ལགས། ད་ག་རི་འདི་ཚུ་ནང་ནང་འགྲུལ་འབད་མ་ཚུགས། ཏེ་ཨིན་དེ་འབད་རུང་ད་རིས་ཨ་ནི་སྦེ་མཐོང་འབདཝ་ད་ལུ་འདི་ཏེ་ང་བཅས་ཚོགས་པ་ཧོངས་ལས་འབད་དེ་འབད་རུང་ཏེ་དཔའ་ཉམས་ཅིག་བསྐྱེད་ནི་གི་གོ་སྐབས་ད་རིས་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ང་བཅས་གཞུང་དང་གཅིག་ཁར་ཏེ་མཉམ་འབྲེལ་སྦེ་ལཱ་འབད་མི་འདི་གྲུབ་འབྲས་ད་རིས་མེན་པ་ལགས། ད་ཨ་ནི་ཅིག་ཏེ་ང་ར་གིས་ཏེ་ད་ང་ར་དང་ཏེ་ང་ར་ཚོགས་པ་ཚུ་གི་ཧོངས་ལས་སྦེ་ཏེ་ངེ་རང་ཡིད་ཆེས་འདི་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ལགས། དབྱིན་ཟླ་7པ་ལུ་ང་གིས་ག་རི་འདི་རྩིས་ལེན་མི་གོང་ལས་ར་ཏེ་ང་ལུ་འདི་གནམ་མེད་ས་མེད་ཁེ་ཕན་བྱུང་ཡི་ཟེར་ཞུ་དོ་ལགས། ཏེ་ཁེ་ཕན་འདི་བྱུང་ཡི་ཟེར་ཞུ་དགོ་མི་འདི་སྔོན་མ་ང་གིས་མར་ཁུ་བླུག་མི་གི་ག་རི་བཏང་སྟེ་སྡོད་པའི་སྐབས་སུ་དང་ཏེ་ད་རེས་གློག་ཤུགས་ཀྱི་ག་རི་འདི་བཏང་སྡོད་པའི་སྐབས་འདི་ལུ་འདི་གནམ་མེད་ས་མེད་གནམ་དང་ས་གི་ཁྱད་པར་ཆགས་ཡི་ཟེར་ཞུ་དོ་ལགས། ཁྱད་པར་ཆགས་དགོ་མི་གནད་དོན་འདི་ཏེ་མར་ཁུ་བླུག་པའི་སྒང་ལས་ཉིནམ་གཅིག་ནང་གི་མར་ཁུ་འདི་སྔོན་མ་འབད་བ་ཅིན་700་རེ་བླུག་དགོ་པས། 700་དེ་རེ་བླུག་པ་ལས་ཟླཝ་གཅིག་ལུ་ཡོདཔ་ཅིག་ཏེ་15000་དང་ཁེ་སྦེ་འགྱོཝ་མས་ཟེར་ཞུ་དོ་ལགས། ད་རེས་ཨེ་ལས་གློག་ཤུགས་ཀྱི་ག་རི་འདི་ལེན་པའི་སྒང་ལས་ཏེ་ང་བཅས་ལུ་འདི་ཁེ་ཕན་འདི་གནམ་མེད་ས་མེད་སྦོམ་འདུག་ལགས། ང་བཅས་ཉིནམ་གཅིག་ནང་ལུ་3000་རྫོགས་ད་ར་ཏེ་རང་གི་དངུལ་ཁུག་ནང་སྡོད་ནི་ཐོབ་པས་ཟེར་ཞུ་དོ་ལགས། ཨ་ནི་འབད་ནི་འདི་གནམ་མེད་ས་མེད་ཁྱད་པར་འདུག་ཟེར་མི་འདི་ད་ནི་ལགས། ཏེ་ང་ལུ་འདི་གནམ་མེད་ས་མེད་ཁེ་ཕན་བྱུང་ལགས། ང་གིས་སྔོན་མ་མར་ཁུ་ག་རི་ཊོ་ཡོ་ཊ་ཧའི་སྤེསི་ཉོ་སྟེ་ཊུ་རི་ཛམ་ནང་བཏང་ད་ཡི་ཟེར་ཞུ་དོ་ལགས། དེ་ལས་ཊེག་སི་བོ་ལེ་རོ་ཅིག་ཉོ་བཏང་ཡི་ཟེར་ཞུ་དོ་ལགས། དེ་ལས་སེ་ལོ་རོ་ཅིག་ཉོ་བཏང་ཡི་ཟེར་ཞུ་དོ་ལགས། དེ་འབདཝ་ད་ཨ་ནི་འདི་གིས་ང་ར་གི་ལོན་བཏབ་ནི་ཅིག་དེ་ལས་ང་བཅས་ར་བཟའ་ཚང་སྐྱོང་ནི་ཅིག་དང་དེ་ལས་ང་ད་ཁྱིམ་གྱི་རེནཊ་བཏབ་ནི་གི་ཏེ་ང་བཅས་བི་ཛིཊ་ཁྲལ་བཏབ་པའི་སྒང་ལས་ཏེ་དངུལ་ཁུག་ནང་བསག་ནི་གི་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་དོ་ལགས། ད་གཉིས་པ་ང་བཅས་ཁེ་ཕན་ག་ཅི་འདུག་ཟེར་བ་ཅིན་ཧེ་མ་ང་བཅས་ཀྱིས་ས་སྣུམ་མར་ཁུ་བླུགས་ཏེ་གིས་སྦེ་བཏང་མི་དང་ཨི་ལེག་ཊིག་ཁར་ཕྱདཔ་ད་ལུ་ས་དང་གནམ་གྱི་ཁྱད་པར་འདུག་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ད་ང་ར་བཏང་འབད་ནི་གིས་ང་རའི་ཉམས་མྱོང་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ད་ས་སྣུམ་མར་ཁུ་བླུགས་ཏེ་གིས་སྦེ་བཏང་མི་འབད་བ་ཅིན་འདི་ད་ང་བཅས་ཉིནམ་གཅིག་ལག་ཏོ་བཅག་ལཱ་འབད་ཕར་ཕར་ཚུར་སྐོར་ར་རྐྱབ་ཉིནམ་གཅིག་སྡོད་དགོ་པ་ལགས། ཏེ་གནམ་ནུབ་མོ་ཏེ་ང་བཅས་ཕར་འགྱོ་སྦེ་ཏེ་མར་ཁུ་གི་ནང་ལུ་འགྱོ་མར་ཁུ་བླུགས་པའི་སྒང་ལས་ཏེ་ཧེབ་ཅུང་ནང་ལུ་སྟོང་ཕྲག་གཉིས་གསུམ་དེ་ཅིག་ལས་མེད་ཟེར་སྟོང་ཕྲག་1500་ཁྲེ་ཁྲེ་2000་ཨ་ནི་སྦེ་བླུག་དགོཔ་ཐོན་མི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་གི་ད་སྣུམ་འཁོར་ནང་ལུ་ང་བཅས་ཀྱིས་ཟླཝ་གཅིག་ཁྱིམ་ནང་ལུ་ང་ར་གིས་ཅརཇ་འབད་དོ་ལགས། ད་ལྟོ་ཁྱིམ་ནང་ལུ་ར་ཅརཇ་འབད། ང་གཞུང་གི་ནང་ལུ་བཙུགས་མི་ནང་ཅརཇ་མ་འབད་ཟེར་ཞུ་ནི་སྦེ་ལགས། ད་ཨ་ནི་ཅརཇ་འབད་འབདཝ་ད་ལུ་ཟླཝ་གཅིག་ནང་ལུ་ང་བཅས་ཀྱི་ཨི་ལེག་ཊིག་བིལ་འདི་ག་དེམ་ཅིག་ཐོནམ་མས་ཟེར་བ་ཅིན་775་ཐོན་ནུག་ལགས། ཨ་ནི་སྦེ་འབད་འབདཝ་ད་ལུ་ཟླཝ་གཅིག་གི་ཏི་རུ་775་དང་མར་ཁུ་བླུགས་ཏེ་སྦེ་ཉིནམ་གཅིག་ནང་ལུ་1500་སྤྲོད་མི་འདི་ལུ་འདི་ད་ཁེ་ཕན་ག་ར་གིས་ག་གིས་ཧ་གོ་ས་འདུག་པ་ལགས། ཨ་ནི་ད་ཨ་ནི་སྦེ་འབདཝ་ད་ལུ་ད་གོང་ལས་ང་བཅས་ནཱ་ཆ་རོགས་ཅིག་ཡང་གསུངས་ཏེ་ཟླཝ་གཅིག་ནང་ལུ་200000་ཁོ་གི་རྩིས་ཁྲ་ནང་ལུ་བཟོ་ཚུགས་ཅི་ཟེར་སྒང་ལས་འདི་ད་དེ་བ་དཔའ་ཉམས་བསྐྱེད་དགོཔ་འདི་མིན་འདུག་ཟེར། ཏེ་ང་ར་འབད་བ་ཅིན་ཏེ་ད་དེ་སྦེ་ར་ཏེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྣུམ་འཁོར་འདི་གིས་འདི་ཁེ་ཕན་འདི་ང་བཅས་ཀྱིས་ད་ས་དང་གནམ་གྱི་བར་ན་ར་བཟོ་དེས་ཟེར་ཏེ་ད་ཞུ་དོ་ཟེར་ཞུ་ནི་སྦེ། ལས་འགུལ་གྱི་ཡིག་ཚང་དང་འཁྲིལཝ་ད་གློག་ཤུགས་འགྲུལ་འཁོར་ཚུ་མཁོ་སྒྲུབ་འབད་ནི་ལུ་ལྷན་ཐབས་ཀྱི་མ་དངུལ་བརྒྱ་ཆ་20་བྱིན་མི་འདི་ཡུ་ཨེསི་ཌོ་ལར་5500་ཨིནམ་ད་དེ་གུ་འབྲུག་གི་དངུལ་ཁང་གིས་སྐྱིན་འགྲུལ་བཏབ་ནི་དུས་ཡུན་ལོ་5་ལས་7་གུ་ཡར་སེང་འབད་དེ་གཏའ་མ་ག་ནི་ཡང་བཙུགས་མ་དགོ་པར་སྐྱིན་འགྲུལ་བརྒྱ་ཆ་70་བྱིནམ་ཨིན་པས། དེ་འབད་ནི་དེ་གིས་ད་རེས་གླ་འཁོར་དེད་གཡོགཔ་ཚུ་གིས་གླ་འཁོར་ཉོ་ནིའི་དོན་ལུ་གོང་ཚད་བརྒྱ་ཆ་10་ལས་བརྒལ་སྤྲོད་མི་དགོ་ནི་ཨིན་པས། ང་བཅས་རྒྱལ་ཁབ་ནང་ལུ་གློག་ཤུགས་ལས་བརྟེན་པའི་གི་རླུང་འཁོར་གྱངས་ཁ་ཡོངས་བསྡོམས་ཀྱིས་འབད་བ་ཅིན་ཏེ་298་དེ་ཅིག་ང་བཅས་ནང་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ནང་ལས་ང་བཅས་ཀྱི་གློག་ཤུགས་གླ་འཁོར་དེ་ཚུ་ལགས། གླ་འཁོར་གྱི་གྱངས་ཁ་འབད་བ་ཅིན་129ལགས། ལྷོད་དེ་ཡོད་པའི་ཁར་ལུ་ཏེ་145འདི་ཏེ་ང་བཅས་ཀྱི་ཁོང་ར་ཚོང་ལས་ཁང་འདི་ཚུ་གི་ཁ་ཐུག་ལས་ཏེ་ད་རེས་ཀྱི་དབྱིན་ཟླ་བདུན་པ་དང་བརྒྱད་པ་གི་ནང་འཁོད་ནང་ལུ་ཏེ་ཁོང་གིས་ང་བཅས་ཀྱི་གླ་འཁོར་གྱི་སྦྱིན་བདག་འདི་ཚུ་ལུ་རྩིས་སྤྲོད་ཚུགས་ཟེར་གྱི་ཏེ་ང་བཅས་ཀྱི་ལས་འགུལ་གྱི་ཡིག་ཚང་ནང་ལུ་ཁས་ལེན་དེ་སྦེ་ར་འབད་དེ་ཡོད་ཟེར་ཞུ་ནི་ཨིན་ལགས། གློག་ཤུགས་འགྲུལ་འཁོར་ནང་འདྲེན་འབད་མི་ཚུ་གིས་འགྲུལ་འཁོར་ཚུ་ནང་འདྲེན་འབདཝ་ད་དུས་ཡུན་འགོར་དོ་ཡོད་རུང་ཉོ་མི་ཚུ་གིས་འབྲེལ་བ་འཐབ་པའི་སྐབས་ནམ་ར་འབད་རུང་ཐད་ཀར་དུ་ཞབས་ཏོག་བྱིན་དོ་ཡོདཔ་ཨིན་པས། ཨིན་རུང་ད་རེས་ནད་ཡམས་དང་འབྲེལ་བའི་སྟབས་མ་བདེཝ་དང་གནས་སྟངས་གཞན་ལས་བརྟེན་གདོང་ལེན་ཚུ་བྱུང་དོ་ཡོདཔ་ཨིན་པས། ཏེ་ད་ཨ་ནི་ག་རི་52འདི་ཡར་ཤང་ཧའེ་པོརཊ་ནང་ལས་ཏེ་ད་མར་ཅེ་ནའི་ལུ་ཁ་ཙ་ཁ་ཉིནམ་དབྱིན་ཟླ་བཞི་པའི་གི་དབྱིན་ཚེས་12ལུ་མར་ལྷོད་ཅི་ལགས། ད་12ལས་འགོ་བཙུགས་ཏེ་སྦེ་ད་ཁ་ཙ་ཁ་ཉིནམ་ད་རིས་ཀྱི་དབྱིན་ཟླ་ལྔ་པ་དབྱིན་ཚེས་2ལས་བརྒལ་མར་ལས་སྟེར་མ་ཚུགས་ཟེར། ད་འདི་ཡང་ག་ཅི་ལས་བརྟེན་ཏེ་སྨོ། ད་ཅི་ཞུ་དོ་བཟུམ་སྦེ་ཨིན། ད་ཅི་ཞུ་དོ་བཟུམ་སྦེ་ཨིན། ད་ཀོལ་ཀ་ཏ་ང་བཅས་ཀྱི་འབྲུག་རྒྱལ་ཁབ་ནང་འཁོད་ནང་ལུ་ནང་འདྲེན་འབད་ནི་དང་ཕྱིར་ཚོང་འཐབ་ནི་གི་ཏེ་ད་ལྟོ་རྒྱལ་ཁབ་དང་རྒྱལ་ཁབ་ཀྱི་ཏེ་ལམ་ལུགས་ནང་ལུ་བལྟ་སྟེ་འབད་ཞུ་རུང་འདྲ་ག་ཅི་ར་འབད་དེ་འབད་ཞུ་རུང་འདྲ་ཀོལ་ཀ་ཏ་འདི་རྐྱངམ་ཅིག་ཨིན་པས་ལགས། མར་ཅེ་ནའི་ལུ་ང་བཅས་ཀྱི་ཅ་ལ་འདི་ཏེ་འབག་འོང་འཐབ་མི་ཆོག་ཟེར་འདི་མིན་འདུག། འབག་འོང་འཐབ་ཆོག་པས། དེ་འབདཝ་ད་ལུ་ང་བཅས་ཀྱི་ད་ཀཱས་ཊམསི་སྨོ་ལགས། ད་ང་བཅས་ཀྱི་ཀཱས་ཊམསི་འདི་ཀོལ་ཀ་ཏ་རྐྱངམ་ཅིག་ཨིན་པས། ད་ང་བཅས་ཀྱི་ཀོལ་ཀ་ཏ་ཀཱས་ཊམསི་ཀྱི་འདི་ད་ཁོང་ར་གི་ས་གོ་འདི་ཇུ་རིས་ཌིག་ཤཱན་འདི་འབད་བ་ཅིན་ཀོལ་ཀ་ཏ་རྐྱངམ་ཅིག་ལས་བརྒལ་མེན་པ་ལས་མེད་པ་ལས་བརྟེན་ཏེ་སྦེ་ཅེ་ནའི་ལུ་ཏེ་ད་འབད་བའི་སྒང་ལས་ནི་ནང་ལུ་དུས་ཚོད་མངམ་སྦེ་འགོར་མི་འདི་འདི་ལས་བརྟེན་ཏེ་ཨིན་པས་ཟེར། ད་སྟབས་མ་བདེ་སྦོམ་ཤོས་འདི་ང་བཅས་ཀྱི་དུས་ཚོད་ལས་དུས་ཚོད་འདི་ཏེ་ད་འཕྲོ་བརླག་འགྱོཝ་སྨོ་པ་ལགས། ད་དབྱིན་ཟླ་བཞི་པའི་གི་ཏ་རིག་12ལས་ལྷོད་མི་འདི་གིས་ཏེ་ད་ཏ་རིག་2 དབྱིན་ཟླ་ལྔ་པའི་དབྱིན་ཚེས་2འབདཝ་ད་ལུ་ཡར་ལས་མར་ད་འོང་མི་གི་འབྲུག་འདི་གིས་ད་དུས་ཚོད་འགོར་མི་བ་ལྷགཔ་སྦེ་མར་འགོརཝ་ད་ལུ་ཏེ་ད་ང་བཅས་ཀྱི་ལས་འགུལ་ལུ་ཡང་འདི་ད་ནི་ཐོ་ཕོགཔ་སྨོ་པ་ལགས། ང་བཅས་ལུ་ཡང་ཐོ་ཕོགཔ་མས། དེ་ལས་ཏེ་རོགས་པྲོ་ཇེཀཊ་ལུ་ཡང་ཐོ་ཕོགཔ་མས། དེ་ལས་རོགས་ཁོང་ང་བཀལ་མི་གི་ཏེ་ད་ཁོང་སྦྱིན་བདག་འདི་ཚུ་ལུ་ཡང་ཐོ་ཕོགཔ་མས། འདི་དང་འབྲེལ་གློག་ཤུགས་འགྲུལ་འཁོར་ལས་འགུལ་འགོ་འདྲེན་འཐབ་མི་ཡིག་ཚང་ལུ་ཡང་གདོང་ལེན་སྦོམ་ཤོས་ར་ནད་ཡམས་ཀྱི་གནས་སྟངས་ལས་བརྟེན་གླ་འཁོར་བཏང་མི་ཚུ་གིས་མཁོ་མངགས་འབད་མི་དང་འཁྲིལ་དུས་ཚོད་ཁར་ལུ་མཁོ་སྒྲུབ་འབད་དེ་བཀྲམ་སྤེལ་འབད་མ་ཚུགས་པར་ལུས་མི་འདི་ཨིན་པས། ད་གདོང་ལེན་སྦོམ་ཤོས་འདི་ར་ང་བཅས་ཀྱི་ནད་ཡམས་ལས་བརྟེན་ཏེ་གིས་སྦེ་གདོང་ལེན་སྦོམ་ཅིག་བྱུང་ཡི་ཟེར་ཞུ་ནི་སྦེ་ལགས། ཏེ་ག་ར་གིས་ཀུན་གྱིས་མཁྱེན་ས་ཨིན་ལགས། ཏེ་ང་བཅས་ཀྱི་གླ་འཁོར་འདི་ཚུ་འབད་རུང་འདྲ་ང་བཅས་ཀྱི་གློག་ཤུགས་ལས་བརྟེན་པའི་གི་ཏེ་སྤྱིར་བཏང་སྣུམ་འཁོར་ག་ར་ཏེ་ནང་འདྲེན་འབདཝ་ད་ལུ་ཏེ་ད་ཏན་ཏན་མི་གི་ཏེ་ནད་ཡམས་ཀྱི་སྟབས་མ་བདེཝ་འདི་ཏེ་གཞན་མི་རྒྱལ་ཁབ་ནང་ལུ་ཡང་ཐོན་ཏེ་གིས་ར་འདུག། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ནང་ལུ་ནང་འདྲེན་འབད་ནི་གི་དཀའ་ངལ་སྦོམ་སྦེ་ར་ཐོན་ཡི་ཟེར། ཕར་འགྱངས་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་འདི་འདི་ཨིན་ལགས། གཅིག་འདི་ད་ང་བཅས་ནང་ལུ་གློག་ཤུགས་ལས་བརྟེན་པའི་གི་སྣུམ་འཁོར་འབད་རུང་འདྲ་ཡ། དེ་དང་ཏན་ཏན་མི་གི་ཅ་ཆས་འབད་རུང་འདྲ་ཡ། འཕྲུལ་ཆས་འདི་ཚུ་གི་འབད་རུང་འདྲ་ཡ། དེ་ཚུ་ནང་ལུ་ང་བཅས་ཀྱི་ཁྱད་ཆོས་དེ་སྦེ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་ཆོས་མེད་པའི་ཁར་ལུ་ང་བཅས་ཀྱི་ད་ང་བཅས་ར་གི་མར་ལུ་སྟབས་མ་བདེཝ་ཡོད་པ་ཅིན་ཏེ་ང་བཅས་ར་གིས་རིག་པ་གསརཔ་བཏོན་ར་ཏེ་ད་དེ་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ང་བཅས་ཀྱི་ཁྱད་ཆོས་ཅིག་མེདཔ་ལས་བརྟེན་ཏེ་གིས་སྦེ་གཅིག་ལས་འབད་བ་ཅིན་ཏེ་གོ་སྐབས་གནམ་མེད་ས་མེད་ང་བཅས་ར་ལུ་གོ་སྐབས་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་ད་ལས་ཕར་ད་ནད་ཡམས་འདི་ད་ནད་ཡམས་ཀྱི་སྟབས་མ་བདེཝ་འདི་ཨ་ཙི་ཉུང་སུ་ཉུང་སུ་སྦེ་འགྱོ་འབདཝ་ད་ལུ་ད་ང་བཅས་ཀྱི་རེ་བ་འབད་བ་ཅིན་རིག་རྩལ་གོང་འཕེལ་གཏང་ནི་གི་འཆར་གཞི་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། གློག་ཤུགས་འགྲུལ་འཁོར་གྱི་ལས་འགུལ་འདི་མོ་བཏབ་ཀྱི་ལས་རིམ་ཅིག་འབདཝ་ལས་གློག་ཤུགས་འགྲུལ་འཁོར་ཚུ་གིས་རྒྱལ་ཁབ་དང་མི་སྡེ་ལུ་ཕན་ཐོགས་ག་མི་ཐོགས་འདི་ལས་འགུལ་འདི་མཇུག་བསྡུཝ་ད་ལས་བརྒལ་ཤེས་མི་ཚུགས་ནི་ཨིན་པས། ཨིན་རུང་ད་ལྟོ་ཚུན་ཚོད་ཀྱི་བར་ན་གློག་ཤུགས་སྣུམ་འཁོར་ལས་བརྟེན་པའི་སྟབས་མ་བདེཝ་དང་ཉོགས་བཤད་ཚུ་ག་ནི་ཡང་ཐོན་པའི་ལོ་རྒྱུས་མིན་འདུག། ད་ལྟོ་ལག་ལེན་འཐབ་སྟེ་ཡོད་མི་གི་ལས་འགུལ་འདི་ལགས། ཏེ་ང་བཅས་ཀྱི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་དེ་ལས་རྒྱལ་སྤྱིའི་རང་བཞིན་གནས་སྟངས་མ་དངུལ་དེ་ལས་ང་བཅས་ར་གི་འབྲུག་གཞུང་གི་ཁ་ཐུག་ལས་རྒྱབ་སྐྱོར་གྱི་ཐོག་ལས་སྦེ་ལགས། མོ་བཏབ་ཀྱི་ལས་འགུལ་སྦེ་ང་བཅས་ཀྱི་གླ་འཁོར་300འདི་ཏེ་གླ་འཁོར་300བཏོན་ནི་དང་དེ་ལས་ང་བཅས་ཀྱི་གློག་ཤུགས་འཕྲུལ་ཐོག་ལྕགས་ཟོར་འབད་ནི་གི་འཕྲུལ་ཆས་ཚུ་ཏེ་རྫོང་ཁག་20ནང་ལུ་རྐྱབ་ནི་གི་ལས་འགུལ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་མོ་བཏབ་ཀྱི་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་རེས་ལེགས་ཤོམ་སྦེ་ལས་འགུལ་གྱི་གྲུབ་འབྲས་ཚུ་ལེགས་ཤོམ་སྦེ་ཏེ་རེ་བ་བསྐྱེད་དོ་བཟུམ་སྦེ་ར་ལེགས་ཤོམ་སྦེ་ཡར་སོང་པ་ཅིན་ཏེ་ང་བཅས་ཀྱི་རེ་བ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་འདི་བཟུམ་མའི་གི་རྒྱབ་སྐྱོར་ད་ང་བཅས་གླ་འཁོར་གྱི་སྡེ་ཚན་ལུ་རྐྱངམ་ཅིག་མེན་པར་ཞིནམ་ལས་ཏེ་གཞན་རྣམས་ལུ་ཡང་འདི་བཟུམ་མའི་གི་རྒྱབ་སྐྱོར་གནང་འོང་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་གནས་སྟངས་ནང་གློག་ཤུགས་སྣུམ་འཁོར་སྤྱོད་མི་ཚུ་ལུ་སྟབས་མ་བདེཝ་ཅིག་འདི་རྫོང་ཁག་དག་པ་ཅིག་ནང་མ་གཏོགས་ས་གནས་ཐེམ་ཐེ་ཁ་ལས་ཕར་འཕྲུལ་རྡོ་ལྕགས་བཟོ་འབད་སའི་མཐུན་རྐྱེན་མེད་མི་འདི་ཨིན་པས། ཨིན་རུང་གློག་ཤུགས་འགྲུལ་འཁོར་ལས་འགུལ་ཡིག་ཚང་གིས་ད་ལས་ཕར་ཡིག་ཚང་གི་འགོ་འདྲེན་ཐོག་ལུ་འབྲེལ་ཡོད་ལས་སྡེ་གཞན་དང་མཉམ་འབྲེལ་འབད་དེ་རྫོང་ཁག་14ནང་ལུ་འཕྲུལ་རྡོ་ལྕགས་བཟོ་འབད་སའི་མཐུན་རྐྱེན་ཚུ་གཞི་བཙུགས་འབད་ནིའི་འཆར་གཞི་དང་ལས་རིམ་ཚུ་བཀྲམ་ཚར་ཏེ་ཡོདཔ་ཨིན་པས། ད་ནཱ་ལས་ཕར་ང་བཅས་ཀྱིས་ལས་འགུལ་འདི་ཡུན་བརྟན་ཅན་སྦེ་བཞག་དགོ་པ་ཅིན་ཁག་ཆེ་ཤོས་ཅིག་འདི་ང་བཅས་ཀྱི་གློག་ཤུགས་འཕྲུལ་རྡོ་ལྕགས་བཟོ་འབད་ནི་གི་འཕྲུལ་ཆས་འདི་ཚུ་ཨིན་པས་ཟེར་ཞུ་ནི་ཨིན་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་འཕྲུལ་ཆས་འདི་ད་རྫོང་ཁག་ད་རེས་ཡོད་པ་གི་ང་བཅས་རྫོང་ཁག་བདུན་ནང་ལུ་ཁྱབ་ཚར་ཡི་ལགས། ད་ལྷག་ལུས་ཀྱི་རྫོང་ཁག་14ནང་ལུ་དང་དེ་ལས་ང་བཅས་སྦག་ས་ཆུ་ལུ་ཅིག་འབདཝ་ད་ལུ་ཏེ་ཐེམ་ཐེ་ཁ་ལས་རྫོང་ཁག་ཐེམ་ཐེ་ཁ་ལས་ང་བཅས་ཀྱི་འཕྲུལ་ཆས་འདི་ཏེ་ཕར་རྐྱབ་ཚུགས་པ་ཅིན་ཏེ་ལས་ཀྱི་ར་ཏེ་མི་འདི་ཚུ་གི་ཁ་ཐུག་ལས་མི་མང་གི་ཁ་ཐུག་ལས་སྤྲོ་བ་སྐྱེ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་གློག་ཤུགས་ལས་བརྟེན་པའི་གི་ཏེ་ག་རི་དང་ག་རི་འབད་རུང་འདྲ་དེ་དང་བསྟུན་ཏེ་མི་གི་འཕྲུལ་ཆས་འབད་རུང་འདྲ་དེ་ཚུ་ནང་འདྲེན་འབད་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཁྲལ་མ་པ་ལས་ར་མ་ཕོགཔ་སྦེ་ཨིན་ཟེར་ཞུ་ནི་ཨིན་ལགས། དེ་ལས་འབྲུག་གི་དངུལ་ཁང་གི་ཁ་ཐུག་ལས་ལགས། ད་གླ་འཁོར་ལུ་རྐྱངམ་ཅིག་མེན་པར་འབད་ཞིན་ན་ལུ་ད་སྒེར་སྡེ་གི་མི་ངོམ་ཅིག་འབད་རུང་འདྲ་དེ་ཚུ་ལུ་བརྒྱ་ཆ་70། གཞོན་ནམ་གྱི་ག་རི་སྣུམ་འཁོར་འབད་བ་ཅིན་བརྒྱ་ཆ་30ལས་སྦེ་སྐྱིན་འགྲུལ་བྱིན་ནི་མིན་འདུག་ལགས། ཏེ་གློག་ཤུགས་ལས་བརྟེན་པའི་གི་སྣུམ་འཁོར་ཨིན་པ་ལས་བརྟེན་ཏེ་གིས་སྦེ་ཏེ་བརྒྱ་ཆ་70འདི་ཡང་ལོག་བཏབ་ནི་གི་དུས་ཚོད་འདི་ལོ་5མེན་པར་འབད་ཞིན་ན་ལུ་ལོ་7གྱི་ནང་ལུ་ཏེ་གནང་སྟེ་ར་འདུག། ད་དེ་ཚུ་གིས་འདི་ང་བཅས་ག་ར་ལུ་ཕན་སྦོམ་སྦེ་ཐོགས་འོང་ཟེར་མནོཝ་ཨིན་པས་ལགས། ལས་འགུལ་འདི་གིས་གློག་ཤུགས་འགྲུལ་འཁོར་300གུ་ད་རུང་མཐའ་འཁོར་ཉེན་བརྟན་དང་བཙོག་རླུང་མར་ཕབ་འབད་ནི་དམིགས་གཏད་བསྐྱེད་མི་ལུ་ལྷན་ཐབས་འབྱུང་ནིའི་དོན་ལུ་ཇ་པཱན་གཞུང་གིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་འབྲུག་གཞུང་གི་དོན་ལུ་གློག་ཤུགས་འགྲུལ་འཁོར་19མཁོ་སྒྲུབ་འབད་ནི་དང་འཕྲུལ་རྡོ་བསྐྱར་གསོ་འབད་ས་བརྒྱད་དེ་ལས་གློག་ཤུགས་འགྲུལ་འཁོར་དང་འབྲེལ་བའི་ཤེས་ཡོན་དང་ལྕོགས་གྲུབ་གོང་འཕེལ་གྱི་དོན་ལུ་རྒྱབ་སྐྱོར་འབད་ནི་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གཉིས་ཀྱི་བར་ན་གན་ཡིག་གུ་མཚན་རྟགས་བཀོད་དེ་ཡོདཔ་ཨིན་པས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 60000གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322 60000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་10་ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326་00་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022་ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་9་པའི་གི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད། Kuzuzangpo, you're watching BBS News with me, Pupken. In the headlines. Thimphu has highest crime rate according to police data. Man sentenced to 18 years for raping minor and incest. And Paro FC and Thimphu City FC separated by goal difference in top of the BOB Premier League table. Thimphu, it seems, is the most unsafe district in the country as per data with the police. The capital recorded the highest crime rate in the past 3 years. It also has the highest number of youth involved in crime. The bustling city of Thimphu, with its ever-growing population, has a lot to offer. The city is also seeing a lot of crime cases. From 2020 till July of this year, Thimphu reported more than 3,100 crime cases, the highest among all the districts. Its figure is more than five times that of Punakha, which is the district with the second highest crime rate. Punakha reported over 580 cases. Sarpang is third in the list with 531 cases. Thimphu also comes first in terms of number of youth involved in crime. There were 392 cases since 2020 till July of this year. Sarpang had the second highest with 96 cases, followed by Paro with 68, although it did not record any such case this year. Thimphu also recorded the most youth involved in drug cases. There were 694 cases in the past 2 years and a half. According to the police, they're now taking a tougher stand to bring down crime. ད་ལྟོ་ཚུན་ཚོད་ང་བཅས་ཀྱི་ལོ་ཆུང་ཀུ་ཨིན་མས། ལོ་18་ལས་མར་ད་ཨིན་མས། སློབ་ཕྲུག་ཨིན་མས་ཟེར་སླབ་སྟེ་གི་སྦེ་ང་བཅས་ཀྱིས་ཡངས་ཆག་འབདཝ་འབད་ས་སྡོད་ཡི་ཟེར་སླབ། ད་དེ་ལས་ཕར་ད་འདི་ང་བཅས་ཁྲིམས་ལུགས་དང་འཁྲིལ་ཏེ་གི་སྦེ་ར་ལཱ་འབད་ནི་མ་གཏོགས་ཅིག་ང་བཅས་ཡངས་ཆག་རྩ་དང་སྤུ་ལས་ར་མི་འབད་ཟེར་ཞུ་ནི། The police added they also need the support of parents, teachers and the general public to reduce crime and make the country a safer place. For Karma Wangdi, Yeshe Gyaltsuen, BBS News. In more crime news, a man in Sarpang has been found guilty of raping a minor and incest. The Gyaley Phutunkhwa court sentenced 47-year-old Deo Raj Karki to 18 years in jail. The judgment was passed yesterday. The incident took place last month. The case was reported to the Gelephu police in July. Staying in Sarpang, a one-storied semi-permanent structure in Gelephu town has been gutted by fire. The incident took place at around 10 a.m. today. The structure had a farming machine store, a grocery shop and a restaurant. Most of the goods were lost to the fire. However, there were no casualties. Firefighters were able to contain the fire by around 12 p.m. The cause of the fire could not be identified. Police are investigating the case, and this is the first fire incident reported in Sarpang this year. Now, the chalk and talk method of teaching is what most of the schools in Bhutan still continue to follow. But a promising future to change that method of teaching and learning has just begun in two schools in Thimphu. The Chincholing Higher Secondary School and Loseling Middle Secondary School launched the innovative ICT integrated classrooms today. The ICT integrated classroom is a futuristic classroom with all the digital technologies being incorporated into everyday learning. The fully equipped, newly launched ICT integrated classroom looks like this. Students of class 8 in Dechen Choling Higher Secondary School are attending their geography class. Kinley Choden is presenting community mapping to her classmates. But unlike the conventional method of learning, this class is more of a student-centered learning, making it more fun and enjoyable in terms of teaching the same things in different ways. These students are adopting technology for close interaction with their classmates and their teacher. Bus stops from Thimphu City Terminal till Dangriga. The class has a computer each for students and a teacher, an electronic board, a bigger computer screen, a web server, and a digital podium such as this. In outside of conventional classroom, you are a bit more independent and, but also a bit more dependent on the internet. If you have a doubt, you don't have to ask the teacher. You can just Google it. But I think that helps to widen our knowledge, because sometimes there are things that the teachers don't know, and you can see various opinions and sources on the internet, and you can get many views. So these new kind of facilities are really, like, such as the fact we can quickly make our own presentations on our laptops, and usually we would have to get help from our parents and all if we have to make presentation and write it down. But with a laptop, we can find some videos online on how to make a new presentation, and when we're explaining, it's much easier to point. And to be honest, when we are, like, presenting like this, I kind of feel like a teacher. And now with this integrated, innovative ICT classroom, students can come up themselves. A teacher just have to monitor only, or just provide a small topic. Student, they themselves will do research on that. They will come up with the ideas and they will present that ideas. So here, the work of teacher has been very minimal, where teachers just have to support them to do this way or to do that way. The 5-year project funded by the Education Ministry of Korea is to improve the education environment through increased access to the digital world, enhancing teacher competency, knowledge and skills in ICT in education, and strengthening students' digital literacy and increasing their overall learning outcome. The total cost of the project is 784,000 USD, or more than 62 million ngultrum. As per the ministry, they plan to incorporate such classroom designs into the existing classrooms. Installations of the high-tech equipment in the classroom might be expensive, but these are now, some of the tools are quite necessary going forward in 21st century education system. So, although we cannot replicate what is being set up in two schools, but we will try the future classrooms to be in that design. The Korean government will also facilitate training teachers in using these technologies over the next 4 years. The two schools were selected based on the feasibility study conducted by the Korean Education Ministry. Samten Dolker, BBS News. The COVID-19 pandemic has caused disruptions in various sectors across the globe, and in the country, it has delayed numerous construction works. In Samtse, plot owners in Gola town are still waiting to complete the construction of their houses about 7 years since the town planning began. The landowners have now been given an additional time extension of 2 years to complete their buildings. As per the plan, all plot owners in the small town under Tashicholing Gewog were supposed to complete their two-storied buildings by last year. Works to transform Gola town in Samtse, one of the oldest towns in the country, began in 2015, with a few of the plot owners immediately starting the construction as soon as they received the land certificate. However, besides the few buildings, nothing much has happened concerning the overall development of the town. Today, of the 76 plot owners, only 23 buildings are complete. ནད་ཡམས་ལས་བརྟེན་ཏེ་གིས་སྦེ་ལོ་ཕྱེད་དང་གསུམ་དེ་ཅིག། Due to the pandemic and its impact on the construction sector, many of the plot owners in Gola town have not been able to construct their buildings. We also have been considerate enough, as it was a genuine reason. As such, we have not put any pressure on them regarding the completion of their buildings. Considering the low income and increase in the price of materials due to the pandemic, the Dzongkhag administration, in its recent meeting with the plot owners, extended the deadline. As per the new deadline, all plot owners will have to complete their buildings by August 2024. ད་ད་ལས་ཕར་ད་ད་ཟླཝ་བཞི། We are hoping the situation will improve further in the coming few months or by the end of this year if things stay like this. Prices of the construction materials will come down and we hope the country's economy also improves. Then the plot owners, depending upon their capability, will have to build a one-storied or two-storied building in the given period. We are hopeful that the town planning works will begin in the next 2 years' time. Until then, works related to the construction of the town's basic facilities, such as blacktopping of internal roads, installation of street lights, and construction of drainage systems and footpaths, will not be carried out to prevent it from early damage. Plot owners are happy with the time extension and hope to complete the work at the earliest. ད་ལས་ཕར་ནད་ཡམས་འདི་ཞི་དོ། Now that things are improving and the COVID pandemic is not as severe as before, we feel like we can continue our work smoothly. Until today, COVID-19 has severely affected the construction works here, and many could not begin their work as expected. We feel that we'll be able to complete the work in 2 years. अब यो जोङखाकले त 2 इयर्स दिएको छ, तर यसको The 2 years time extension will help us a lot. Many plot owners have not been able to begin their work, as most of them have not been able to make much income due to the pandemic. Moreover, we are not able to get loans easily. लोन त अलिक दिँदैन रहेछ कति बेला। Currently, construction of three buildings is underway in the town, while six more plot owners have got approval and are planning to begin the construction soon. Located in the heart of Tashicholing Dungkhag, the town not only attracts visitors from the five gewogs of Tashicholing, but also other gewogs of Yoeseltse and Sangacholing. While it is not known when exactly Gola town was established, many residents say the town existed before Samtse town, which is believed to be established in the 1960s. This is Pasang Dorji for BBS News, Samtse. We have another story on delayed construction from Samdrup Jongkhar. It was in 2019 when the residents of Mundupling village at Phuntsotang Gewog were promised a motorable bridge over the Diklai River. 3 years on, there is no sight of a bridge construction. The residents say a motorable bridge has now become the need of the hour if the village is to see any development. Without a motorable bridge, today, villagers park their vehicles here at the riverside and use this suspension bridge to reach home. Some villagers have to walk almost half an hour carrying things on their back. It is difficult for us to transport goods without a motorable bridge. We have to carry things on our backs. It is actually challenging to do anything without a bridge. It is especially challenging in times of emergency, such as in case of a delivery, as vehicles cannot reach the village. I run a shop here and it's difficult as I have to carry all the things from the route point. Similarly, the villagers also have to carry everything, including rice and oil, on their backs, as vehicle cannot reach here. It is difficult without a motorable bridge, especially when we have to carry patients in emergency. It is difficult to go to hospital and the Dungkhag office. For now, we can at least use the suspension bridge, but that is also about to get washed away by the river. Phuntsotang Gup Jamyang Gyaltsuen said the Gewog administration could not start bridge construction due to budget constraints. He said it requires about 70 million ngultrum to construct a motorable bridge. But the Gewog had allocated only 26 million ngultrum for the bridge construction in 2020. And without budget in the current financial year, both the district and the Gewog administrations do not have any plans to begin the construction any sooner. The villagers also requested for a bridge to the Prime Minister during his visit to the Gewog in May this year. The Prime Minister's office has asked the Ministry of Works and Human Settlement to look into the matter. Meanwhile, the ministry said they are planning a visit to the site soon with a bridge expert to study the feasibility of constructing a bridge. If the visit proves successful, it would put an end to the challenges facing some 45 households of Mendrupling village. For Kinley Wangchuk in Samdrup Jongkhar, Samten Dolkar, BBS News. In some sports news, Paro FC lead the ongoing BOB Bhutan Premier League, followed by Thimphu City FC, with the two teams separated only by goal difference. The top two teams have 7 points each from three matches played. The two teams played each other on Friday last week, with the match ending in a 1-1 draw. In the latest match played on Sunday, Tensung FC defeated the young BFF Academy squad 3-0 at the Changlimithang Stadium. The defending champions, Paro FC, have scored an astounding 17 goals so far in the league. The team scored eight goals each in the first two matches. Their foreign striker, Kazuo Homma, is also the leading goal scorer in the league. The Japanese international has six goals, of which five were scored in the first match played against FC Takin. Thimphu City FC also have 7 points from three matches, but sit in second place only due to having scored less with seven goals so far. The team, however, has a slightly better defensive record, having conceded only one goal in the league so far. Meanwhile, Druk Lhayul FC, who sit in the third position, have also started their game with a bang with two wins in two matches. They have also not conceded any goals so far. And in the bottom half of the league table, the BFF President's Cup champions, Transport United FC, are struggling without a win yet. They are among the bottom three with the likes of Paro Rinpung FC and newcomers FC Takin. Tshering Dendup, BBS News. In international news, several big Chinese cities intensified their COVID-19 restrictions today. According to international media, businesses are being closed down and millions ordered to stay at home as China sticks to its so-called dynamic COVID-zero policy. The fresh measures scheduled to last just a few days for now has renewed economic uncertainty and delayed to the start of the school year for some. Nearly 4 million people in the Hebei province, which surrounds Beijing, were ordered to stay home until the end of the week as officials rush to curb a small virus outbreak. And more than 13 million people in the port city Tianjin must undergo mass testing from 6 a.m. local time after 51 mostly mild cases were reported. Longhua, a Shenzhen district with 2.5 million residents, closed down various entertainment venues and wholesale marketplaces and suspended large events. People also need to show proof of negative test results within 24 hours to enter residential compounds. Restaurants must limit the number of customers to no more than 50% capacity. The new curbs are expected to expire on Saturday. The moves followed similar measures announced on Monday, covering three districts that affected over 6 million in Shenzhen. While city officials have not announced a blanket delay to the new school year, some parents with children in primary and middle schools said their schools had notified them of postponements. Many parents have expressed anxiety over the uncertainty in chat groups. China is the only major global economy sticking to a zero-COVID policy, although lockdowns, travel restrictions, and mass testing have disrupted businesses and slowed growth. Kinley Dem for BBS News. A reminder of the headlines. Thimphu has highest crime rate according to police data. Man sentenced to 18 years for raping minor and incest. And Paro FC and Thimphu City FC separated by goal difference in top of the BOB Premier League table. In weather update from the National Centre for Hydrology and Meteorology, the next 3 days are likely to be mostly cloudy with heavy rain in the south. The rest of the country can expect light to moderate rain. That brings us to the end of the day's bulletin. All our stories are updated on our website, bbs.bt. We are also on Twitter, Facebook, Instagram, and YouTube. After the news, we have His Majesty the King's address to the UN peacekeeping contingent. Do stay with us. ད་ཁྱེད་ར་ཤེས་པ་ལགས། ད་ང་བཅས་རྒྱལ་ཁབ་ཀྱི་ཕྱག་ལཱ་ནང་ལས་ད་རིས་ཡུ་ཨེན་པིས་ཀི་པིང་ནང་ལུ་འགྱོཝ་ད་གནམ་མེད་ས་མེད་སྐལ་བ་བཟང་ཡི། ཏེ་ད་དེ་གུ་ལུ་ཡང་ཁུ་ཤི་བཟུམ་སྦེ་ཨ་ནི་ཁུ་ཤི་གི་པོསི་ཊིང་བཟུམ་ཨ་ནི་བཟུམ་སྦེ་མ་ཐོབ་ས། ཁྱེད་ར་ཤེས་པ་ལགས། Light Quick Reaction Team ཟེར་ཏེ་ཕར་Central African Republic མི་ནུས་ཀ་ནང་ལུ་འགྱོཝ་ད་གནམ་མེད་ས་མེད་ཉེན་ཁ་ཆེ་སའི་གི་ས་གོ་ཅིག་ནང་ལུ་ཨིན། རོགས་དམག་རྐྱབ་སའི་གི་སྦུག་ནང་ར་བསྐྱལ་ཏེ་ཟེར་ཆེ། ཏེ་ད་ཁུ་ཤི་པོསི་ཊིང་ཅིག་ང་བཅས་རིན་ཆེ་ག་ཅི་སྦེ་མ་བཀལཝ་ང་ཨ་ནི་སྐོར་ལས་སྒྲུང་འདྲ་ཅིག་སླབ་གེ། ཏེ་ད་རིས་ཕར་ཡུ་ཨེན་པིས་ཀི་པིང་ནང་ལུ་གོ་སྐབས་ཅིག་བཟོ་སྦེ་བཏངམ་ད་ལུ་ཏི་རུ་གི་དོན་དག་ལས་མེན་པ་ལགས། ད་རྒྱལ་ཁབ་གཞན་ཁ་གི་འདི་ང་སླབ་མི་ཤེས། དེ་འབདཝ་ད་ལ་ལུ་ཅིག་གིས་འདི་མནོ་དོ་འོང་། ཨའུ་ད་ཏི་རུ་ཅིག་བཟོ་ནི་གི་འོས་འབབ་སྦོམ་ཅིག་ཨིན་པས་ཟེར། ཏེ་ང་འདི་ཧེ་མ་ལས་ར་གུང་ལེན་དང་ང་བཅས་ནང་དོ་ཁ་སླབ་འབདཝ་ད་ད་ཏི་རུ་གི་ལོ་རྒྱུས་འདི་མ་སླབ་མས་ཟེར། ད་ཏི་རུ་གི་ལོ་རྒྱུས་ཨིན་ར་མེན། ང་བཅས་འབྲུགཔ་ཚུ་འདི་ནང་ལུ་བཅའ་མར་གཏོགས་མི་འདི་དེ་སྔ་གནམ་ལོ་71 ང་ར་ཡབ་ཀྱི་ཡབ་ཀྱི་སྐབས་ལུ་འབྲུག་རྒྱལ་གསུམ་པ་འདི་72ལུ་དགོངསམ་རྫོགས་གནང་ཡི་སྨོ། ཏེ་མ་གཤགསཔ་ཅིག་གི་ཧེ་མ་ཏེ་ང་བཅས་གནམ་མེད་ས་མེད་ཕྱག་ལཱ་སྦོམ་སྦེ་མཛད་དེ་སྦེ་ཡུ་ནའི་ཊེཌ་ནེ་ཤཱནསི་གི་མེམ་བར་ཤིབ་འདི་ཐོབ་ཅི་པ་ལགས། ཏེ་དེ་མེན་རང་དབང་རྒྱལ་ཁབ་ཏན་ཏན་ཅིག་བཟོ་མ་ཚུགས་ལགས། རྒྱལ་ཁབ་ཨིན་ན་མེན་ན་ཟེར་གི་ལེ་ཤ་ཅིག་གིས་དོགས་པ་བཅད་ས། ཡང་ད་མ་ང་བཅས་རོགས་རྒྱལ་ཁབ་གཞན་གྱི་གྲལ་ཁར་ཡང་བརྡབ་མི་ད་ག་ཟེར། གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་སྦེ་བཞུགས་ནུག་ས། ཏེ་ཨ་ནེམ་ཅིག་གི་སྐབས་ལུ་ཏེ་རྒྱལཔོ་ཞིང་ཕེབས་ཀྱིས་ཕྱག་ལཱ་ཚུ་མཛད་དེ་སྦེ་ད་ཡུ་ནའི་ཊེཌ་ནེ་ཤཱནསི་གི་མེམ་བར་ཤིབ་ཅིག་འདི་ག་དེ་སྦེ་འབད་རུང་དགོ་ཟེར། ཏེ་འགོ་དང་པ་མར་ནིའུ་ཡོག་ལུ་ང་བཅས་འབྲུག་གི་རྒྱལ་དར་འདི་ཡར་ནམ་མཁར་ཕྱར་ཚུགསཔ་ད་གནམ་མེད་ས་མེད་སྨོན་ལམ་མཐུད་དེ་སྦེ་བསམ་རྫོགས་ཡི་ས། ཏེ་དེ་སྒང་ལས་ད་དཔལ་ལྡན་འབྲུག་པའི་རྒྱལ་ཁབ་འདི་རང་དབང་རྒྱལ་ཁབ་ཨིན་ཟེར་ཏེ་རྟགས་མཚན་སྦོམ་ཅིག་སྦེ་ཐོན། ད་ཨ་ནི་གི་རྒྱབ་ལས་འདི་འཇམ་ཏོང་ཏོ་སྦེ་ག་གིས་འཕྱོག་མི་ཚུགས་པ་ང་བཅས་ལས། ཞིང་ཕེབས་དགོངསམ་ལོ་གཅིག་གི་རྒྱབ་ལས་རྫོགས་སོ་ཡི་ས། ཏེ་ཨ་ནེམ་ཅིག་ནང་འཁོད་ནང་ལས་འབྲུག་རྒྱལ་བཞི་པ་གིས་སྦེ་ཏེ་ཕྱག་ལཱ་ཚུ་ག་ར་འགན་ཁུར་བསྣམས་སྦེ་ཏེ་ལེགས་ཤོམ་སྦེ་མཛད་གནང་ཡི། ད་རང་གི་མི་ཚེ་གཅིག་ང་བཅས་ཨ་རྟག་ར་གྲོགས་རམ་རོགས་ལས་ར་ལེན་སྡོད་མི་རྒྱལ་ཁབ་ཅིག་ལགས། ལཱ་ཆུང་ཀུ་ཅིག་ར་འབད་རུང་རང་ལས་བཏོན་མི་ཚུགས་པས། རྒྱལ་ཁབ་འདི་སྤྱང་ཀ་ཨིན། མི་སེར་ཉམ་ཆུང་ཨིན། ཏེ་གོང་འཕེལ་བཏང་མི་གི་རྒྱལ་ཁབ་ཟེར། ཏེ་ཕར་ལས་ཚུར་ལས་རོགས་བྱིན་མི་རེ་ཐོན་འབད་བ་ཅིན་ལེན། ཏེ་དེ་མེན་བུ་ལོན་འཚོལ། World Bank, ADB, IMF, JICA, European Investment Bank ཟེར་ཏེ་ཕར་དང་ཚུར་ལས་ཨ་ལུ་ཚུ་ཕར་ཕྱིའི་རྒྱལ་ཁབ་དཔེ་ཆ་ཅིག་ལྟ་བར་བཏང་དགོ་རུང་སི་ཀོ་ལར་ཤིབ་ཅིག་འཚོལ། ཏེ་རང་གིས་བཏོན་དགོ་པ་ཅིག་བཏོན་མ་ནུམ། ལང་ཡང་མ་ལང་། རོགས་ཕར་ཕྱི་གླིངཔ་ཚུ་གིས་རྒྱབ་སྐྱོར་གྱི་ཐོག་ལས་སྦེ་སི་ཀོ་ལར་ཤིབ་ཅིག་མི་བྱིན་ག། རྒྱ་གར་གཞུང་གིས་སི་ཀོ་ལར་ཤིབ་ཅིག་མི་བྱིན་ག་ཟེར་ཨ་ནི་སྦེ་ལཱ་འབད་སྡོད་མི་གི་རྒྱལ་ཁབ་ཅིག་ཨིན་ས། ད་ང་བཅས་མནོ་བསམ་བཏང་ཐངས་འདི་སྒྲུང་འདྲ་ཅིག་འགྱུར་དགོ་པས། ད་དུས་དང་བསྟུན་ད་ལཱ་འབད་ཐངས་འདི་སོར་རན་ཅི། ད་ང་བཅས་ཧེ་མ་འབྲུག་རྒྱལ་བཞི་པ་གི་ངོ་སྒང་ལུ་འབད་བ་ཅིན་མིདཔ་འདི་དེ་ར་དེ་ཨིན་ས། ག་ནི་ཡང་མེད། ཤེས་མི་ཤེས། ལང་ཡང་མི་ལང་། ད་འབྲུག་རྒྱལ་ལྔ་པ་ཟེར་ངེའི་དུས་རབས་ནང་ང་བཅས་ཀྱི་དུས་རབས་ནང་ལྷོདཔ་ད་ད་ཧ་ལམ་ཅིག་རོགས་རྒྱལ་བ་གོངམ་དང་འབྲུག་རྒྱལ་བཞི་པ་གིས་ཏེ་ཕྱག་ལཱ་ཚུ་ལེགས་ཤོམ་སྦེ་མཛད་སྦེ་ང་བཅས་རྐངམ་ལོང་སའི་གི་ས་གོ་ཅིག་བཙུགས་གནང་ཡི་པ་ལགས། ཕའུན་ཌེ་ཤཱན་ཟེར་གཞི་འགྱམ་ཅིག་ཡོད་ས། ད་ཨ་ནཱ་ལས་འགོ་བཟུང་སྟེ་སྦེ་ང་བཅས་ད་རང་གི་རིག་པ་དང་ཡོན་ཏན་ཏེ་རང་གི་བསམ་པ་སེམས་བསྐྱེད་དང་དོན་ཧིང་འདི་གཡོ་སྐྱོད་རན་ཅི་ས། ཏེ་ད་ཕྱག་ལཱ་འདི་མ་འདྲཝ་མ་འདྲཝ་མ་འདྲཝ་སྦེ་ད་དུས་ཅི་སང་ཕོད་ཟེར་མི་བཞག། ད་མ་པ་ལས་ར་ང་བཅས་མནོ་བསམ་ར་རྒྱ་ཆེ་ས་སྦེ་བཏང་། ཉེན་ཁ་ཡང་འབག་སྟེ་སྟབས་མ་བདེཝ་སྒྲུང་འདྲ་རེ་ཐོན་འོང་། དེ་འབདཝ་ད་སེལ་མ་ཚུགསཔ་འདི་མེད། ག་ར་རྡོབ་འགྲིག། ཏེ་ཨ་ཙི་རེ་དཀའཝ་ཡང་སྤྱད་འོང་ས། ཏེ་མི་ལུ་འགན་ཁུར་ཡང་ཐེབས་བཀལ་དགོ་པས། ཏེ་ལཱ་འབདན་འབད་ར་འབད་དགོཔ་ཡོད་ས། ཏེ་ད་ང་བཅས་མི་ཚུ་རིག་མ་གི་མ་ཅིག་ཡུན་ཐག་རིངམ་ཅིག་ལཱ་འབད་མ་ཤེསཔ་སྦེ་ཐོན་འོང་། ཏེ་ལང་ཤོར་ཐལ་བཅུག་ནི་མི་འོང་། ད་ང་བཅས་འབད་ཐངས་ར་སོར་ཏེ་སྦེ་འགྱོ་ཡི། ཏེ་ཨ་ནི་སྦེ་ར་འབད་ད་པ་ཅིན་རྒྱལ་ཁབ་ཕྱུགཔོ་ཡང་ནི་འོང་། རྒྱལ་ཁབ་སྒྲིང་སྒྲིང་ཡང་ནི་འོང་། རོགས་འབྲུག་རྒྱལ་བཞི་པ་གིས་གོ་སྐབས་ལེགས་ཤོམ་གནང་མི་འདི་ང་བཅས་འཕྲོ་བརླག་མ་བཏངམ་ཅིག་སྦེ་རྒྱལ་ཁབ་འདི་ད་ སྒྲུང་གྲགས་ཅིག་འགྱུར་རན་ཅི་ཟེར། ལོ་གསུམ་ལོ་བདུན་ལོ་10གྱི་རིང་ལུ་ངོ་རབས་ཅིག་མ་ཚུགསཔ་སྦེ་བཟོ་ནི་གི་གདོང་ཁར་འབག་ཅི་ཟེར། ད་ཨ་ནི་བཟུམ་གྱི་ལཱ་འདི་ཁྱོད་ར་གིས་སྒྲུང་གྲགས་ཅིག་ཐང་ཐང་ཅིག་གོ་དགོ་འོང་། ད་ཞི་གཡོགཔ་གི་སྲིད་བྱུས་དང་ལམ་ལུགས་ཚུ་ཡང་སོར། འབད་ཐངས་བཅའ་ཐངས་ཚུ་ཡང་སོར། འཆར་དངུལ་ཟེར་བ་ཇེཊ་གི་ཨ་ནི་བཟུམ་གྱི་སྒྲིག་གཞི་ཚུ་ཡང་སོར། ད་ག་ར་ལུ་རྩིས་དང་མང་སུ་ཅིག་བཏང་ཚོད་དང་མང་སུ་ཅིག་བཀུག། སླབ་ནི་བཅའ་ནི་མང་སུ་ཅིག་ཐོན། ག་ར་ཨམ་ལེ་ལེ་དང་ཚ་ཕར་ཕར་བཟོ་སྦེ་ཏེ་རྟགས་མཚན་ལེགས་ཤོམ་ཨིན་ཟེར། ད་གཙང་མ་སྡོད་པར་ག་ར་གི་ཐ་ཡང་སུ་ཅིག་སྦེ་གདོང་ཁར་ཐོན། ད་ལཱ་འདི་འབད་དགོ་པས། ཏེ་དཔལ་འབྱོར་གྱི་ཐད་ཁར་ཡོདཔ་འདི་ལམ་ལུགས་ལེ་ཤ་སོར་དོ། ཨ་ལུ་ཚུ་གི་ཆོས་ཡོན་ཏན་བྱིན་ཐངས་འདི་ལམ་ལུགས་ལེ་ཤ་སོར་དོ། ཁོང་ར་གི་ཤེས་ཚད་འདི་ལམ་ལུགས་ལེ་ཤ་སོར་དོ། སྤུས་ཚད་འདི་ལམ་ལུགས་ལེ་ཤ་སོར་དོ། ཏེ་མི་སེར་ཚོང་རྐྱབ་ནི་གི་དོ་རུང་ལམ་འདི་ཏེ་གུ་ཡངས་ཏོག་ཏོ་སྦེ་བཟོ། ལམ་གསརཔ་སྦེ་ཏེ་དེ་ཚུ་ཡང་ཏེ་མི་སེར་ཡར་རྒྱས་བཏང་ཚུགསཔ་སྦེ་ར་བཟོ་ནི་གི་ཐབས་ལམ་ཚུ་སྟོན། ཏེ་ཨ་ནི་ཚུ་ཨིན། ད་ཨ་ནི་ཚུ་ང་ཁྱོད་ལུ་ག་ཅི་སླབ། ཁྱོད་དམག་མི་མས། ཕར་མི་ནུས་ཀ་ལུ་འགྱོ་རནམ་གདོང་ཁར་འབགཔ་ད། ད་ཨ་ནི་ཁྱོད་ལུ་རེ་ལི་ཝེནསི་ག་ཅི་ཡོད་ཟེར། ག་ཅི་སྦེ་ཁྱོད་ལུ་དེ་བཟུམ་ལོ་རྒྱུས་དེ་སྦེ་སླབ་དགོཔ་ཨིན་ན། ཁྱོད་ལག་པར་ལག་ཆ་འབག་མི་མེད། བུ་ལེཊ་པུ་རུཕ་ཇེ་ཀེཊ་གྱོན་མི་མེད། ད་རིས་འབདཝ་ད་ནཱ་ཕྱི་ཁར་ཨར་མརཌ་བེ་ཀལ་ཚུ་བཙུགས། ད་ཕར་ནཱ་ཏེ་འགྱོ་རན་མི་གི་གདོང་ཁར་འབགཔ་ད་ལུ་ད་རྒྱལཔོ་གི་ཁ་ཐུག་ལས་ལོ་རྒྱུས་ག་ནི་ཡང་མེད་པར་ད་ང་བཅས་རྒྱལ་ཁབ་ནང་འབདན་ཕྱག་ལཱ་གསརཔ་ཡོད། འགན་ཁུར་གསརཔ་ཡོད། གནས་སྐབས་གསརཔ་སྟོན་དོ། མ་འདྲཝ་སྦེ་ར་འབད་ནི་ཨིན་ཟེར། འབད་འབད་དོ་ཟེར། ཁྱོད་ནཱ་ལས་སྦེ་ཕར་ཡུ་ཨེན་པིས་ཀི་པིང་ནང་འགྱོཝ་ད། That is one very important step ཟེར། ང་བཅས་ཀྱི་ལཱ་འདི་ང་ད་ཅི་གོང་ལས་སླབ་དོ་བཟུམ་སྦེ། ད་ཨ་རྟག་ར་རོགས་ལས་ལགཔ་བརྐྱངས་ཏེ་སྦེ་གྲོགས་རམ་ལེན་ནི་མེན་པར་ད་ང་བཅས་ཀྱིས་རོགས་འཛམ་གླིང་སྤྱི་ཚོགས་ཀྱི་སྦུག་ན་ལུ་ང་བཅས་ཀྱིས་འགན་ཁུར་འབག་ནི་ར་མས་ཟེར། ད་ང་བཅས་ཧེ་མ་ཚུར་ལེན་ལེནམ་འབད་ནི་འདི་གིས་བཀའ་དྲིན་དགའ་ཚོར་ཅིག་བསམ་ཤེས་ང་བཅས་ཀྱིས་ཕར་ཕུལ་ནི་ར་མས་ཟེར། ད་རོགས་འཛམ་གླིང་ནང་ལུ་རྒྱལ་ཁབ་རང་གཅིག་མེན་པར་མཐའམ་ཐད་ཁར་ལས་ཕར་ག་ར་གིས་ཚ་གྱང་ཅིག་ལང་སྟེ་ཕར་ལུ་ཉན་ཚུགསཔ་ཅིག་ཡོདཔ་ད་ཕྱག་ཞུ་ནི་ཟེར། ཏེ་ཨ་ནི་འབད་ནི་འདི་གིས་ང་སླབ་ཨིན། ང་བཅས་ཏི་རུ་གི་ལྟ་སྟེ་སྦེ་མེན་ཟེར། ཏི་རུ་གི་དོན་དག་ལས་འདི་ཏི་རུ་བཟོ་ནི་གི་ཐབས་ལམ་ག་དེ་སྦེ་ཡོད་གནས་སྐབས་སྟོན་ཚུགས་ལོ། ད་ང་བཅས་འབྲུག་རྒྱལ་ཁབ་འདི་རྒྱལ་ཁབ་འདི་འགྱུར་ཏེ་རྒྱལ་ཁབ་ཀྱི་ཕྱག་ལཱ་མཛད་ཐངས་འདི་འགྱུར་ཏེ་ཨ་ལུ་འབད་བ་ཅིན་ད་ཕོཝ་རྒྱགས་པའི་རྟགས་སྨོ་ལོ། ཧེ་མ་འབད་བ་ཅིན་ཨ་ལུ་ཆུང་ཀུ་མས་སྨོ། ག་ཅི་འགྱུར་ཚུགས་པ་ད་ལྟོ་ལམ་འགྱོ་ནི་ར་མ་བྱང་ཟེར། ཤུལ་མ་འབད་བ་ཅིན་ཨ་ཙི་སྦོམ་ཡར་སོང་རུང་ཨའེ་ཧེ་མ་དང་ཕྱདཔ་ད་འདི་ཨ་ཙི་སྦོམ་ཡར་སོ་ཡི། ལྟོ་ལེགས་ཤོམ་སྦེ་ཟ་མས། དཔེ་ཆ་ལེགས་ཤོམ་སྦེ་ལྟ་མས། ད་ལྟོ་འདི་ཁྱོད་འགན་ཁུར་འབག་མི་ཚུགས། ཨ་ནི་སྦེ་རྩེདམོ་སྦོམ་སྦེ་རྩེ། ཨའུ་ཨ་ལུ་ཆུང་ཀུ་སྦེ་ད་ལྟོ་གནམ་མེད་ས་མེད་རི་ཁ་ལས་ཡང་མ་བཏང་། ཉེན་ཁ་མི་ཐེག། ཨ་ཙི་ཁྱིམ་གྱི་ཉེ་འདབས་ནང་ར་ཨ་ཙི་ཞབས་དྲང་འོང་མེན་ན། ད་ལྟོ་སྦོམ་མ་ཚར་ཏེ་ཟེར། ཕམ་སྦེ་ཟེར། ང་བཅས་རྒྱལ་ཁབ་འབད་བ་ཅིན་ཨ་ནི་བཟུམ་སྦེ་སྡོད་ཡོད་པ་ལགས། ད་ཕོཝ་རྒྱགས་སོ་ཡི་ཟེར། ད་ཨ་ལུ་མེན་ལགས། ད་ཕོ་རྒས་འབད་རུང་ཨམ་སྲུ་འབད་རུང་ད་ལཱ་ངོ་མ་འབད་རུང་མི་གི་གདོང་ཁར་འབག་ཅི་ལགས། ཧེ་མ་འབད་བ་ཅིན་འདི་གྲོགས་རམ་དགོ་པས། ཧེ་མ་འབད་བ་ཅིན་ཕམ་དགོ་པས། ཧེ་མ་འབད་བ་ཅིན་སྤུན་ཆ་དགོ་པས། ཧེ་མ་འབད་བ་ཅིན་སློབ་གྲྭ་ནང་བཏང་སློབ་གྲྭ་ནང་ལུ་སློབ་དཔོན་དགོ་པས། དཔེ་ཆ་ལྷབ་དགོ་པས། རང་འགན་སྟོན་མི་ཚུགས། རོགས་ལས་ལེན་ཏེ་སྦེ་ཟ་དགོ། རོགས་ལས་བརྟེན་ཏེ་སྦེ་སྡོད་དགོ། ད་ཕོཝ་རྒྱགས་སོ་ཡི། ད་ད་ལྟོ་ཡང་ཨ་ལུ་བཟུམ་སྦེ་སྡོད་ནི་འབད་བ་ཅིན་ལྟ་མ་སྐྱེ་ས་སྐྱེ་ཡི་ཟེར། ད་ཅེནཇ་ཊེན་སི་ཕོར་མེ་ཤཱན་ཟེར་མི་འདི་ཨ་ནི་ཟེར། ང་བཅས་ལུ་ད་ལྟོ་མདོར་བསྡུས་ཅིག་སྦེ་སླབ་བཞག་པས། སོ་ང་བཅས་ཀྱི་མི་སེར་ཚུ་ཡང་དམག་མི་ཚུ། When your lives are in harm's way, when you have to take this risk, you are answering the call of duty and you are contributing towards nation building ཟེར། ང་བཅས་རྒྱལ་ཁབ་ལུ་ཉེན་ཁ་འབག། ཐག་རིང་ས་རྒྱ་མཚོ་ཕར་ཁ་ལུ་ཕྱག་ཞུ་བར་འགྱོ། འཛམ་གླིང་ནང་ལུ་རྒྱལ་ཁབ་མ་ཧེ་འདྲེས་པའི་གི་གྲལ་ཁ་ལས་ཉེན་ཁ་ཅིག་སྲིད་ས་གོ་ནང་ཨ་ནི་བཟུམ་གྱི་འགན་ཁུར་འབག་ནི་གི་གོ་སྐབས་ཅིག་ཐོབ། ད་རུང་ཕར་སྡོདཔ་ད་ལུ་ཁྱེད་ཀྱིས་རྩ་ལེགས་ཤོམ་སྦེ་འགན་སྦེ་ཕྱག་ཞུ་འཐུས་མི་ཤོག་ཟེར། འདི་ང་ཤེས་ལགས། རོགས་གཞན་དང་ཕྱདཔ་ད་འདི་ང་བཅས་དྲག་འོང་། ང་བཅས་འགྲིག་ཨིན་ཟེར། ཁྱེད་ག་ར་འབད་རུང་ར་ཀོ་ཅིག་ཅིག་སྦེ་གི་ཨ་ལུ་བུ་ཚུ་ཙང་ཙང་ནཱ་སྡོདཔ་ད་ལང་ཤོར་མ་ཐལ། ག་ར་ཉམ་ཆུང་ཨིན། ཁྱེད་ང་ཡོད་ཟེར། སེམས་འདི་གཟུགས་ཀྱི་ཅིག་འབད་རུང་ར་ལུས་འདི་ང་བཅས་གནམ་མེད་ས་མེད་སྒྲིང་སྒྲིང་ཡོད། ལཱ་ག་འགྱོ་དགོ་རུང་ང་བཅས་འགྱོ་ཚུགས་ཟེར། ཆུ་བརྒལ་དགོ་རུང་ང་བཅས་བརྒལ་ཚུགས། ལ་ལུ་ཅིག་འདི་ནཱ་ལས་ཕར་ལངས་ཏེ་ཅིག་འགྱོ་ག་ལས་བུང་ཁ་སྒྲིག་འོང་པས། ག་ར་ཞག་ལེགས་ཤོམ་སྦེ་ཉལ་ལྟོ་ལེགས་ཤོམ་སྦེ་ཟ། ཁྱིམ་གྱི་ལཱ་འབད་འབདཝ་མེད་འབད་ནི་དེ་གིས་གཟུགས་ཀྱིས་མི་ལྕོགས་པས། ང་བཅས་དམག་མི་ར་དྲག། སུ་ཁྱེད་ཀྱིས་འདི་ཕྱག་ལེགས་ཤོམ་སྦེ་ཞུ། ད་ཨ་ནི་གི་ཐད་ཁར་ལས་ཏེ་ང་བཅས་རྒྱལ་ཁབ་སྦེ་ད་འགྲུལ་གྱི་འགྲུལ་གྱི་འགྲུལ་གྱི་བཏང་། ཏེ་ད་ཕོཝ་རྒྱགས་པའི་གི་གྲལ་ཁར་ཚུད་པས་ས། ད་ཨ་ནི་ལས་བརྟེན་ང་བཅས་ཨ་ལུ་ཚུ་གནམ་མེད་ས་མེད་ཡར་རྒྱས་བཏང་། ང་བཅས་ཨ་ལུ་ཚུ་ཕྱུགཔོ་ཐོན་ནི་གི་འོས་འབབ་ཡོད་ས། ཁོང་ར་ཤུལ་མ་རྒྱབ་ལོག་བལྟཝ་ད་འདི་ཝའེ་ང་བཅས་ཀྱི་ཚེ་འདི་ནང་ལུ་ཨ་ནེམ་ཅིག་གོ་སྐབས་ཐོབ་ཟེར་མི་འདི་སྦེ་གཉིད་ལམ་ནང་ཡང་མ་མཐོང་སྨོ་ཟེར། ཨ་ནི་ཐོབ་བཟོ་ཡི་ཟེར། ཏེ་རང་རྒྱལ་ཁབ་ལས་སྦེ་ར་ཏེ་ཨ་ནི་སྦེ་ཐོབ་བཟོ་བཀའ་དྲིན་བསྐྱང་ཡི་ཟེར། ཨ་ནི་སླབ་ཚུགསཔ་ཅིག་འདི་ང་བཅས་སྟོན་ཚུགས་ས། But many things to be done. ད་རེས་ UN peacekeeping གི་འདི one of the most important symbolic steps ཨིན་ས། ཏེ་འགོ་ར་ཆེ་ལས་སྦེ་བཙུགས། ཏེ་ bureaucratic transformation, economic transformation, policy transformation, legal transformation, transformation in education. ད་ང་བཅས་རྒྱལ་ཁབ་འདི་འབདན་མ་འོངས་པ་མ་འོངས་པ་ཟེར་ལཱ་ལེ་ཤ་ཡོད། ཁྱོད་ར་ཕར་སྡོད་རུང་ཁྱོད་ར་ཚ་གྱང་མ་ལང་། ང་བཅས་བཟུམ་ག་ར་ནཱ་ཉིནམ་གཅིག་ར་ཉལ་མ་ཚུགས་པར་ལཱ་འབད་དོ་ས། Every day. ད་པེན་ཌེམིག་འདི་གིས་ང་བཅས་ནཱ་ཏེ་དྲན་པ་གསརཔ་ཅིག་ར་བཙུགས་ཅི། ཉིནམ་གཅིག་ར་ཉལ་མ་ཚུགས། ང་བཅས་འདི་ནེ་ཤ་ནཱལ་ཧོ་ལི་ཌེ་ལོ་ཝིཀ་ཨེནཌ་ལོ་after office free time ལོ་ཟེར་ག་ཅི་མེད། ཏེ་ང་བཅས་ཉལ་ཚུགས་དགོ་མནོ་བས་མེད་ས། 110% སྦེ། ག་དེ་ཅིག་དུས་ཚོད་འགོར་རུང་ང་བཅས་འདི་ལཱ་འབད་དེ་ར་སྡོད་འོང་། ཏེ་རྒྱལ་ཁབ་ཀྱི་ད་འབདན་ལམ་གསརཔ་སྟོན་རན་པས་ས། ཏེ་དུས་ཚོད་གང་མི་འགོར། So, UN peacekeeping is the first step. And I'm also happy that we got this light quick reaction team. ད་ཨ་ནི་ང་བཅས་ཀྱིས་ལེགས་ཤོམ་སྦེ་ཕྱག་ཞུ། ང་བཅས་ཀྱིས་མིང་གཏམ་ཅིག་བཏོན། དམག་མི་ཚུ་དྲིལ་ལས་ཅིག་འབད་རུང་རོགས་གཞན་བ་ང་བཅས་དྲག་པས་ཟེར། ཁེ་ཀོ་ལས་ར་འབད་རུང་རོགས་གཞན་བ་ང་བཅས་དྲག་པས་ཟེར། ག་ར་གཞོནམ་ཚ་ཏང་ཏ་ཙང་ཙ་འདུག་ཟེར། དཔའ་གདེང་ཚ་ཐ་དམ་ཚིག། The devotion, discipline, rank structure ར་འབད་རུང་གནམ་མེད་ས་མེད་ང་བཅས་ཡིད་ངེས་ཏིང་ངེ་འདུག་ཟེར་བ་ཅིན་དེ་དམག་མི་གཞན་ཚུ་གི་དོན་དག་ལས་ལམ་སྟོན་འོང་སྨོ། Because ང་ UN contingent ཅིག་སྦེ་མི་བཞག་ས། དམིགས་ཡུལ་འདི་ UN contingent འདི་ two three སྦེ་བཏང་ནི་གི་ལམ་སྟོན་དགོ་པས། ཏེ་འབྲུག་ལུང་པ་ལུ་དམག་མི་གང་མེད། RBA དང་པོ་ལིསི་RBG བརྩི་བ་ཅིན་ཏེ་རང་གི་སར་བིསི་ཊའིམ་ནང་ལུ་ཏེ་ག་ར་གོ་སྐབས་ཚར་གཅིག་འདི་ཐོབ་བཟོ་ར་བཟོ་དགོ་པས་ས། ཏེ་དོ་རུང་ང་ཏི་རུ་གི་ལོ་རྒྱུས་མེན་ལགས། ཨེགསི་པོ་ཞར་དགོ་པས། མོ་ཌརན་ཨར་མི་བཟོ་དགོ་པ་ཅིན་ང་བཅས་དྲན་པ་བཏགས་དགོ་པས། ཧ་གོ་དགོ་པས། ཨ་ནི་ཡོན་ཏན་གསརཔ་དགོ་པས། དེ་མེན་གནམ་གྲུ་ནང་ཉིནམ་གཅིག་འཛུལ་འགྱོ་འགྱོཝ་མེད་པའི་མི། ཇོན་ག་རི་ནང་ཇོན་རེལ་ག་རི་ནང་ག་ཏེ་ལྷོད་ཅི་ཟེར་བ་ཅིན་མའོ་ལུ་ལྷོད་ཅི་ལགས། ཀོལ་ཀ་ཏ་ལུ་ཚར་གཅིག་ལྷོད་ཅི་ལགས། སི་ལི་གུ་རི་ལུ་ཚར་གཅིག་ལྷོད་ཅི་ལགས། ཏེ་ཨ་ནི་བཟུམ་སྦེ་སྡོད་སྦེ་ཏེ་འཛམ་གླིང་གི་གནས་སྟངས་ག་དེ་སྦེ་ཨིན་ན་ཧ་མ་གོ། ཕྱིའི་རྒྱལ་ཁབ་ག་ཏེ་མ་ལྷོད། མངམ་ར་གནམ་གྲུ་ནང་ར་གནམ་གྲུ་ནང་ན་འཛུལ་ག་ཟེར་ཨ་ནི་བཟུམ་སྦེ་གོ་སྐབས་མ་བཟོ་སྦེ་ཏེ་ལྟ་མ་ཉམ་ཆུང་ཏོག་ཏོ་སྦེ་ལུས་འོང་ཟེར། ཤུལ་མ་རང་དགོངསམ་ཞུ་འགྱོ་དོ་ལས་ཚོང་ཅིག་རྐྱབ་དགོ་པ་ཅིན་ཀོན་ཊེཀ་ཊར་ཅིག་འབད་དགོ་པ་ཅིན་གཡུས་ཁར་སོ་ནམ་གྱི་ལཱ་འབད་དགོ་རུང་ག་ཅི་ལས་ཅིག་རང་གི་གནས་སྐབས་ཅིག་སྟོན་དགོ་པ་ཅིན་ག་ཅི་མ་མཐོང་མི་གི་མི་གནས་སྐབས་གསརཔ་སྟོན་ཚུགསཔ་ལཱ་ཁག་ཅིག་འོང་། ཏེ་ང་བཅས་དམག་མི་ཚུ་ཚེ་འདི་ནང་ལུ་ཚར་གཅིག་འདི་ཕྱི་ཁར་བཏང་ར་བཏང་དགོ་པས་ཟེར། ལྟ་རྒྱ་མཐོང་རྒྱ་ར་མི་འདྲ། དྲན་པ་བཏགས་ཐངས་ར་མི་འདྲ་ས། སོ་ཨ་ནི་ཁྱེད་ཕྱག་ལེགས་ཤོམ་སྦེ་ཞུ་འཐུས་མ་ཤོར། ད་ཁྱེད་འདི་འགན་ཁུར་གནམ་མེད་ས་མེད་སྦོམ་ཨིན། མཇལ་ར་མ་སོང་། ཕྱག་གནམ་མེད་ས་མེད་རྩ་འགེངས་ཏེ་སྦེ་ཞུ་ས། ཏེ་ཁྱེད་ཀྱི་བཀའ་དྲིན་ལས་སྦེ་ཏེ་ཤུལ་མ་ང་བཅས་ཀོན་ཊིན་ཇེནཊ་གཅིག་མ་ཚད་གཉིས་གསུམ་བཞི་ཨ་ནི་སྦེ་བཏང་། ཁྱེད་ར་གི་མཉམ་རོགས་ཚུ་RBA, RBG, RBP གི་ཕོ་སྐྱེས་དང་ཨམ་སྲུ་དམག་མི་ཚུ་ཁོང་ར་གི་ཚེ་འདི་ནང་ལུ་ཚར་གཅིག་འདི་ UN peacekeeping འདི་བཏང་ཚུགསཔ་སྦེ་ར་བཟོ་དགོ་ས། All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service Corporation Limited re-invites sealed quotations from eligible firms for the supply of printing works for the financial year 2022 to 2023. Tender documents must be submitted within 13th of September 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The complete set of bidding documents can be purchased from the procurement section during office hours. The Bhutan Power Corporation Limited Electricity Service Division, Thimphu, informs general public that they will be taking power supply shutdown for shifting of 11 kV line at Yeshwepang on 3rd of September 2022 from 9 AM to 5:30 PM. In this regard, areas such as Yeshwepang, Hongsho, Dochula, Trashigang Goemba, Lungchutse, Changkhavu and Lamperi area will have no power supply. For further information, please call the toll-free number 1250, and they regret for the inconvenience caused. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Department of Livestock, National Piggery Research and Development Center in Gelephu invites sealed bids from interested and eligible national suppliers for the supply of semen processing and pig AI equipment and equipment for animal feed formulation for the fiscal year 2022 to 2023. The bidding documents must be submitted within 12th of September 2022 before 11 AM, and it will be opened on the same day at 3 PM in National Piggery Research and Development Center Conference Hall. For details, please call 06 251 785 or 1769 4767 during office hours. Study in the United Kingdom for a one-year master's degree course in almost any subject with a Chevening scholarship, which pays all your costs. Applications for Chevening scholarships are now open and will close at the beginning of November. Apply as soon as you can for a one-year master's degree Chevening scholarship in the United Kingdom. So good luck with your application. Remember, if you don't apply, you can't win. Have a go for a Chevening Scholarship. Bhutan is known for its pristine natural environment, and the country wants to keep it that way for the present and the future generations. There have been many initiatives to preserve what has been handed down by our forefathers. The initiative is not just a time-bound idea, but is included in the constitution of the country, which mandates the country to have a minimum of 60% forest coverage for all times. However, many challenges confronts the intentions in the face of rapid modern development. The one that is very much visible today is the growing number of cars on the road. The capital city's road is starting to choke, and the once fresh air is polluted with greenhouse gases. The government wants to address this growing problem. This particular project, supported by UNDP, GEF, and co-financed by RGOB la, is a pilot project la, to replace 300 conventional taxis to electric vehicles la, and also to build adequate charging infrastructures in 20 dzongkhags la. Now, the successful implementation of this project will in many ways determine all future support in promoting electric vehicles in the country la. The government has started to replace the existing fleet of taxis that run on fuel with electric ones. The aim is to replace as many as 300 taxis in the next couple of months or before the year ends. We are already witnessing e-mobility revolution, so to speak. Countries around the world are all out electrifying their transportation system with concrete targets and timelines set la. And however, the added advantage we have over many countries is our source of electricity, which is the renewable natural resources. Now, investing in electric vehicle will also mean reducing our dependency on fossil fuel import la, and also following through our commitment to stay carbon neutral for all times to come, ཟེར་ཞུ་ནི་སྦེ་ལགས། And most important of all, of course, we will be fulfilling the vision of His Majesty the King la. The country has been seeing electric taxis, private EVs in the recent years, but the number has been negligible. The largest number of EVs imported for the purpose of taxi was the recent one, where 52 EVs were displayed and sold at an event in the capital. It was done so to encourage EVs among the people under the Bhutan Sustainable Low Emission Urban Transport System. Electric vehicle has a huge benefit over gasoline or combustion engine vehicles. It is because of that conventional vehicles and conventional ideas, people are a little reluctant at the moment to shift their gears or go towards the electric vehicle. Mainly because electric vehicles are pretty new in the market globally, so they fear, is it trustworthy or is it, you know, can you invest in them? So that is the fear. And they also have this anxiety of the range of the electric vehicle batteries. But we need to understand that electric vehicles are future, and the future has come, and it is now. It has got numerous benefits, or it has advantage, rather advantage over combustion engine cars. To just point out few, of course, the world knows that we need to save environment. Environment is number one. I'm not going to talk much about that. Everybody knows, you know. But then it also seems, for some individuals, it might sound cliche, I'll be honest. But for the government, for the corporates, for the organization, for the society, environment is number one. We have to consider that. And if you care environment, if you want to go sustainable, and if you want to go green, environment is number one. But more than that, I tell you, it has economic benefits. It has economic benefits. People may find electric vehicle, the initial purchase price is a bit higher or a bit expensive, but in the long run, when you calculate electric vehicles, the maintenance is almost zero or very, very less. It has been a challenge to meet the target to bring in EVs due to the pandemic hitting the manufacturers around the world. There has been only about 129 EVs imported so far under the project. Subsidies and other financial benefits are provided under this project. གློག་མེ་གི་གླ་འཁོར་འདི་ལེན་དགོ་པའི་གི་རྒྱུ་མཚན་ངོ་མ་ར། The reason for buying electric taxi is firstly to reduce vehicular emission and to protect our environment. The cost of fuel is escalating like never before, and having an EV can benefit us as well. ཡར་འགྱོ་བ་ལས་བརྟེན་ད་ཨ་ཙི་ཙི་ང་བཅས་ལུ་ཁེ་ཕན་འོང་ནི་མས་ཟེར་ཏེ་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་འབྲུག་རྒྱལ་ཁབ་འདི་ད་གཞན་དང་མ་འདྲ་བའི་གི་རྒྱལ་ཁབ། Our country is known for preserving the environment, and everyone looks up on us as an example. We need to make an effort to save our pristine nature and reduce pollution. ང་བཅས་ར་འབྲུག་རྒྱལ་ཁབ་ཀྱིས་མ་ཚད་འཛམ་གླིང་རྒྱལ་ཁབ་འདི་ད་ཉིནམ་གཅིག་བ་ཉིནམ་གཅིག་འགྱུར་བཅོས་འགྱོ། འདི་ནང་འདི་ཉིད་ལས་ The world is trying to reduce greenhouse gas emission. The cost of fossil fuel is rising, and I feel buying an EV is going to help. དྲག་ག་ཟེར་མནོ་སྦེ་ཏེ་ད་རེས་སེམས་ཤུགས་བསྐྱེད་སྦེ་ཏེ་ཉོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཧེ་མ་ག་རི་འདི་གིས་དང་ད་ལྟོ་ཨི་ལེག་ཊིག་ཀར་འདི་གིས་ཕན་ཐོགས་པས་ཟེར་ཞུ་མི་མི་གི། EVs are going to help us reduce expenses that we have to bear with cars that run on fuel, like having to change the engine oil and other maintenance. ཏེ་ད་ལྟོ་གི་འབད་བ་ཅིན་འདི་ཏེ་མར་ཁུ་ནང་བླུག་མི་དགོ་པས། དེ་ལས་ཏེ་མོ་བིལ་ཅེནཇ་འབད་མི་དགོ་པས། དེ་ལས་ཨ་ནི་འདི་ཚུ་ག་ར་གསོ་མི་དགོ་པས་ལགས། There's nothing much that needs to be done with the EVs. So I feel there's an opportunity to save money with an EV. གནམ་མེད་ས་མེད་ཟད་འགྲོ་བཏང་དགོཔ་ཅིག་མིན་འདུག་པ་ལགས། ཨ་ནི་འབད་ནི་འདི་གིས་གོ་སྐབས་ཨ་ཙི་ཅིག་ཐེབས་ཐོབ་ནི་མས་ཟེར་ཞུ་མི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། ལོན་འདི་ཚུ་ག་ར་ད་རེས་ཁ་ཙ་ལས་ཆ་འཇོག་གྲུབ་ང་བཅས་ང་གིས་ཡར་སོ་ཡི་ཟེར་ཞུ་དོ་ལགས། ད་ I am participating in this event and my loan for buying an EV has been approved. ང་གིས་སྦེ་བཅའ་མར་གཏོགས་ཚུགས་ཅི་ཟེར་ཞུ་དོ་ལགས། ཏེ་ང་བཅས་རྫོང་ཁག་ལྔ་གི་ནང་ལུ་སོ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 ་སྦེ་ད་རེས་ཨ་ནི་སྦེ། The reason for buying an EV is to keep our environment intact, and I'm happy to represent one of the five dzongkhags that are going for EV taxis. ང་བཅས་དང་པར་དུ་ང་བཅས་ཀྱི་རང་བཞིན་གནས་སྟངས་འདི་ཚུ་ཏེ་ད་ལེགས་ཤོམ་བཞག་ནི་གི་དོན་ལས། Presently, taxi operators who buy electric vehicles receives subsidy amount of 5,500 US dollar from UNDP and GEF as grant, along with Bank of Bhutan's loan repayment period increased from 5 to 7 years. The buyers also need not have any collateral for availing loans from the bank, which is 70% of the total cost of the vehicle, and have to pay only 10% upfront. These financial incentives for buying EVs are to encourage and gain people's confidence in EVs, which otherwise proved difficult. ཊེག་སི་ཨེ་སོ་སི་ཨེ་ཤཱན་ཟེར་རུང་འབད་རུང་འདྲ་ཨིན་ལགས། ཏེ་ང་བཅས་ཊེག་སི་ཚོགས་པ་གི་ཁ་ཐུག་ལས་ཏེ་ང་བཅས་གློག་ཤུགས་ཀྱི་ཏེ་སྣུམ་འཁོར་འདི་ཚུ་ད་གཞན་ཅིག་བལྟ་མི་དགོ་པས་ལགས། ད་རེས་ཨ་ནི་སྦེ་ཁྲ་ལམ་ལམ་མེ་ནང་འོང་མི་སྒང་ལས་འདི་ཏེ་དང་པ་ར་ང་བཅས་ཀྱི་ད་གཞུང་དང་ The taxi association don't have to look far for EVs. We have them here today. The effort made by the government and other agencies to bring in EVs for taxis did not go in vain. We have been waiting for almost 2 to 3 years, and the pandemic had delayed in delivering the EVs for taxi operators who had placed their orders. But now we are thankful and proud as well. We have worked together with the government and we are very happy now. ཏེ་དཔའ་ཉམས་ཅིག་བསྐྱེད་ནི་གི་གོ་སྐབས་ད་རེས་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ང་བཅས་གཞུང་དང་གཅིག་ཁར་ཏེ་མཉམ་འབྲེལ་སྦེ་ལཱ་འབད་མི་འདི་གྲུབ་འབྲས་ད་རེས་མེན་པ་ལགས། ཏེ་ཨ་ནི་ཅིག་ཏེ་ང་ར་གི་ཏེ་ད་ང་ར་དང་ཏེ་ང་ར་ཚོགས་པ་ཚུ་གི་ཧོངས་ལས་སྦེ་ཏེ་ངེ་རང་ཡིད་ཆེས་འདི་དེ་སྦེ་འགྱོ་ཡི་ཟེར་ཞུ་ནི་སྦེ་ལགས། ཨིན་ད་བདེན་པ་ལུ་ང་གིས་ག་རི་འདི་རྩིས་ལེན་མི་གི་གོང་ལས་ར་ཏེ་ང་ལུ་འདི་གནམ་མེད་ས་མེད་ཁེ་ཕན་བྱུང་ཡི་ཟེར་ཞུ་དོ་ལགས། ཏེ་ཁེ་ཕན་འདི་བྱུང་ཡི་ཟེར་ཞུ་དགོ་མི་འདི་སྔོན་མ་ང་གིས་མར་ཁུ་བླུག་མི་གི་ག་རི་བཏང་སྟེ་སྡོད་པའི་སྐབས་སུ་དང་ཏེ་ད་རེས་ Ever since I got an EV, I've been satisfied with it. It has benefited me very much. There's a huge difference between a fuel car and an EV. When I drove my old taxi that ran on fuel, I used to spend around 15,000 to 20,000 ngultrum every month on fuel. ཏེ་ 15000་ཙམ་ཁེ་ཕན་བྱུང་མས་ཟེར་ཞུ་དོ་ལགས། ད་རེས་ཨེ་ལས་གློག་ཤུགས་ཀྱི་ག་རི་འདི་ལེན་པའི་སྒང་ལས་ཏེ་ང་བཅས་ལུ་འདི་ཁེ་ཕན་འདི་གནམ་མེད་ས་མེད་སྦོམ་འདུག་ལགས། ང་བཅས་ཉིནམ་གཅིག་ནང་ལུ་3000་རྫོགས་ད་རེས་ཏེ་རང་གི་པ་ཏེ་རང་གི་དངུལ་ཁུག་ནང་སྡོད་ནི་ཐོབ་པས་ཟེར་ཞུ་དོ་ལགས། ཨ་ནི་འབད་ནི་འདི་གནམ་མེད་ས་མེད་ཁྱད་པར་འདུག་ཟེར་མི། With the EV, if I make 3,000 ngultrum in a day, that amount stays with me. I drove all kinds of cars before, and the earning was just enough to pay back the loan and run my family. It was difficult to save any money then. སེ་ལོར་ཅིག་ཉུང་བཏང་ཡི་ཟེར་ཞུ་དོ་ལགས། དེ་འབདཝ་ད་ང་ཨ་ནི་འདི་གིས་ང་ར་གི་ལོན་བཏབ་ནི་ཅིག་དེ་ལས་ང་བཅས་ར་བཟའ་ཚང་སྐྱོང་ནི་ཅིག་དང་དེ་ལས་ང་ ད་ཁྱིམ་རེནཊ་བཏབ་ནི་གི་ཏེ་ང་བཅས་བི་ཇི་ལི་ཁྲལ་བཏབ་པའི་སྒང་ལས་ཏེ་དངུལ་ཁང་ནང་བསག་ནི་གི་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་དོ་ལགས། ད་གཉིས་པ་ང་བཅས་ཁེ་ཕན་ག་ཅི་འདུག་ཟེར་བ་ཅིན་ཧེ་མ་ང་བཅས་ཀྱིས་ས་སྣུམ་མར་ཁུ་བླུགས་ཏེ་གི་སྦེ་བཏང་མི་དང་ཨི་ལེག་ཊིག་ཁར་ཕྱདཔ་ད་ལུ་ས་དང་གནམ་གྱི་ཁྱད་པར་འདུག་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ད་ང་ར་བཏང་མི་འདི་གིས་ང་རའི་ཉམས་མྱོང་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ There's a difference in driving a fuel car and an EV. I have driven taxi and have the experience driving around the whole day trying to earn money, and at the end of the day, half of what you make goes into refilling the car. Now I have an EV and I charge the car at home, and the electricity bill at the end of the month comes around 750 ngultrum. ད་ཨ་ནི་སྦེ་འབདཝ་ད་ལུ་ད་ལྟོ་གི་ད་སྣུམ་འཁོར་ནང་ལུ་ང་བཅས་ཀྱིས་ཟླཝ་གཅིག་ཁྱིམ་ནང་ལུ་ང་ར་གིས་ཅཱརཇ་འབད་དོ་ལགས། ད་ལྟོ་ཁྱིམ་ནང་ལུ་ར་ཅཱརཇ་འབད། ང་གཞུང་གི་ནང་ལུ་བཙུགས་མི་ནང་ཅཱརཇ་མ་འབད་ཟེར་ཞུ་ནི་སྦེ་ལགས། ད་ཨ་ནི་ཅཱརཇ་འབད་འབདཝ་ད་ལུ་ཟླཝ་གཅིག་ནང་ལུ་ང་བཅས་ཀྱི་ཨི་ལེག་ཊིག་བིལ་འདི་ག་དེམ་ཅིག་ཐོནམ་མས་ཟེར་བ་ཅིན། So the daily expenses of 1500 ngultrum to refill a fuel car and 750 ngultrum a month for an EV is for anyone to see the difference and decide. As my friend who saved 200,000 ngultrum in a month with EV is an indication that there is a huge difference between a fuel car and an EV. ཁོ་གིས་རྩིས་ཁྲ་ནང་ལུ་བཟོ་ཚུགས་ཅི་ཟེར་སྒང་ལས་འདི་ད་དེ་བ་དཔའ་ཉམས་སྐྱེ་དགོཔ་འདི་མིན་འདུག་ཟེར། ཏེ་ང་ར་འབད་བ་ཅིན་ཏེ་ད་དེ་སྦེ་ར་ཏེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྣུམ་འཁོར་འདི་གི་འདི་ཁེ་ཕན་འདི་ང་བཅས་ཀྱིས་ད་ས་དང་གནམ་གྱི་བར་ན་ར་བཟོ་དེས་ཟེར་ཏེ་ད་ཞུ་དོ་ཟེར་ཞུ་ནི་སྦེ། The latest EVs that were imported sold out like hot cakes and were more than a hearty treat for the ones who waited patiently for months. But on the other, people pointed out the vehicles are huge in size and luxurious for taxi, along with a hefty price tag. The EV project manager with the Prime Minister's office points out the reasons for bringing in such good cars. The project, after a series of review and consultation, had adopted a robust specifications for EV taxis only la. Now, while we understand the high upfront cost, which might actually decline in the coming years due to the increased economies of scale created by the booming EV market globally la, we could not compromise on the standard and quality. We are at a critical time. The EVs we bring into our roads right now la, through such demonstrational project, must run for as many years and kilometers as possible with minimal technical hitches ཟེར་ཞུ་ནི་སྦེ་ལགས། This will actually help boost public confidence ལགས། There has been challenges bringing in EVs from outside in the last two years during the pandemic, but the demand and bookings for EVs for taxis has been coming in steadily, according to the importers. We were also facing some challenges in terms of shipments at the connecting ports as well as at the destination ports. We have to use connecting ports like Malaysia, Singapore, then Chennai port. Because our destination port is, we only have access at Kolkata. Because Kolkata port for Bhutan, whether it is for import or for export, it's used as entry and exit point. When we now import quite voluminous the amount of cars, so we face a lot of challenges in terms of now transshipping the cars, clearing from the seaport. But despite all these challenges, we are so much thankful to our government, especially the project management unit, and also the Royal Bhutan Customs. They have extended their support. Without their support, in fact, it would be very difficult for us to now clear the cars in time. The success of EVs, be it for taxis or private use in the country, and how far it will go in the near future will depend much on the present project and the batch of 52 EVs that were sold out to interested taxi operators. It is said so far there has been no problem or complaints with EVs brought in for taxis and hopes things will go well with EVs. The focus of this project right now is to replace 300 conventional taxis to electric vehicles ཟེར་ཞུ་ནི་ཨིན་ལགས། And the successful implementation of this project, of course, will determine the all future support la in promoting electric vehicles in the country. And we're very hopeful that government will definitely look into this matter ཟེར་ཞུ་ནི་ཨིན་ལགས། But as of now, for electric vehicles beyond the taxi sector, it's all tax exempt la. It's zero tax on electric vehicles, parts and accessories la. And we are building a network of charging infrastructure around the country. The other challenges that confronted the EVs in the country in the recent years were associated with some practical issues, such as not having charging stations along the highways in the beginning. It was only in the capital that some public charging facilities were installed, and only later that some other dzongkhags got. We have installed EV charging infrastructure in seven dzongkhags as of today la. A total of 29 chargers, that is, including both DC fast chargers and AC slow chargers la. And the works on installation of charging infrastructure in the remaining 14 dzongkhags plus one in Basachu la has already started, and the tender awarded just last week la, through different packages by RSTA la. So by the end of this year, if not earlier, we will have installed charging infrastructure in all the 20 dzongkhags la. Going forward, as you rightly mentioned la, we will be installing charging infrastructure at as many strategic locations as possible to further narrow down the inter-dzongkhag and, to that matter, intra-dzongkhag distances, and also possibly address the range anxiety of the people. The EVs that are currently on road run anywhere between 200 to 500 kilometers la, on a single charge la. Recently, we were informed that one electric vehicle taxi traveled all the way from Thimphu to Trongsa and came back to Thimphu on a single charge la. And likewise, few other taxi drivers, they traveled from Thimphu to Phuentsholing, come back to Thimphu on a single charge. And as recently as 2 days ago, there was one taxi driver who traveled all the way from Thimphu to Gelephu and returned to Thimphu on a single charge la. But having said that, we also have charging stations installed in Chukha, that is in Chunzom, Wangkha and Gedu, if the taxi drivers, or for that matter, EV taxis or electric vehicles in general, have to top up their charging on road la. By the way, the absence of charging stations, actually, in absence of charging stations la, you could actually charge your electric vehicles at your homes la, using the regular, the normal power sockets ཟེར་ཞུ་ནི་ཨིན་ལགས། And home charging is scientifically recommended མས་པ་ལགས, for a longer battery lifespan ཟེར་ཞུཝ་མས་ལགས། All 300 EV taxis the project wants to bring have been booked and confirmed to be taken by individuals. Additionally, the GNHC and the UNDP has signed a contract to procure 19 more EVs for the government's fleet, with support from the government of Japan, along with other assistance related to EVs in the country. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of pool vehicle for the financial year 2022 to 2023. The tender documents must be submitted within 13th of September 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02322600 or email at procurementbbs.bt@gmail.com during office hours. About 500 people live on this island, which is 5 kilometers around. secretly shaped the stories we thought we knew. When I'm looking at this business as a whole, what we are, Twitter Creek Gardens, 9 acres of land. Exclusively on BBS Channel 3. Learn something. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02 322 600 during office hours. Kuzuzangpo, you're watching BBS News with me, Pupken. In the headlines. Thimphu has highest crime rate according to police data. Man sentenced to 18 years for raping minor and incest. And Paro FC and Thimphu City FC separated by goal difference in top of the BOB Premier League table. Thimphu, it seems, is the most unsafe district in the country as per data with the police. The capital recorded the highest crime rate in the past 3 years. It also has the highest number of youth involved in crime. The bustling city of Thimphu, with its ever-growing population, has a lot to offer. The city is also seeing a lot of crime cases. From 2020 till July of this year, Thimphu reported more than 3,100 crime cases, the highest among all the districts. Its figure is more than five times that of Punakha, which is the district with the second highest crime rate. Punakha reported over 580 cases. Sarpang is third in the list with 531 cases. Thimphu also comes first in terms of number of youth involved in crime. There were 392 cases since 2020 till July of this year. Sarpang had the second highest with 96 cases, followed by Paro with 68, although it did not record any such case this year. Thimphu also recorded the most youth involved in drug cases. There were 694 cases in the past 2 years and a half. According to the police, they're now taking a tougher stand to bring down crime. ད་ལྟོ་ཚུན་ཚོད་ང་བཅས་ཀྱི་ལོ་ཆུང་ཀུ་ཨིན་མས། ལོ་18་ལས་མར་ད་ཨིན་མས། སློབ་ཕྲུག་ཨིན་མས་ཟེར་སླབ་སྟེ་གི་སྦེ་ང་བཅས་ཀྱིས་ཡངས་ཆག་འབདཝ་འབད་ས་སྡོད་ཡི་ཟེར་སླབ། ད་དེ་ལས་ཕར་ད་འདི་ང་བཅས་ཁྲིམས་ལུགས་དང་འཁྲིལ་ཏེ་གི་སྦེ་ར་ལཱ་འབད་ནི་མ་གཏོགས་ཅིག་ང་བཅས་ཡངས་ཆག་རྩ་དང་སྤུ་ལས་ར་མི་འབད་ཟེར་ཞུ་ནི། The police added they also need the support of parents, teachers and the general public to reduce crime and make the country a safer place. For Karma Wangdi, Yeshe Gyaltsuen, BBS News. In more crime news, a man in Sarpang has been found guilty of raping a minor and incest. The Gyaley Phutunkhwa court sentenced 47-year-old Deo Raj Karki to 18 years in jail. The judgment was passed yesterday. The incident took place last month. The case was reported to the Gelephu police in July. Staying in Sarpang, a one-storied semi-permanent structure in Gelephu town has been gutted by fire. The incident took place at around 10 a.m. today. The structure had a farming machine store, a grocery shop and a restaurant. Most of the goods were lost to the fire. However, there were no casualties. Firefighters were able to contain the fire by around 12 p.m. The cause of the fire could not be identified. Police are investigating the case, and this is the first fire incident reported in Sarpang this year. Now, the chalk and talk method of teaching is what most of the schools in Bhutan still continue to follow. But a promising future to change that method of teaching and learning has just begun in two schools in Thimphu. Dechencholing Higher Secondary School and Loseling Middle Secondary School launched the innovative ICT integrated classrooms today. The ICT integrated classroom is a futuristic classroom with all the digital technologies being incorporated into everyday learning. The fully equipped, newly launched ICT integrated classroom looks like this. Students of class 8 in Dechencholing Higher Secondary School are attending their geography class. Kinley Choden is presenting community mapping to her classmates. But unlike the conventional method of learning, this class is more of a student-centered learning, making it more fun and enjoyable in terms of teaching the same things in different ways. These students are adopting technology for close interaction with their classmates and their teacher. Bus stops from Thimphu City Terminal till Tangmena. The class has a computer each for students and a teacher, an electronic board, a bigger computer screen, a web server, and a digital podium such as this. In outside of conventional classroom, you are a bit more independent and, but also a bit more dependent on the internet. If you have a doubt, you don't have to ask the teacher. You can just Google it. But I think that helps to widen our knowledge, because sometimes there are things that the teachers don't know, and you can see various opinions and sources on the internet, and you can get many views. So these new kind of facilities are really like, such as the fact we can quickly make our own presentations on our laptops, and usually we would have to get help from our parents and all if we have to make presentation and write it down. But with a laptop, we can find some videos online on how to make a new presentation, and when we're explaining, it's much easier to point. And to be honest, when we are like presenting like this, I kind of feel like a teacher. And now with this integrated, innovative ICT classroom, students can come up themselves. A teacher just have to monitor only, or just provide a small topic. Student, they themselves will do research on that. They will come up with the ideas and they will present that ideas. So here, the work of teacher has been very minimal, where teachers just have to support them to do this way or to do that way. The 5-year project funded by the Education Ministry of Korea is to improve the education environment through increased access to the digital world, enhancing teacher competency, knowledge and skills in ICT in education, and strengthening students' digital literacy and increasing their overall learning outcome. The total cost of the project is 784,000 USD, or more than 62 million ngultrum. As per the ministry, they plan to incorporate such classroom designs into the existing classrooms. Installations of the high-tech equipment in the classroom might be expensive, but these are now, some of the tools are quite necessary going forward in 21st century education system. So, although we cannot replicate what is being set up in two schools, but we will try the future classrooms to be in that design. The Korean government will also facilitate training teachers in using these technologies over the next 4 years. The two schools were selected based on the feasibility study conducted by the Korean Education Ministry. Samten Dolker, BBS News. The COVID-19 pandemic has caused disruptions in various sectors across the globe, and in the country, it has delayed numerous construction works. In Samtse, plot owners in Gola town are still waiting to complete the construction of their houses about 7 years since the town planning began. The landowners have now been given an additional time extension of 2 years to complete their buildings. As per the plan, all plot owners in the small town under Tashicholing Gewog were supposed to complete their two-storied buildings by last year. Works to transform Gola town in Samtse, one of the oldest towns in the country, began in 2015, with a few of the plot owners immediately starting the construction as soon as they received the land certificate. However, besides the few buildings, nothing much has happened concerning the overall development of the town. Today, of the 76 plot owners, only 23 buildings are complete. ནད་ཡམས་ལས་བརྟེན་ཏེ་གིས་སྦེ་ལོ་ཕྱེད་དང་གསུམ་དེ་ཅིག། Due to the pandemic and its impact on the construction sector, many of the plot owners in Gola town have not been able to construct their buildings. We also have been considerate enough as it was a genuine reason. As such, we have not put any pressure on them regarding the completion of their buildings. Considering the low income and increase in the price of materials due to the pandemic, the Dzongkhag administration, in its recent meeting with the plot owners, extended the deadline. As per the new deadline, all plot owners will have to complete their buildings by August 2024. ད་ད་ལས་ཕར་ད་ད་ཟླཝ་བཞི། We are hoping the situation will improve further in the coming few months or by the end of this year if things stay like this. Prices of the construction materials will come down and we hope the country's economy also improves. Then the plot owners, depending upon their capability, will have to build a one-storied or two-storied building in the given period. We are hopeful that the town planning works will begin in the next 2 years' time. Until then, works related to the construction of the town's basic facilities, such as blacktopping of internal roads, installation of street lights, and construction of drainage systems and footpaths, will not be carried out to prevent it from early damage. Plot owners are happy with the time extension and hope to complete the work at the earliest. ད་ལས་ཕར་ནད་ཡམས་འདི་ཞི་དོ། Now that things are improving and the COVID pandemic is not as severe as before, we feel like we can continue our work smoothly. Until today, COVID-19 has severely affected the construction works here, and many could not begin their work as expected. We feel that we'll be able to complete the work in 2 years. अब यो जोङखाकले त 2 इयर्स दिएको छ, तर यसको The लागि 2 years time extension will help us a lot. Many plot owners have not been able to begin their work, as most of them have not been able to make much income due to the pandemic. Moreover, we are not able to get loans easily. लोन त अलिक दिँदैन रहेछ कति बेला। Currently, construction of three buildings is underway in the town, while six more plot owners have got approval and are planning to begin the construction soon. Located in the heart of Tashicholing Dungkhag, the town not only attracts visitors from the five gewogs of Tashicholing, but also other gewogs of Yoeseltse and Sangacholing. While it is not known when exactly Gola town was established, many residents say the town existed before Samtse town, which is believed to be established in the 1960s. This is Pasang Dorji for BBS News, Samtse. We have another story on delayed construction from Samdrup Jongkhar. It was in 2019 when the residents of Mindrupling village at Phuntsotang Gewog were promised a motorable bridge over the Diklai River. 3 years on, there is no sight of a bridge construction. The residents say a motorable bridge has now become the need of the hour if the village is to see any development. Without a motorable bridge, today, villagers park their vehicles here at the riverside and use this suspension bridge to reach home. Some villagers have to walk almost half an hour carrying things on their back. It is difficult for us to transport goods without a motorable bridge. We have to carry things on our backs. It is actually challenging to do anything without a bridge. It is especially challenging in times of emergency, such as in case of a delivery, as vehicles cannot reach the village. I run a shop here and it's difficult as I have to carry all the things from the route point. Similarly, the villagers also have to carry everything, including rice and oil, on their backs, as vehicle cannot reach here. It is difficult without a motorable bridge, especially when we have to carry patients in emergency. It is difficult to go to hospital and the Dungkhag office. For now, we can at least use the suspension bridge, but that is also about to get washed away by the river. Phuntsotang Gup Jamyang Gyaltsuen said the Gewog administration could not start bridge construction due to budget constraints. He said it requires about 70 million ngultrum to construct a motorable bridge. But the Gewog had allocated only 26 million ngultrum for the bridge construction in 2020. And without budget in the current financial year, both the district and the Gewog administrations do not have any plans to begin the construction any sooner. The villagers also requested for a bridge to the Prime Minister during his visit to the Gewog in May this year. The Prime Minister's office has asked the Ministry of Works and Human Settlement to look into the matter. Meanwhile, the ministry said they are planning a visit to the site soon with a bridge expert to study the feasibility of constructing a bridge. If the visit proves successful, it would put an end to the challenges facing some 45 households of Mindrupling village. For Kilo Wangchuk in Samdrup Jongkhar, Samten Dolkar, BBS News. In some sports news, Paro FC lead the ongoing BOB Bhutan Premier League, followed by Thimphu City FC, with the two teams separated only by goal difference. The top two teams have 7 points each from three matches played. The two teams played each other on Friday last week, with the match ending in a 1-1 draw. In the latest match played on Sunday, Tensung FC defeated the young BFF Academy squad 3-0 at the Changlimithang Stadium. The defending champions, Paro FC, have scored an astounding 17 goals so far in the league. The team scored eight goals each in the first two matches. Their foreign striker, Kazuo Homma, is also the leading goal scorer in the league. The Japanese international has six goals, of which five were scored in the first match played against FC Takin. Thimphu City FC also have 7 points from three matches, but sit in second place only due to having scored less with seven goals so far. The team, however, has a slightly better defensive record, having conceded only one goal in the league so far. Meanwhile, Druk Lhayul FC, who sit in the third position, have also started their game with a bang with two wins in two matches. They have also not conceded any goals so far. And in the bottom half of the league table, the BFF President's Cup champions, Transport United FC, are struggling without a win yet. They are among the bottom three with the likes of Paro Rinpung FC and newcomers FC Takin. Tshering Dendup, BBS News. In international news, several big Chinese cities intensified their COVID-19 restrictions today. According to international media, businesses are being closed down and millions ordered to stay at home as China sticks to its so-called dynamic COVID-zero policy. The fresh measures, scheduled to last just a few days for now, has renewed economic uncertainty and delay to the start of the school year for some. Nearly 4 million people in the Hebei province, which surrounds Beijing, were ordered to stay home until the end of the week as officials rush to curb a small virus outbreak. And more than 13 million people in the port city Tianjin must undergo mass testing from 6 a.m. local time after 51 mostly mild cases were reported. Longhua, a Shenzhen district with 2.5 million residents, closed down various entertainment venues and wholesale marketplaces and suspended large events. People also need to show proof of negative test results within 24 hours to enter residential compounds. Restaurants must limit the number of customers to no more than 50% capacity. The new curbs are expected to expire on Saturday. The moves followed similar measures announced on Monday, covering three districts that affected over 6 million in Shenzhen. While city officials have not announced a blanket delay to the new school year, some parents with children in primary and middle schools said their schools had notified them of postponements. Many parents have expressed anxiety over the uncertainty in chat groups. China is the only major global economy sticking to a zero-COVID policy, although lockdowns, travel restrictions, and mass testing have disrupted businesses and slowed growth. Kinley Dem for BBS News. A reminder of the headlines. Thimphu has highest crime rate according to police data. Man sentenced to 18 years for raping minor and incest. And Paro FC and Thimphu City FC separated by goal difference in top of the BOB Premier League table. In weather update from the National Centre for Hydrology and Meteorology, the next 3 days are likely to be mostly cloudy with heavy rain in the south. The rest of the country can expect light to moderate rain. That brings us to the end of the day's bulletin. All our stories are updated on our website, bbs.bt. We are also on Twitter, Facebook, Instagram and YouTube. After the news, we have His Majesty the King's address to the UN peacekeeping contingent. Do stay with us. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of pool vehicle for the financial year 2022 to 2023. The tender documents must be submitted within 13th of September 2022 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 or email at procurementbbs.bt@gmail.com during office hours. Elles sont sympas comme tout. About 500 people live on this island, which is 5 kilometers around. Secretly shaped the stories we thought we knew. When I'm looking at this business as a whole, what we are, Twitter Creek Gardens, 9 acres of land. Exclusively on BBS Channel 3. Learn something. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 AM through an open auction at BBS office, Chubachu in Thimphu. For inspection and further details, interested bidders may call 02322600. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02322600 during office hours. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. ག་སྨོ། ཝ་བསོད་ནམས་མས་ཏེ། ཤོག་ཤོག་ནཱ་ཤོག། ན་རེ་ག་ཝའི། ཡི་ཝ་ན་རེ། ཏེ་ཁྱོད་ག་དེ་སྦེ། པ། ཁྱོད་ཕོ་རྒྱས་ཅིག་ལུ་ཁྱིམ་འདི་ག་ནི་བ་སྦོམ་ཅིག་འདུག་མས་ཝའི། ང་ཡང་ཁྱོད་དང་གཅིག་ཁར་སྡོད་དགོ་ནི་འདྲས་མེན་ན། ཁང་མིག་སྟོངམ་ཅིག་ཡང་འདུག་སྟེ། ཝའི་ཏེ་འདི་ག་ཅི་སྨོ། ཁྱོད་ཀྱིས་ནཱ་ཆུ་གི་དཀའ་ངལ་བྱོགཔ་ཨིན་ན། མེན་ཡ། འདི་ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཨིན། ཆུ་ཚན་མ་བཏང་པར་བསགས་བཞག་བཞག་པའི།